སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གི་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འཕྲལ་ཁམས་ཅིག་ཁར་གསལ་བསྒྲགས་ཅིག་འབད་མི་དང་འཁྲིལཝ་ད་ད་ལས་ཕར་ཁྲིམས་ལྡན་གྱི་སློབ་ཕྲུག་ཚུ་གིས་ཞི་གཡོག་གི་སྔོན་འགྲོའི་ཆོས་རྒྱུགས་ཀྱི་དོན་ལས་གཙུག་ལག་འོག་མའི་ཤེས་ཚད་ཀྱི་ལག་ཁྱེར་སྟོན་དགོཔ་སྦེ་ཨིན་མས། ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་གིས་ཁྲིམས་ལྡན་གྱི་སློབ་སྦྱོང་འདི་ཤུལ་བཞག་པའི་གི་ཤུལ་མ་དུས་ཅི་སྤྱི་ཟླ་8པ་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ལྡན་སློབ་གྲྭ་གིས་གཙུག་ལག་འོག་མའི་གི་སློབ་སྦྱོང་འདི་བྱིན་ནི་འགོ་བཙུགས་ནི་སྦེ་འདུག། ཏེ་ཨིན་རུང་སློབ་ཕྲུག་ཚུ་གིས་སློབ་སྦྱོང་འདི་གི་དོན་ལུ་སློབ་སྟོན་དང་བཞེས་སྒོ་དེ་ལས་སྡོད་སའི་མཐུན་རྐྱེན་གྱི་དོན་ལས་འཐུས་དངུལ་ཀྲམ་འབུམ་ལྷགཔ་ཅིག་སྤྲོད་དགོ་ནི་ཨིན་མས། འཕྲལ་ཁམས་ཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་དེ་ནང་འབྲུག་གི་རྒྱབ་མི་ཚོགས་སྡེ་དང་འབྲུག་རྒྱལ་ཡོངས་ཁྲིམས་ལྡན་གཙུག་སྡེ་དང་ཁྲིམས་ལྷན་སྡེ་དང་འཇིགས་མེད་སེང་གེ་དབང་ཕྱུག་ཁྲིམས་ལྡན་སློབ་གྲྭ་དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཚུ་གི་བར་ན་ཞལ་འཛོམས་ཚུ་ཚོགས་ཏེ་གྲོས་ཆོད་བཅད་ནུག། ཏེ་སློབ་དུས་གཉིས་ཀྱི་ཁྲིམས་ལྡན་སློབ་སྦྱོང་གི་དོན་ལུ་སློབ་སྟོན་གྱི་འཐུས་དངུལ་ཀྲམ་འབུམ་ལྷགཔ་ཅིག་དང་སྡོད་སའི་འཐུས་ཟླཝ་རེ་ནང་དངུལ་ཀྲམ་སྟོང་ཕྲག་རེ་དེ་ལས་བཞེས་སྒོ་གི་དོན་ལུ་ཡང་ཟླ་རིམ་དངུལ་ཀྲམ་3500སྤྲོད་དགོཔ་ཨིན་མས། ཨིན་རུང་འཐུས་དེ་སྦེ་སྤྲོད་དགོ་མི་དེ་གིས་སློབ་ཕྲུག་ཚུ་ཚ་གྱང་ལང་སྟེ་འདུག། དེ་ཚུ་གི་གྲས་ལས་གཅིག་དགེ་ལེགས་ཕུག་ལུ་སྡོད་མི་སྐྱེས་ལོ་22ལང་མི་བདེ་ཆེན་རྣམ་འགྱུར་ཨིན་མས། ཏེ་མོ་གིས་མོ་རའི་ཆ་རོགས་ཅིག་དང་གཅིག་ཁར་ཐིམ་ཕུག་ལུ་ཁྲིམས་ལྡན་སློབ་ཕྲུག་ཚུ་གི་ཧོངས་ལས་ཚ་གྱང་ཡོད་པའི་སྐོར་ལས་ཞུ་བ་ཕུལ་བར་ལྷོད་ནུག། ཏེ་ང་བཅས་ཀྱིས་འབད་བ་ཅིན་ད་ལྟོ་བསམ་པ་འདི་མ་བཟོ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ར་ཨིན། མར་བལྟ་མི་འདི་མངམ་ར་ཕམ་ཉམ་ཆུང་གི་ཨ་ལོ་ཨིན་ལགས། ཏེ་ལ་ལུ་ཏེ་སྐྱིད་སྡུག་ནང་ལས་སྦེ་འོང་མི་སྨོ་ལགས། ཏེ་ཨ་ནི་བཟུམ་སྦེ་ལ་ལུ་མངམ་ར་ཕམ་ཡ་ཅིག་ཡང་མེད་ལགས། ཏེ་ཨ་ནི་འདི་ད་ཕིས་འདི་མཐོ་ར་མཐོ་སོ་ནུག། ཡང་ཅིན་གཞུང་གིས་སྐྱིད་སྡུག་ཅིག་གཟིགས་ཏེ་སྦེ་སྨོ་ལགས། ཌི་ཀི་རིས་ཅིག་འབད་ནི་ཡང་ཡོད་པ་ཅིན་ནི་སེམས་དགའ་ནི་མས་ཟེར་ཨིན་ལགས། ཏེ་མེན་ཀོན་སཱན་འདི་ར་ཨ་ནི་ལགས། ད་རུང་སློབ་ཕྲུག་ཅིག་གིས་ཁོང་རའི་ངོ་མ་སྟོན་པར་ང་བཅས་རྒྱང་བསྒྲགས་ལུ་སླབ་མི་ནང་ཁྲིམས་ལྡན་ནང་ལས་མཐར་འཁྱོལ་ཏེ་ཡོད་རུང་སྐུགས་ཚད་བརྒྱ་ཆ་60འོག་འཇུག་འབད་མི་ཚུ་ལུ་འཐུས་སོ་སོ་སྦེ་སྤྲོད་དགོ་མི་དེ་མཐོ་སུ་འདུག་ཟེར་ཨིན་མས། དེ་ཡང་སྐུགས་ཚད་བརྒྱ་ཆ་60འོག་འཇུག་འབད་མི་ཚུ་ལུ་སློབ་སྟོན་གྱི་འཐུས་དངུལ་ཀྲམ་སྟོང་ཕྲག་10ལྷགཔ་ཅིག་དང་སྡོད་སའི་འཐུས་ཟླཝ་རེ་ནང་དངུལ་ཀྲམ་500 དེ་ལས་བཞེས་སྒོ་གི་དོན་ལུ་ཡང་ཟླ་རིམ་དངུལ་ཀྲམ་1750སྤྲོད་དགོཔ་ཨིན་མས། ད་ཨ་ནི་ང་བཅས་ལུ་མི་བཏུབ་པས། ང་བཅས་ལུ་ཨན་ཕེར་འདུག། ང་བཅས་ལུ་ཌིསི་ཀི་རི་མི་ནེཊ་འབད་དོ་བཟུམ་ཡར་སོ་ནུག་ཟེར་སླབ་སྦེ་ང་བཅས་ནཱ་བོའིསི་རེསི་འབད་འོང་སྦེ་ང་བཅས་BNL ནང་ལས་མར་འགྱོ་སྟེ་ཨིན་དེ་འབད་རུང་ར་གོངམ་འདི་ཚུ་གིས་ར་གནམ་མེད་ས་མེད་རྒྱབ་སྐྱོར་བྱིན་མི་འདུག་ཞུ་ནི་ལགས། ཏེ་ཁོང་གིས་ད་འབདན་འདི་བློ་ད་ནང་ན་བློ་ལེགས་ཤོམ་སྦེ་ནན་ཏན་འབད་བ་ཅིན་ཁོང་གིས་ད་འབདན་འདི་ཏི་རུ་རེ་ཡོད་པ་ཅིན་ཕྱི་ཁར་འགྱོ་བ་ཅིན་དྲག་དོ་བཟུམ་ཅིག་སྦེ་ང་བཅས་ལུ་ཨ་ནི་སྦེ་ང་བཅས་ལུ་ཨིན་ཀ་རེཇ་བཟུམ་སྦེ་ཅིག་འགྱོ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་གཞན་མི་སློབ་ཕྲུག་ཚུ་གིས་ཡང་འཐུས་ཀྱི་ཐད་ཁར་བསྐྱར་ཞིབ་འབད་བ་ཅིན་དེ་གིས་ཁོང་ཁྲིམས་ལྡན་སློབ་ཕྲུག་ཚུ་ལུ་ཕན་ཐོགས་ནི་མས་ཟེར་བཤད་ཅི། ཨེཌ་མི་ཤཱན་ཕིས་ཟེར་རུང་འདྲ་ཊུ་ཤཱན་ཕིས་ཟེར་རུང་འདྲ་ལགས། ཙི་ཅིག་མང་ར་མང་སོ་ནུག་ཟེར་ཞུ་ནི་ལགས། དེ་ནང་གི་སི་ལོཊ་ཟེར་མས་པ་ལགས། ད་སི་ལོཊ་ཨིན་ཊེག་40རེ་ཨིན་མས་ལགས། ཏེ་དེ་ཉུང་སོ་ནུག་ཟེར་ཞུ་ནི་ལགས། ཊུ་ཤཱན་ཕི་དེ་ཨ་ཙི་ཅིག་ག་དེ་ཉུང་ཉུང་ཅིག་མར་ཕབ་ཚུགས་པ་ཅིན་ཏེ་ང་བཅས་བཟུམ་ཅིག་ལུ་ཏེ་ གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ང་ར་མཐོ་རིམ་ཤེས་ཚད་འདི་ཏེ་སློབ་གཉེར་གྲོགས་རམ་གྱི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་མཐོ་རིམ་ཤེས་ཚད་འདི་མཇུག་བསྡུ་ཚུགས་ཅི་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་ཏེ་ནཱ་ལྷོདཔ་ད་ལུ་གཙུག་ལག་གོང་མའི་གི་ཤེས་ཚད་འདི་ཏེ་སྦྱང་དགོ་པས། དེ་ནང་ལུ་ཏི་རུ་ཅིག་བཏབ་དགོ་པས། འོ་ད་ལུ་ཏི་རུ་འདི་ཐོན་མ་ཐོན་ཟེར་མིན་འདུག་ལགས། ཀོརསི་གི་ཕིསི་འདི་གནམ་མེད་ས་མེད་མངམ་མས་ལགས། For a normal citizen like us སྨོ། དེ་ལས་འདི་དང་གཅིག་ཁར slots, it's only 40 seats ལོ། འདི་ཡང first come first. So ཨ་ནི་ཀེསི་ནང་འདི་སྨོ་ཨ་ཙི་it's ང་ར་གིས་འབད་བ་ཅིན་ཨ་ཙི་ཨན་ཕེར་བཟུམ་ཅིག་མཐོངམ་མས་ལགས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འཐུས་ཀྱི་ཐད་ཁར་ཁོང་གི་ཧོངས་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་གྱིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་དགོས་མཁོ་དང་བསྟུན་ཁྲིམས་དོན་སློབ་ཕྲུག་ཚུ་འཇིགས་མེད་སེང་གེ་དབང་ཕྱུག་ཁྲིམས་དོན་སློབ་གྲྭ་ནང་གཙུག་ལག་གི་ཤེས་ཡོན་སྦྱང་ནི་གི་དོན་ལས་སློབ་གཉེར་གྲོགས་རམ་བྱིན་ཏེ་ཡོད་ཟེར་ཨིན་མས། ཨིན་རུང་ཕྱི་ལས་ཁྲིམས་དོན་གྱི་མཐོ་རིམ་ཤེས་ཚད་མཐར་འཁྱོལ་ཏེ་ཁྲིམས་དོན་གྱི་ཤེས་ཡོན་སྦྱང་ནི་སྦེ་ཡོད་པ་ཅིན་དེ་ཚུ་ཧེ་མ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་སློབ་སྦྱོང་བྱིན་པའི་བསྒང་བཟུམ་སྦེ་ར་ཡོད་ཟེར་ཨིན་མས། དེ་ཡང་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་བ་ཅིན་དེ་ཚུ་ལུ་གཞུང་གི་སློབ་གཉེར་གྲོགས་རམ་དང་གཞན་མི་ཚུ་གིས་འཐུས་སྤྲོད་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཁབ་ནང་ལུ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་གི་སློབ་སྟོན་པ་150་དེ་ཅིག་ལང་མ་ཚུགས་པར་ཡོད་མི་དང་བསྟུན་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་123་ནང་ལུ་སློབ་སྟོན་པ་ཚུ་མེདཔ་ཨིན་མས། ཏེ་དེ་གིས་སྦེ་སློབ་སྟོན་པ་མ་ལང་པའི་དཀའ་ངལ་སེལ་ཐབས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་གྲོས་འཆར་ཁག་བཞི་ཕུལ་ཏེ་ཡོདཔ་ཨིན་མས། ཏེ་ཁ་ཙ་གནས་ཚུལ་ཞལ་འཛོམས་ཐེངས་50་པའི་གི་ནང་ལུ་བློན་པོ་ཇའི་བིར་རའི་གིས་གསུངས་མི་ནང་ལྷན་ཁག་གི་ཁ་ཐུག་ལས་ད་རེས་ཡོད་པའི་གི་སློབ་སྟོན་པ་ཚུ་ལོག་སྟེ་བགོ་བཀྲམ་འབད་ནི་དང་གཞི་རྟེན་ཤེས་ཡོན་གྱི་སློབ་སྟོན་པ་ཚུ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་རྒྱབ་སྐྱོར་འབད་བཅུག་ནི། དེ་ལས་མགྱོགས་པ་ར་སློབ་སྟོན་པ་ཐེབས་ཚུ་བཙུགས་ནི་གི་ལཱ་འགོ་ཡོད་ཟེར་ཨིན་མས། ཏེ་ད་རུང་བློན་པོ་གིས་འབད་བ་ཅིན་ད་རེས་ཁོང་གི་ཁ་ཐུག་ལས་སློབ་སྟོན་པ་ཚུ་བཙུགས་ནི་གི་ཐད་ཁར་ལུ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ཁ་སླབ་པའི་བསྒང་ར་ཡོདཔ་ཨིན་མས། Almost 30 facilitators that we will be redeploying to ཡོདཔ་ཅིག་སློབ་སྟོན་པ་30་མ་ལངམ་ཅིག་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་སོ་སོ་ཚུ་ནང་བཏང་ནི་སྦེ་ཡོད། ཁོང་སློབ་སྟོན་པ་43་དེ་ཅིག་གིས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་ཨ་ལུ་དང་གཞི་རྟེན་ཤེས་ཡོན་གྱི་སློབ་སྟོན་གཉིས་ཆ་ར་འབད་དགོཔ་ཨིན། ད་རུང་གཞི་རྟེན་ཤེས་ཡོན་གྱི་སློབ་སྟོན་པ་25་གིས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་ཨ་ལུ་ཚུ་ལུ་སློབ་སྟོན་འབད་བཅུག་ནི་ཨིན། དེ་བཟུམ་སྦེ་སློབ་སྟོན་པ་གསརཔ་58་དེ་ཅིག་བཙུགས་ནི་གི་ལཱ་འགོ་ཡང་ཡོད། And new recruitment that we will be doing would be 58 of them. འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ཀྱི་ཡོངས་ཁྱབ་དྲུང་ཆེན་འདི་ད་རེས་འབྲུག་ལུ་ལྷོད་དེ་ཡོདཔ་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་འཁྲིལཝ་ད་ལུ་ཡོངས་ཁྱབ་དྲུང་ཆེན་དེ་གིས་ད་རེས་འབྲུག་ལུ་འོང་མི་འདི་འཛམ་གླིང་སྤྱི་ཚོགས་ཡིག་ཚང་གི་ཞི་བའི་སྲུང་སྐྱོབ་ལས་ཁུངས་ནང་ལས་ཆེ་རིམ་གནས་ཚད་ཀྱི་ལྟ་སྐོར་འགོ་དང་པ་ཨིན་ཟེར་བཤད་ཅི། ཏེ་མི་དབང་མངའ་བདག་རིན་པོ་ཆེ་གིས་ཡོངས་ཁྱབ་དྲུང་ཆེན་དེ་ལུ་མཇལ་འཕྲད་གནང་ནུག། དེ་བཟུམ་སྦེ་ཡོངས་ཁྱབ་དྲུང་ཆེན་དེ་གིས་བློན་ཆེན་བློ་གྲོས་ཚེ་རིང་དང་ཕྱི་འབྲེལ་དང་ཕྱིར་ཚོང་བློན་པོ་རྟ་མགྲིན་རྡོ་རྗེ་དེ་ལས་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་གུང་བློན་གོངམ་བག་གྲོ་ཚེ་རིང་དང་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་དེ་ཡོདཔ་ཨིན་མས། ཏེ་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ཡོངས་ཁྱབ་དྲུང་ཆེན་དེ་འབྲུག་ལུ་ལྟ་སྐོར་ནང་འོང་མི་དེ་གིས་རྒྱལ་སྤྱིའི་སྲུང་སྐྱོབ་དང་ཉེན་སྲུང་གི་ལས་དོན་ཚུ་ནང་ལུ་འཛམ་གླིང་སྤྱི་ཚོགས་དང་འབྲུག་གི་བར་ན་མཉམ་འབྲེལ་གྱི་ལཱ་ཚུ་ཧེང་སྐལ་ར་ཡར་དྲག་བཏང་ཚུགས་ཟེར་ཨིན་མས། ཏེ་དེ་ཡང་འབྲུག་རྒྱལ་ཁབ་ཀྱིས་ན་ཧིང་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་ལུ་ཞི་བའི་སྲུང་སྐྱོབ་ཀྱི་དོན་ལས་འགོ་དང་པ་བསྟན་སྲུང་དམག་མི་180་བཏང་མི་དེ་བརྩིས་ཏེ་སྤྱི་ལོ་2014་ལས་ཚུར་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་རྒྱབ་སྐྱོར་འབད་དེ་ར་ཡོདཔ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་གཞལམ་སྒང་ཁྲོམ་ཁ་ལུ་ཡོད་པའི་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་སའི་གི་མཐུན་རྐྱེན་དེ་ཤུལ་མ་གི་ཟླཝ་ནང་ལུ་གཡོག་བཀོལ་ཚུགས་ཟེར་ཨིན་མས། ཏེ་མཐུན་རྐྱེན་དེ་ཟླཝ་དྲུག་དེ་ཅིག་གི་ཧེ་མ་ལས་རྐྱབ་ཚར་ཏེ་འབད་རུང་ལག་ལེན་འཐབ་ནི་འགོ་མ་བཙུགསཔ་ཨིན་མས། དེ་གིས་སྦེ་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཚུ་གིས་མཐུན་རྐྱེན་དེ་དུས་འཕྲོ་ལས་ར་ལག་ལེན་འཐབ་བཅུག་དགོཔ་འདུག་ཟེར་བཤད་ཅི། འགོ་དང་པ་ལྟཝ་ཅིག་ར་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་སའི་མཐུན་རྐྱེན་དེ་ས་གོ་སྟབས་བདེ་ཏོག་ཏོ་ཅིག་ནང་རྐྱབ་སྟེ་ཡོད་མི་དང་བསྟུན་ཡོདཔ་ཅིག་ཅ་ཆས་ག་ར་གྲ་སྒྲིག་ཚུད་སོངམ་བཟུམ་སྦེ་མཐོངམ་ཨིན་མས། ཨིན་རུང་མཐུན་རྐྱེན་དེ་ལག་ལེན་འཐབ་ཚུགས་ས་ལུ་ད་རུང་འབད་དགོཔ་བཅའ་དགོཔ་ཚུ་ལེ་ཤ་ཅིག་ར་ཡོདཔ་ཨིན་མས། མ་གཞི་མཐུན་རྐྱེན་དེ་དུས་ཅི་སྤྱི་ཟླ་གསུམ་པའི་ནང་གྲ་སྒྲིག་ཚུད་དགོཔ་ཅིག་ཨིན་རུང་ལཱ་ཚུ་སྤུས་ཚད་དང་ལྡནམ་སྦེ་མ་འབད་མི་དང་ལག་ཤེས་ལེགས་ཤོམ་སྦེ་སྟོན་མ་ཚུགས་མི་ལུ་བརྟེན་ཁག་འབག་འདི་ཆ་མེད་བཏང་དགོཔ་ཐོན་ནུག། ད་རེས་གཞལམ་སྒང་ལུ་གློག་ཤུགས་ལས་བརྟེན་པའི་སྣུམ་འཁོར་བཏང་མི་ཚུ་སྣུམ་འཁོར་གྱི་འཕྲུལ་ཐོག་ཚུ་ཁོང་རའི་ཁྱིམ་ནང་སྦེ་འབད་དགོཔ་ཐོན་ཏེ་འབད་འདུག། ཨི་ལེག་ཊིག་གི་ག་རི་གི་ཨ་ནི་ཅཱརཇ་རྐྱབ་ནི་གི་འདི་ད་ལྟོ་ཡང་ ད་ཕྱི་ཁ་ལས་བལྟཝ་ད་འདི་གྲུབ་དོ་བཟུམ་སྦེ་ར་འདུག་ལགས། ཨིན་དེ་འབད་རུང་ལག་ལེན་མ་འཐབ་པར་ད་ལོག་སྦེ་ཡར་ལངས་སྦེ་ཨ་ནེ་སྦེ་ར་མཇལ་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཕར་ལས་ཚུར་རོགས་ག་རི་ཨི་ལེག་ཊིག་གི་ག་རི་ཨིནམ་འདི་ཚུ་ནཱ་ཁྱིམ་སྡོད་ས་གི་ཁྱིམ་མ་ཐོབ་ཅར་ཇར་མ་ཐོབ་སྦེ་རོགས་ཀྱིས་ཧོ་ཊེལ་ནང་སྡོད་ཡར་མར་སྦེ་སྦེ་ཅར་རྐྱབ་སྟེ་གིས་ར་གནང་དོ་སྦེ་ར་སྡོད་ནུག་ཟེར་ཞུ་ནི་ལགས། ནཱ་ལྷོདཔ་ད་ལུ་ཏེ་ཡར་འདི་བཟོ་ནུག་ལགས། བཟོཝ་ད་ལུ་ཏེ་ཨ་ནི་མིན་འདུག། ཏེ་ཁྱིམ་ནང་ལས་འཐོན་ཏེ་ཚུགས་དགོ་པས། ཏེ་ལེགས་ཤོམ་སྦེ་ཁྱིམ་ནང་ལས་ནི་ལེགས་ཤོམ་སྦེ་མི་འགྱོ་བས། དེ་ནང་འཁོད་ལས་ཐབས་ཡང་འདུག་མི་ཚུགས་པས། ཏེ་པོརོབ་ལེམ་ལགས། ནཱ་ལས་ཏེ་ཨ་ས་རེ་འབད་མི་འདི་སྦེ་ཡར་ཀྲོང་གསར་ས་ཅིག་འབད། དེ་ལས་དབང་འདུས་ཨ་ས་ཅིག་འབད། དེ་ལས་ཐིམ་ཕུག་འབད་དེ་ཨ་ནི་སྦེ་པོརོབ་ལེམ་སྦེ་ཡོད་པས་ཞུ་ནི་ལགས། ཚར་གཉིས་འོང་ཡི་ལགས། ཚར་གཉིས་ལགས་ང་ར་གི་ཁྱིམ་ནང་ལས་ནི་ཅརཇ་འབད་དེ་ཨིན་པས་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལས་འགོ་དཔོན་ཅིག་གིས་སླབ་མིའི་ནང་མཐུན་རྐྱེན་དེ་ནང་ཅ་ཆས་བཙུགས་ནི་གི་ལཱ་ཚུ་མཇུག་བསྡུ་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་ལཱ་དུམ་གྲ་རེ་འབད་དགོཔ་ཡོད་མི་ཚུ་ཡང་མགྱོགས་པ་ར་འབད་འོང་ཟེར་ཨིན་མས། ཏེ་མཐུན་རྐྱེན་འདི་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་གཉིས་ལྷགཔ་ཅིག་བགོ་བཀྲམ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་ཐིམ་ཕུག་ལུ་སྦེ་ཇ་པཱན་གྱི་འཕྲུལ་རིག་ཚུ་ལག་ལེན་འཐབ་སྟེ་སྦེ་བཙོག་ཆུ་ལེགས་བཅོས་འབད་ནི་གི་མོ་བཏབ་ཀྱི་ལས་འགུལ་ཅིག་འགོ་བཙུགས་ནུག། ཏེ་འཕྲུལ་རིག་གསརཔ་དེ་གིས་ཁྱིམ་གུང་གི་གནས་ཚད་ཁར་ལུ་བཙོག་ཆུ་ལེགས་བཅོས་འབད་དེ་སྦེ་བཙོག་ཆུ་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་ནང་ལུ་ཕན་ཐོགས་ནི་ཨིན་མས། ཏེ་འབྲུག་གསང་སྤྱོད་ལས་ཚོགས་ཀྱིས་ཐིམ་ཕུག་ཁྲོམ་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་མི་ལས་འགུལ་དེ་གིས་རྒྱལ་ཁབ་ནང་ལུ་བཙོག་ཆུ་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་ནང་ལུ་དམིགས་གཏད་བསྐྱེདཔ་ཨིན་མས། མོ་བཏབ་ཀྱི་ལས་འགུལ་འདི་ཐིམ་ཕུག་མོ་ཏི་ཐང་གི་ས་གོ་ནང་ཁྱིམ་གུང་པ་གཉིས་ནང་གཞི་བཙུགས་འབད་ཡོདཔ་ད་ལས་འགུལ་འདི་འགོ་འདྲེན་འཐབ་ཚར་ས་ལུ་ཉིནམ་གཉིས་འགོར་ནུག། ཏེ་འབྲུག་གསང་སྤྱོད་ལས་ཚོགས་དང་འཁྲིལཝ་ད་འཕྲུལ་རིག་འདི་གིས་བཙོག་ཆུ་ཚུ་ཉེ་འདབས་ཀྱི་རོང་ཆུ་ཚུ་ནང་ལུས་མི་འདི་ཁྱིམ་གུང་པ་ཚུ་ལུ་གདམ་ཁ་ཅིག་འོང་ནི་ཨིནམ་ད་བཙོག་ཆུ་དང་འབྲེལ་བའི་སྟབས་མ་བདེཝ་ཚུ་མར་ཕབ་འབད་ཚུགས་ཟེར་ཨིན་མས། ཇོ་ཀ་སུ་ཊེངཀ་ཟེར་མི་འདི་ཁོ་ར་གིས་ར་ཨ་ནི་ཊི་རིཊ་མེནཊ་རྐྱབ་ཚུགས་པས་ཟེར། སེབ་ཊིཀ་ཊེངཀ་བཟུམ་སྦེ་ར་ཨིན་པས་པ། བཊ་ང་བཅས་ནཱ་ལུ་འདི་སེབ་ཊིཀ་ཊེངཀ་སླབ་ད་ས་ནང་བཙུགས་སྦེ་བཞགཔ་མས་སྨོ། རུང་ཁོང་ཕར་འབདཝ་ད་ལས་སེབ་ཊིཀ་ཊེངཀ་ནང་འགྱོ་ས་ལས་ཊི་རིཊ་མེནཊ་རྐྱབ་དེ་ལས་ཀི་ལིན་ཝ་ཊར་འདི་འཐོན་སྦེ་ཌེན་ནང་འགྱོ་དགོ་པས་པ། ཏེ་ཨ་ནི་འབག་འོང་ཚུགས་པའི་གི་ཊེཀ་ནོ་ལོ་ཇི་ཅིག་ཨིན་པས། ཏེ་ཨ་ནི་ང་བཅས་ནཱ་ལུ་ད་ལྟོ་ཊེསཊ་འབད་ཡི་ལགས། པའི་ལོཊ་ཅིག་འབད་བལྟ་བས། ད་རུང་ཁོ་གིས་སླབ་མི་ནང་འཕྲུལ་རིག་འདི་ལག་ལེན་འཐབ་སྟེ་ལེགས་བཅོས་འབད་མི་ཆུ་འདི་གོ་ལ་འཁྱུ་ནི་དང་ཚོས་གཞི་ཚུ་ནང་ལས་ཕར་བླུག་བཏུབ་ཟེར་ཨིན་མས། ད་རུང་ཨ་ནི་ཇ་པ་ནིས་ཀྱི་ཊེཀ་ནོ་ལོ་ཇི་སྦེ་ང་བཅས་ནཱ་ལུ་བཙུགས་འབདཝ་ད་ལུ་ང་བཅས་ནཱ་ཝརཀ་མེན་ཤིཔ་ར་ཨ་ཙི་ཅིག་མིན་འདུག། ལཱ་ཁག་རྐྱབ་མས་ང་བཅས་ཀྱིས་ཨ་ནི་བཙུགས་ནི་གི། ད་དེ་ལས་འདི་བཙུགས་ཚརཝ་ད་ལུ་ཅིག་ག་ཅི་ནམ་ལས་ལཱ་ཁག་རྐྱབ་འོང་ཟེར་མནོ་དོ་ཟེར་བ་ཅིན་ད་ཨ་ནཱ་ལུ་ཁྱིམ་ནང་ལས་མར་ཆབ་གསང་ནང་ལུ་བཀོ་བཏུབ་མ་བཏུབ་ག་ར་འདུག་པ། ང་བཅས་ནཱ་འདི་བལྟ་ནི་མེད་སྨོ་ཤིག་ལགས། ར་རོགས་བཙུགས་བཏང་འབད་དོ་བ་ཆབ་གསང་ནང་། ཨ་ནི་བཟུམ་བཙུགས་པ་ཅིན་འཕྲུལ་ཆས་ཨ་ནི་བཟུམ་མེདཔ་བཏང་ནི་གི་ཉེན་ཁ་ཡོད་འདུག། མཛོད་ཁང་གིས་མཐུན་རྐྱེན་གཅིག་ལུ་འགྲོ་སོང་དངུལ་ཀྲམ་འབུམ་གཅིག་དང་སྟོང་ཕྲག་ཁལ་གཅིག་དེ་ཅིག་གནོད་དོ་ཡོདཔ་ལས་འགྲོ་སོང་གི་ཐད་ཁར་གདོང་ལེན་འབྱུང་ནི་བཟུམ་ཅིག་ཡོད་ཟེར་ཨིན་མས། ཨིན་རུང་འཕྲུལ་རིག་འདི་ཡུན་བརྟན་གྱི་དོན་ལས་ཁྱིམ་གུང་པ་དང་མི་སྡེ་ཚུ་གིས་ཁོང་རའི་བཙོག་ཆུ་ཚུ་ཁོང་ར་གིས་ལེགས་བཅོས་འབད་ནི་ནང་ཁེ་ཕན་འདུག་ཟེར་བཤད་ཅི། ཏེ་འབྲུག་གསང་སྤྱོད་ལས་ཚོགས་དང་འཁྲིལཝ་ད་ཇོའི་ལེཊ་ཇ་པཱན་ཟེར་མི་ལས་སྡེ་དེ་གིས་འབྲུག་ལུ་མཛོད་ཁང་གི་མཐུན་རྐྱེན་ཚུ་མང་སུ་ཅིག་སྦེ་རྒྱབ་སྐྱོར་འབད་ནི་ནང་མ་དངུལ་ཚུ་འཚོལ་བའི་བསྒང་ཡོདཔ་མ་ཚད་རྒྱལ་ཁབ་ནང་མཛོད་ཁང་བཟོ་སྐྲུན་འབད་ནི་གི་དོན་ལས་འཕྲུལ་ཁང་ཅིག་ཡང་གཞི་བཙུགས་འབད་ནི་གི་ཐབས་ལམ་ཚུ་ཡང་བལྟ་དོ་ཡོདཔ་སྦེ་ཨིན་མས། ཏེ་ཐབས་ལམ་འདི་ལུ་མ་དངུལ་རྒྱབ་སྐྱོར་འབད་ནི་ནང་གནང་སྦྱིན་ཆུང་བའི་ལས་རིམ་བརྒྱུད་དེ་འཛམ་གླིང་མཐའ་འཁོར་མ་དངུལ་དང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་གཞུང་གིས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་5པའི་གི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མགྱོན་པོའི་གཏོང་ཚོགས་ཕུལ་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལས་གསརཔ་འགོ་བཙུགས་ནི་ཞིང་ཁ་ལུ་སོན་བཏབ་ནི་ཚུ་བཟང་མས། ཨིན་རུང་སྦྱིན་སྲེག་ཕུལ་ནི་དང་དམག་སྦྱོང་འགོ་བཙུགས་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་5པའི་གི་ཚེས་15གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་མི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་རྩལ་ལྷབ་ནི་དང་སྡོད་གནས་སྤོ་ནི་ཚོང་ལས་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་སྨན་བཟོ་ནི་དང་བསྟེན་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་མས། སྤྱོད་ཁྲལ་དགོངས་ཡངས་ཨང་158꞊དགེ་ལེགས་ཕུག་ལུང་ཕྱོགས་ཡིག་ཚང་ཀླད་ཀོར་6251450། མོང་སྒར་ལུང་ཕྱོགས་ཡིག་ཚང་ཀླད་ཀོར་464158꞊། ཕུན་ཚོགས་གླིང་ཀླད་ཀོར་52519640། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རང་ཟླ་5་པའི་ཚེས་15་ལས་22་ཚུན་བདུན་ཕྲག་གཅིག་གི་རིང་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དགེ་སློང་ཞལ་གྲངས་100་ལྷག་ཙམ་གྱིས་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པའི་སྐུ་རིམ་ཚུ་དྲོ་པ་ཆུ་ཚོད་5་ལས་ཕྱི་རུ་ཆུ་ཚོད་6་ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་PNB་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་6་པའི་སྤྱི་ཚེས་1་ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་Right of Share་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176125་དང་774872883་དེ་ལས་17584525་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་PNB་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt་དང་www.rsebl.org.bt་དེ་ལས་www.drukpnbbank.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21་གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Pheasant Takes the Snake to Court་དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་Crash Course Theatre་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 ང་བཅས་རའི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་གྲུབ་ཐོབ་དང་བླ་ཆེན་ཚུ་གིས་གནས་ཀྱི་བྱིན་རླབས་ཆེ་ཧིང་དང་ལུང་བསྟན་དང་འཁྲིལ་ཏེ་ལྷ་ཁང་དགོན་སྡེ་མང་རབས་ཅིག་བཞེངས་གནང་སྟེ་ཡོདཔ་ཨིན་མས། ཏེ་ལྷ་ཁང་འདི་ཚུ་ནང་ལས་ཕར་མི་སེར་རང་རང་སོ་སོའི་དད་མོས་དང་བསྟུན་ཏེ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་དང་ལྷག་པར་དུ་འགྲོ་བ་སེམས་ཅན་ཚུ་གི་ལུས་ངག་ཡིད་གསུམ་གྱི་སྒྲིབ་པ་དག་ནི་གི་དོན་ལུ་མ་ཎི་དང་བཛྲ་གུ་རུ་དེ་ལས་འཇིག་རྟེན་དབང་ཕྱུག་དང་སྒྲོལམ་ཚུ་འགོ་འདྲེན་འཐབ་སྟེ་སྦེ་བསགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བུམ་ཐང་འཇམ་དཔལ་ལྷ་ཁང་ནང་ལུ་ཡང་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ལུ་སྒྲོལམ་བསགས་གནང་དོ་ཡོདཔ་ཨིན་མས། ཏེ་འཇམ་དཔལ་ལྷ་ཁང་འདི་ཧེ་མ་དུས་རབས་བདུན་པའི་ནང་ལུ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གིས་ཉིནམ་གཅིག་ལུ་ལྷ་ཁང་108བཞེངས་ཡོད་པའི་གྲས་ལས་འབྲུག་ལུ་ལྷ་ཁང་གཉིས་བཞེངས་ཡོད་མི་རྙིང་ཤོས་ཅིག་ཨིན་མས། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་བཟུམ་མའི་ལས་རིམ་འདི་ཧེ་མ་སྤྱི་ལོ་2006ལས་སྤྱི་ལོ་2008ཚུན་སྒྲོལ་མ་འབུམ་བསགས་གནང་དོ་ཡོདཔ་ད་སྤྱི་ལོ་2009ལས་སྒྲོལ་མ་ས་ཡ་སྦེ་བསགས་དོ་ཡོདཔ་ཨིན་མས། ཏེ་སྒྲོལམ་བསགས་ནིའི་ལས་རིམ་འདི་ཡང་འགོ་དང་པ་སྤ་རོ་སྐྱིད་ཆུ་ལྷ་ཁང་ནང་ལུ་སྦེ་རང་ཟླ་བཞི་པའི་ཚེས་4ལས་10ཚུན་བདུན་ཕྲག་གཅིག་གི་རིང་ལུ་བསགས་གནང་ནུག། དེ་ལས་རིམ་པ་བཞིན་དུ་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་14ཚུན་བུམ་ཐང་ལུ་སྦེ་བསགས་དོ་ཡོདཔ་ད་རང་ཟླ་བཞི་པའི་ཚེས་4ལས་10ཚུན་སྤ་རོ་ལུ་སྦེ་བསགས་ཏེ་ལོ་བརྒྱད་དེ་ཅིག་འགྱོ་ཡོདཔ་ཨིན་མས། རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་སྤྱི་ལུ་ཡང་རྗེ་བཙུན་སྒྲོལ་མ་སྤྱི་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུན་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་སྦེ་སྒྲོལམ་བསག་དགོ་པའི་དམིགས་ཡུལ་གཙོ་བོ་འདི་ར། ཏེ་སྒྲོལ་མ་ཟེར་འདི་ཏེ་ནཱ་འབྲུག་རྒྱལ་ཁབ་ནང་ལས་ཏེ་ནཱ་བཙུགས་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་གནས་རྩ་ཆེ་དྲགས་འདི་ལུ་བཙུགས་པ་ཅིན་དེ་གི་ཕན་ཡོན་འདི་ཟེར་ད་ས་གྲུབ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གསུངས་དོ་བཟུམ་སྦེ་གནས་ཀྱི་བྱིན་རླབས་དང་རྟེན་གྱི་བྱིན་རླབས་དང་ཏེ་ཨ་ནི་བཟུམ་གྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ལས་བརྟེན་ཏེ་སྦེ་ཏེ་ང་བཅས་འདི་ལུ་བཙུགས་བྱ་བ་ཅིན་སྤྱིར་ཁམས་གསུམ་གྱི་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་ཐར་པ་དང་ཐམས་ཅད་མཁྱེན་པ་ཡི་གོ་འཕང་ཐོབ་ནི་གི་དོན་ལུ་དང་འཛམ་བུ་གླིང་འདི་ཨིན་པས། དེ་མ་ཚད་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཡོད་པའི་གི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་སྲིད་པ་འཁོར་བའི་གི་སྡུག་བསྔལ་འདི་ལས་གྲོལ་ཏེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པ་ཨིན་པས། ད་རྒྱ་ཆེ་ས་མནོ་བསམ་བཏང་། དེ་མེན་ཟེར་ད་ལྟ་བཟུམ་ཅིག་མནོ་བསམ་བཏང་ས་ཅིག་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྒྱལ་ཡུམ་འབངས་གསུམ་གྱི་ཕྱག་ལཱ་འདི་ཚུ་གནང་པའི་སྐབས་ལུ་ནད་མུག་འཁྲུག་རྩོད་འདི་ཚུ་ག་ར་ཞི་སྟེ་བར་ཆད་འདི་ཚུ་ག་ནི་ཡང་མེད་པར་ཐུགས་ཀྱི་བཞེད་དོན་ག་ར་བདེ་བླག་ཏུ་འགྲུབ་པའི་གི་དོན་དུ་ ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལ་བ་བཏབ་པ་ཅིན་དེའི་ནུས་པ་དེ་ཏན་ཏན་འབྱུངམ་ཨིན་པས། རྒྱུ་མཚན་དེ་ལས་བརྟེན་ཏེ་ང་གིས་བཙུགས་དགོ་པའི་དམིགས་ཡུལ་ཅིག་འདི་ཨིན་ཞུ་ནི་ལགས། འཇིག་རྟེན་འདི་གི་དོན་དུ་ང་གིས་ཨ་ནི་སྒྲོལ་མ་འདི་བཙུགས་བཙུགསཔ་རྩ་ལས་ར་མེན་ཟེར། ད་བཙུགས་དགོ་པའི་དོན་དག་འདི་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འོང་ནི་དང་། ཁྱད་པར་དུ་འཛམ་བུ་གླིང་གི་སེམས་ཅན་འདི་ཚུ་སངས་རྒྱས་ཀྱི་གོ་འཕང་ཐོབ་ནི་གི་དོན་དུ་རྐྱངམ་ཅིག་ལུ་དམིགས་ཏེ་ཨིན་ཟེར། ཏེ་སྒྲོལམ་བསགས་གནང་བའི་སྐབས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་བྱོན་ཏེ་སྦེ་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་དབང་ལུང་ཁྲིད་གསུམ་ཡང་གནང་ནུག། སོགས་དཀོན་མཆོག་གི་རྟེན་གང་འཛོམས་མདུན་དུ་སྟེགས་བུ་གཙང་མར་ཆུ་གཉིས་ཉེར་སྤྱོད་དཀར་ཟླུམ་བསང་ཆུ་མཆོད་པའི་མཎྜལ་འཐོར་ནས་སུ་འདུ་བྱས། གྲུབ་ན་ཁྲུས་དང་གཙང་སྦྲ་ཀུན་སྤྱོད་དང་ལྡན་པར་བྱ་ཞིང་། མི་ལྕོགས་ན་ཤ་ཆང་མ་འཐུང་བའི་སྔ་དྲོ་ཇ་ལྟ་བུ་བསིལ་ལས་ངེས་འབྱུང་དང་བྱང་ཆུབ་སེམས་ཀྱི་ཀུན་སློང་དང་ལྡན་པས་སྐྱབས་སེམས། མདུན་གྱི་ནམ་མཁར་རྗེ་བཙུན་མ་མངོན་སུམ་དུ་བཞུགས་པར་བསམ་ལ། ན་མོ་དཀོན་མཆོག་ཀུན་དངོས་རྗེ་བཙུན་མར། བདག་སོགས་འགྲོ་ཀུན་སྐྱབས་སུ་མཆི། བྱང་ཆུབ་སྨོན་ཏེ་ང་བཅས་འབྲུག་པའི་མི་སེར་ཚུ་ཡང་ནང་པའི་ཆོས་ལུ་དད་མོས་སྦོམ་ཡོད་མི་ཙང་ཙ་ར་འབདཝ་ལས་དེ་བཟུམ་མའི་དགེ་བའི་ལཱ་འབད་ནི་ལུ་སྤྲོ་བ་བསྐྱེད་དེ་ལོ་ཨ་རྟག་ར་སྒྲོལམ་བསག་མི་མི་གྲངས་500ལས་1000གི་བར་ན་འཛོམས་དོ་ཡོདཔ་ཨིན་མས། ཨོཾ་ཏཱ་རེ་ཏུཏྟཱ་རེ། ཏུ་རེ་སྭཱ་ཧཱ། ཏེ་སྐྱབས་རྗེ་མཆོག་གིས་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་ལུ་ད་ལས་ཕར་ཡང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནིའི་དོན་ལུ་གསོལ་རས་དངུལ་ཀྲམ་110,000གནང་ཡོདཔ་ཨིན་མས། ཏེ་སྒྲོལམ་འདི་བསག་པའི་སྐབས་ལུ་ཡང་ང་བཅས་ར་མི་སེར་ཚུ་གིས་སྒྲོལམ་21ཡོད་མི་སྒྲོལམ་རེ་རེའི་ཁུངས་དང་དགོས་པ་སྦོམ་སྦེ་ར་ཡོདཔ་ལས་འདི་ཚུ་རེ་རེ་བཞིན་དུ་ཧ་གོ་དགོཔ་འདི་གལ་ཆེ་དྲགས་ཅིག་ཨིན་མས། ཏེ་སྒྲོལམ་འདི་ཚུ་གི་ཁུངས་དང་དགོས་པ་ལེ་ཤ་ཡོདཔ་ཨིན་རུང་ད་རེས་མདོར་བསྡུས་རེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གི་ཁྲི་འཛིན་གྱིས་གསུངས་མི་ནང་། སྤྱིར་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ཕྱག་མཚན་བརྒྱ་ཡིན་པའི་གི་དོན་དག་འདི་ཏེ་ལེགས་པའི་གི་རྟགས་མཚན་རྣམ་པ་བརྒྱ་འདི་ཚུ་གི་རྒྱུ་མཚན་བཟུམ་ཅིག་སྦེ། དེ་ལས་བརྟེན་ཏེ་ཕར་འགྲོ་བ་བཏུལ་ཐངས་ལུ་ཡང་མ་འདྲཝ། ཏེ་སེམས་ཅན་གྱི་འགྲོ་དོན་གནང་ཐངས་ལུ་ཡང་མ་འདྲཝ། ཏེ་ཨ་ནི་ཕྱག་མཚན་རེ་རེ་ལུ་ཡང་མ་འདྲཝ། ད་ཨ་ནི་བཟུམ་སྦེ་མར་ཡང་ཐོན་འོང་ལགས། ཏེ་ཨ་ནི་ཏེ་གཉིས་པ་བཟུམ་ཅིག་འབད་བ་ཅིན་དཀར་མོ་ཟླ་དང་སྒྲོལ་མ་ཟེར་ཞུཝ་མས་པ། ཏེ་ཡང་ལོ་ཏེ་དབྱངས་ཅན་ལྷ་མོ་ཟེར། ཏེ་དབྱངས་ཅན་ང་བཅས་ད་དབྱངས་ཅན་ལྷ་མོ་འདི་ཡོངས་གྲགས་ཨིན་པ་ཏེ་སྨོ། དབྱངས་ཅན་ལྷ་མོ་ཟེར་རིག་པའི་ལྷ་ཟེར། ཏེ་ཨ་ནི་འདི་ཤེས་རབ་ཀྱི་ལྷ་ཨིན་མས་པ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ཏེ་མ་རིག་པའི་མུན་པ་འདི་ཚུ་ག་ར་བསལ་ཏེ་སྦེ་རང་གི་འདོད་པའི་གི་རེ་བ་གནས་སྐབས་ཀྱི་ཤེས་བྱའི་གི་ཡོན་ཏན་དང་མཐར་ཐུག་གི་ས་དང་ལམ་གྱི་མངོན་མཐོ་འདི་ཚུ་རང་གི་རྒྱུད་ལུ་སྐྱེ་བར་བྱེད་པ་ལུ་མཆོག་དང་ཐུན་མོང་གི་དངོས་གྲུབ་གནང་ཚུགས་མི་འདི་དབྱངས་ཅན་ལྷ་མོ་ཨིན་པས། ད་ཨ་ནི་འདི་གཉིས་པ་འདི་ཨིན་མས་ལགས། རྗེ་བཙུན་སྒྲོལ་མ་ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་ཟེར་མི་ཨ་ནི་ཚིག་འདི་གི་དོན་ཨིན་མས། ད་ལྟོ་གི་ང་གིས་སྐབས་སུ་བབ་ཞུ་མི་འདི་སྒྲོལ་མ་འདི་ཨ་ནི་ང་བཅས་ཀྱི་སློབ་དཔོན་ཆེན་པོ་ཉི་མ་སྦས་པའི་དགོངས་པ་ལྟར་དུ་མཐུན་ཏེ་སྦེ་ཞུཝ་ཨིན་ལགས། ཏེ་ཨ་ནི་འདི་དབྱངས་ཅན་ལྷ་མོ་ད་ལྟོ་གི་དབྱངས་ཅན་ལྷ་མོ་འདི་ཞལ་གསུམ་ཡོད་ལགས། ཞལ་གསུམ་འདི་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པར་བྱེད་པའི་དུས་སུ་ཞལ་གསུམ་ཡོད་ཟེར་མས་ལགས། དེ་ལས་སྦེ་ཕྱག་12ཡོད་ཟེར་མས། ཕྱག་12འདི་འོང་དགོ་པའི་གི་དོན་དག་ག་ཅི་སྨོ། ང་བཅས་ཀྱི་རྟེན་འབྲེལ་12ཡོད་མེན་ན་ལགས། རྟེན་འབྲེལ་12འདི་ཕར་དག་པར་བྱེད་པའི་གི་མཚོན་བྱེད་ཀྱི་དོན་དུ་ཕྱག་12ཕར་བརྗོད་པའི་དོན་དག་ཨ་ནི་འདི་མས་ལགས། ད་གསུམ་པ་འདི་འབད་བ་ཅིན་འདི་གསེར་ཏོག་ཅན་གྱི་སྒྲོལ་མ་ཟེར་ཞུཝ་མས་ལགས། ད་ཨ་ནི་ག་ཅི་ལོ་སློབ་དཔོན་ཉི་མ་སྦས་པའི་གི་འགྲེལ་པ་ནང་འབད་བ་ཅིན། ཏེ་སྤྱིར་བཏང་གི་ནང་བསོད་ནམས་སྟོབས་བསྐྱེད་མ་ཟེར་ཞུཝ་མས་ལགས། རྗེ་བཙུན་སྒྲོལ་མའི་མཚན་གྱི་རྣམ་གྲངས་ལུ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་རྒྱུད་ལུ་ཚེ་དང་བསོད་ནམས་དབང་ཐང་འདི་ཚུ་ཡང་སྤེལ་བ་ལུ་ཐོགས་པ་མེད་པ་ཅིག་ཡོདཔ་མས་ལགས། ད་བཞི་པ་འདི་འབད་བ་ཅིན་གཙུག་ཏོར་རྣམ་པར་རྒྱལ་བའི་སྒྲོལ་མ་ཟེར། ད་ཨ་ནི་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ཚེ་ཐུང་བ་འདི་ཚུ་ཡང་རིངམོ་འགྱོ་ནི། དེ་ལས་ནདཔ་ལཱ་ཁག་ཨ་ནི་བཟུམ་ཡོད་པ། ཏེ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཏེ་བླ་ཉམས་པ་དང་ཚེ་ཉམས་པ་དང་ཨ་ནི་ཚུ་ལུ་ད་ཕན་ཐོགས་ཡོད་མས། ཏེ་ཡང་ཚེ་རིང་སྦེ་སྡོད་ཚུགས་ནི་གི་ཏེ་ནུས་པ་ཡོད་ནི། རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཚེ་ཡང་རིང་སྦེ་སྡོད་ཚུགས། ཏེ་བར་ཆད་འདི་ཚུ་ག་ར་སེལ་ཚུགས། ཏེ་ཁུངས་དང་འགྲོགས་པའི་སྒྲོལ་མ་ཟེར་ཞུཝ་མས་ལགས། དབང་སྡུད་རིག་བྱེད་ལྷ་མོ་ཟེར་ང་བཅས་འབད་བ་ཅིན་རིག་བྱེད་མ་ཟེར་སླབ་མས་པ་སྨོ། ཨ་ནི་ལུ་ཡང་སླབ་མས་ལགས། ཏེ་ཨ་ནི་རྗེ་བཙུན་སྒྲོལ་མ་རིག་བྱེད་མ་འདི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱིས་ཕར་དབང་དུ་བསྡུ་མ་ཚུགས་པའི་གི་ཨ་ནི་དགྲ་དང་བྱང་ཤེས་ལྷ་སྲིན་སྡེ་བཞི་འདི་ཚུ་དབང་དུ་བསྡུ་མ་ཚུགས་པ་ཅིན་ཏེ་མོ་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་ཨ་ནི་སྦེ་དོན་དག་འདི་ལུ་དམིགས་ཏེ་སྦེ་ད་མོ་ལུ་སྒྲུབ་པ་ཅིན་དོན་དག་འདི་ག་ར་འགྲུབ་སྟེ་སྦེ་ག་ར་དབང་དུ་བསྡུ་ཚུགས་མས། ད་འབྲུག་པ་སུམ་ཅུ་ལུ་མནོ་བསམ་བཏང་པ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཞུཝ་མས་ལགས། དེ་གི་ནང་ལུ། དེ་ལས་ཏེ་ཡང་གཞན་གྱི་ནང་ལུ་མནོ་བསམ་བཏང་པ་ཅིན་གདོན་རིགས་རྣམ་པར་འཇོམས་པ་ཟེར་ཞུཝ་མས། ད་གདོན་རིགས་རྣམ་པར་འཇོམས་པ་ཟེར་མི་དོན་དག་ནི་མེན་པར་ཕ་རོལ་པོའི་གི་རང་ལུ་གནོད་པ་བཀལ་མི་གི་གདོན་འདི་ལུ་ལྷ་སྲིན་སྡེ་བརྒྱད་ཀྱི་གདོན་དཔག་ཏུ་མེད་པ་མ་འདྲཝ་ལེ་ཤ་ཡོད་པ་ཏེ་སྨོ། དྲི་ཟའི་གདོན་དང་གྲུལ་བུམ་གྱི་གདོན་དང་ཨ་ནི་ཚུ་ཚུ་ག་ར་གིས་ཚུར་གནོདཔ་མི་ཚུགས་ཏེ་མས། ཏེ་རང་ཁོང་གིས་ཚུར་གནོདཔ་བཀལ་བ་ཅིན་རང་གིས་རྗེ་བཙུན་སྒྲོལ་མ་འདི་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་སྦེ་དེའི་གདོན་འདི་ཚུ་ཕར་བཅོམ་ནི་གི་དོན་གསོལ་བ་བཏབ་པ་ཅིན་དེ་ག་ར་འཇོམས་ཚུགས་མས། ནང་དོན་དུ་བལྟ་བ་ཅིན་ཏེ་རང་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་བཅོམ་ནི་གི་དོན་ལུ་ཨིན་ལགས། ད་བདུན་པ་འདི་འབད་བ་ཅིན་རྒོལ་བ་འཇོམས་པའི་སྒྲོལ་མ་ཟེར་མས་པ་ལགས། ད་ཡང་ན་གཏུམ་མོ་གཞན་གྱིས་མི་ཐུབ་པ་ཞུཝ་མས་ལགས། མཚན་གྱི་རྣམ་གྲངས་ནི་གཉིས་གཉིས་གཉིས་སྦེ་འདུག་པ་ལགས། ད་མོ་ལུ་གསོལ་བ་བཏབ་པ་ཅིན་ད་ང་བཅས་ར་ལུ་གནོད་པ་བཀལ་མི་གི་དགྲ་བྱང་ཤེས་འདི་ཚུ་ག་གིས་ར་བརླག་མི་ཤེས་ཏེ་མས་ཏེ། རང་གི་དོན་ག་ཨིན་མི་འདི་འགྲུབ་ཚུགས་ཏེ་མས་ཏེ། ཏེ་བརྒྱད་པ་འདི་མནོ་བསམ་བཏང་པ་ཅིན་ད་ཨ་ནི་མས་ལགས། དབང་ཕྱུག་སྟེར་བའི་སྒྲོལ་མ་ཟེར་ཡང་ཞུཝ་མས་པ་ལགས། ཏེ་ཡང་ཅིན་འབདན་གཞན་མི་བྱེད་པའི་དཔའ་མོ་དམར་ནག་ཁྲོ་གཉེར་ཅན་ཟེར། ད་གཞན་ལས་ང་བཅས་དང་ཁོང་འཛིང་པ་ཅིན་སྟབས་མ་བདེཝ་ཐོན་པ་ཅིན་ད་ཁོང་མི་ཐོབ་ནི་མས། ད་རང་རྒྱལ་ཚུགས་ཟེར་མས། རང་རྒྱལ་ཁ་ཐོབ་ནི་མས། ད་ཨ་ནི་བཟུམ་ཅིག་ཟེར་ཏེ་མས། ཡང་ཅིན་འབདན་ད་མོ་ལུ་གསོལ་བ་བཏབ་པ་ཅིན་རང་གི་བསམ་པའི་དོན་འདི་ཚུ་ག་ཅི་འབད་རུང་འགྲུབ་ཚུགས་པའི་གི་ནུས་པ་ཡོདཔ་མས་ལགས། ད་དགུ་པ་འདི་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞུཝ་མས་པ་ལགས། དགུ་པ་འདི་ཨ་ཙི་ཅིག་སྒྲོལ་མའི་གི་རྒྱུད་དང་སྒྲོལ་མའི་གི་འགྲེལ་པ་འདི་ཚུ་ནང་བལྟཝ་ད་ལུ་ཨ་ཙི་ཅིག་ཨ་ནི་འདི་མཆོག་ཏུ་གྱུར་པ་ཙམ་ཅིག་གཙོ་བོ་ཙམ་ཅིག་སྦེ་བསྟན་ཨིན་མས་ལགས། ཏེ་ང་བཅས་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞིནམ་ད་ཨ་ནི་སྦེ་སྒྲོལ་ལྗང་ཟེར་མི་གི་རིན་ཏཱ་ར་ཟེར་མི་འདི་མས་པ་ལགས། ཨ་ནི་དགུ་པ་འདི་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཁྱད་པར་དུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཨ་ནི་ཤེས་རབ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཚེ་ཡང་མོ་ལས་བརྟེན་ཏེ་ཡང་རིང་ཚུགས་ཏེ་མས། དེ་ནི་རང་གི་བསམ་པའི་དོན་ཡང་ག་ཅི་འགྲུབ་དགོ་རུང་ནོར་འདི་ཚུ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཏེ་ཨ་ནི་འབདན་འདོད་པའི་དངོས་གྲུབ་ག་ཅི་དགོ་རུང་ཏེ་ཐོབ་ཚུགས་པའི་གི་ནུས་པ་ཡོད་དེ་མས་ལགས། ཏེ་ཐུན་མོང་དངོས་གྲུབ་བརྒྱད་འདི་ཚུ་ཡང་མོ་ལས་བརྟེན་ཐོབ་ཚུགས་པ། མཐར་ཐུག་གི་དངོས་གྲུབ་འདི་ད་ཐར་པ་གསུམ་གྱི་གོ་འཕང་འདི་ཚུ་ད་ཅི་ཞུ་དོ་བཟུམ་སྦེ་འདི་ཚུ་ཐོབ་ཚུགས་ཟེར་མས་ལགས། ད་10པ་འདི་མནོ་བསམ་བཏང་བ་ཅིན་མྱ་ངན་མེད་པའི་སྒྲོལ་མ་ཟེར་ཞུཝ་མས་ལགས། ཡང་འཇིག་རྟེན་དབང་དུ་བྱེད་པའི་སྒྲོལ་མ་ཟེར་ཞུཝ་མས་ལགས། ད་མིང་གི་རྣམ་གྲངས་མས་ལགས། ད་ཨ་ནི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱི་ད་སེམས་ཅན་གྱི་རྒྱུད་ལུ་ད་མྱ་ངན་ཅིག་འདུག་པ་ཟེར། མྱ་ངན་ཟེར་སྡུག་བསྔལ་མས་པ། ང་བཅས་ཀྱིས་ཐར་པ་མ་ཐོབ་ཚུན་ཚོད་བར་ན་མྱ་ངན་ཟེར་མི་འདི་མ་པ་ལས་འདུག་པ་ད། ད་གོ་ས་སྦོམ་ཅིག་ཡོད་རུང་སྡུག་བསྔལ་ཅིག་འདུག་པ་ལགས། གོ་ས་ཆུང་ཀུ་ཅིག་ཡོད་རུང་སྡུག་བསྔལ། ཕྱུགཔོ་ཡོད་རུང་ཕྱུགཔོ་ལུ་སྡུག་བསྔལ་ཅིག། སྤྱང་ཀ་སྤྱང་ཀ་གི་སྡུག་བསྔལ། སྡུག་བསྔལ་ལས་གནས་ལས་མ་པ་ལས་མ་བྲལ་བ་ད། ཨ་ནི་སྡུག་བསྔལ་འདི་ཚུ་ག་ར་སེལ་ཚུགས་མི་གི་སྒྲོལ་མ་འདི་ག་ཟེར་སྨོ་ཟེར། ཨ་ནི་ད་ལྟོ་གི་སྒྲོལ་མ་འདི་10པ་འདི་མྱ་ངན་མེད་པའི་སྒྲོལ་མ་འདི་ཨ་ནི་གསོལ་བ་བཏབ་ང་བཅས་ཀྱི་རྒྱུད་ཀྱི་མྱ་ངན་འདི་ཚུ་ག་ར་སེལ་ཚུགས་ཟེར་མས་ལགས། 11པ་འདི་མནོ་བསམ་བཏང་པ་ཅིན་འགྲོ་བ་འགུགས་པའི་སྒྲོལ་མ་ཟེར་ཨིན་མས་ལགས། དེ་ཡང་ཅིན་འབདན་གཡུལ་སའི་ནོར་སྟེར་ཁྲོ་གཉེར་ཅན་ཟེར་ཞུཝ་མས་པ་ལགས། ཨ་ཙི་ཅིག་མོ་འདི་ཨ་ཙི་ཁྲོ་བོའི་གི་ཉམས་དང་ལྡན་ཏེ་བཞུགས་དོ་མས་ལགས། ཏེ་ཨ་ནི་ག་ཅི་སྨོ་ཟེར་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ད་ལཱ་ཅིག་འབདཝ་ད་ལུ་དབང་གི་ལཱ་ཡོད་མེན་ན། དབང་གི། ཏེ་ཨ་ནི་བཟུམ་གྱི་ལཱ་འཇིག་རྟེན་ཁམས་འདི་ཚུ་དབང་དུ་བསྡུ་དགོ་ནི། ཕ་རོལ་པོའི་གི་ལྷ་སྲིན་སྡེ་བརྒྱད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དང་ཀླུ་ཡུལ་དུ་ཡོད་པའི་གི་ནོར་བུ་དགོས་འདོད་དཔུང་བཅས་ལ་སོགས་ཨ་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་དབང་དུ་བསྡུ་འགུགས་པར་བྱེད་པ་ལ་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཚུར་ཐོབ་ཚུགས་དོ་མས་ལགས། ཏེ་ཨ་ནི་ལུ་ང་བཅས་ཕྱྭ་འགུགས་གཡང་འགུགས་ཟེར་མི་འདི་ལཱ་ཁག་སྦེ་བཏང་མི་དགོ་དོ་མས། ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ཕྱྭ་འགུགས་གཡང་འགུགས་བཏང་མ་དགོ་པར་རྒྱུ་ནོར་འདི་ག་ར་ཐོབ་ཚུགས་དོ་མས་ལགས། ད་12འདི་འབད་བ་ཅིན་བཀྲ་ཤིས་སྣང་བའི་སྒྲོལ་མ་ཟེར། ད་ཨ་ནི་བཀྲ་ཤིས་སྣང་བའི་སྒྲོལ་མ་ཟེར་མི་འདི་ཟེར་ཐོནམ་མས། ཡང་ལ་ལུ་ཅིག་གིས་ནང་བཀྲ་ཤིས་དོན་གྱི་སྒྲོལ་མ་ཟེར་ཐོནམ་ཨིན། ད་ཨ་ནི་ལུ་མོ་ལུ་གསོལ་བ་བཏབ་པ་ཅིན་བཀྲ་ཤིས་ཟེར་བ་ཅིན་ལེགས་ཤོམ་ཅིག་ལས་མེད་པ། ད་ང་བཅས་ཀྱི་སྟབས་མ་བདེཝ་མ་དག་པ་འཐབ་ནི་བྱ་ནི་མ་རུངས་པ་ལོག་འདྲེན་འདི་ཚུ་ག་མེད་པ་བྱས་ཏེ་རང་ས་དང་ཡུལ་ཕྱོགས་ག་ཏེ་འགྱོ་རུང་རང་གི་དོན་དེ་འབད་མེད་ལྷུན་གྲུབ་ཏུ་འབྱུང་སྟེ་བཀྲ་ཤིས་པ་ཨ་ནི་ལེགས་ཤོམ་སྦེ་འབྱུང་མི་ཅིག་ལུ་གོཝ་ཨིན་མས་ལགས། ཨ་ནི་ཅིག་ད་ཨ་ནི་མོ་ལུ་གསོལ་བ་བཏབ་ཡོན་ཏན་ཐམས་ཅད་བཀྲ་ཤིས་པ་བྱེད་ཚུགས་ཟེར་མས་ལགས། ད་13པ་འདི་ལུ་མནོ་བསམ་བཏང་བ་ཅིན་སྨིན་པར་བྱེད་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དེ་ཡང་དགྲ་དཔུང་འཇོམས་པའི་སྒྲོལ་མ་ཟེར་ཡང་། ད་དགྲ་དཔུང་འཇོམས་པ་ཟེར་དགྲ་ཡི་དཔུང་འདི་ཚུ་ག་ར་ཕར་བཅོམ་ཚུགས་མི་འདི་ལུ་དགྲ་དཔུང་འཇོམས་པའི་སྒྲོལ་མ་ཟེར། ད་སྨིན་པར་བྱེད་པའི་སྒྲོལ་མ་ཟེར་མནོ་བསམ་བཏང་བ་ཅིན་ཕ་རོལ་པོའི་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ག་ར་མེད་པར་བཏང་སྟེ་སྦེ་དམ་པའི་ཆོས་ཀྱིས་སྨིན་ཏེ་སྦེ་སེམས་ཅན་འདིའི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེད་པར་བྱེད་པའི་དོན་ལུ་ཆོས་ཀྱི་ཚོགས་འབྱུང་མི་གི་དོན་དག་ཅིག་མནོ་བསམ་བཏང་སྟེ་མས་ལགས། ད་14པ་འདི་འབད་བ་ཅིན་ད་ཁྲོ་གཉེར་གཡོ་བའི་སྒྲོལ་མ་ཟེར་ཞུཝ་མས་ལགས། ད་ཁྲོ་གཉེར་ཅན་ཟེར་ཞུཝ་མས་ལགས། སྒྲོལ་མ་འདི་གི་མཚན་ལུ། དེ་ཡང་ཕར་ཕྱིན་པ་དྲུག་མཚོན་བྱེད་ཀྱི་དོན་ལུ་ཕྱག་དྲུག། ཡང་ཅིན་ང་བཅས་ཀྱི་འགྲོ་བ་རིགས་དྲུག་ཡོད་མེན་ན། རིགས་དྲུག་པོ་འདི་སྐྱོབ་པར་བྱེད་པའི་དོན་དུ་ལུ་ཕྱག་དྲུག། ཨ་ནི་སྦེ་འབྲེལཝ་ཨིན་མས་ལགས། ད་མདོར་བསྡུ་བ་ཅིན་རྗེ་བཙུན་སྒྲོལ་མ་འདི་གིས་ཀྱང་ཨ་ནི་ང་བཅས་ཀྱི་འདོད་པའི་གི་ རེ་བ་ག་ཅི་ཨིནམ་ག་ར་མོ་གིས་བསྐང་ཚུགས་ཏེ་མས་སྨོ་ལགས། གསོལཝ་བཏབ་པ་ཅིན། ད་15་འདི་འབད་བ་ཅིན་ད་བདེ་ལེགས་ཞི་བའི་སྒྲོན་མ་ཟེར་ཞུཝ་མས། ཡང་ན་རབ་ཏུ་ཞི་བ་ཟེར་ཞི་མ་ཟེར་ཞུཝ་མས། ད་མང་ཆེ་བ་ནང་ཨ་ནི་སྒྲོན་དཀར་སྦེ་བརྩི་འོང་ལགས་ཨ་ནི་ད། ད་ཨ་ནི་ལུ་གསོལ་བ་བཏབ་པ་ཅིན་ཏེ་ང་བཅས་སྟབས་མ་བདེཝ་མེད་པར་བཟའ་ཚང་འདི་ཚུ་སྟབས་མ་བདེཝ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་སྟབས་མ་བདེཝ། ནད་དང་དམག་འཁྲུག་མུ་གེ་ཚུ་བྱུང་བ་ཅིན་ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཨ་ནི་ཚུ་ག་ར་ཞི་སྟེ་སྦེ་ག་ར་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ཚུགས་ཏེ་མས། ཏེ་ཁྱད་པར་དུ་ཏེ་མོ་ལུ་གསོལ་བ་བཏབ་པ་ཅིན་རང་གི་ཚེ་འདི་ཚུ་ཡང་རིངམོ་སྦེ་སྡོད་ཚུགས་ཏེ་མས། ཏེ་ཨ་ནི་དང་འབད་ནི་དེ་གིས་ཏེ་མོ་ལུ་ཨ་ནི་གསོལཝ་ཅིག་བཏབ་པ་ཅིན་ཏེ་ཨ་ནི་ཚུ་ཕན་ཐོགས་ཡོད་ཡོད་ཟེར་མས། ད་16་པ་འདི་ལུ་མནོ་བསམ་བཏང་བ་ཅིན་ཆགས་པ་འཇོམས་པའི་སྒྲོན་མ་ཟེར་མས་པ་ལགས། ཡང་ན་སྒྲོན་མ་འབར་བའི་འོད་ཅན་ཟེར་ཞུ་མི་མས་པ་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་ཞི་ནི་གི་དོན་ལུ་མཆོག་ཏུ་གྲུབ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འདི་ཚུ་ག་ར་ཞི་ཚུགས་ཟེར་མས་ལགས། ཁྱད་པར་དུ་རང་གི་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ཐམས་ཅད་གོང་ནས་གོང་དུ་ཡར་མེ་འབར་དོ་བཟུམ་སྦེ་ཐོབ་ཚུགས་ཟེར་མས། ཡར་ཕར་སོང་། ད་17་པ་འདི་མནོ་བསམ་བཏང་བ་ཅིན་བདེ་བ་སྒྲུབ་པའི་སྒྲོལ་མ་ཟེར་མས། ཡང་ན་དཔག་མེད་རྣམ་པར་གནོན་མ་ཟེར། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་རང་གི་སྟབས་མ་བདེཝ་སྡུག་བསྔལ་འདི་ཚུ་ག་ར་སེལ་ཏེ་སྦེ་རང་གི་མནོ་བའི་གི་དོན་ག་ཅི་འབད་རུང་འགྲུབ་ཚུགས་ནི་འདི་ཏེ་རང་གི་ལུས་དང་སེམས་གཉིས་ཀ་བདེ་བ་སྦེ་བཞག་ཚུགས་ཏེ་མས་ལགས། ཏེ་ཨ་ནི་ཚུ་ལུ་ད་ཕན་ཐོགས་ཨ་ནི་ཅིག་ཡོད་དེ་མས་ལགས། ད་18་པ་འདི་མནོ་བསམ་བཏང་བ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ལགས། ཡང་ན་རྨ་བྱ་ཆེན་པོ་ཟེར་ཞུཝ་མས་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ད་ལྟོ་ད་རང་བཞིན་གྱི་ལྷན་སྐྱེས་ཀྱི་དུག་དང་སྦྱར་བའི་དུག་ང་བཅས་མི་འདི་ཚུ་གིས་བཟོ་སྟེ་སྦེ་དུག་བཟོ་སྟེ་སྦེ་དུག་བྱིན་ཏེ་ཨ་ནི་ཚུ་ད་མི་འདི་ཚུ་ནདཔ་ཐོན་ཆོས་རྒྱུ་ཨ་ནི་ཌྲགསི་འདི་ཚུ་ཨིན་མས་པ། ཏེ་ཨ་ནི་ཚུ་ག་ར་གིས་གནོདཔ་བཀལ་མེན་ན། ད་དུག་ལུ་མ་འདྲཝ་ལེ་ཤ་འདུག་པ་ཏེ་ལགས། ཏེ་ཨ་ནི་དུག་འདི་ཚུ་ག་ར་ད་ཞི་ཚུགས་མས། དཔེ་འབད་བ་ཅིན་ཨ་ནི་རྨ་བྱ་འདི་གིས་ཏེ་ཨ་ནི་དུག་ཟཝ་མེན་ན། དུག་གིས་གནོད་མི་ཚུགས་མས། ཨ་ནི་བཟུམ་སྦེ་ད་མོ་ལུ་གསོལ་བ་བཏབ་པ་ཅིན་དུག་གི་རིགས་འདི་ཚུ་ག་ར་ཞི་སྟེ་སྦེ་རང་ལུ་གནོདཔ་བཀལ་མི་ཚུགས། དུག་ལས་བརྟེན་ཏེ་སྦེ་མི་འཆི་ནི་དང་དྲན་པ་མེདཔ་འགྱོ་ནི་སྟབས་མ་བདེཝ་ལེ་ཤ་འབད་མི་ཨ་ནི་ཚུ་ཡང་གནོད་མི་ཚུགས་ཟེར་མས། མོ་ལུ་གསོལ་བ་བཏབ་པ་ཅིན། ཁྱད་པར་དུ་ནང་གི་དུག་འདི་དུག་ལྔ་རང་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་དུག་ལྔ་འདི་ཚུ་ག་ར་ཞི་སྟེ་ཐར་པའི་གོ་འཕང་ཐོབ་ཚུགས་ཟེར་བའི་དོན་དག། 19་པ་འདི་མནོ་བསམ་བཏང་བ་ཅིན་སྡུག་བསྔལ་སྲེག་བྱེད་སྒྲོལ་མ་ཟེར། ཏེ་ཨ་ནི་ཕྱག་གཉིས་འདི་ལུ་མེ་གི་མེ་ཐབ་ལག་པར་བསྣམས་ཏེ་ཡོད། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ལུ་གནོད་པ་བཀལ་བའི་གི་གནོད་པའི་གི་རིགས་འདི་ལུ་མ་འདྲཝ་ལེ་ཤ་འདུག་པ་ཏེ་སྨོ། བྱད་ཁ་ཕུ་ཁ་གདོན་ལྷ་སྲིན་འདི་ཅིག་གི་ད་གནོད་པ་འདི་མ་འདྲཝ་ལེ་ཤ་ཅིག་འདུག་པ་ཏེ། ཨ་ནི་འདི་ཏེ་མོ་གི་ཐབ་ཕྱག་གཉིས་ནང་ཡོད་པའི་གི་མེ་ཐབ་འདི་ནང་ལུ་བཙུགས་ཏེ་སྦེ་ག་ར་བསྲེག་བཏང་སྟེ་སྦེ་ག་ར་བསྲེག་བཏང་ཞིནམ་ང་བཅས་ར་ད་འགྲོ་བའི་གི་རྒྱུད་ལུ་སྡུག་བསྔལ་མེད་པར་བཏང་སྟེ་མས། ཏེ་ཨ་ནི་འབད་ནི་བྱད་ཁ་ཕུ་ཁ་གདོན་རིགས་འདི་ཚུ་ག་གིས་ཀླུ་ལྷ་སྲིན་སྡེ་བརྒྱད་ཀྱི་གནོད་པ་འདི་ཚུ་ག་ར་གིས་རང་ལུ་གནོད་མི་ཚུགས་ཟེར་བའི་དོན་དག་མས་ལགས། ད་20་པ་འདི་མནོ་བསམ་བཏང་བ་ཅིན་དངོས་གྲུབ་འབྱུང་གནས་སྒྲོལ་མ་ཟེར་མས་པ་ལགས། ལྷ་མོ་རི་ཁྲོད་མ་ཟེར། དངོས་གྲུབ་ག་ར་ང་བཅས་ཀྱི་ད་ཐུན་མོང་གི་དངོས་གྲུབ་རྣམ་པ་བརྒྱད། མཆོག་གི་དངོས་གྲུབ་རྣམ་པ་གཉིས། ཨ་ནི་ཚུ་ག་ར་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འབྱུང་ཚུགས་ཟེར། རྒྱུ་མཚན་འདི་ལས་བརྟེན་དངོས་གྲུབ་འབྱུང་གནས་སྒྲོལ་མ་ཟེར་ཞུཝ་མས། ཡང་ཅིན་འབད་བ་ཅིན་ལྷ་མོ་རི་ཁྲོད་མ་ཟེར་ཞུཝ་མས། མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ཞུ་དོ་བཟུམ་སྦེ་ད་དངོས་གྲུབ་རྣམ་པ་འདི་གཉིས་འདི་ཚུ་ཐོབ་ད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་གི་སྡུག་བསྔལ་འདི་ཚུ་ཕར་རང་བཞིན་གྱིས་སེལ་འགྱོ་འོང་པ་ལགས། ཏེ་དངོས་གྲུབ་འདི་ཐོབ་དགོ་པའི་དོན་དག་ཨ་ནི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་དབུལ་ཕོངས་ཀྱི་སྡུག་བསྔལ་འདི་ཕར་སེལ་དགོ་པ་ཅིན་ཏི་རུ་ཇག་སི་ཐོབ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཕར་སེལ་འགྱོཝ་མེན་ན། དཔེ་ཨ་ནི་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཐོབ་ད་ལུ་ཏེ་རང་འདི་ག་ར་ལུས་ངག་ཡིད་གསུམ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་བསམ་པའི་དོན་འདི་ཚུ་ག་ར་འགྲུབ་ཚུགས་པའི་ནུས་པ་ཡོད་ཟེར་མས་ལགས། ད་སྒྲོལ་མ་21་པ་འདི་མནོ་བསམ་བཏང་བ་ཅིན་ཡོངས་སུ་རྫོགས་བྱེད་སྒྲོལ་མ་ཟེར་ཡང་ཞུཝ་ཨིན་མས་ལགས། ཡང་ཅིན་ལྷ་མོ་འོད་ཟེར་ཅན་མ་ཟེར་ཡང་ཞུཝ་ཨིན་མས་ལགས། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ར་རྒྱུད་ལུ་ཡོད་པའི་གི་ཉོན་མོངས་པ་དང་ད་ལྟོ་གནས་སྐབས་ཀྱི་སྡུག་བསྔལ་འདི་ཕར་བཞག་ད་གཏན་ཨ་རྟག་ར་ཡོད་མི་གི་ཉོན་མོངས་པ་འདི་ཚུ་ར་ཕར་དག་སྟེ་སྦེ་མོ་གི་འོད་ཟེར་ཐུགས་རྗེའི་འོད་ཟེར་འདི་རང་ལུ་ཕོག་ལགས། དེ་ལས་བརྟེན་ཏེ་རང་ནི་ཐར་པ་མཐར་ཐུག་གི་འབྲས་བུ་སངས་རྒྱས་གོ་འཕང་འདི་ཚུ་མོ་ལུ་བརྟེན་ཐོབ་ཚུགས་ཟེར། ཁྱད་པར་དུ་སངས་རྒྱས་བཅོམ་ལྡན་འདས་ཀྱིས་ཡང་མོ་ལུ་བསྟོད་པ་རྐྱབ་ད་ལུ་ཨ་ནི་ལྷ་མོ་འོད་ཟེར་ཅན་མ་ཟེར་མི་འདི་ཉི་མ་དང་ཟླ་བའི་མདུན་དུ་འགྱོཝ་ཨིན་ཟེར། དེ་ལུ་བལྟར་མི་ཚུགས་ཞུར་མེད་སྟེར་མེད། ཨ་ནི་བཟུམ་གྱི་རྒྱུ་མཚན་བཀོད་དེ་སྦེ་ང་ཡང་རྗེ་བཙུན་འོད་ཟེར་འཕགས་མ་སྒྲོལ་མ་འདི་ལུ་གསོལཝ་བཏབ་པའི་རྒྱུ་མཚན་ཨ་ནི་སྦེ་སངས་རྒྱས་ཀྱིས་གསུངས། ཏེ་འཇམ་དཔལ་ལྷ་ཁང་ནང་ལུ་སྒྲོལམ་བསག་མི་ཡང་བེབ་ཟུར་དང་ཐར་པ་གླིང་ཉི་མ་ལུང་གྲྭ་ཚང་དང་རྒྱ་གར་རབ་སྡེ་དེ་ལས་དབང་འདུས་ཆོས་གླིང་སློབ་གྲྭ་དང་མཁར་ཆུ་གྲྭ་ཚང་གི་དགེ་སློང་དང་ཨ་ནེམོ་ཚུ་ཨིན་མས། འདི་ནང་ལུ་བཟོ་རིག་13་གྱི་སློབ་ཕྲུག་དང་རྒྱ་གར་སློབ་གྲྭའི་སློབ་ཕྲུག་ཚུ་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་སྒྲོལ་མ་བསག་ནིའི་གོ་སྐབས་ཐོབ་མི་ལུ་ཧིང་གི་གཏིང་ལས་ར་དགའ་བ་སྦོམ་བྱུང་སྟེ་ཡོདཔ་ཨིན་མས། ད་ང་ཨ་ནི་ཨིན་ལགས། ད་ནཱ་སྒྲོལ་མ་འདི་རུ་ད་སྦྱིན་བདག་ཚུ་གིས་ཏེ་ད་སྒྲོལ་མ་འདི་འགོ་བཙུགས་སྦེ་ནཱ་འཇམ་ལྷག་འགོ་བཙུགས། ང་བཅས་འདི་གཉེན་ཚང་ས་འབད་ནི་འདི་གིས་ཏེ་རུང་ནཱ་སྒྲོལ་མ་འབད་འགོ་བཙུགས། ཏེ་གནང་ཞིནམ་ལས་ཏེ་ད་ང་གནམ་མེད་ས་མེད་ད་ཏེ་ང་བཅས་བུམ་ཐང་ལས་ལེགས་ཤོམ་སོང་ཡི་ཞུ་ནི། ད་སྒྲོལ་མ་འདི་ད་རྩ་ཆེ་ཤོས་ཅིག་འབད་ནི་འདི་གིས་ད་རེས་ཚེ་འདི་ཕྱི་གཉིས་ཀ་ལུ་ཕན་པ་འདུག་ཟེར། ད་ག་ཅི་ཨིན་རུང་རང་སོ་ད་གནམ་མེད་ས་མེད་དེ་དད་པ་དང་དམ་ཚིག་པུ་ར་སྐྱེ་ནི་འདི་གིས་མི་ག་ར་ནཱ་འཛོམས་འབད་ནི་འདི་གིས་དད་པ་ཏེ་སྒྲོལ་མ་འབད་ནི་འདི་སྒྲོལ་མ་འདི་ད་ང་ར་འདི་ཏེ་ལོ་རེ་བཞིན་མེད་པར་སྒྲོལ་མ་བཏང་མ་འོང་མས་ལགས། འོང་ནི་འདི། ནཱ་ལུ་འཛོམས་མི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཨ་ནི་མནོཝ་མས་ལགས། འགོ་དང་པ་ར་དམ་པའི་ཆོས་དང་མཇལ་རྒྱུ་ཟེར་སྐྱེས་ཨ་ནི་བུད་མེད་ལུས་སུ་ཐོབ་རུང་ཏེ་ཚེ་ཤུལ་མ་འདི་སྐྱེས་ཕོ་ལུས་ཐོབ་དམ་པའི་ཆོས་དང་མཇལ། ཏེ་ད་ལྟོ་ཨ་ནི་འཛོམས་མི་འདི་ཟེར་ཏེ་ཚེ་ཤུལ་མ་ཡང་ཏེ་རྐྱེན་བར་ཆད་མེད་པར་འཛོམས་བཅུག་ཅིག་ཟེར་ཚེ་མ་ཤི་ཚེ་བར་དུ་ཏེ་སྦྱིན་བདག་འདི་ཚུ་ཡང་ཏེ་ལུ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུགས་ནི་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རོགས་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན་ལགས། ང་ར་གི་ད་ང་ར་གི་བསམ་པ་ལུ་དེ་སྦེ་ར་ཡོད་ལགས། ཨ་ནི་མ་ཤི་ཚེ་གཅིག་འདི་ད་ནཱ་གི་གནས་བཟང་ས་འབད་ནི་འདི་གིས་ནཱ་གི་འདི་ང་བསམ་པ་མ་པ་ལས་ར་ཏེ་ཆོས་ལུ་དད་པ་ཡོད་ནི་འདི་གིས་ལགས། ཏེ་ང་བསམ་འདི་ཏེ་ལྟ་བུ་ད་ལྟོ་ཅིག་འབད་བ་ཅིན་ལོ་གསུམ་བཞི་དེ་ཅིག་འགྱོ་དོ་ལགས། ནཱ་གི་མི་སེར་ནི་ང་བཅས་བཛྲ་གུ་རུ་དང་ཨ་ནི་འབད་ས་ལུ་ཏེ་ལྟ་བུ་ར་ང་གིས་ནཱ་བཅའ་མར་གཏོགས་པས་ལགས། ཏེ་ནཱ་གི་སྒྲོལ་མ་སྨོན་ལམ་ང་བཅས་ནི་སྨོན་ལམ་ནི་ཡོད་པ་ལགས། ཏེ་སྨོན་ལམ་ནི་ང་གིས་ལྟ་བུ་ར་བཅའ་མར་གཏོགས་མི། ཏེ་དེ་བཟུམ་མའི་ལས་རིམ་འགོ་འདྲེན་འཐབ་སྟེ་སྒྲོལ་མ་བསག་པའི་སྐབས་ལུ་ཁོང་ཚོགས་པའི་ཁ་ཐུག་ལས་ཟད་འགྲོ་ལེ་ཤ་འགྱོ་དོ་ཡོདཔ་ད་དུས་ཅི་བཟུམ་ཅིག་འབད་བ་ཅིན་བུམ་ཐང་ལུ་སྒྲོལ་མ་ས་ཡ་བསག་པའི་སྐབས་ལུ་ཟད་འགྲོ་70000་དེ་ཅིག་འགྱོ་ཡོདཔ་ཨིན་མས། མ་དངུལ་ག་དེམ་ཅིག་འགྱོ་ཡི་ག་ཨ་ནི་འདི་ང་གིས་ཞུ་ནི་འདི་གནམ་མེད་ས་མེད་ང་ར་སྒེར་ཐོག་ལས་འབད་བ་ཅིན་ང་ཨ་ནི་ཞུ་བཅུག་མེད་ལགས། ཏེ་ཨ་ནི་འདི་ང་བཅས་ཀྱི་ཀ་མི་ཊི་གིས་འབད་ནི་འདི་གིས་ཚོགས་པ་གི་ཏི་རུ་ཡོད་ནི་འདི་གིས་ད་ཚོགས་པ་འདི་ཚུ་ག་ར་ཤེས་ནི་མཁྱེན་ནི་གི་དོན་ལུ་ད་ཨ་ནི་སྦེ་རེ་རེ་སྦེ་ད་ནཱ་གིས་དྲི་བ་གནང་དོ་བཟུམ་སྦེ་ང་གིས་ཞུ་དགོ་མི་དོན་དག་ཅིག་ཨ་ནི་སྤྱིར་བཏང་གི་ང་བཅས་ཆོས་འདི་འབདཝ་ད་ལུ་ཨ་ནི་ད་ལྟོ་གི་ང་གིས་ཞུ་མི་འདི་ང་བཅས་ཕར་ངོམ་སྟོན་པའི་དོན་དག་མེན། གསལ་བཤད་འབད་བའི་དོན་དག་མེན། ག་ར་མཁྱེན་ནི་གི་དོན་ལུ་དང་ག་ར་གི་ཡིད་ཆེས་འོང་ནི་གི་དོན་ལུ་རྐྱངམ་ཅིག་ཞུ་ཞུཝ་ཨིན་ལགས། སྤྱིར་བཏང་གི་ང་བཅས་ཆོས་འདི་འབད་ཞིནམ་ད་དགེ་བ་མཛད་པའི་གི་རྒྱུ་རྣམ་པ་བཞི་འདི་ཚུ་ང་གིས་ཤེས་ལགས། ག་ཅི་ལོ། གཞན་ལ་གྲགས་དང་བརྗོད་པ་དགེ། མ་ངེས་པ་དང་ལོག་པ་དངོས། ཨ་ནི་ཚུ་དགེ་བ་མཛད་པའི་རྒྱུ་བཞི་མས། ཏེ་གཞན་ལ་གྲགས་ཟེར་ཨ་ནི་ཁྱབ་བརྡལ་བཏང་ནི་མས། ང་གིས་ཨ་ནི་འབད་ཨ་ནི་ཟེར་རོགས་ལུ་ཤོད་ཟེར་སླབ་ཨིན་ན། ངོམ་སྟོན་ནི་འདི་ཚུ། ཏེ་ཨ་ནི་འབད་བ་ཅིན་དགེ་བ་འདི་རྫོགས་འགྱོཝ་མེན་པ་ཟད་འགྱོཝ་མེན་པ། ཏེ་ཨ་ནི་འབད་ནི་འདི་གིས་ང་གིས་མེད་ག། ཨིན་རུང་ད་ལྟོ་འདི་ང་བཅས་ཚོགས་པ་འབད་ནི་འདི་གིས་ད་ཐབས་ར་མིན་འདུག། འབྲུག་རྒྱལ་ཁབ་ཅིག་གི་མི་སེར་མང་ཆེ་བ་འདུག་པ་འདི་སྨོ། ཨ་ནི་འབད་ནི་འདི་ཞུ་ར་ཞུ་དགོ། ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ལོ་ཨ་རྟག་ར་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལུ་མ་དངུལ་འདི་ཡང་། ད་མ་དངུལ་བཟོ་ནི་གི་དོན་ལུ་ང་གིས་ལགས་ང་བཅས་ཚོགས་པ་ཅིག་བཟོ། ཏེ་ང་བཅས་ཚོགས་པ་བཟོ་ཞིནམ་ད་ཏེ་ཨ་ནི་མི་རེ་རེ་གིས་སྟོང་ཕྲག་ལྔ་ལྔ་བསྡུ་ནི་སྦེ། ཏེ་ཨ་ནི་མི་སྟོང་ཕྲག་རེ་ཨ་ནི་ད་ཨེག་ཛི་ཀིའུ་ཊིབ་མེམ་བར་རེ་རེ་གིས་དེ་རུ་ཨ་ནི་སྟོང་ཕྲག་ལྔ་ལྔ་བསྡུ་ཕུལ་མི་ཨ་ཙི་རེ་ཁོ་ཚུ་སྤྲོ་བ་དང་དད་པ་དང་དང་ལེན་ཡོད་པ་ཅིན་དེ་ཚུ་ལེན་ནི་སྦེ། ཏེ་ཨ་ནི་སྦེ་བསྡུ་སྟེ་སྦེ་ཏེ་ང་བཅས་བཙུགས་ཡི་ལགས། ཨ་ནི་གི་ཏེ་སྟོང་ཕྲག་ལྔ་ལྔ་སྦེ་ཕུལ་མི་འདི་ང་བཅས་འབྲུག་པའི་མི་ཐིམ་ཕུག་ལས་ཡོད། བུམ་ཐང་ལས་ཡོད། སྤ་རོ་ལས་ག་ཏེ་ལས་ཡོད་ལགས། རྫོང་ཁག་ཁལ་གཅིག་ལས་མི་ཨ་ཙི་རེ་ཡོད། དེ་མ་ཚད་པའི་གི་ཏེ་ང་བཅས་ནིའུ་ཡོག་ལུ་སྡོད་མི་གི་འབྲུགཔ་འདི་ཚུ་ཕར་ལས་ཁོང་གིས་ཏེ་སྟོང་ཕྲག་ལྔ་ལྔ་བཀལ་མི་གྲངས་རྒྱག་ཚུགས་ཡི་ལགས། དེ་ལས་ཨ་ནི་བཟུམ་སྦེ་ཨོསི་ཊེ་ལི་ཡ་ཡོདཔ་བཟུམ་སྦེ་ད་ཀེ་ན་ཌ་ལུ་ཡང་ཡོད། དེ་ལས་སིང་ག་པུར་ཨ་ནི་བཟུམ་ག་ཏེ་ར་ཡོད། ཏེ་སྟོང་དེ་འབདཝ་ད་ཁོང་གིས་ཨ་ནི་ང་བཅས་ཀྱིས་རི་སིབ་བཟོ་སྦེ་ཨ་ནི་འབྱོར་བརྡ་བཟོ་སྟེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་སྦེ་ཀྲིག་ཀྲི་སྦེ་བཟོ་དོ་ཡོད་ལགས། དེ་ལས་ཨ་ནི་དེ་གུ་ཏེ་ཕར་ང་བཅས་བཙུགསཔ་ད་ལུ་ཇ་དྲང་མི་ལོ། གསོལ་ཇ་དྲང་མི་ལོ། དེ་ལས་སོ་སོ་དྲང་མི་ལོ། ཨ་ནི་ཞལ་འདེབས་ཕུལ་མི་ཨ་ནི་བཟུམ་ཏེ་བརྒྱ་ཉིས་བརྒྱ་རེ་སྟོང་ཕྲག་རེ་རེ་ནི་ཕུལ་མི་ཡོད་པས། ད་ཏེ་ད་འདི་ད་ཐོན་མས་ལགས། ལང་མས་ལགས། ད་ང་ར་གི་དགའ་བ་དང་སྤྲོ་བ་སྦོམ་ལེན་ཏེ་འབད་ནི་འདི་གིས་མས། ད་ཨ་ནི་ཚུ་ལཱ་འདི་ཚུ་ཏེ་གནམ་མེད་ས་མེད་ཀྱི་རང་གི་མནོ་བསམ་བཏང་དོ་བཟུམ་སྦེ་ར་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་འདི་གིས་སེམས་དགའ་ཡི། ཏེ་ཨ་ནི་འོང་མི་སྒྲུབ་ཚུགས་མི་འདི་གཅིག་གཞུང་གི་བཀའ་དྲིན་མས། དེའི་གུ་ལུ་མི་སེར་འདི་ཚུ་གི་རྒྱབ་སྐྱོར། མི་སེར་ལུ་རྒྱབ་སྐྱོར་ཡོད་མི་འདི་ག་ཅི་སྨོ་ཟེར་ཆོས་ལུ་དད་པ་ཡོད་ནི་འདི་གིས་མས་པ། ཏེ་ཨ་ནི་འབད་ནི་འདི་གིས་ང་གིས་ད་ཨ་ནི་ལཱ་འདི་ཚུ་སྒྲུབ་འབདཝ་ད་ལུ་ག་ར་སྒྲུབ་ཚུགས་ཅི་གནམ་མེད་ས་མེད་དགའ་ཡི་ཞུ་ནི་ལགས། ཏེ་སྒྲོལ་མ་འདི་ཉིན་གྲངས་བརྒྱད་དེ་ཅིག་གི་རིང་ལུ་བསགས་གནང་སྟེ་སྦེ་མཇུག་བསྡུ་བའི་ཉིནམ་ལུ་གསུང་སྤྲུལ་རིན་པོ་ཆེ་ཡང་བྱོན་ནུག། ཏེ་གསུང་སྤྲུལ་རིན་པོ་ཆེ་གིས་ཚོགས་འཁོར་བསྐོར་གནངམ་དང་གཅིག་ཁར་དེ་ནང་ལུ་འཛོམས་མི་མི་སེར་ཚུ་ལུ་ཚེ་དབང་ཅིག་ཡང་གནང་ནུག། ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ད་ལས་ཕར་ཡང་སྒྲོལ་མ་བསག་ནིའི་ལས་རིམ་འདི་ལོ་ཨ་རྟག་ར་འགོ་འདྲེན་འཐབ་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ཨིན་རུང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནི་དང་ཡིད་ཆེས་ངལ་རངས་ཚུ་བསྐྱེད་ཚུགས་པ་ཅིན་དེའི་དགེ་བ་དེ་རང་ལུ་ཡང་ཐོབ་ཚུགསཔ་ཨིན་མས་ཟེར་ཞུ་ནི། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེཝ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེཝ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡང་མནོ་དོ་འོང་། དེ་འབདཝ་ལས་བརྟེན་ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་གྱི་རིམ་ལུགས་ECMS་ཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMS་འདི་རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདུན་བསྐྱེད་མི་མི་ངོམ་ཚུ་གིས་ECMS་རིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ། ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་100000་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། དགོས་མཁོ་དང་འཁྲིལ་འགྲུལ་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་དགོ། གསུམ་པ། མཐུན་འབྲེལ་སྡེ་ཁག་བཅད་མི་ཨིན་པ་ཅིན་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མའི་ནང་བཀོད་ཡོད་པའི་དགོས་གལ་དང་འཁྲིལ་ཞུ་ཚིག་བཙུགས་མི་གི་དགོས་གལ་གྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་འབག་ཚིམ་འཛོམས་ཏེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་གིས་སྡོད་ཁང་བཅད་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་བཅད་མི་ཚོང་འབྲེལ་ཆོག་ཐམ་དགོ། ཁྲལ་སྤྲོད་ནིའི་ཨང་དགོ། དངུལ་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་84པ་དང་འཁྲིལ་འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30་དང་འཁྲིལ་སྡོད་ཁང་བཅད་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་དགོ། ཁྱོད་ར་གནས་སྐབས་ཅིག་གི་རིང་ལུ་ཟ་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་བཀལ་ས་རྡོ་ཕབ་ས་དང་གནས་སྐབས་ཅིག་གི་རིང་ལུ་རྡོ་ཚུ་བསགས་བཞག་སའི་ཟ་ཁང་ཡང་བཟོ་བཏུབ། གོང་གི་དགོས་གལ་ཚུ་ཚང་བའི་ཤུལ་ལུ་ཁྱོད་ར་རེ་མིས་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་ཨིན། ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེ་མིས་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། ཚོང་གི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་སུཝིཆ་པོརོ་ཕའིལ་ལུ་ཨེབ་ཞིནམ་ལས་འབྲེལ་བ་ཡོད་པའི་ཚོང་གི་འབབ་ཁུངས་ཀྱི་ཁྲལ་སྤྲོད་ཨང་གདམ་ཁ་མཛད་གནང་། དེ་ལས་མའི་པོརོ་ཕའིལ་ནང་འགྱོ་ཞིནམ་ལས་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་གུ་ཨེབ་གནང་། ཁྱོད་ཀྱི་ཁ་གསལ་ཚུ་དུས་མཐུན་བཟོ་ཞིནམ་ལས་དགོས་གལ་ཅན་གྱི་ཡིག་ཆ་ཚུ་བཙུགས་ཏེ་སབ་མིཊ་འབད་གནང་། ཞུ་ཚིག་གི་གནས་ཚད་བལྟ་ནིའི་དོན་ལུ་ཁྱོད་ཀྱིས་ཡིག་ཨང་ཅིག་ཐོབ་འོང་། ཁྲལ་ལྟ་རྟོག་འབད་མི་འགོ་དཔོན་ཚུ་གིས་ཁ་གསལ་ཚུ་ངོས་ལེན་འབད་དེ་དོན་གཅོད་འབད་ཚར་བའི་ཤུལ་ལུ་ཁ་གསལ་ཚུ་དུས་མཐུན་བཟོ་འོང་། ད་ཞུ་ཚིག་བཙུགས་མི་ཚུ་གིས་Microsoft Edge, Google Chrome, Firefox, Safari, Internet Explorer གང་རུང་ཅིག་ནང་བྱོན་ཏེ་ཡོངས་འབྲེལ་འཆར་སྒོ་www.ecms.gov.bt ཨེབ་གནང་། དེ་ལས་འོག་ལུ་བཀལ་མི་ཤོག་ལེབ་འདི་ཐོན་འོང་། དེའི་ཤུལ་ལས་ཧོམ་པེཇ་ནང་ཐོ་བཀོད་གདམ་ཁ་འདི་ཨེབ་གནང་། དེ་གིས་ཁྱོད་ལུ་ཚར་གཅིག་ལག་ལེན་འཐབ་བཏུབ་པའི་གསང་ཡིག་OTP་དོན་གཅོད་ཤོག་ལེབ་ནང་འགྱོ་ཟེར་སླབ་འོང་། དེ་ལས་དོན་གཅོད་འབད་ནིའི་དོན་ལུ་ཁྱོད་ལུ་ཁྲལ་སྤྲོད་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཡང་ན་བརྒྱུད་འཕྲིན་ཨང་གྲངས་བཙུགས་ཟེར་སླབ་འོང་། ཁྱོད་ཀྱིས་ཁ་གསལ་ཚུ་འདེམས་པ་ཅིན་ཁྱོད་ཀྱིས་ཚར་གཅིག་གི་གསང་ཡིག་ཐོབ་འོང་། དེ་ལས་ཨ་ནི་གསང་ཡིག་འདི་ཌའི་ལོག་བོགསི་ནང་བཙུགས་གནང་། གལ་སྲིད་དོན་གཅོད་འདི་འབད་མ་ཚུགས་པ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་རེ་མིས་ནང་བྱོན་ཏེ་ཁྱོད་ཀྱི་གློག་འཕྲིན་ཁ་བྱང་དང་བརྒྱུད་འཕྲིན་ཨང་འདི་དུས་མཐུན་བཟོ་གནང་། དེ་ལས་ལོག་སྟེ་ར་ཐོ་བཀོད་མཛད་གནང་། དེ་ལས་དོན་གཅོད་འདི་འབད་ཚར་ཞིནམ་ལས་ཁྱོད་ཀྱི་ཐོ་བཀོད་འདི་ག་དེ་སྦེ་འབད་ནི་ཨིན་ན་གདམ་ཁ་ཚུ་གི་ཤོག་ལེབ་འདི་ཐོན་འོང་། གདམ་ཁ་ཚུ་ཡང་། དང་པ། ཚོང་འབྲེལ་པའི་ཐོ་བཀོད། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཀྱི་ཐོ་བཀོད། གསུམ་པ། མཐུན་འབྲེལ་སྡོད་ཁང་སྤྱོད་མིའི་ཐོ་བཀོད། བཞི་པ། གནས་སྐབས་ཀྱི་མཛོད་ཁང་སྤྱོད་མིའི་ཐོ་བཀོད་ཚུ་ཨིན། ཁྱོད་ཀྱིས་ཞུ་ཚིག་ཕུལ་ནིའི་གདམ་ཁ་དང་འཁྲིལ་ཏེ་ཤོག་ལེབ་མ་འདྲཝ་ནང་ཁྱོད་ཀྱི་ཁ་གསལ་ཚུ་བཙུགས་དགོ། དཔེར་ན་ཁྱོད་ཀྱིས་ཚོང་འབྲེལ་པའི་ཐོ་བཀོད་གདམ་ཁ་རྐྱབ་པ་ཅིན་འོག་ལུ་བཀོད་ཡོད་པའི་ཁ་གསལ་ཚུ་ཐོ་བཀོད་གྲུབ་ནིའི་དོན་ལུ་བྱིན་དགོཔ་དང་གཞན་ཞུ་ཚིག་ཕུལ་མི་ཚུ་གི་དོན་ལས་ཡང་ཐོ་བཀོད་ཀྱི་བྱ་རིམ་འདི་ཅོག་ར་འཐདཔ་སྦེ་ཨིན། ཐོ་བཀོད་ཀྱི་དོན་ལུ། དང་པ་ཚོགས་པ་གི་ཁ་གསལ། འདི་ནང་ཚོང་སྡེ་དང་འབྲེལ་བའི་ཁ་གསལ་ཚུ་བྱིན་དགོ། ཁ་གསལ་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་ར་མིས་ལུ་བྱིན་མི་དང་འཁྲིལ་ཏེ་ཐོབ་ཨིན། གཉིས་པ་ཞུ་ཚིག་ཕུལ་མིའི་ཁ་གསལ། འདི་ནང་ཚོང་སྡེའི་ཁ་ཐུག་ལས་རིམ་ལུགས་ལག་ལེན་འཐབ་ནི་ཨིན་མི་གི་ཁ་གསལ་དང་སྤྱོད་མིང་བཙུགས་དགོ། གསུམ་པ་ཡིག་ཆའི་ཁ་གསལ། འདི་ནང་ཞུ་ཚིག་ཕུལ་མི་མ་འདྲཝ་གིས་ཐོ་བཀོད་འབད་ནིའི་དོན་ལུ་ཁག་ཆེ་བའི་ཡིག་ཆ་ཚུ་རིམ་ལུགས་ནང་བཙུགས་དགོ། བཞི་པ་སྤྱི་དོན་ཁ་གསལ། འདི་གིས་ཁ་གསལ་བཙུགས་མི་ཚུ་གཅིག་བསྡུ་སྟེ་སྟོན་འོང་། དེ་ལས་ཁ་ཚིག་དང་གནད་ཚིག་ལུ་ངོས་ལེན་འབདཝ་ཨིན་ཟེར་མི་ལུ་ཨིན་རྟགས་བཀོད་ཞིནམ་ལས་སབ་མིཊ་གུ་ཨེབ་གནང་། ཞུ་ཚིག་འདི་ཕུལ་ཚར་བའི་ཤུལ་ལུ་ཐོ་བཀོད་ཨང་གྲངས་འདི་ཐོབ་འོང་། ཐོ་བཀོད་ཨང་གྲངས་འདི་ཞུ་ཚིག་གི་གནས་སྟངས་བལྟ་ནིའི་དོན་ལུ་ཨིན། ཅ་དམ་ཡིག་ཚང་ལས་ལན་གསལ་མ་ལྷོད་པའི་ཧེ་མ་ཁྱོད་རའི་ཞུ་ཚིག་གི་གནས་ཚད་ལྟ་རྟོག་འབད་ནིའི་དོན་ལུ་ཧོམ་པེཇ་ལུ་འགྱོ་ཞིནམ་ལས་Track Your Application ཟེར་བའི་གདམ་ཁ་ལུ་ཨེབ་གནང་། དེའི་ནང་ལས་ཁྱོད་རའི་ཞུ་ཚིག་འདི་ཁྱོད་ར་ཚོང་འབྲེལ་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་མཐུན་འབྲེལ་སྡོད་ཁང་སྤྱོད་མི་ཡང་ན་གནས་སྐབས་ཀྱི་མཛོད་ཁང་སྤྱོད་མི་ལས་ག་ཨིན་ན་ཁ་གསལ་བྱིན་ནིའི་དོན་ལུ་དང་ཁྱོད་རའི་ཞུ་ཚིག་བཙུགས་པའི་སྐབས་ཐོབ་སྟེ་ཡོད་པའི་ཞུ་ཚིག་ཨང་བཙུགས་དགོ་སའི་ཤོག་ལེབ་ཅིག་ནང་ལྷོད་འོང་། འདི་ཚུ་ག་ར་བཙུགས་ཚར་བའི་ཤུལ་ལུ་ཁྱོད་རའི་ཞུ་ཚིག་གི་གནས་ཚད་ཀྱི་སྐོར་ལས་ཤེས་ཚུགས། དེ་ལས་ཁྱོད་ཀྱི་ཞུ་ཡིག་འདི་ཅ་དམ་ཡིག་ཚང་གི་གནང་བ་གི་དོན་ལུ་ཐོབ་འོང་། གནང་བ་འདི་བྱིན་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གློག་རིག་གསང་ཡིག་གློག་འཕྲིན་ནང་ཐོབ་འོང་། ཨ་ནི་ཁེ་གཙང་ཚུ་ལག་ལེན་འཐབ་སྟེ་ཡོངས་འབྲེལ་འཆར་སྒོ་www.ecms.gov.bt འདི་ལོག་སྟེ་ཨེབ་ཞིནམ་ལས་ECMS རིམ་ལུགས་ནང་ནང་འཛུལ་གུ་ཨེབ་སྟེ་ནང་འཛུལ་འབད་གནང་། འདི་ནང་ཁྱོད་ཀྱི་གློག་འཕྲིན་ནང་ཐོབ་མི་སྤྱོད་མིང་དང་གློག་རིག་གསང་ཡིག་འདི་ལག་ལེན་འཐབ་དགོ། ནང་འཛུལ་ཤོག་ལེབ་ནང་གསང་ཡིག་གསརཔ་བཟོ་ནིའི་གདམ་ཁ་ཡང་ཡོདཔ་ཨིན། འདི་ནང་ཁྱོད་ཀྱིས་ནང་འཛུལ་ཤོག་ལེབ་གུ་སྟོན་དོ་བཟུམ་གསང་ཡིག་གི་ཚད་གཞི་འདི་སྒྲུབ་དགོ། དེ་ལས་དོན་གཅོད་འདི་འབད་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གསང་ཡིག་གསརཔ་ལག་ལེན་འཐབ་སྟེ་ནང་འཛུལ་འབད་ཟེར་སླབ་འོང་། ཁྱོད་ཀྱི་སྟོན་སྟེགས་ནང་སྐར་ཆ་མ་འདྲཝ་ཚུ་མཐོང་ཚུགས། གལ་སྲིད་ཁྱོད་ཀྱི་གསང་ཡིག་འདི་སེམས་ཁར་དྲན་མ་ཚུགས་པ་ཅིན་གསང་ཡིག་བརྗེ་གུ་ཨེབ་གནང་། དེ་ལས་ཁྱོད་ཀྱི་སྤྱོད་ཨང་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་བཙུགས་ཏེ་ཀེཔ་ཅ་ཀོཌ་འདི་དོན་གཅོད་འབད་དེ་གསང་ཡིག་ལོག་བཟོ་གནང་། ད་ཁྱོད་ཀྱི་སྤྱོད་མིང་དང་གཅིག་ཁར་གསང་ཡིག་ལོག་བཟོ་ནིའི་གློག་འཕྲིན་ཐོབ་འོང་། ད་ཁྱོད་ཀྱིས་ECMS གི་སྐོར་ལས་ལེགས་ཤོམ་སྦེ་ར་མཁྱེནམ་ལས་ཁྱོད་ཀྱི་ཚོང་འབྲེལ་གྱི་ལཱ་ཚུ་ཐེ་ཚོམ་ག་ནི་ཡང་མེད་པར་འཇམ་པའི་ཐོག་ལས་སྟབས་བདེ་ཏོག་ཏོ་དང་རྗེས་འབྲང་སྦེ་འབད་ཚུགས། རྒྱལ་ཡོངས་CSI གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་མས། སྤྱོད་འཕྲུལ་དགོངས་ཡངས་ཨང་158Ꞹ། དགེ་ལེགས་ཕུག་ལུང་ཕྱོགས་ཡིག་ཚང་ཀླད་ཀོར་6251450Ꞹ། མོང་སྒར་ལུང་ཕྱོགས་ཡིག་ཚང་ཀླད་ཀོར་464158Ꞹ། ཕུན་ཚོགས་གླིང་ཀླད་ཀོར་52519640། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རང་ཟླ་ལྔ་པའི་ཚེས་15ལས་22ཚུན་བདུན་ཕྲག་གཅིག་གི་རིང་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དགེ་སློང་ཞལ་གྲངས་100ལྷག་ཙམ་གྱིས་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པའི་སྐུ་རིམ་ཚུ་དྲོ་པ་ཆུ་ཚོད་5ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཨོཕ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176125དང་77487283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་ལས་བྱུངམ་དང་མི་ཚེ་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Text The Snake to God དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་7གྱི་གནས་ཚུལ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ཀྱི་ཡོངས་ཁྱབ་དྲུང་ཆེན་འདི་ད་རེས་འབྲུག་ལུ་ལྷོད་དེ་ཡོདཔ་ཨིན་མས། ཐིམ་ཕུག་ལུ་སྦེ་ཇ་པཱན་གྱི་འཕྲུལ་རིག་ཚུ་ལག་ལེན་འཐབ་སྟེ་བཙོག་ཆུ་ལེགས་བཅོས་འབད་ནི་གི་མོ་བཏབ་ཀྱི་ལས་འགུལ་ཅིག་འགོ་བཙུགས་ཏེ་འདུག། ལགས་སོ་ལགས། ལས་རིམ་གཟིགས་མི་ཡོངས་ལུ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་དགོ་པས། གནས་ཚུལ་གཙོ་དོན་གཉིས་པམ་འདི་ཏེ་པར་དང་སྦྲགས་ཏེ་ཕུལ་མ་ཚུགས་མི་འདི་ལུ་བཟོད་པ་བཞེས་གནང་ཟེར་ཞུ་ནི་ལགས། ད་གནས་ཚུལ་ཁ་གསལ། འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ཀྱི་ཡོངས་ཁྱབ་དྲུང་ཆེན་འདི་ད་རེས་འབྲུག་ལུ་ལྷོད་དེ་ཡོདཔ་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་འཁྲིལཝ་ད་ལུ་ཡོངས་ཁྱབ་དྲུང་ཆེན་འདི་གིས་ད་རེས་འབྲུག་ལུ་འོང་མི་འདི་འཛམ་གླིང་སྤྱི་ཚོགས་ཡིག་ཚང་གི་ཞི་བའི་སྲུང་སྐྱོབ་ལས་ཁུངས་ནང་ལས་ཆེ་རིམ་གནས་ཚད་ཀྱི་ལྟ་སྐོར་འགོ་དང་པ་ཨིན་ཟེར་བཤད་ཅི། ཏེ་མི་དབང་མངའ་བདག་རིན་པོ་ཆེ་གིས་ཡོངས་ཁྱབ་དྲུང་ཆེན་འདི་ལུ་མཇལ་འཕྲད་གནང་ནུག། དེ་བཟུམ་སྦེ་ཡོངས་ཁྱབ་དྲུང་ཆེན་འདི་གིས་བློན་ཆེན་བློ་གྲོས་ཚེ་རིང་དང་ཕྱི་འབྲེལ་དང་ཕྱིར་ཚོང་བློན་པོ་རྟ་མགྲིན་རྡོ་རྗེ་དེ་ལས་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་གུང་བློན་གོངམ་བག་གྲོ་ཚེ་རིང་དང་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་དེ་ཡོདཔ་ཨིན་མས། ཏེ་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ཡོངས་ཁྱབ་དྲུང་ཆེན་འདི་འབྲུག་ལུ་ལྟ་སྐོར་ནང་འོང་མི་འདི་གིས་རྒྱལ་སྤྱིའི་སྲུང་སྐྱོབ་དང་ཉེན་སྲུང་གི་ལས་དོན་ཚུ་ནང་འཛམ་གླིང་སྤྱི་ཚོགས་དང་འབྲུག་གི་བར་ན་མཉམ་འབྲེལ་གྱི་ལཱ་ཚུ་ཧེང་སྐལ་ར་ཡར་དྲག་བཏང་ཚུགས་ཟེར་ཨིན་མས། ཏེ་དེ་ཡང་འབྲུག་རྒྱལ་ཁབ་ཀྱིས་ན་ཧིང་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་ལུ་ཞི་བའི་སྲུང་སྐྱོབ་ཀྱི་དོན་ལས་འགོ་དང་པ་བསྟན་སྲུང་དམག་མི་180བཏང་མི་འདི་བརྩིས་ཏེ་སྤྱི་ལོ་2014ལས་ཚུར་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་རྒྱབ་སྐྱོར་འབད་དེ་ར་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འཕྲལ་ཁམས་ཅིག་ཁར་གསལ་བསྒྲགས་ཅིག་འབད་མི་དང་འཁྲིལཝ་ད་ལུ་ད་ལས་ཕར་ཁྲིམས་དོན་གྱི་སློབ་ཕྲུག་ཚུ་གིས་ཞི་གཡོག་གི་སྔོན་འགྲོའི་ཆོས་རྒྱུགས་ཀྱི་དོན་ལས་གཙུག་ལག་འོག་མའི་ཤེས་ཚད་ཀྱི་ལག་ཁྱེར་སྟོན་དགོཔ་ཨིན་མས། ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་གིས་ཁྲིམས་དོན་གྱི་སློབ་སྦྱོང་འདི་ཤུལ་བཞག་པའི་གི་ཤུལ་མ་དུས་ཅི་སྤྱི་ཟླ་8པ་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་དོན་སློབ་གྲྭ་གིས་གཙུག་ལག་འོག་མའི་སློབ་སྦྱོང་འདི་བྱིན་ནི་འགོ་བཙུགས་ནི་སྦེ་འདུག། ཏེ་ཨིན་རུང་སློབ་ཕྲུག་ཚུ་གིས་སློབ་སྦྱོང་དེ་གི་དོན་ལུ་སློབ་སྟོན་དང་བཞེས་སྒོ་དེ་ལས་སྡོད་སའི་མཐུན་རྐྱེན་གྱི་དོན་ལས་འཐུས་དངུལ་ཀྲམ་འབུམ་ལྷགཔ་ཅིག་སྤྲོད་དགོ་ནི་ཨིན་མས། འཕྲལ་ཁམས་ཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་དེ་ནང་འབྲུག་གི་བྱ་མི་ཚོགས་སྡེ་དང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་ཁྲིམས་ལྷན་སྡེ་དང་འཇིགས་མེད་སེང་གེ་དབང་ཕྱུག་ཁྲིམས་དོན་སློབ་གྲྭ་དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཚུ་གི་བར་ན་ཞལ་འཛོམས་ཚུ་ཚོགས་ཏེ་གྲོས་ཆོད་བཅད་ནུག། ཏེ་སློབ་སྡེ་གཉིས་ཀྱིས་ཁྲིམས་དོན་སློབ་སྦྱོང་གི་དོན་ལུ་སློབ་སྟོན་གྱི་འཐུས་དངུལ་ཀྲམ་འབུམ་ལྷགཔ་ཅིག་དང་སྡོད་སའི་འཐུས་ཟླཝ་རེ་ནང་དངུལ་ཀྲམ་སྟོང་ཕྲག་རེ་དེ་ལས་བཞེས་སྒོ་གི་དོན་ལུ་ཡང་ཟླ་རིམ་དངུལ་ཀྲམ་3500སྤྲོད་དགོཔ་ཨིན་མས། ཨིན་རུང་འཐུས་དེ་སྦེ་སྤྲོད་དགོ་མི་དེ་གིས་སློབ་ཕྲུག་ཚུ་ཚ་གྱང་ལང་སྟེ་འདུག། དེ་ཚུ་གི་གྲས་ལས་གཅིག་དགེ་ལེགས་ཕུག་ལུ་སྡོད་མི་སྐྱེས་ལོ་22ལང་མི་བདེ་ཆེན་རྣམ་འགྱུར་ཨིན་མས། ཏེ་མོ་གིས་མོ་རའི་ཆ་རོགས་ཅིག་དང་གཅིག་ཁར་ཐིམ་ཕུག་ལུ་ཁྲིམས་དོན་སློབ་ཕྲུག་ཚུ་གི་ཧོངས་ལས་ཚ་གྱང་ཡོད་པའི་སྐོར་ལས་ཞུ་བ་ཕུལ་བར་ལྷོད་ནུག། ཏེ་ང་བཅས་ཀྱིས་འབད་བ་ཅིན་ད་ལྟོ་བསམ་པ་འདི་མ་བཟོ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ར་ཨིན། མར་བལྟ་མི་འདི་མངམ་ར་ཕམ་ཉམ་ཆུང་གི་ཨ་ལོ་ཨིན་ལགས། ཏེ་ལ་ལུ་ཏེ་སྐྱིད་སྡུག་ནང་ལས་སྦེ་འོང་མི་སྨོ་ལགས། ཏེ་ཨ་ནི་བཟུམ་སྦེ་ལ་ལུ་མངམ་ར་ཕམ་ཡ་ཅིག་ཡང་མེད་ལགས། ཏེ་ཨ་ནི་འདི་ད་ཕིསི་འདི་མཐོ་ར་མཐོ་སོ་ནུག། ཡང་ཅིན་གཞུང་གིས་སྐྱིད་སྡུག་ཅིག་གཟིགས་ཏེ་སྦེ་སྨོ་ལགས། ཌི་ཀི་རིསི་ཅིག་འབད་ནི་ཡང་ཡོད་པ་ཅིན་ཡང་སེམས་དགའ་ནི་མས་ཟེར་ཨིན་ལགས། ཏེ་མེན་ཀོན་སཱན་འདི་ར་ཨ་ནི་ལགས། ད་རུང་སློབ་ཕྲུག་ཅིག་གིས་ཁོང་རའི་ངོ་མ་སྟོན་པར་ང་བཅས་རྒྱང་བསྒྲགས་ལུ་སླབ་མི་ནང་ཁྲིམས་དོན་ནང་ལས་མཐར་འཁྱོལ་ཏེ་ཡོད་རུང་སྐུགས་ཚད་བརྒྱ་ཆ་60འོག་འཇུག་འབད་མི་ཚུ་ལུ་འཐུས་སོ་སོ་སྦེ་སྤྲོད་དགོ་མི་འདི་མཐོ་སུ་འདུག་ཟེར་ཨིན་མས། དེ་ཡང་སྐུགས་ཚད་བརྒྱ་ཆ་60འོག་འཇུག་འབད་མི་ཚུ་ལུ་སློབ་སྟོན་གྱི་འཐུས་དངུལ་ཀྲམ་སྟོང་ཕྲག་10ལྷགཔ་ཅིག་དང་སྡོད་སའི་འཐུས་ཟླཝ་རེ་ནང་དངུལ་ཀྲམ་500། དེ་ལས་བཞེས་སྒོ་གི་དོན་ལུ་ཡང་ཟླ་རིམ་དངུལ་ཀྲམ་1750སྤྲོད་དགོཔ་ཨིན་མས། ད་ཨ་ནི་ང་བཅས་ལུ་མི་བཏུབ་པས། ང་བཅས་ལུ་ཨན་ཕེར་འདུག། ང་བཅས་ལུ་ཌིསི་ཀི་རི་མི་ནེཊ་འབད་དོ་བཟུམ་ཡར་སོ་ནུག་ཟེར་སླབ་སྦེ་ང་བཅས་ནཱ་བོའིསི་རེསི་འབད་འོང་སྦེ་ང་བཅས་BNL ནང་ལུ་མར་འགྱོ་སྟེ་ཨིན་དེ་འབད་རུང་ར་གོངམ་འདི་ཚུ་གིས་ར་གནམ་མེད་ས་མེད་རྒྱབ་སྐྱོར་ཅིག་མིན་འདུག་ཞུ་ནི་ལགས། ཏེ་ཁོང་གིས་ད་འབདན་འདི་བློ་ད་ནང་ན་བློ་ལེགས་ཤོམ་སྦེ་ནན་ཏན་འབད་བ་ཅིན་ཁོང་གིས་ད་འབདན་འདི་ཏི་རུ་རེ་ཡོད་པ་ཅིན་ཕྱི་ཁར་འགྱོ་བ་ཅིན་དྲག་འདུག་བཟུམ་ཅིག་སྦེ་ང་བཅས་ལུ་ཨ་ནི་སྦེ་ང་བཅས་ལུ་ཨིན་ཀ་རེཇ་བཟུམ་སྦེ་ཅིག་འགྱོ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་གཞན་མི་སློབ་ཕྲུག་ཚུ་གིས་ཡང་འཐུས་ཀྱི་ཐད་ཁར་བསྐྱར་ཞིབ་འབད་བ་ཅིན་དེ་གིས་ཁོང་ཁྲིམས་དོན་སློབ་ཕྲུག་ཚུ་ལུ་ཕན་ཐོགས་ནི་མས་ཟེར་བཤད་ཅི། ཨེཌ་མི་ཤཱན་ཕིསི་ཟེར་རུང་འདྲ་ཊུ་ཤཱན་ཕིསི་ཟེར་རུང་འདྲ་ལགས། ཙི་ཅིག་མང་ར་མང་སོ་ནུག་ཟེར་ཞུ་ནི་ལགས། དེ་ནང་གི་སི་ལོཊ་ཟེར་མས་པ་ལགས། ད་སི་ལོཊ་ཨིན་ཊེཀ་40རེ་ཨིན་མས་ལགས། ཏེ་དེ་ཉུང་སོ་ནུག་ཟེར་ཞུ་ནི་ལགས། ཊུ་ཤཱན་ཕི་འདི་ཨ་ཙི་ཅིག་ག་དེ་ཉུང་ཉུང་ཅིག་མར་ཕབ་ཚུགས་པ་ཅིན་ཏེ་ང་བཅས་བཟུམ་ཅིག་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་ང་ར་མཐོ་རིམ་ཤེས་ཚད་འདི་ཏེ་སློབ་གཉེར་གྲོགས་རམ་གྱི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་མཐོ་རིམ་ཤེས་ཚད་འདི་མཇུག་བསྡུ་ཚུགས་ཅི་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་ཏེ་ནཱ་ལྷོདཔ་ད་ལུ་གཙུག་ལག་གོང་མའི་གི་ཤེས་ཚད་འདི་ཏེ་སྦྱང་དགོ་པས། དེ་ནང་ལུ་ཏི་རུ་ཅིག་འཐབ་དགོ་པས་འོང་ད་ལུ་ཏི་རུ་འདི་ཐོན་མ་ཐོན་ཟེར་མིན་འདུག་ལགས། ཀོརསི་གི་ཕིསི་འདི་གནམ་མེད་ས་མེད་མངམ་མས་ལགས། For a normal citizen like us སྨོ། དེ་ལས་འདི་དང་གཅིག་ཁར་slots, it's only 40 seats ལོ། འདི་ཡང་ first come first. So ཨ་ནི་ཀེསི་ནང་འདི་སྨོ་ཨ་ཙི་it's ང་ར་གིས་འབད་བ་ཅིན་ཨ་ཙི་ཨན་ཕེར་བཟུམ་ཅིག་མཐོངམ་མས་ལགས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འཐུས་ཀྱི་ཐད་ཁར་ཁོང་གི་ཧོངས་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་གྱིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་དགོས་མཁོ་དང་བསྟུན་ཁྲིམས་དོན་སློབ་ཕྲུག་ཚུ་འཇིགས་མེད་སེང་གེ་དབང་ཕྱུག་ཁྲིམས་དོན་སློབ་གྲྭ་ནང་གཙུག་ལག་གི་ཤེས་ཡོན་སྦྱང་ནི་གི་དོན་ལས་སློབ་གཉེར་གྲོགས་རམ་བྱིན་ཏེ་ཡོད་ཟེར་ཨིན་མས། ཨིན་རུང་ཕྱི་ལས་ཁྲིམས་དོན་གྱི་མཐོ་རིམ་ཤེས་ཚད་མཐར་འཁྱོལ་ཏེ་ཁྲིམས་དོན་གྱི་ཤེས་ཡོན་སྦྱང་ནི་སྦེ་ཡོད་པ་ཅིན་དེ་ཚུ་ཧེ་མ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་སློབ་སྦྱོང་བྱིན་པའི་བསྒང་བཟུམ་སྦེ་ར་ཡོད་ཟེར་ཨིན་མས། དེ་ཡང་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་བ་ཅིན་དེ་ཚུ་ལུ་གཞུང་གི་སློབ་གཉེར་གྲོགས་རམ་དང་གཞན་མི་ཚུ་གིས་འཐུས་སྤྲོད་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཁབ་ནང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་150་དེ་ཅིག་ལང་མ་ཚུགས་པར་ཡོད་མི་དང་བསྟུན་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་123་ནང་ལུ་སློབ་སྟོན་པ་ཚུ་མེདཔ་ཨིན་མས། ཏེ་དེ་གིས་སྦེ་སློབ་སྟོན་པ་མ་ལང་པའི་དཀའ་ངལ་སེལ་ཐབས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་གྲོས་འཆར་ཁག་བཞི་ཕུལ་ཏེ་ཡོདཔ་ཨིན་མས། ཏེ་ཁ་ཙ་གནས་ཚུལ་ཞལ་འཛོམས་ཐེངས་50་པའི་གི་ནང་ལུ་བློན་པོ་ཇའི་བིར་རའི་གིས་གསུངས་མི་ནང་ལྷན་ཁག་གི་ཁ་ཐུག་ལས་ད་རེས་ཡོད་པའི་སློབ་སྟོན་པ་ཚུ་ལོག་སྟེ་བགོ་བཀྲམ་འབད་ནི་དང་གཞི་རྟེན་ཤེས་ཡོན་གྱི་སློབ་སྟོན་པ་ཚུ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་རྒྱབ་སྐྱོར་འབད་བཅུག་ནི། དེ་ལས་མགྱོགས་པ་ར་སློབ་སྟོན་པ་ཐེབས་ཚུ་བཙུགས་ནི་གི་ལཱ་འགོ་ཡོད་ཟེར་ཨིན་མས། ཏེ་ད་རུང་བློན་པོ་གིས་འབད་བ་ཅིན་ད་རེས་ཁོང་གི་ཁ་ཐུག་ལས་སློབ་སྟོན་པ་ཚུ་བཙུགས་ནི་གི་ཐད་ཁར་ལུ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ཁ་སླབ་པའི་བསྒང་ར་ཡོདཔ་ཨིན་མས། Almost 30 facilitators that we will be redeploying to ཡོདཔ་ཅིག་སློབ་སྟོན་པ་30་མ་ལངམ་ཅིག་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་སོ་སོ་ཚུ་ནང་བཏང་ནི་སྦེ་ཡོད། ཁོང་སློབ་སྟོན་པ་43་དེ་ཅིག་གིས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་ཨ་ལུ་དང་གཞི་རྟེན་ཤེས་ཡོན་གྱི་སློབ་སྟོན་གཉིས་ཆ་ར་འབད་དགོཔ་ཨིན། ད་རུང་གཞི་རྟེན་ཤེས་ཡོན་གྱི་སློབ་སྟོན་པ་25་གིས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་ཨ་ལུ་ཚུ་ལུ་སློབ་སྟོན་འབད་བཅུག་ནི་ཨིན། དེ་བཟུམ་སྦེ་སློབ་སྟོན་པ་གསརཔ་58་དེ་ཅིག་བཙུགས་ནི་གི་ལཱ་འགོ་ཡང་ཡོད། And new recruitment that we will be doing would be 58 of them. ཁ་ཙ་ཐིམ་ཕུག་ལུ་སྦེ་ཇ་པཱན་གྱི་འཕྲུལ་རིག་ཚུ་ལག་ལེན་འཐབ་སྟེ་བཙོག་ཆུ་ལེགས་བཅོས་འབད་ནི་གི་མོ་བཏབ་ཀྱི་ལས་འགུལ་ཅིག་འགོ་བཙུགས་ནུག། ཏེ་འཕྲུལ་རིག་གསརཔ་དེ་གིས་ཁྱིམ་ཁུངས་ཀྱི་གནས་ཚད་ཁར་ལུ་བཙོག་ཆུ་ལེགས་བཅོས་འབད་དེ་བཙོག་ཆུ་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་ནང་ལུ་ཕན་ཐོགས་ནི་ཨིན་མས། འབྲུག་གསང་སྤྱོད་ལས་ཚོགས་ཀྱིས་ཐིམ་ཕུག་ཁྲོམ་སྡེ་དང་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་མི་ལས་འགུལ་དེ་གིས་རྒྱལ་ཁབ་ནང་ལུ་བཙོག་ཆུ་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་ནང་ལུ་དམིགས་ཏེ་བསྐྱེདཔ་ཨིན་མས། མོ་བཏབ་ཀྱི་ལས་འགུལ་འདི་ཐིམ་ཕུག་མོ་ཏི་ཐང་གི་ས་གོ་ནང་ཁྱིམ་གུང་པ་གཉིས་ནང་གཞི་བཙུགས་འབད་ཡོདཔ་ད་ལས་འགུལ་འདི་འགོ་འདྲེན་འཐབ་ཚར་ས་ལུ་ཉིནམ་གཉིས་འགོར་ནུག། ཏེ་འབྲུག་གསང་སྤྱོད་ལས་ཚོགས་དང་འཁྲིལཝ་ད་འཕྲུལ་རིག་འདི་གིས་བཙོག་ཆུ་ཚུ་ཉེ་འདབས་ཀྱི་རོང་ཆུ་ཚུ་ནང་ལུས་མི་འདི་ཁྱིམ་གུང་པ་ཚུ་ལུ་གདམ་ཁ་ཅིག་འོང་ནི་ཨིནམ་ད་བཙོག་ཆུ་དང་འབྲེལ་བའི་སྟབས་མ་བདེཝ་ཚུ་མར་ཕབ་འབད་ཚུགས་ཟེར་ཨིན་མས། ཇོ་ཀ་སུ་ཊེངཀ་ཟེར་མི་འདི་ཁོ་ར་གིས་ར་ཨ་ནི་ཊ੍रीཊ་མེནཊ་རྐྱབ་ཚུགས་པས་ཟེར། སེབ་ཊིཀ་ཊེངཀ་བཟུམ་སྦེ་ར་ཨིན་པས་པ། བཊ་ང་བཅས་ནཱ་ལུ་འདི་སེབ་ཊིཀ་ཊེངཀ་སླབ་ད་ས་ནང་བཙུགས་སྦེ་བཞགཔ་མས་སྨོ། རུང་ཁོང་ཕར་འབདཝ་ལས་སེབ་ཊིཀ་ཊེངཀ་ནང་འགྱོ་ས་ལས་ཊ੍रीཊ་མེནཊ་རྐྱབ་དེ་ལས་ཀི་ལིན་ཝ་ཊར་འདི་འཐོན་སྦེ་ཌེན་ནང་འགྱོ་དགོ་པས་པ། ཏེ་ཨ་ནི་འབག་འོང་ཚུགས་པའི་གི་ཊེཀ་ནོ་ལོ་ཇི་ཅིག་ཨིན་པས། ཏེ་ཨ་ནི་ང་བཅས་ནཱ་ལུ་ད་ལྟོ་ཊེསཊ་འབད་བའི་ལགས། པའི་ལོཊ་ཅིག་འབད་ད་པས། ད་རུང་ཁོ་གིས་སླབ་མི་ནང་འཕྲུལ་རིག་འདི་ལག་ལེན་འཐབ་སྟེ་ལེགས་བཅོས་འབད་མི་ཆུ་འདི་གོ་ལ་འཁྱུ་ནི་དང་ཚོས་གཞི་ཚུ་ནང་ལས་ཕར་བླུག་བཏུབ་ཟེར་ཨིན་མས། ད་རུང་གི་ཇ་པ་ནིས་ཀྱི་ཊེཀ་ནོ་ལོ་ཇི་སྦེ་ང་བཅས་ནཱ་ལུ་བཙུགས་འབདཝ་ད་ལུ་ང་བཅས་ནཱ་ཝརཀ་མེན་ཤིཔ་ར་ཨ་ཙི་ཅིག་མིན་འདུག། ལཱ་ཁག་རྐྱབ་མས་ང་བཅས་ཀྱིས་ཨ་ནི་བཙུགས་ནི་གི། ད་དེ་ལས་འདི་བཙུགས་ཚརཝ་ད་ལུ་ཅིག་ག་ཅི་ནམ་ལས་ལཱ་ཁག་རྐྱབ་འོང་ཟེར་མནོ་དོ་ཟེར་བ་ཅིན་ད་ནཱ་ནང་ལུ་ཁྱིམ་ནང་ལས་མར་ཆབ་གསང་ནང་ལུ་བཀོ་བཏུབ་མ་བཏུབ་ག་ར་འདུག་པ། ང་བཅས་ནཱ་འདི་བལྟ་ནི་མེད་སྨོ་ཤིག་ལགས། རོགས་རོགས་བཙུགས་བཏང་འབད་དོ་བ། ཆབ་གསང་ནང་ཨ་ནི་བཟུམ་བཙུགས་པ་ཅིན་འཕྲུལ་ཆས་ཨ་ནི་བཟུམ་མེདཔ་བཏང་ནི་གི་ཉེན་ཁ་ཡོད་དོ། མཛོད་ཁང་གིས་ཐོན་སྐྱེད་གཅིག་ལུ་འགྲོ་སོང་དངུལ་ཀྲམ་120,000་དེ་ཅིག་གནོད་དོ་ཡོདཔ་ལས་འགྲོ་སོང་གི་ཐད་ཁར་གདོང་ལེན་འབྱུང་ནི་བཟུམ་ཅིག་ཡོད་ཟེར་ཨིན་མས། ཨིན་རུང་འཕྲུལ་རིག་འདི་ཡུན་བརྟན་གྱི་དོན་ལས་ཁྱིམ་གུང་པ་དང་མི་སྡེ་ཚུ་གིས་ཁོང་རའི་བཙོག་ཆུ་ཚུ་ཁོང་ར་གིས་ལེགས་བཅོས་འབད་ནི་ནང་ཁེ་ཕན་འདུག་ཟེར་བཤད་ཅི། ཏེ་འབྲུག་གསང་སྤྱོད་ལས་ཚོགས་དང་འཁྲིལཝ་ད་ཇོའི་ལེཊ་ཇ་པཱན་ཟེར་མི་ལས་སྡེ་འདི་གིས་འབྲུག་ལུ་མཛོད་ཁང་གི་ཐོན་སྐྱེད་ཚུ་མང་སུ་ཅིག་སྦེ་རྒྱབ་སྐྱོར་འབད་ནི་ནང་མ་དངུལ་ཚུ་འཚོལ་བའི་བསྒང་ཡོདཔ་མ་ཚད་རྒྱལ་ཁབ་ནང་མཛོད་ཁང་བཟོ་སྐྲུན་འབད་ནི་གི་དོན་ལས་འཕྲུལ་ཁང་ཅིག་ཡང་གཞི་བཙུགས་འབད་ནི་གི་ཐབས་ལམ་ཚུ་ཡང་བལྟ་དོ་ཡོདཔ་སྦེ་ཨིན་མས། ཏེ་ཐབས་ལམ་འདི་ལུ་མ་དངུལ་རྒྱབ་སྐྱོར་འབད་ནི་ནང་གནང་སྦྱིན་ཆུང་བའི་ལས་རིམ་བརྒྱུད་དེ་འཛམ་གླིང་མཐའ་འཁོར་མ་དངུལ་དང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་གཞུང་གིས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་གཞལམ་སྒང་ཁྲོམ་ཁ་ལུ་ཡོད་པའི་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་སའི་གི་མཐུན་རྐྱེན་འདི་ཤུལ་མའི་ཟླཝ་ནང་ལས་གཡོག་བཀོལ་ཚུགས་ཟེར་ཨིན་མས། ཏེ་མཐུན་རྐྱེན་འདི་ཟླཝ་དྲུག་དེ་ཅིག་གི་ཧེ་མ་ལས་རྐྱབ་ཚར་ཏེ་འབད་རུང་ལག་ལེན་འཐབ་ནི་འགོ་མ་བཙུགསཔ་ཨིན་མས། དེ་གིས་སྦེ་གློག་ཤུགས་ཀྱི་སྣུམ་འཁོར་བཏང་མི་ཚུ་གིས་མཐུན་རྐྱེན་འདི་དུས་འཕྲལ་ལས་ར་ལག་ལེན་འཐབ་བཅུག་དགོཔ་འདུག་ཟེར་བཤད་ཅི། འགོ་དང་པ་ལྟཝ་ཅིག་ར་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་སའི་མཐུན་རྐྱེན་འདི་ས་གོ་སྟབས་བདེ་ཏོག་ཏོ་ཅིག་ནང་རྐྱབ་སྟེ་ཡོད་མི་དང་བསྟུན་ ཡུདཔ་ཅིག་ཅ་ཆས་ག་ར་གྲ་སྒྲིག་ཚུད་ཚུགསཔ་བཟུམ་སྦེ་མཐོངམ་ཨིན་མས། ཨིན་རུང་ཐོན་སྐྱེད་འདི་ལག་ལེན་འཐབ་ཚུགས་ས་ལུ་ད་རུང་འབད་དགོཔ་བཅའ་དགོཔ་ཚུ་ལེ་ཤ་ཅིག་ར་ཡོདཔ་ཨིན་མས། མ་གཞི་ཐོན་སྐྱེད་འདི་དུས་ཅི་སྤྱི་ཟླ་གསུམ་པའི་ནང་གྲ་སྒྲིག་ཚུད་དགོཔ་ཅིག་ཨིན་རུང་ལཱ་ཚུ་སྤུས་ཚད་དང་ལྡནམ་སྦེ་མ་འབད་མི་དང་ལག་ཤེས་ལེགས་ཤོམ་སྦེ་སྟོན་མ་ཚུགས་མི་ལུ་བརྟེན་ཁག་འབག་འདི་ཆ་མེད་བཏང་དགོཔ་ཐོན་ནུག། ད་རེས་གཞལམ་སྒང་ལུ་གློག་ཤུགས་ལས་བརྟེན་པའི་སྣུམ་འཁོར་བཏང་མི་ཚུ་སྣུམ་འཁོར་གྱི་འཕྲུལ་རྟོག་ཚུ་ཁོང་རའི་ཁྱིམ་ནང་སྦེ་འབད་དགོཔ་ཐོན་ཏེ་འབད་འདུག། ཨི་ལེག་ཊིག་གི་ག་རི་གི་ཨ་ནི་ཅཱརཇ་རྐྱབ་ནི་གི་འདི་ད་ལྟོ་ཡང་ད་ཕྱི་ཁ་ལས་བལྟཝ་ད་འདི་གྲུབ་དོ་བཟུམ་སྦེ་ར་འདུག་ལགས། ཨིན་དེ་འབད་རུང་ལག་ལེན་མ་འཐབ་པར་ད་ལོག་སྦེ་ཡར་ལངས་སྦེ་གནས་སྦེ་ར་བརྗེད་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཕར་ལས་ཚུར་རོགས་ག་རི་ཨི་ལེག་ཊིག་གི་ག་རི་ཨིནམ་འདི་ཚུ་ནཱ་ཁྱིམ་སྡོད་ས་གི་ཁྱིམ་མ་ཐོབ་ཅཱར་ཇར་མ་ཐོབ་སྦེ་རོགས་ཀྱི་ཧོ་ཊེལ་ནང་སྡོད་ཡར་མར་སྦེ་སྦེ་ཅཱརཇ་རྐྱབ་སྟེ་གིས་ར་གནང་དོ་སྦེ་ར་སྡོད་ནུག་ཟེར་ཞུ་ནི་ལགས། ནཱ་ལྷོདཔ་ད་ལུ་ཏེ་ཡར་འདི་བཟོ་ནུག་ལགས། བཟོཝ་ད་ལུ་ཏེ་ཨ་ནི་མིན་འདུག། ཏེ་ཁྱིམ་ནང་ལས་འཐེན་ཏེ་ཚུགས་དགོ་པས། ཏེ་ལེགས་ཤོམ་སྦེ་ཁྱིམ་ནང་ལས་ལེགས་ཤོམ་སྦེ་མི་འགྱོ་བས། དེ་ནང་འཁོད་ལས་ཐགཔ་ཡང་བསྡུ་མི་ཚུགས་པས། ཏེ་པོརོབ་ལེམ་ལགས། ནཱ་ལས་ཏེ་ཨ་ས་རེ་འབད་མི་འདི་འབད་ཡར་ཀྲོང་གསར་ཨ་ས་ཅིག་འབད་དེ་ལས་དབང་འདུས་ཨ་ས་ཅིག་འབད་དེ་ལས་ཐིམ་ཕུག་འབད་དེ་ཨ་ནི་སྦེ་པོརོབ་ལེམ་སྦེ་ཡོད་པས་ཞུ་ནི་ལགས། ཚར་གཉིས་འོང་ཡི་ལགས། ཚར་གཉིས་ལགས་ང་ར་གི་ཁྱིམ་ནང་ལས་ནི་ཅཱརཇ་འབད་དེ་ཨིན་པས་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལས་འགོ་དཔོན་ཅིག་གིས་སླབ་མིའི་ནང་ཐོན་སྐྱེད་འདི་ནང་ཅ་ཆས་བཙུགས་ནི་གི་ལཱ་ཚུ་མཇུག་བསྡུ་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་ལཱ་དུམ་གྲ་རེ་འབད་དགོཔ་ཡོད་མི་ཚུ་ཡང་མགྱོགས་པ་ར་འབད་འོང་ཟེར་ཨིན་མས། ཏེ་ཐོན་སྐྱེད་འདི་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་གཉིས་ལྷགཔ་ཅིག་བགོ་བཀྲམ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ཀྱི་ཡོངས་ཁྱབ་དྲུང་ཆེན་འདི་ད་རེས་འབྲུག་ལུ་ལྷོད་དེ་ཡོདཔ་ཨིན་མས། ཐིམ་ཕུག་ལུ་སྦེ་ཇ་པཱན་གྱི་འཕྲུལ་རིག་ཚུ་ལག་ལེན་འཐབ་སྟེ་སྦེ་བཙོག་ཆུ་ལེགས་བཅོས་འབད་ནི་གི་མོ་བཏབ་ཀྱི་ལས་འགུལ་ཅིག་འགོ་བཙུགས་ཏེ་འདུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་ལྔ་པའི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མགོན་པོའི་སྟོང་གསོལ་ཕུལ་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་ཕུལ་ནི་དང་དམག་སྦྱོང་འགོ་བཙུགས་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་ཆུ་ཚོད་6་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་15་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་ཡིག་ཚད་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་སྨན་བཟོ་ནི་དང་བསྟེན་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་4་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེ་བོ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེ་བོ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡི་མནོ་དོ་འོང་། དེ་འབདཝ་ལས་བརྟེན་ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ ཡོངས་འབྲེལ་གྱི་རིམ་ལུགས་ECMS་ཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMS་འདི་རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདུན་བསྐྱེད་མི་མི་ངོམ་ཚུ་གིས་ECMS་རིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ། ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་འབུམ་གཅིག་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། དགོས་མཁོ་དང་འཁྲིལ་འགྲུལ་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་དགོ། གསུམ་པ། མཐུན་འབྲེལ་སྡེ་ཁང་སྤྱོད་མི་ཨིན་པ་ཅིན་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་མའི་ནང་བཀོད་ཡོད་པའི་དགོས་གལ་དང་འཁྲིལ་ཞུ་ཚིག་བཙུགས་མི་གིས་དགོས་གལ་སྒྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་འབག་འཛིན་འཇོམས་ཏེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་གིས་སྡོད་ཁང་སྤྱོད་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་སྤྱོད་མི་ཚོང་འབྲེལ་ཆོག་ཐམ་དགོ། ཁྲལ་སྤྲོད་ནིའི་ཨང་དགོ། དངུལ་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་84པ་དང་འཁྲིལ་འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30་དང་འཁྲིལ་སྡོད་ཁང་སྤྱོད་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་དགོ། ཁྱོད་ར་གནས་སྐབས་ཅིག་གི་རིང་ལུ་ཟ་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་བཀལ་ས་རྡོ་ཕབ་ས་དང་གནས་སྐབས་ཅིག་གི་རིང་ལུ་རྡོ་ཚུ་བསགས་བཞག་སའི་ཟ་ཁང་ཡང་བཟོ་བཏུབ། གོང་གི་དགོས་གལ་ཚུ་ཚང་བའི་ཤུལ་ལུ་ཁྱོད་ར་རེ་མིས་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་ཨིན། ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེ་མིས་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། ཚོང་གི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་སུཝིཆ་པོརོ་ཕའིལ་ལུ་ཨེབ་ཞིནམ་ལས་འབྲེལ་བ་ཡོད་པའི་ཚོང་གི་འབབ་ཁུངས་ཀྱི་ཁྲལ་སྤྲོད་ཨང་གདམ་ཁ་མཛད་གནང་། དེ་ལས་མའི་པོརོ་ཕའིལ་ནང་འགྱོ་ཞིནམ་ལས་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་གུ་ཨེབ་གནང་། ཁྱོད་ཀྱི་ཁ་གསལ་ཚུ་དུས་མཐུན་བཟོ་ཞིནམ་ལས་དགོས་གལ་ཅན་གྱི་ཡིག་ཆ་ཚུ་བཙུགས་ཏེ་སབ་མིཊ་འབད་གནང་། ཞུ་ཚིག་གི་གནས་ཚད་བལྟ་ནིའི་དོན་ལུ་ཁྱོད་ཀྱིས་ཡིག་ཨང་ཅིག་ཐོབ་འོང་། ཁྲལ་ལྟ་རྟོག་འབད་མི་འགོ་དཔོན་ཚུ་གིས་ཁ་གསལ་ཚུ་ངོས་ལེན་འབད་དེ་དོན་གཅོད་འབད་ཚར་བའི་ཤུལ་ལུ་ཁ་གསལ་ཚུ་དུས་མཐུན་བཟོ་འོང་། ད་ཞུ་ཚིག་བཙུགས་མི་ཚུ་གིས་Microsoft Edge, Google Chrome, Firefox, Safari, Internet Explorer གང་རུང་ཅིག་ནང་བྱོན་ཏེ་ཡོངས་འབྲེལ་འཆར་སྒོ་www.ecms.gov.bt ཨེབ་གནང་། དེ་ལས་འོག་ལུ་བཀོད་མི་ཤོག་ལེབ་འདི་ཐོན་འོང་། དེའི་ཤུལ་ལས་ཧོམ་པེཇ་ནང་ཐོ་བཀོད་གདམ་ཁ་འདི་ཨེབ་གནང་། དེ་གིས་ཁྱོད་ལུ་ཚར་གཅིག་ལག་ལེན་འཐབ་བཏུབ་པའི་གསང་ཡིག་OTP་དོན་གཅོད་ཤོག་ལེབ་ནང་འགྱོ་ཟེར་སླབ་འོང་། དེ་ལས་དོན་གཅོད་འབད་ནིའི་དོན་ལུ་ཁྱོད་ལུ་ཁྲལ་སྤྲོད་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཡང་ན་བརྒྱུད་འཕྲིན་ཨང་གྲངས་བཙུགས་ཟེར་སླབ་འོང་། ཁྱོད་ཀྱི་ཁ་གསལ་ཚུ་བདེན་པ་ཅིན་ཁྱོད་ཀྱིས་ཚར་གཅིག་གི་གསང་ཡིག་ཐོབ་འོང་། དེ་ལས་ཨ་ནི་གསང་ཡིག་འདི་ཌའི་ལོག་བོགསི་ནང་བཙུགས་གནང་། གལ་སྲིད་དོན་གཅོད་འདི་འབད་མ་ཚུགས་པ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་རེ་མིས་ནང་བྱོན་ཏེ་ཁྱོད་ཀྱི་གློག་འཕྲིན་ཁ་བྱང་དང་བརྒྱུད་འཕྲིན་ཨང་འདི་དུས་མཐུན་བཟོ་གནང་། དེ་ལས་ལོག་སྟེ་ར་ཐོ་བཀོད་མཛད་གནང་། དེ་ལས་དོན་གཅོད་འདི་འབད་ཚར་ཞིནམ་ལས་ཁྱོད་ཀྱི་ཐོ་བཀོད་འདི་ག་དེ་སྦེ་འབད་ནི་ཨིན་ན་གདམ་ཁ་ཚུ་གི་ཤོག་ལེབ་འདི་ཐོན་འོང་། གདམ་ཁ་ཚུ་ཡང་ དང་པ་ཚོང་འབྲེལ་པའི་ཐོ་བཀོད། གཉིས་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཀྱི་ཐོ་བཀོད། གསུམ་པ་མཐུན་འབྲེལ་སྡོད་ཁང་སྤྱོད་མིའི་ཐོ་བཀོད། བཞི་པ་གནས་སྐབས་ཀྱི་མཛོད་ཁང་སྤྱོད་མིའི་ཐོ་བཀོད་ཚུ་ཨིན། ཁྱོད་ཀྱིས་ཞུ་ཚིག་ཕུལ་ནིའི་གདམ་ཁ་དང་འཁྲིལ་ཏེ་ཤོག་ལེབ་མ་འདྲཝ་ནང་ཁྱོད་ཀྱི་ཁ་གསལ་ཚུ་བཙུགས་དགོ། དཔེར་ན་ཁྱོད་ཀྱིས་ཚོང་འབྲེལ་པའི་ཐོ་བཀོད་གདམ་ཁ་རྐྱབ་པ་ཅིན་འོག་ལུ་བཀོད་ཡོད་པའི་ཁ་གསལ་ཚུ་ཐོ་བཀོད་གྲུབ་ནིའི་དོན་ལུ་བྱིན་དགོཔ་དང་གཞན་ཞུ་ཚིག་ཕུལ་མི་ཚུ་གི་དོན་ལས་ཡང་ཐོ་བཀོད་ཀྱི་བྱ་རིམ་འདི་ཅོག་ར་འཐདཔ་སྦེ་ཨིན། ཐོ་བཀོད་ཀྱི་དོན་ལུ་དང་པ་ཚོགས་པ་གི་ཁ་གསལ། འདི་ནང་ཚོང་སྡེ་དང་འབྲེལ་བའི་ཁ་གསལ་ཚུ་བྱིན་དགོ། ཁ་གསལ་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་ར་མིས་ལུ་བྱིན་མི་དང་འཁྲིལ་ཏེ་ཐོབ་ཨིན། གཉིས་པ་ཞུ་ཚིག་ཕུལ་མིའི་ཁ་གསལ། འདི་ནང་ཚོང་སྡེའི་ཁ་ཐུག་ལས་རིམ་ལུགས་ལག་ལེན་འཐབ་ནི་ཨིན་མི་གི་ཁ་གསལ་དང་སྤྱོད་མིང་བཙུགས་དགོ། གསུམ་པ་ཡིག་ཆའི་ཁ་གསལ། འདི་ནང་ཞུ་ཚིག་ཕུལ་མི་མ་འདྲཝ་གིས་ཐོ་བཀོད་འབད་ནིའི་དོན་ལུ་ཁག་ཆེ་བའི་ཡིག་ཆ་ཚུ་རིམ་ལུགས་ནང་བཙུགས་དགོ། བཞི་པ་སྤྱི་དོན་ཁ་གསལ། འདི་གིས་ཁ་གསལ་བཙུགས་མི་ཚུ་གཅིག་བསྡུ་སྟེ་སྟོན་འོང་། དེ་ལས་ཁ་ཚིག་དང་གནད་ཚིག་ལུ་ངོས་ལེན་འབདཝ་ཨིན་ཟེར་མི་ལུ་ཨིན་རྟགས་བཀོད་ཞིནམ་ལས་སབ་མིཊ་གུ་ཨེབ་གནང་། ཞུ་ཚིག་འདི་ཕུལ་ཚར་བའི་ཤུལ་ལུ་ཐོ་བཀོད་ཨང་གྲངས་འདི་ཐོབ་འོང་། ཐོ་བཀོད་ཨང་གྲངས་འདི་ཞུ་ཚིག་གི་གནས་སྟངས་བལྟ་ནིའི་དོན་ལུ་ཨིན། ཅ་དམ་ཡིག་ཚང་ལས་ལན་གསལ་མ་ལྷོད་པའི་ཧེ་མ་ཁྱོད་རའི་ཞུ་ཚིག་གི་གནས་ཚད་ལྟ་རྟོག་འབད་ནིའི་དོན་ལུ་ཧོམ་པེཇ་ལུ་འགྱོ་ཞིནམ་ལས་Track Your Application ཟེར་བའི་གདམ་ཁ་ལུ་ཨེབ་གནང་། དེའི་ནང་ལས་ཁྱོད་རའི་ཞུ་ཚིག་འདི་ཁྱོད་ར་ཚོང་འབྲེལ་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་མཐུན་འབྲེལ་སྡོད་ཁང་སྤྱོད་མི་ཡང་ན་གནས་སྐབས་ཀྱི་མཛོད་ཁང་སྤྱོད་མི་ལས་ག་ཨིན་ན་ཁ་གསལ་བྱིན་ནིའི་དོན་ལུ་དང་ཁྱོད་རའི་ཞུ་ཚིག་བཙུགས་པའི་སྐབས་ཐོབ་སྟེ་ཡོད་པའི་ཞུ་ཚིག་ཨང་བཙུགས་དགོ་སའི་ཤོག་ལེབ་ཅིག་ནང་ལྷོད་འོང་། འདི་ཚུ་ག་ར་བཙུགས་ཚར་བའི་ཤུལ་ལུ་ཁྱོད་རའི་ཞུ་ཚིག་གི་གནས་ཚད་ཀྱི་སྐོར་ལས་ཤེས་ཚུགས། དེ་ལས་ཁྱོད་ཀྱི་ཞུ་ཡིག་འདི་ཅ་དམ་ཡིག་ཚང་གི་གནང་བ་གི་དོན་ལུ་ཐོབ་འོང་། གནང་བ་འདི་བྱིན་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གློག་རིག་གསང་ཡིག་གློག་འཕྲིན་ནང་ཐོབ་འོང་། ཨ་ནི་ཁ་བྱང་ཚུ་ལག་ལེན་འཐབ་སྟེ་ཡོངས་འབྲེལ་འཆར་སྒོ་www.ecms.gov.bt འདི་ལོག་སྟེ་ཨེབ་ཞིནམ་ལས་ECMS རིམ་ལུགས་ནང་ནང་འཛུལ་གུ་ཨེབ་སྟེ་ནང་འཛུལ་འབད་གནང་། འདི་ནང་ཁྱོད་ཀྱི་གློག་འཕྲིན་ནང་ཐོབ་མི་སྤྱོད་མིང་དང་གློག་རིག་གསང་ཡིག་འདི་ལག་ལེན་འཐབ་དགོ། ནང་འཛུལ་ཤོག་ལེབ་ནང་གསང་ཡིག་གསརཔ་བཟོ་ནིའི་གདམ་ཁ་ཡང་ཡོདཔ་ཨིན། འདི་ནང་ཁྱོད་ཀྱིས་ནང་འཛུལ་ཤོག་ལེབ་གུ་སྟོན་དོ་བཟུམ་གསང་ཡིག་གི་ཚད་གཞི་འདི་སྒྲུབ་དགོ། དེ་ལས་དོན་ཅི་འདི་འབད་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གསང་ཡིག་གསརཔ་ལག་ལེན་འཐབ་སྟེ་ནང་འཛུལ་འབད་ཟེར་སླབ་འོང་། ཁྱོད་ཀྱི་སྟོན་སྟེགས་ནང་སྐར་ཆ་མ་འདྲཝ་ཚུ་མཐོང་ཚུགས། གལ་སྲིད་ཁྱོད་ཀྱི་གསང་ཡིག་འདི་སེམས་ཁར་དྲན་མ་ཚུགས་པ་ཅིན་གསང་ཡིག་བརྗེ་གུ་ཨེབ་གནང་། དེ་ལས་ཁྱོད་ཀྱི་སྤྱོད་ཨང་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་བཙུགས་ཏེ་ཀེཔ་ཅ་ཀོཌ་འདི་དོན་ཅི་འབད་དེ་གསང་ཡིག་ལོག་བཟོ་གནང་། ད་ཁྱོད་ཀྱི་སྤྱོད་མིང་དང་གཅིག་ཁར་གསང་ཡིག་ལོག་བཟོ་ནིའི་གློག་འཕྲིན་ཐོབ་འོང་། ད་ཁྱོད་ཀྱིས་ECMS གི་སྐོར་ལས་ལེགས་ཤོམ་སྦེ་ར་མཁྱེནམ་ལས་ཁྱོད་ཀྱི་ཚོང་འབྲེལ་གྱི་ལཱ་ཚུ་ཐེ་ཚོམ་ག་ནི་ཡང་མེད་པར་འཇམ་པའི་ཐོག་ལས་སྟབས་བདེ་ཏོག་ཏོ་དང་རྗེས་འབྲང་སྦེ་འབད་ཚུགས། རྒྱལ་ཡོངས་CSI གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་མས། སྤྱོད་འཕྲུལ་དགོངས་ཡངས་ཨང་158ꫡ དགེ་ལེགས་ཕུག་ལུང་ཕྱོགས་ཡིག་ཚང་ཀླད་ཀོར་625145ꫡ། མོང་སྒར་ལུང་ཕྱོགས་ཡིག་ཚང་ཀླད་ཀོར་464158ꫡ། ཕུན་ཚོགས་གླིང་ཀླད་ཀོར་5251། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རང་ཟླ་ལྔ་པའི་ཚེས་15ལས་22ཚུན་བདུན་ཕྲག་གཅིག་གི་རིང་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དགེ་སློང་ཞལ་གྲངས་100ལྷག་ཙམ་གྱིས་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པའི་སྐུ་རིམ་ཚུ་དྲོ་པ་ཆུ་ཚོད་5ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་PNB དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་Right of Share བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612015དང་77487283དེ་ལས་ 17584525 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21 གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་17558396 ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རིས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Text The Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་Crash Course Theatre ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྐུ་གཟུགས་བཟང་པོ་ལགས། ང་བཅས་ཏེ་ད་ལྟོ་རྒྱང་བསྒྲགས་ཀྱི་ལས་རིམ་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་གཅིག་ཁར་ལུ་ད་རེས་ང་བཅས་ཏེ་ནཱ་ལས་མར་དམིགས་བསལ་གྱི་ཏེ་ལམ་འགྲུལ་མཐོང་སྣང་གི་ལས་རིམ་ཅིག་འབད་ནི་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཨ་ནི་ལམ་འགྲུལ་མཐོང་སྣང་གི་ལས་རིམ་འདི་ཏེ་ང་བཅས་ནཱ་ད་ལྟོ་ཏེ་ཐིམ་ཕུག་ཏེ་བཀྲ་ཤིས་ཆོས་རྫོང་གི་ཉེ་འདབས་ལས་འགོ་བཟུང་སྟེ་སྦེ་ང་བཅས་ཕར་སྤུ་ན་ཁ་ཚུན་ཚོད་ཀྱི་བར་ན་ལུ་ང་བཅས་ར་དང་ཕུ་ཏེ་ཕམ་འདི་ཚུ་གིས་ཏེ་ནཱ་ད་ཐིམ་ཕུག་རྫོང་ཁག་དང་ཏེ་སྤུ་ན་ཁ་རྫོང་ཁག་གཉིས་ཀྱི་བར་ན་ལུ་ཏེ་འགྲོ་འགྲུལ་འབད་བའི་གི་སྐབས་སུ་ལུ་ཏེ་ལམ་འདི་ཚུ་ག་ཏེ་ལས་འགྱོ་དོ་ཡོདཔ་ཨིན་ན། དེ་དང་གཅིག་ཁར་ལུ་ད་ཨ་ནི་ནཱ་ལས་ཕར་ད་ང་བཅས་ར་ལམ་ཁ་ལས་ཕར་འགྱོ་བའི་གི་སྐབས་སུ་ལུ་ཏེ་ས་གནས་ཏེ་ཐེམ་ཐེ་ཁ་ལས་ཕར་ཏེ་ང་བཅས་རྒྱལ་རབས་དང་ལྡན་པའི་གི་ས་གནས་དེ་ལས་ཏེ་ས་གནས་ལ་ལུ་ཅིག་ཁ་ལས་ཕར་ཏེ་ལོ་རྒྱུས་སྤྲོ་བ་ཆེ་ཏོག་ཏོ་འདི་ཚུ་ཡོད་པའི་གི་ཏེ་མཐོང་སྣང་འདི་ཚུ་ཏེ་ད་རེས་ཀྱི་ང་བཅས་ཀྱི་ཏེ་དམིགས་བསལ་ལམ་འགྲུལ་གྱི་ཏེ་མཐོང་སྣང་འདི་ནང་གཟིགས་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་དམིགས་བསལ་གྱི་ཏེ་ལས་རིམ་འདི་ནང་ལུ་ཏེ་ང་བཅས་དང་གཅིག་ཁར་མཉམ་འབྲེལ་འབད་དེ་གི་སྦེ་ལགས། ད་ཨ་ནི་ནཱ་ལས་ཕར་གྱི་ཏེ་ལམ་འགྲུལ་འདི་གི་སྐོར་ལས་མ་བཏུབ་བཏུབ་སྦེ་མཁྱེན་མི་ང་བཅས་སློབ་དཔོན་ཨ་ཞབས་ལུ་སྐུ་གཟུགས་བཟང་པོ་ཟེར་ལགས། ལགས་སོ་ལགས། ད་སློབ་དཔོན་ལགས། དང་པ་ར་ད་ང་བཅས་ཀྱི་ཏེ་ཇོ་རྒན་ཧོང་ཏོ་ལས་ལགས། ད་ང་བཅས་ཨ་ནི་སྦེ་བལྟ་བའི་སྐོར་དུ་ལུ་ཏེ་ད་དང་པ་འབད་བ་ཅིན་ནཱ་ལས་ཕར་ད་ལུ་ལམ་འགྲུལ་འབད་སའི་གི་ལམ་འདི་ཚུ་ཡང་ད་མི་ལམ་ཨ་ནཱ་ལས་འགྱོཝ་ད་ཨ་ནཱ་ག་ར་གིས་ག་འགྱོ་རུང་ར་ཐག་ཐོག་མེད་པར་ཤེས་པས་འདུག་སྨོ་ལགས། ད་རེས་ནངས་པ་ཨིནམ་བཟུམ་ཅིག་འབད་བ་ཅིན་ཨ་ནཱ་ལམ་འདི་ཚུ་ད་འདི་འགྲོ་འགྲུལ་འབད་མི་མེད། ལམ་འདི་ཚུ་ཡང་ག་ཏེ་ལས་ཕར་ཡོད་ག་མ་ཤེས་པའི་སྐོར་དུ་ལུ་ཏེ་ད་རེས་ང་བཅས་འཆར་གཞི་འབད་ས་ཏེ་ད་ནཱ་ལས་ཕར་ཨ་ནི་སྦེ་འགྱོ་ནི་ཨིན་ཟེར་བརྩམས་ད་པའི་གི་ཏེ་ལམ་འདི་ཚུ་ཡང་ག་དེ་སྦེ་ཐལ་ག་ལམ་འདི་ཚུ་ཡང་ག་ཏེ་ལས་ཕར་ཡོད་ག་ཟེར་ཏེ་ང་རའི་ཁ་ཐུག་ལས་དོགས་པ་ཅིག་ཡོད་པས་ཟེར་ཞུ་ནི་ལགས། ཨོ་ལགས་སོ། བཀའ་དྲིན་ཆེ་ལགས། ད་མ་གཞི་ང་བཅས་ཀྱིས་འདི་སྒང་ལས་ར་ཞབས་དྲུང་རིན་པོ་ཆེ་བྱོན་ཏེ་བཀྲ་ཤིས་ཆོས་རྫོང་འདི་བཞེངས། དེ་ལས་ནི་གི་ཤུལ་ཤུལ་ད་འདི་གི་སྦེ་1772 གྱི་སྐབས་ལུ་ཚར་གཅིག་མེ་མཆོད་བཞེངས་ནུག་ལགས། ད་ཨ་ནི་གི་སྐབས་ལུ་ཏེ་རྗེ་མཁན་ཁྲི་རབས་གསུམ་པ་དང་དེ་ལས་ཏེ་སྡེ་སྲིད་16པ་གིས་སྦེ་ལོག་སྟེ་སྦེ་བཞེངས། ད་རུང་འདི་གི་ཤུལ་ལས་ལྟ་མ་དོ་ཐོན། དེ་ལས་རྫོང་རྙིངམ་ཐལ་སྦེ་འབད་ཞིནམ་ད་ཏེ་1962 ཀྱི་ལོ་ལུ་ཏེ་མི་དབང་མངའ་བདག་རིན་པོ་ཆེ་ཞིང་ཕེབས་ཏེ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབད་ཞིནམ་ད་ཏེ་ལོག་སྟེ་གི་སྦེ་ད་ལྟོ་ཏེ་ང་བཅས་བཀྲ་ཤིས་ཆོས་རྫོང་འདི་ཨ་ནི་སྦེ་མཇལ་ནི་ཡོད་མི་འདི་ཏེ་མངའ་བདག་རིན་པོ་ཆེ་བཀའ་དྲིན་ཨིན་པས། ཨ་ནི་གི་རྫོང་འདི་འདི་སྒང་ལས་ར་ཞབས་དྲུང་རིན་པོ་ཆེ་གི་སྐབས་ལས་ར་ཏེ་གནམ་བྱཱར་ཏེ་ཟླཝ་དྲུག་གི་རིང་ལུ་ནཱ་བཞུགས་ས་ཅིག་དང་གནམ་དགུན་ཟླཝ་དྲུག་གི་རིང་ལུ་སྤུ་ན་ཁ་ལུ་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་ལས་ཕར་ཏེ་དང་ཕུ་ལམ་མ་པ་འགྱོ་ས་འདི་ཁག་གཉིས་སྦེ་ཡོད་ལགས། ཡར་ལས་སེང་ཆུ་ལ་ལས་སྦེ་བསྐོར་འགྱོ་ནི་ཅིག་དང་ཏེ་ནཱ་ལས་སྦེ་འབད་ཞིནམ་ད་རྡོ་ཆུ་ལ་བརྒལ་སྦེ་སྦེ་ཏེ་མ་པ་གནམ་མེད་ས་མེད་ལམ་དཀའ་ངལ་ཅིག་ག་ནི་མེད་ལགས། ཏེ་ང་གིས་ཧེ་མ་2015 གི་སྐབས་ལུ་ཏེ་ཚར་གསུམ་བཞི་དེ་ཅིག་གི་རྩིས་ར་ཏེ་ཞིབ་འཚོལ་རེ་འབད། ཏེ་ནཱ་ལས་ཕར་སྤྲོ་བ་ཆེ་ཏོག་ཏོ་སྦེ་དེ་སྦེ་སོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འགྱོ་འབདཝ་ད་ལུ་ལམ་བདའ་སྟེ་གིས་སྦེ་དཀའ་ངལ་ཡོད་མི་དུམ་གྲ་རེ་འདུག། དེ་འབདཝ་ད་དཀའ་ངལ་བ་ལྷག་པའི་གི་ཏེ་སྤྲོ་བ་ཆེ་ཏོག་ཏོ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། མ་པ་འདི་སྒང་ལུ་ང་བཅས་ཀྱིས་གསོལ་ཐབ་བྱོན་སོངམ་ད་ལུ་ཏེ་ད་གྲྭ་ཚང་གསོལ་ཐབ་བྱོན་ནི་གི་ཅིག་དང་སྡེ་པ་གསོལ་ཐབ་བྱོན་ད་ལུ་ཅིག་བྱོན་ཧམ་པ་གཉིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་བྱོན་པའི་གི་སྐབས་ལུ་ང་བཅས་ནཱ་བཀྲ་ཤིས་ཆོས་རྫོང་གི་ཏེ་སྒོ་སྒོམ་དང་སྒོ་འོགམ་ཟེར་འབདཝ་ད་ལུ་ཏེ་ཕར་ད་བྱོན་པའི་གི་སྐབས་ལུ་གྲྭ་ཚང་འབད་རུང་འདྲ་དེ་ལས་ཏེ་སྡེ་སྲིད་འབད་རུང་ར་འདྲ་ཏེ་སྡེ་པ་གཞུང་འབད་རུང་ར་འདྲ་ཏེ་སྒོ་འོགམ་ལས་སྦེ་ཐོན་ཏེ་ཨ་ནི་མཐའ་ར་གླིང་བཞི་རྩ་བ་ལས་སྦེ་འབད་ཞིནམ་ད་ཏེ་དེ་ལས་རྟ་བབས་མཆོད་རྟེན་རྟ་བབས་མཆོད་རྟེན་ལས་འབད་ཞིནམ་ད་ཏེ་ལྕང་གླིང་མི་ཐང་ད་རིས་ནངས་པ་འབད་བ་ཅིན་རྫོང་ཁག་གི་ཡིག་ཚང་ལྟེ་བ་ཡོད་སའི་གི་གདོང་ཁ་མཆོད་རྟེན་ཏེ་ཨ་ནཱ་ལས་ལྕང་གླིང་མི་ཐང་དེ་ལས་ལུང་བསྟན་ཟམ་པ་དེ་ལས་རྡོ་ལྷ་བཟང་དེ་ལས་རུ་ཆོས་ལྷ་ཁང་དེ་ལས་ཏེ་ཨོ་ལ་ཁ་ཏེ་ཨ་ནི་སྦེ་སྦེ་ཏེ་ཐོན་དགོ་པའི་ས་གོ་འདི་ཨ་ནེམ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྟ་བབས་མཆོད་རྟེན་འདི་ཨ་ནི་ཨིན་ལགས་སློབ་དཔོན་ཚེ་རིང་། ཏེ་རྟ་བབས་མཆོད་རྟེན་ཟེར་ཏེ་འདི་སྒང་འབད་བ་ཅིན་དགེ་འདུན་དང་དགེ་འདུན་གསོལ་ཐབ་ཕར་ཚུར་བྱོན་པའི་སྐབས་འབད་རུང་འདྲ་ཏེ་དམིགས་བསལ་གྱི་ཕར་ལས་ཚུར་བྱོན་སྦེ་སྦེ་ཏེ་ཨ་ནཱ་ལུ་ཕེབས་འབདཝ་ད་ལུ་འདི་སྒང་འབདན་ཆིབས་ཞབས་ཟེར་ཏེ་དེ་ལས་ཏེ་སྐྱབས་རྗེ་གིས་དབུ་གཙོས་པའི་གི་ཏེ་སློབ་དཔོན་བཞི་འདི་ཚུ་ཡང་ཆིབས་ཞབས། ད་ཨ་ནི་སྦེ་ཕར་ལས་ཚུར་བྱོན་ཨ་ནཱ་ཕེབས་ཅི་ཏེ་ཆིབས་གུ་ལས་མར་རྟ་གུ་ལས་མར་བབས་སྦེ་སྦེ་ད་ཨ་ནི་སྦེ་འབད་འབད་ནི་འདི་གིས་ཏེ་རྟ་བབས་མཆོད་རྟེན་ཟེར། ཏེ་ཨ་ནཱ་ལས་འབད་བའི་སྒང་ལས་ཏེ་སྐྱབས་རྗེ་རིན་པོ་ཆེ་གིས་དབུ་གཙོས་པའི་གི་དགེ་རྩ་འདི་གིས་སྦེ་ཏེ་བྱོན་དགོ་པས། འདི་སྒང་འབད་བ་ཅིན་དེ་ལས་ཡར་རྫོང་ནང་ལས་འབད་རུང་ར་ཏེ་ཐིམ་ཕུག་རྫོང་དཔོན་གྱིས་འབད་ཞིནམ་ད་བསུ་བ་འདི་ཚུ་མ་བཏུབ་བཏུབ་སྦེ་ད་ཨ་ནཱ་ལས་ཡར་ང་བཅས་ར་གི་ཏེ་ལམ་སྲོལ་དང་འབྲེལ་བའི་གི་བསུ་བ་འདི་ཚུ་མ་བཏུབ་བཏུབ་སྦེ་ཞུ་ས་འདི་ཨ་ནཱ་ལས་ཨིན་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས་སློབ་དཔོན་ཨ་ནི་མཆོད་རྟེན་འདི། ཨ་ནཱ་ཏེ་ང་བཅས་ཀྱི་རྒྱ་གར་སྨན་ཆུ་ཟེར། ཏེ་ཨ་ནི་ཏེ་ཨ་ནཱ་ཆུ་བ་ཆུ་གི་རོང་ཆུ་དང་ཏེ་ནཱ་ཝང་ཆུ་གི་མཐའ་མ་ལུ་སྦེ་འདི་སྒང་འབདན་ཏེ་ཕ་དམ་པ་སངས་རྒྱས་ཀྱིས་སྦེ་བྱིན་གྱིས་བརླབས་པའི་གི་སྨན་ཆུ། དེ་ལས་རྫོང་ནང་ལུ་རྗེ་མཁན་རིམ་བྱོན་དང་དཔོན་ཁག་རིམ་བྱོན་འདི་ཚུ་གིས་གསོལ་ཆུ་སྦེ་བཞེས་པའི་གི་སྒྲུབ་ཆུ་ཅིག་ཡོད་པས། དེ་འབདཝ་ད་འདི་ཡར་རྒྱས་ཀྱི་འགྱུར་བ་དང་འཁྲིལ་བའི་སྒང་ལས་ཏེ་ཨ་ནི་སྣུམ་འཁོར་གྱི་ལམ་རྒྱ་སྐྱེད་འབད་བའི་སྐབས་ལུ་ད་ཏེ་སའི་འོག་ལུ་ཨེབ་ད་ནུག་ལགས། ད་ཨ་ནི་འབད་ནི་འདི་གིས་མཇལ་མི་ཚུགས་པས་ལགས། མི་ཚུགས་པས་ལགས། ད་སྨོན་ལམ་བཏབ་བཞག་ནི་ཅིག་ར་ཨིན་ལགས། ལགས་སོ། ད་ད་ལྟོ་ང་བཅས་ས་གོ་ཨིནམ་བཟུམ་ཅིག་འབད་བ་ཅིན་ཏེ་ལྕང་གླིང་མི་ཐང་ལུ་ལྷོད་ཅི་ཟེར་ཞུ་ནི་ལགས། ད་རེས་ང་བཅས་ནཱ་ལས་ཕར་ཏེ་ལམ་འགྲུལ་འབད་བའི་ཞོར་ཁ་ལུ་ཏེ་ལམ་ཐོན་ས་ཏེ་ཨ་ནཱ་ཏེ་ལྕང་གླིང་མི་ཐང་ལས་ཕར་སྦེ་ཐོན་འགྱོ་དགོཔ་སྦེ་འབདཝ་ད་ལུ་ལྕང་གླིང་མི་ཐང་གི་སྐོར་ལས་ནཱ་གིས་ཏེ་ལོ་རྒྱུས་ཡོད་ག་ལགས། ད་འདི་སྒང་ལུ་1641གི་ལོ་ལུ་ད་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་ཏེ་ནཱ་ལས་སྦེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལས་སྦེ་ཐོན། ཏེ་མ་པ་ངོ་མ་དང་ཕུ་གི་ལམ་བདའ་སྟེ་གིས་ཡར་པུས་མོ་ལ་ལས་འབད་ཞིནམ་ད་ཕར་ཏེ་སྤ་རོ་བྱོན་ནི་སྦེ་ཏེ་བྱོན་སྦེ་འབདཝ་ད་ཏེ་ཨ་ཡར་དབང་འདུས་རྩེ་གི་ལྟག་ལུ་ཆོས་འཁོར་རྩེ་གི་མཇུག་ལུ་སྦེ་ཨ་ཡར་སྒང་ཏོག་གུ་སྤོག་ཐོག་གུ་སྦེ་ཏེ་ཡར་ནཱ་ལུ་ཕེབས། ཏེ་འདི་སྒང་ལུ་ཏེ་ཞབས་སྟོང་སྦེ་བྱོན་དགོཔ་འབདཝ་ད་ལུ་ཏེ་ཨ་ཡར་ལུ་ཡར་ནཱ་ལུ་སྐུ་ངལ་གནང་སྦེ་བཞུགས་བཞུགསཔ་ཨིན་ཟེར་མས་ལགས། ཏེ་ཨ་ནི་སྐུ་ངལ་གནང་སྦེ་བཞུགསཔ་ད་ལུ་ཏེ་ནཱ་གཟིགས་གཟིགསཔ་མས་ལགས་ཨ་ནི་གི་ཐང་འདི། ད་ཨ་ནི་ཐང་འདི་གཟིགས་སྦེ་འབད་ཞིནམ་ད་འདི་སྒང་ཆུ་རྩ་འདམ་རྩ་ཨིན་པས། ཏེ་འབད་དེ་ར་འབད་ས་ཅིག་རུང་ཏེ་རིན་པོ་ཆེ་གིས་ག་ཅི་གསུངས་ནུག་གོ་ཟེར་བ་ཅིན་ང་ཤུལ་ལས་མ་འདྲཝ་ཅིག་ལུ་སྦེ་ཏེ་ང་ལོག་ཐོན་འོང་ཟེར། ད་ཨ་ནི་སྦེ་འོང་པའི་གི་སྐབས་ལུ་ང་གིས་ཨ་མར་ཐང་ནང་ལུ་ང་རྟ་རྒྱུག་རྐྱབ་པར་ཐོན་འོང་སྨ་རེ་ཟེར། ཏེ་ཞབས་དྲུང་རིན་པོ་ཆེ་ཁོ་ར་གནམ་ས་ནང་ར་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད་འབད་ནི་འདི་གིས་ཏེ་ཞབས་དྲུང་རིན་པོ་ཆེ་གིས་ལུང་བསྟན་གནང་གནང་བའི་གི་ཐང་། ད་ལུང་བསྟན་དང་འཁྲིལ་ཏེ་གིས་སྦེ་ར་ཤུལ་མ་ག་ཅི་མཛད་ཡི་ཟེར་བ་ཅིན་ཧ་ལས་སི་སི་ཅིག་ཏེ་1974གི་ལོ་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཀའ་དྲིན་ཅན་གྱི་ཏེ་ཆོས་རྒྱལ་བྱང་ཆུབ་སེམས་དཔའ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་མཆོག་གིས་1974ལུ་ཏེ་གསེར་ཁྲི་མངའ་གསོལ་གྱི་བརྩི་སྲུང་ཞུ་བའི་གི་སྐབས་ལུ་ཏེ་བརྩི་སྲུང་འདི་ལུ་ཡང་ཏེ་ཕྱི་ནང་གསང་བ་གསུམ་སྦེ་ཏེ་ནཱ་བདུན་ཕྲག་ལས་གཅིག་ཏེ་བརྩི་སྲུང་ཞུ་བའི་གི་སྐབས་ལུ་ཏེ་ཨ་ནི་གུ་ཆིབས་གུ་བཞེས་ཏེ་གིས་སྦེ་ཏེ་རྟ་རྒྱུག་ཏེ་གནང་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ལུང་བསྟན་གྱི་ཐང་ཆོས་རྒྱལ་བྱང་ཆུབ་སེམས་དཔའ་འདི་ཚུ་ཐུགས་བག་ཆགས་ཏོག་ཏོ་སྦེ་བག་ལྷོད་ཏོག་ཏོ་སྦེ་བཞུགས་ས་གི་ཐང་ཅིག་ཨིན་ལགས། ད་ལུང་བསྟན་ཟམ་པ་ཟེར་མི་འདི་ཨ་ནཱ་ཨིན་ལགས། སློབ་དཔོན་བྱོན་ཤིག་ད། ད་ལུང་བསྟན་ཟམ་པ་ཟེརཝ་ད་ལུ་ལུང་བསྟན་འདི་ག་དེ་སྨོ་ཟེརཝ་ད་ལུ་ད་ད་ནངས་པ་ལུང་བསྟན་ཟམ་ཟེར་དར་ཁྱབ་ཡར་སོང་པ་ལགས། ཧེ་མ་སྤྱི་ལོ་1218དེ་ཅིག་ཁར་ལུ་ཏེ་ཡར་བོད་ལས་མར་འབད་ཞིནམ་ད་ཕ་ཇོ་འབྲུག་སྒོམ་ཞིག་པོ་འདི་ནཱ་བྱོན། དེ་སྒང་ལུ་ཕ་ཇོ་འབྲུག་སྒོམ་ཞིག་པོ་ཡར་དགེ་བསྙེན་ཁ་གི་ཡར་མགུ་ལུ་བྲག་ཕུག་སེང་གེ་རྒྱལ་མཚན་ཟེར་མི་ཅིག་ཡོད། ཨ་ནཱ་ལུ་ཏེ་བཞུགས་སྦེ་སྦེ་ཡར་ལས་མར་སྦེ་བྱོན། ཁོ་ཕར་ལས་སྦེ་བྱོན་ནུག་ལགས། མར་ཝང་སྦང་མ་ལས་སྦེ་སྦེ་བྱོན། མཁའ་འགྲོ་བསོད་ནམས་དཔལ་སྒྲོན་འདི་མར་གདང་ལུ་ལས་སྦེ་བྱོན་སྦེ་འབད་ཞིནམ་ད་ཏེ་ཁོང་གཉིས་ཕར་བློ་ཟེར་བློ་ཁེ་བྱེད་དོ་བཟུམ་སྦེ་བྱོན་ཡི་ར་ཏེ་ཨ་ནི་སྦེ་བྱོན་སྦེ། ཏེ་ཨ་ནཱ་ལུ་འདི་སྒང་འབད་བ་ཅིན་ཟམ་འདི་ཨ་ནཱ་ལས་ཕར་འབད་དོ་བ་ལགས། ཨ་ཕར་རྡོ་ཕུག་འདུག་པ་སྨོ་ལགས། ཨ་ཡར་རྡོ་ཕུག་གུ་ལས་འབད་ཞིནམ་ད་ཨ་ནི་སྦེ། ཏེ་ཁོང་གཉིས་ཨ་ནཱ་ལྷོད་སྦེ་འབད་ཞིནམ་ད་ཏེ་ཨ་ཕར་ཁོང་ཕར་མཁའ་འགྲོ་བསོད་ནམས་དཔལ་སྒྲོན་དང་ཕ་ཇོ་འབྲུག་སྒོམ་ཞིག་པོ་དངོས་སུ་སྦེ་ཞལ་མཇལ་གསུང་གྲོས་གནང་སྟེ་སྦྱོར་བ་མཛད་ས་འདི་ཨ་ཕར་ཨ་ནི་སྦེ་རྒྱབ་ཁར་ཨ་ནི་སྦེ་འདུག་པ་ལགས། ཨ་ཕར་ཨོམ་ཅིག་བཀང་བཞག་ནུག་པ་སྨོ་ཤིག་ལགས། ཏེ་ཨ་ནཱ་ལུ་ཆུ་གིས་འཐམ་ད་འདི་གིས་ཏེ་ཞབས་རྗེས་ལ་སོགས་པ་ནི་ལེ་ཤ་ཡོད། ཏེ་ཁོང་གཉིས་ཨ་ནཱ་ལུ་སྦྱོར་བ་མཛད་སྦེ་འབད་ཞིནམ་ད་ང་བཅས་གཉིས་ཕྱད་ནི་གི་ལུང་བསྟན་འདི་ཨ་ནཱ་ཨིན་པས་ཟེར། དེ་ལས་ཤུལ་ལས་ང་བཅས་ར་གི་སྤྱིར་ནང་པ་སངས་རྒྱས་པའི་བསྟན་པ་དང་བཀའ་བརྒྱུད་ཀྱི་བསྟན་པ་དར་ཏེ་གི་སྦེ་རྒྱལ་ཁབ་ལུ་ཞི་བདེ་འབྱུང་ནི་གི་ཏེ་ལུང་བསྟན་འདི་ཨ་ནཱ་ལུ་གཟིགས་གཟིགསཔ་ཨིན་ཟེར་མས་པ་ལགས། ད་ཨ་ནི་སྦེ་འབད་ཞིནམ་ད་ཏེ་ལུང་བསྟན་ཟམ་ཟེར་བཏགས་བཏགས་པའི་གི་ལོ་རྒྱུས་འདི་ཨིན་པས་ལགས། ལོ་རྒྱུས་ དུམ་གྲ་རེ་གོ་དོ་བཟུམ་འབད་བ་ཅིན་ད་ནི་ཕྱག་ཁག་ཅིག་ཡོད་ཟེར་ནཱ་ཕར་ཚུར་ཨ་ནི་འདི་ག་ཏེ་འོང་དོ་ཡོདཔ་ཨིན་ན། འོང་ལགས་སོ་ཨིན་ལགས། ཕྱག་ཁག་འདི་ཨ་ནི་འབདཝ་ད་ལུ་ད་ནཱ་ལས་ཕར་ག་ཅི་ར་འབད་རུང་འབྲུག་རྒྱལ་ཁབ་ནང་ལུ་ལེགས་ཤོམ་འབྱུང་ནི་གི་རྟགས་དང་རྟེན་འབྲེལ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ཨ་ནི་གི་ལུང་བསྟན་གཟིགས་ནི་གི་དོན་ལུ་ཏེ་ཕ་ཇོ་འབྲུག་སྒོམ་ཞིག་པོ་ཨ་ནཱ་འོག་ལུ་ཨིན་ལགས། མཆོད་རྟེན་གྱི་འོག་ལུ་ཏེ་ཨ་ནི་སྟོང་པོ་ཤིང་སྒོམ་རྒྱུ་སྦེ་ཕྱག་ཁག་ཨ་ནི་སྦེ་སྒོམ་རྒྱུ་སྦེ་ཕ་ཇོ་གིས་བརྡབ་བཞག་བཞགཔ་ཨིན་ཟེར་མས་པ་ལགས། ལུང་བསྟན་ཡོད་པ་ཅིན་ཨ་ནི་འདི་ཤིང་འདི་སྐྱེ་བཅུག་ཅིག་ཟེརཝ་ད་ལུ་ཏེ་སྟོང་ཕུ་འདི་སྐྱེ་ད་པས་ཟེར། ཨ་ནི་འབད་ནི་དེ་གིས་ད་རིས་ཀྱི་ཨ་ནི་སྟོང་ཕུ་གི་བཟོ་འདི་བཟོ་རྣམ་འདི་མ་འདྲཝ་སྦེ་སྦེ་ཤིང་གི་ཞལ་ལག་འདི་ཚུ་ག་ར་མ་བཏབ་སྦེ་ཨ་ནི་སྦེ་ཏེ་ད་ལྟོ་ང་བཅས་ཀྱིས་མཇལ་རུང་ར་སྒོམ་རྒྱུ་སྦེ་ར་མཇལཝ་མས་ལགས། ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། བྱིན་གྱིས་བརླབས་ཤིག་ལགས། ལགས་སོ་ལགས། བཀའ་དྲིན་ཆེ། ཨ་ནེམ་ཅིག་ཨིན་ལགས། ལགས་སོ། ད་ད་ལྟོ་ང་བཅས་ནཱ་ཏེ་ལྕང་ཇི་ཇི་གི་ཏེ་ནཱ་མཆོད་རྟེན་དང་རིམ་འདི་གི་ཏེ་རྩ་བར་ལྷོད་ཅི་ཟེར་ཞུ་ནི་ལགས། ཨ་ནཱ་ལུ་འདི་མ་གཞི་ད་ལྟོ་སློབ་དཔོན་གྱིས་ལྕང་ཇི་ཇི་ཟེར་གསུངས་ཏེ་ལགས། ཧེ་མ་འབད་བ་ཅིན་འདི་ཨ་ནཱ་གི་ས་ཆ་གི་ད་ལྟོ་ཨ་ནཱ་མཆོད་རྟེན་ཡོད་སའི་ས་ཆ་མིང་འདི་རུ་ཆོས་ལྷ་ཁང་ཟེརཝ་མས་ལགས། ཏེ་མ་པ་ལྷ་ཁང་དང་གནསམོ་འདི་ག་ནི་མེད་ལགས། ད་ཨ་ནི་ལུ་རུ་ཆོས་ལྷ་ཁང་ཟེར། སྡེ་སྲིད་གསོལ་ཁ་བྱོན་རུང་གསོལ་ཐབ་བྱོན་ཏེ་ར་འབད་ས་ཅིག་རུང་འདྲ། ཏེ་འཕགས་པའི་དགེ་འདུན་ཆ་ཁྱབ་གསོལ་ཐབ་བྱོན་རུང་འབད་རུང་འདྲ། ཉི་མ་གི་གསོལཝ་ཞུ་ས་འདི་ཕར་ད་བྱོན་རུང་འདྲ། ཡར་ལས་མར་ལྷུང་བཟེད་ཀུན་ར་ལས་སྦེ་བྱོན་ཏེ་གི་སྦེ་ཨ་ནཱ་ཕེབས་པའི་གི་སྐབས་འབད་རུང་འདྲ། ཏེ་ནཱ་ལུ་གསོལཝ་ཉི་མ་གི་གསོལཝ་བཞེས་ས་འདི་ཨ་ནཱ་ཨིན་ལགས། ཞབས་དྲུང་རིན་པོ་ཆེ་གིས་སྦེ་ནཱ་ཝང་དང་ལྕང་གི་མི་སེར་ཆ་ཁྱབ་ལུ་ཆོས་གནང་དབང་གནང་སྦེ་འབད་ཞིནམ་ད་དེ་ལས་ཏེ་ཨ་ནཱ་ལུ་ད་ཝང་དང་ལྕང་གི་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་འབུལ་བ་འདི་ཚུ་མ་བཏུབ་བཏུབ་སྦེ་གི་ཕུལ། ད་ཨ་ནི་འབད་བའི་གི་ལོ་རྒྱུས་འདི་ཚུ་ཡང་ཏེ་རྒན་ཤོས་ཀྱི་མནའ་གན་འདི་ཚུ་ཨ་ནི་སྦེ་གསུངས་ནི་འདུག་ཟེར་ཞུ་ནི་ལགས། ལགས་སོ་ལགས། ད་ད་ལྟོ་ང་བཅས་ད་མར་ད་ཅི་ཏེ་ཨོ་ལ་རོང་ཆུ་དང་ཏེ་ང་བཅས་ཐིམ་ཆུ་འཛོམས་ས་གི་མཆོད་རྟེན་དང་རིམ་གྱི་ནཱ་ལས་ཕར་སྦེ་ཏེ་ཨོ་ལ་རོང་ཆུ་གི་མཐའམ་བལྟ་སྟེ་གི་སྦེ་ཏེ་ལམ་འདི་ཨ་ནཱ་སྦེ་འབདཝ་ད་ནཱ་རྒྱལ་གཞུང་འཛིན་སྐྱོང་ཏེ་སློབ་སྡེ་གི་ནཱ་སྒོ་ར་སྒོ་གི་ནང་ལས་ཐོནམ་མས་སྨོ་ཤིག་ལགས་ལགས་སྦེ། ད་ནཱ་ལས་སྦེ་འབདཝ་ད་ལུ་ད་ངོ་མ་ལམ་འདི་ག་ཏེ་ཐོནམ་སྨོ་ལགས། ནཱ་ལས་ཕར་ཧོན་མཚོ་ཐོནམ་ཨིན་ན་འོད་ཟེར་སྤང་ཁ་ཐུག་ཐོནམ་ཨིན་ན་ཡང་ཅིན་ཁྲམ་ཐང་ས་ཡར་དོ་ཅིག། ལགས་སོ། ད་ཨ་ནི་ནཱ་ལས་སྦེ་འབད་འབད་ཞིནམ་ད་ཏེ་མ་པ་ལམ་ཐོན་ས་འདི་ག་ཏེ་སྨོ་ཟེར་བ་ཅིན་འོད་ཟེར་སྤང་གི་མཇུག་ལུ་དེ་ལས་རྡོ་བུམ་ཆེ་ཟེར་ཏེ་ཨ་ནཱ་ལུ་གནས་བཅའ་ཡོད་པས་ལགས། ཏེ་ཨ་ནི་རྡོ་བུམ་ཆེ་དེ་ལས་རྡོ་བུམ་ཆེ་གི་འབད་ཞིནམ་ད་དེ་ལས་ཇོ་བཞག་ནི་ཟེར་ཇོ་བཞག་ནི་ཟེར་ལས་འབད་ཞིནམ་ད་དེ་ལས་ཏེ་གཏོརམ་བརྡབ་ས་ཟེར། ཏེ་ཨ་ནཱ་ལས་སྦེ་འབད་ཞིནམ་ད་དེ་ལས་ཡར་ལྷུང་བཟེད་ཀུན་ར་ལུ་ལྷོད་པས་ལགས། ལགས་སོ་ལགས། ད་ད་ལྟོ་ང་བཅས་ནཱ་ཚལ་མ་ནང་ལས་ཏེ་དང་ཕུ་གི་ལམ་ངོ་མ་ནང་ལས་ཏེ་ད་འགྲོ་འགྲུལ་འབད་དོ་ཟེར་ཞུ་ནི་ལགས། ཏེ་འོད་ཟེར་སྤང་མ་ལྷོདཔ་ཅིག་གི་འོག་ལུ་འབདཝ་ད་ལུ་ད་ཨ་ནཱ་ལས་དང་ཕུ་གི་ལམ་ད་ཏེ་ད་སློབ་དཔོན་བསོད་ནམས་ཀྱིས་སྦེ་ང་འཁྱིད་དོ། ད་ཨ་ནི་གི་ས་ཆ་གི་མིང་འདི་རྡོ་བུམ་ཆེ་ཟེར་སླབ་ཨིན་ལགས། ཨ་ཡར་ལུ་ད་ལུ་ཇོ་བཞག་ནི་ཟེར་མི་ས་གོ་ཅིག་ཡོད་པས་ལགས། ལགས་སོ། ད་ཨ་ནི་གི་བདུད་འདི་གིས་ཏེ་དེ་སྒང་མི་འདི་ཚུ་གནམ་མེད་ས་མེད་མི་གུ་གནོད་པ་བཀལ་འབད་མ་ཚུགས་པར་ཨ་ནི་བདུད་འདི་དམ་ལུ་བཏགས་ནི་སྦེ་བླམ་འབྲུག་པ་ཀུན་ལེགས་མར་ལས་ཡར་ད་སྦེ་བྱོན་བྱོནམ་ཨིན་ཟེར་མས་པ་ལགས། དེ་ལས་ཡར་བདུད་འདི་གིས་བླམ་འབྲུག་པ་ཀུན་ལེགས་གུ་ཚུར་བཀལ་ནི་སྦེ་སྦུལ་གུ་སྤྲུལ་ཏེ་གི་སྦེ་ཨ་ནཱ་འོང་པའི་སྒང་ལས་ཏེ་བླམ་འབྲུག་པ་ཀུན་ལེགས་ཀྱིས་རྡོ་ཅིག་གིས་འབད་ཞིནམ་ལས་སྦུལ་གྱི་བུམ་ཆེ་འདི་གི་སྐེད་པ་གུ་བཙུགས་ཏེ་དམ་ལུ་བཏགས། ཏེ་ཨ་ནཱ་ལས་འབད་ཞིནམ་ད་ཨ་ནཱ་ལས་ལམ་བདའ་སྟེ་གི་སྦེ་དེ་སྒང་གི་ཡར་དང་མར་གྱི་འགྲོ་འགྲུལ་འབད་མི་འདི་ཚུ་ཡང་གནམ་མེད་ས་མེད་དགའ་ཏོག་ཏོ་དང་སྐྱིད་ཏོག་ཏོ་ལེགས་ཤོམ་བྱུང་བའི་གི་ལོ་རྒྱུས་སྦེ་ཨ་ནི་སྦེ་བཤད་ནི་འདུག་ལགས། ད་ལྟོ་ས་གོ་འདི་བཟུམ་ཅིག་འབད་བ་ཅིན་འོད་ཟེར་སྤང་གི་འོག་ལུ་ཨིན་མས་ལགས། ད་ཨ་ནེམ་ཅིག་ཁ་ལས་ཕར་ད་ང་བཅས་དང་ཕུ་གི་ལམ་འདི་བསལ་ཏེ་ཏེ་གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ཤུལ་ལས་ང་བཅས་ར་ཏེ་རྐང་སྟོང་སྦེ་དང་ཕུ་གི་ལམ་བདའ་སྟེ་ཏེ་འགྱོ་ནི་གི་མནོ་བསམ་ཡོད་པ་ཅིན་ཏེ་ལམ་བདེ་ཏོག་ཏོ་སྦེ་སྨོ་ཤིག་ལགས། ལམ་ཡང་རོགས་རྒྱ་སྦོམ་སྦེ་ཨ་ཕར་ཏེ་ལེགས་ཤོམ་སྦེ་ར་བསལ་ད་ནུག་སྨོ་ཤིག་ལགས། ད་ད་ལྟོ་ང་བཅས་ད་ས་གོ་འདི་བཟུམ་ཅིག་འབད་བ་ཅིན་ད་ལྟོ་ནཱ་ད་ཧོན་མཚོ་ཟེར་ས་ལུ་ལྷོད་ཅི་ཟེར་ཞུ་ནི་ལགས། ཏེ་ཧོན་མཚོ་ལུ་ཨིནམ་བཟུམ་ཅིག་འབད་བ་ཅིན་ད་ད་རེས་ནངས་པ་ཨིནམ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཨ་ནི་སྦེ་བལྟཝ་ད་ལུ་ད་གྱང་ཁོག་ཅིག་བ་ལྷགཔ་མཇལ་མི་ཚུགས་པས། ཏེ་ཨིན་རུང་ར་ད་ཨ་ནི་ཏེ་ཧོན་མཚོ་ཀུན་ར་ཟེར་ཏེ་ཨ་ནི་སྦེ་སླབ་སྲོལ་ཡོད་པའི་གི་ལོ་རྒྱུས་འདི་ཚུ་འདུག། ད་ཨ་ནི་སྐོར་ལས་ད་ལོ་རྒྱུས་མདོར་བསྡུས་ཅིག། དེ་སྒང་ལུ་ང་བཅས་ཀྱིས་ཏེ་གནམ་བྱཱར་སྤུ་ན་ཁ་ལས་ཚུར་ད་སྦེ་ཏེ་ཐིམ་ཕུག་ལུ་གསོལ་ཐབ་བྱོན། གནམ་དགུན་ཕར་ལས་ནཱ་ཐིམ་ཕུག་ལས་འབད་ཞིནམ་ལས་ཏེ་ཕར་སྤུ་ན་ཁ་ཁ་ཐུག་གསོལ་ཐབ་བྱོན་པའི་སྐབས་ལུ་ཏེ་དྲོ་པ་བཀྲ་ཤིས་ཆོས་རྫོང་ལས་འགོ་བཙུགས་ཏེ་ཕྱི་རུ་ཏེ་དགུང་ཞག་འདི་ཨ་ནཱ་དེ་ལས་ཏེ་སྐྱབས་རྗེ་ཡིད་བཞིན་རིན་པོ་ཆེ་གིས་གཙོས་དེ་ལས་ཞབས་དྲུང་ཁམས་གསུམ་ཟིལ་གནོན་གྱི་ཏེ་སྐུ་འབག་དང་ཏེ་ཨ་ནི་ཆ་མཉམ་ཏེ་ཨ་ནཱ་ལུ་བཞུགས་སྦེ་སྦེ་ཏེ་དགུང་ཞག་བཞུགས་ས་འདི་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་རྡོ་གཅལ་ལུ་མར་ལྷོད་ག་ལགས་སྦེ། རྡོ་གཅལ་ལུ་ལྷོདཔ་ད་ནཱ་ལས་ཡར་ད་དོ་རུང་དུས་ཡུན་སྐར་མ་20་དེ་ཅིག་གི་རྩིས། ཨ་ནཱ་ལས་ཡར་ཏེ་ཨ་ནཱ་སྟོང་དུ་བསམ་ཅིག་སྦེ་སྐད་སིང་སིང་བསམ་ཅིག་སྦེ་འདུག་མས་ལགས། ཨིན་ཨིན་ལགས། ཨ་ནཱ་ལུ་ཏེ་ག་ཅི་སྐད་སིང་སིང་མ་འོང་པ་ལགས། ཏེ་དེ་སྒང་ལུ་ཏེ་མར་སྟོདཔ་ཕྱག་ནང་ན་གི་ཏེ་ཨཔ་སྲི་ཐར་འབྲུག་རྒྱལ་ཟེར་མི་གིས་ཏེ་ང་བཅས་རྡོ་གཅལ་ལུ་གི་མདུནམ་འདི་དམ་ལུ་བཏགས་གནང་དགོ་པས་ཟེར་གསོལཝ་བཏབ་ནུག་ལགས། ད་ཨིན་ན་ཡར་དང་མར་འགྱོ་མི་གི་འགྲོ་འགྲུལ་འབད་མི་ཆ་ཁྱབ་ལུ་ཏེ་ཨ་ནི་འདྲེ་འདི་གིས་བདུད་འདི་གིས་རྡོ་གཅལ་ལུ་གི་མདུནམ་འདི་གིས་ཏེ་གནམ་མེད་ས་མེད་ཀྱི་གནོད་པ་བཀལ་ཏེ་འབད་མི་ཚུགས་པས་ཟེརཝ་ད་ཏེ་བླམ་འབྲུག་པ་ཀུན་ལེགས་བཏུབ་ཟེར་མར་ལས་ཡར་ད་བྱོན། ད་ཨ་ནཱ་ལུ་ཕེབས་སྦེ་སྦེ་སིང་ཆུ་ལ་དང་ཏེ་ཧིང་ལས་ལ་གི་མདུནམ་འདི་འབོ་དེས་ཟེར་མས་ལགས། ནཱ་གི་རྡོ་གཅལ་ལུ་མདུནམ་འདི་གིས་ ཝའི་ད་རིས་འབདན་ཨ་ནཱ་ཕར་ཚུར་ཤ་གི་དྲིམ་ཅིག་ཚོརཝ་མས། ཤོག་ཤ་ད་རིས་ནཱ་ལྟོ་ཐོབ་ནི་མས་ཟེར། ཏེ་རོགས་ཁོང་བདུད་འབད་ནི་དེ་གིས་ཏེ་ཡིབ་སྟེ་ཅིག་གི་བར་ན་ལུ་ཕར་ལས་ཚུར་སྲིན་ཆུ་ལ་བདུདམོ་ཡང་ནཱ་ལྷོད་སོ་ནུག། མར་ཧིང་ལི་ལ་གི་བདུདམོ་དེ་ཡང་ནཱ་ལྷོད་སོ་ནུག། དེ་ལས་ཁོང་བདུད་གསུམ་ཆ་ར་རྩ་བར་ལྷོདཔ་ཅིག་དེ་ལས་ཡར་ལས་མར་བླམ་འབྲུག་པ་ཀུན་ལེགས་ཀྱིས་ཏེ་བ་ཤི་གི་འདབ་མ་ཅིག་ཡར་ཤིང་གི་ཆུང་ཀུ་ཅིག་ཞལ་ལག་ཅིག་བཅར་སྦེ་འབད་ཞིནམ་ལས་ཏེ་མར་ཁོང་གསུམ་ཡོད་ས་གི་ཡར་ལས་མར་བཀོ་ནུག་ལགས། ཡར་ལས་མར་ཁོང་གསུམ་འཛོམས་སྡོད་ས་གི་སྦུག་ན་བཀོཝ་ཅིག་ཏེ་ཁོང་གསུམ་མར་ལས་ཡར་ད་བལྟ་སྡོད་ས་མས་པ་ལགས། ཏེ་མར་ལས་ཨ་ནི་བལྟ་སྦེ་སྦེ་ཝའི་ད་རིས་འབདན་ཡར་བཟའ་ས་ཅིག་བཟའ་ནི་ཅིག་འདུག། ཁྱོད་མར་འོང་ནི་ཨིནམ་ང་བཅས་ཡར་འོང་ནི་ཨིནམ་ཟེར། ཏེ་འབདཝ་ད་ལུ་དེ་ལས་བླམ་འབྲུག་པ་ཀུན་ལེགས་ཀྱིས་ཁྱོད་འདི་ཚུ་ཡར་འོངམ་འདི་ང་མར་འོངམ་དྲག་ཟེར། གནམ་མེད་ས་མེད་དྲིམ་ཁམས་ལོག་སི་སི་ཨིན་པས་ཟེར། བླམ་འབྲུག་པ་ཀུན་ལེགས་ཀྱིས་མར་བབ་མ་བབ་ཅིག་ཁར་ཁོང་གསུམ་གྱི་བདུདམོ་འདི་གི་མཆེཝ་འདི་གིས་འབད་ཞིནམ་ད་ཏེ་བ་ཤི་འདི་བརྡབ་བཀོ་ད་སྦེ་ཡར་སོང་མས་ལགས། དེ་ལས་བ་ཤི་བརྡབ་བཀོ་བླམ་འབྲུག་པ་ཀུན་ལེགས་མར་ས་ཁར་ཆགཔ་ཅིག་དེ་ལས་ཁོ་ར་གི་རྡོ་རྗེ་མེ་འབར་བ་འདི་གིས་ཏེ་ཁོང་གསུམ་ཆ་ར་བདའ་ཡར་སོང་ནུག་ལགས། བདའ་འགྱོ་ནུག་ལགས། བཏུལ་ནི་སྦེ་ལགས། དེ་ལས་ཁོང་གསུམ་གཅིག་གིས་གཅིག་ནང་ལུ་ཐིམ་གཅིག་གིས་གཅིག་ནང་ལུ་ཐིམ་སྦེ་སྦེ་ཏེ་བདུད་འདི་གིས་འགྱོ། ཏེ་ནཱ་ལས་མར་འབད་ཞིནམ་ལས་ཏེ་མར་འཆི་མེད་ལྷ་ཁང་ཟེར་ད་ལྟོ་འབདན་ཏེ་འཆི་མེད་ལྷ་ཁང་ཟེར་མི་མར་སོབ་སོ་ཁ་གི་ཕར་ཁ་ཐུག། ད་ཨ་ནི་འཆི་མེད་ལྷ་ཁང་གི་བདུད་འདི་ཨ་ནི་གི་བདུད་འདི་ཏེ་མེ་ནང་ལྷོདཔ་ད་ལུ་ཏེ་ཨ་ནི་སྲིན་ཆུ་ལ་ཧིང་ལི་ལ་རྡོ་ཆུ་ལ་གི་བདུདམོ་གསུམ་ཆ་ར་ད་ཨ་ནཱ་ལས་སྦེ་ཏེ་བདའ་འགྱོ་སྦེ་འབད་ཞིནམ་ལས་ཏེ་མེ་ནང་ལུ་ལྷོདཔ་ད་ལུ་ཏེ་དམ་ལུ་ད་ཁོང་གསུམ་ཁྱི་ལུ་རོ་ཁྱི་ལུ་འགྱུར་ཡར་སོང་པ་ལགས། བདུད་གསུམ་ཆ་ར། ཏེ་མ་པ་ལམ་བདའ་འདི་ལོ་རྒྱུས་ལེ་ཤ་ཡོད་ལགས། ཏེ་འདི་ཚུ་ད་ལྟོ་ཞུ་དགོཔ་མིན་འདུག། ལགས་སོ་ལགས། ད་ད་ལྟོ་ང་བཅས་ནཱ་རྡོ་ཆུ་ལ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་རྡོ་ཆུ་ལ་གི་ས་གནས་འདི་ཨིནམ་བཟུམ་ཅིག་འབད་བ་ཅིན་ང་བཅས་ར་ཏེ་འབྲུག་རྒྱལ་ཁབ་ནང་ལུ་ཏེ་ཕར་དང་ཚུར་འགྲོ་འགྲུལ་འབད་བའི་སྐབས་སུ་ལུ་ང་བཅས་ར་ཐོག་དབང་ཆེན་དཔོན་པོ་འགོ་བཟུང་སྟེ་གི་སྦེ་མི་སེར་ཉམ་ཆུང་ཚུན་ཚོད་ཀྱི་བར་ན་ལུ་ཏེ་ག་ར་གིས་ད་ཨ་ནི་རྡོ་ཆུ་ལ་འདི་བརྒལ་ཏེ་གི་སྦེ་ཏེ་ལམ་འགྲུལ་མ་འབད་མི་དང་ཨ་ནི་རྡོ་ཆུ་ལ་འདི་བརྒལ་ཏེ་གི་སྦེ་མ་འགྱོ་མི་ག་ཡང་མི་འོང་ཟེར་ཞུ་ནི། ཨ་ནི་རྡོ་ཆུ་ལ་འདི་ང་བཅས་ར་རྒྱལ་ཁབ་ནང་ཕར་དང་ཚུར་རྒྱུན་འགྲུལ་གྱི་ཏེ་ད་ཐད་ལས་གཏམ་འགྲོ་ཅིག་འབད་དེ་འབད་ཟེར་ཞུ་རུང་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་གི་ཏེ་ས་གནས་ཅིག་ཨིན་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་ང་བཅས་ཀྱི་མ་པ་ད་ལྟོ་རྡོ་ཆུ་ལ་ཏེ་ཨ་ནི་གི་ས་ཆ་གི་མིང་འདི་རྟ་ལོ་རྒྱལ་ས་ཟེར། ལགས་སོ། ད་ཨ་ནི་སྦེ་སླབ་ཨིན་ལགས། ཏེ་རྟ་ལོ་རྒྱལ་ས་ཟེར་སླབ་དགོ་མི་ཁུངས་འདི་ག་ཅི་སྨོ་ཟེར་བ་ཅིན་ད་ཨ་ནཱ་ལས་འབདཝ་ད་ལུ་ཕར་ང་བཅས་ར་གི་ཞབས་དྲུང་རིན་པོ་ཆེ་ཏེ་སྐུ་ཕྲེང་རིམ་བྱོན་འདི་ཚུ་གི་ཏེ་གདན་ས་ཏེ་དགོན་པ་རྟ་ལོ་འདི་མས་པ་ལགས། རྟ་ལོ་དགོན་པ་འདི་ལགས། ཏེ་དབང་གི་མི་སེར་འདི་ཚུ་ཏེ་གནམ་བྱཱར་ཐིམ་ཕུག་གནམ་དགུན་སྤུ་ན་ཁ་དབང་འདུས་ཨ་ནི་སྦེ་སྦེ་ཏེ་ཕར་ཚུར་གཞིས་འགྱོ་བའི་གི་སྐབས་འབད་རུང་འདྲ། དེ་ལས་འདི་སྒང་འབདན་ཏེ་ད་རེས་ནངས་པ་བཟུམ་མེན་མས་པ་ལགས། རྡོ་བཀལ་དགོ་པས་ལགས། ཏེ་རྡོ་བཀལ་བའི་གི་སྐབས་ལུ་ཏེ་རྡོ་འབག་སྟེ་ཨ་ནཱ་ལྷོད་པའི་གི་སྐབས་ལུ་ཏེ་ཆ་མཉམ་གྱིས་ར་ཨ་ནཱ་ལུ་ཁུར་ཆ་འདི་ཕབ། ད་ཨ་ནཱ་ལུ་བཞག་སྦེ་ཞིནམ་ཏེ་དེ་ལས་ཕར་རྟ་ལོ་དགོན་པ་ཁ་ཐུག་ལུ་ཏེ་ཕྱག་ཕོ་གསུམ་འཚལ། ཏེ་ཨ་ནི་ལ་ལུ་ཅིག་ཨ་ནི་ཤིང་གུ་འཛེགས། ལ་ལུ་ཅིག་ཨ་ཕར་ཤིང་གུ་འཛེགས། ཏེ་ཨ་ནི་སྦེ་ཤིང་གུ་ལུ་ཁ་དར་ཕུལ་བས་ཟེར་མས་པ་ལགས། ཏེ་ལ་ལུ་ཅིག་གིས་འབད་བ་ཅིན་ཨ་ནི་སྐེ་རགས་ཀྱི་རལ་འདི་བཏོག། དེ་ལས་སྨོན་ལམ་བཏབ་སྟེ་ཏེ་ཨ་ནི་ཏེ་ཁ་དར་ཕུལ་བའི་གི་ཁུངས་སྦེ་འབད་ཞིནམ་ད་ཏེ་ཡར་ཤིང་གུ་བཏབ་སྦེ་ཨ་ནི་སྦེ་འབད་ནི་ཡོད་ཟེར་མས་ལགས། ཏེ་རྡོ་ཆུ་གསེར་གྱི་རྫ་ཆུ་ཟེར་མི་འདི་ཨ་ནཱ་ཨིན་ལགས། ལགས། དཔྱེ་གཏམ་ལུ་ཡང་སླབ་སྲོལ་འདུག་ལགས། ཏེ་རྡོ་ཆུ་གསེར་གྱི་རྫ་ཆུ་ཏེ་ལྕང་ལ་ལྕང་ས་མི་ཕན་པས། ཕན་རུང་བཤམས་བཞག་མི་ཚོར་བས་ཟེར་ཏེ། ཨ་ནི་ཆུ་འདི་ཏེ་གནམ་མེད་ས་མེད་རྩ་ཆེ་ཏོག་ཏོ་འབད་ནི་དེ་གིས་ཏེ་ཁོང་མར་སྟོད་པའི་ས་ལས་མར་ལྷོད་པའི་སྒང་ལས་ཏེ་ཨ་ཡིབ་ཅིག་དགའ་ཐུག་རྐྱབ་སུ་ཅིག་སྦེ་སྦེ་ཏེ་ལ་ལུ་ཅིག་སྦེ་ང་དགོ་ལ་ལུ་ཅིག་གིས་ང་དགོ་ཟེར་ཏེ་ཨ་ནི་སྦེ་འབདཝ་ད་ལུ་ཏེ་ཡིབ་ཅིག་ཁ་ལས་ཏེ་ཆུ་རྩ་ཆེ་ནི་དེ་གིས་ཏེ་གཅིག་གིས་གཅིག་ལུ་ཏེ་ལང་མ་ཚུགས་པའི་གི་དཀའ་ངལ་ཏེ་ཨ་ནི་སྦེ་སླབ་ནི་འདུག་ལགས། ཨ་ནཱ་རྡོ་ཆུ་གསེར་གྱི་གཞོངམ་འདི་ཨ་ནཱ་ཨིན་ལགས། ལགས་ལགས་ལགས་ལགས། ཏེ་དེ་འབདཝ་ད་ལུ་ཨ་ནཱ་ལུ་ད་ལྟོ་ཨ་ནི་རྡོ་ཕྱེ་མ་རུག་རུག་གིས་བཀང་བཞག་སྟེ་ཡོད་པ་ལགས། ད་ཨ་ནི་འབདཝ་ད་ལུ་ཨ་ནཱ་ལུ་རྡོ་ཆུ་གསེར་གྱི་གཞོངམ་འདི་ད་ཨ་ནཱ་ལུ་ཨ་ནི་གཞོངམ་སྦེ་ཡོད། ཏེ་དེ་དུམ་གྲ་ཅིག་གི་ཚར་གཅིག་ང་གིས་ཨ་ནི་སྦེ་སྟོན་ཏེ་ཕུལ་གེ་ལགས། ལགས་སོ། ད་གསེར་གཞོངམ་འདི་མཇལ་དགོ་པ་ཅིན་ཨ་ནི་རྡོ་འདི་ཚུ་ག་ར་སྟོན་དགོ་སྨོ་ལགས། སྟོན་དགོ་ལགས། གསེར་གྱི་གཞོངམ་འབད་བ་ཅིན། ལགས། ཏེ་རྡོ་ཧ་ལམ་ཅིག་བཀང་བཞག་སྟེ་ཡོད་པས་ལགས། ཨ་ནི་རྡོ་ཆུ་གསེར་གྱི་གཞོངམ་འདི་མ་པ་དང་པ་ཅིག་ག་གིས་གནས་སྦེ་བཙུགསམ་སྨོ་ཟེར་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་ཨིན་ཟེར། ཏེ་ཨ་ནི་སྦེ་བཤད་ཚུལ་ཨ་ནི་སྦེ་འདུག་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ཧེ་མ་གཏེར་སྟོན་འབྲུག་སྒྲ་རྡོ་རྗེ་ཏེ་ཡར་ཀླུང་ཆུ་ཟེར་ལུ་བཞུགས། ཏེ་ཡར་དང་མར་བྱོན་པའི་གི་སྐབས་ལུ་ཏེ་གཏེར་སྟོན་འབྲུག་སྒྲ་རྡོ་རྗེ་གི་ཆིབས་འདི་གི་ཕྱག་ཀླུ་སྦྱིན་སྲེག་གི་ཏེ་ཨ་ནཱ་ལས་ཏེ་ཁོ་གི་ཆིབས་འདི་གི་ཕྱག་འདི་ཨ་ནཱ་ལས་སྦེ་བླུགས་སྦེ་སྦེ་ཏེ་ཨ་ནི་སྦེ་བྱིན་པའི་གི་ལོ་རྒྱུས་འདུག་ལགས། ད་ཨ་ནི་འབདཝ་ད་ལུ་ཨ་ནཱ་ལུ་དང་ཕུ་འབད་བ་ཅིན་ཏེ་ཁོང་སྟོད་པའི་ས་གི་མི་འདི་ཚུ་གིས་གནམ་མེད་ས་མེད་རྩ་ཆེ་ཏོག་ཏོ་སྦེ་བརྩི་ཟེར་མས་ལགས། ཨ་ནི་གནས་འབད་ནི་དེ་གིས་ལགས། ཨ་ནི་གསེར་གྱི་གཞོངམ་འདི་ཨིན་ཅི་མིན་ཅི་རྡོ་རུ་བཀང་བཞག་དགོ་ཟེར་མས་ལགས། ཏེ་ཏེ། འོང་ལགས། མི་ལ་ལུ་ཅིག་གིས་གསེར་གྱི་གཞོངམ་ཨིན་པས་ཟེར་ཏེ་ཧིང་སངས་ས་སྦེ་བཞག་དགོ་ཟེར་ད་ལྟོ་བཟུམ་སྦེ་སློབ་དཔོན་ང་བཅས་གཉིས་ཀྱིས་བཟོ་དོ་བཟུམ་སྦེ་བཟོ་བཞག་པས་ཟེར་མས་པ་ལགས། འབད་དེ་ར་འབད་ས་ཅིག་རུང་ཏེ་ཁོང་ར་ནཱ་སྟོད་པའི་ས་གི་མི་འདི་ཚུ་གིས་ཡ་ད་དེ་སྦེ་མི་བཏུབ་ཟེར་ཨ་ནི་སྦེ་ར་བཞག་པ་ཅིན་ནཱ་སྟོད་པའི་ས་གི་གཡུས་ཁ་ལས་ཕར་ལོ་ཐོག་མི་ལེགས་ཟེར། ཨ་ནི་ཟེར་མས་ལགས། གཙོ་བོ་ར་ལགས་ཨ་ནི་རྡོ་ལུ་བཀང་བཞག་དགོ་མི། ཏེ་ཚ་རྡོ་སྦས་ས་ཟེར་མི་འདི་ཨ་ནཱ་ཨིན་ལགས། འོང་ལགས། ཚ་རྡོ་སྦས་ས་ཟེར། ཏེ་འདི་ག་དེ་སྨོ་ཟེར་བ་ཅིན་ཏེ་འདི་སྒང་ལུ་བླ་མ་འབྲུག་པ་ཀུན་ལེགས་ཡར་བོད་ལས་མར་སྦེ་སྦེ་བྱོན་པའི་གི་སྐབས་ལུ་ཏེ་ཚ་རྡོ་ཅིག་བསྣམས་བྱོན་ཡི་ཟེར་མས་པ་ལགས། སྦས་ས་འདི་ལགས། ཏེ་ཡར་ལས་བསྣམས་བྱོན་སྦེ་འབད་ཞིནམ་ད་ཏེ་ཨ་ནཱ་ཕེབས་པའི་སྒང་ལས་ཏེ་ཁོ་སྐུ་འབག་ཤོར་སྦེ་འབད་ཞིནམ་ད་ཏེ་ཚ་འབོ་ད་ནུག་ལགས། ཏེ་འབོ་སྦེ་འབད་ཞིནམ་ད་དེ་ལས་ཏེ་ཁོ་ཨ་ཤི་ཁྱོད་ལུང་བསྟན་ཨ་ནཱ་ཡོདཔ་མས་ཟེར། ད་ཨ་ནི་སྦེ་འབད་ཞིནམ་ད་ཐུགས་སྨོན་གནང་སྦེ་སྦེ་ཏེ་ཚ་ཆ་མཉམ་ར་རྡོ་གུ་བྱིན་གྱིས་བརླབས་གནང་གནངམ་ཨིན་ཟེར་མས་ལགས། ད་ནཱ་ལས་མར་ག་ཅི་ལགས། ད་ཨ་ནཱ་ལས་མར་འབདཝ་ཅིག་ད་བླམ་འབྲུག་པ་ཀུན་ལེགས་ཀྱི་སྡོད་སྒོ་དེ་ལས་རྨ་བྱ་འཆམ་ས་གུ་ཡོད་པས་ལགས། བྱོན་གེ་ལགས། ཨ་ནི་སྦོ་ལོགས་ཁར་ར་ཨིན་ལགས། ཡ་ལགས་སོ་སློབ་དཔོན་ཚེ་རིང་། ད་ང་བཅས་ཡར་ལས་མར་སྦེ་འབད་ཞིནམ་ད་ཏེ་ད་ལྟོ་ཨ་ནཱ་ང་ད་ཅི་ཞུ་བ་སྨོ་ལགས། རྨ་བྱ་འཆམ་ས་ཟེར་ལགས། ད་ཨ་ནི་རྨ་བྱ་འཆམ་ས་འདི་ཅིག་ཨ་ནི་ཨིན་ལགས། མ་པ་ཨ་ནི་རྨ་བྱ་གི་ཨ་ནི་རྡོ་ལེབ་གུ་ཆ་མཉམ་རྨ་བྱ་གི་རྐང་རྗེས་མས་ལགས། ཨ་ནི་ལགས། ཨ་ནི་རྨ་བྱ་འཆམ་ས་ཟེར། ཏེ་སྐྱབས་མགོན་རིན་པོ་ཆེ་ཡར་ལས་མར་ཏེ་བྱོན་པའི་སྒང་ལུ་ཏེ་བྱ་རྨ་བྱ་འདི་ཚུ་ཡང་སེམས་དགའ་སྟེ་དེ་ལས་བྲོ་འཁྲབ་གནམ་མེད་ས་མེད་ལེའུ་བཅུག་སྟེ་གི་སྦེ་ཏེ་འབད་བའི་གི་སྐབས་ལུ་ཏེ་རྐང་རྗེས་ཨིན་ཟེར་ཨ་ནི་སྦེ་བཤདཔ་མས་ལགས། ཏེ་ཨ་ཡ་འདི་ལགས་སློབ་དཔོན་གྱི་རྒྱབ་ཁར་ཡོད་མི་ག་ནི་ཨ་ནི་སྦེ་རྡོ་ཐལ་ཀ་གུ་སྦེ་ཡོདཔ་ལགས། ཏེ་ཨ་ནི་འདི་མ་པ་དཔེ་ཆ་ནང་འདི་མ་མཇལ། ཏེ་འབདཝ་ད་ལུ་བླམ་འབྲུག་པ་ཀུན་ལེགས་ཀྱིས་སྦེ་ཁོ་གི་སྡོད་སྒོ་འདི་ཏེ་ཨ་ནི་བྱིན་གྱིས་བརླབས་ཏེ་གི་སྦེ་ཏེ་ནཱ་ནང་རྟེན་སྦེ་བཞག་བཞགཔ་ཨིན་ཟེར། བླམ་དཔལ་རི་གི་ཏེ་སྣུམ་འཁོར་གྱི་ལམ་འོག་ལས་མར་འཛུལ་སྦེ་འབདཝ་ད་ལུ་ད་ཨ་ནཱ་ལུ་ཐོནམ་མས་ཟེར་ཞུ་ནི་ལགས། ད་ཨ་ནཱ་ཨིནམ་བཟུམ་ཅིག་འབད་བ་ཅིན་ད་ལུ་མེ་རྩ་བ་ལུ་ཐོནམ་མས་ཟེར་ཞུ་ནི་ལགས། ཨ་ནི་མཆོད་རྟེན་འདི་འབདན་ཏེ་གནམ་མེད་ས་མེད་གཞན་དང་མ་འདྲ་བའི་གི་རྩ་ཆེན་ཅིག་བརྩི་བས་ལགས། རྗེ་ཀུན་དགའ་རྒྱལ་མཚན་གྱིས་སྦེ་ཏེ་ཨ་ནི་མཆོད་རྟེན་འདི་ཁོ་གིས་དམར་གདུང་སྦེ་བཞེངས་བཞེངསམ་ཨིན་ཟེར། ཏེ་ནང་ན་ལུ་འདི་ཐེངས་རེ་བར་རེ་སྦེ་ར་ཏེ་ཨ་ནི་ཁོ་གི་སྐུ་ཐལ་ཡོད་ནི་འདི་གིས་ཏེ་ཨ་ནི་མཆོད་རྟེན་ང་བཅས་མི་འདི་ཚུ་ཚར་རིམ་རེ་བཏབ་འབད་བའི་གི་སྐབས་ལུ་ཏེ་ཨ་ནི་མཆོད་རྟེན་གྱི་ཐལཝ་འདི་ཚུ་ཏེ་ལྷ་པ་གུ་བཏབ་སྦེ་འབད་བ་ཅིན་ཏེ་ཁོ་ར་བླ་མའི་གི་ཐུགས་རྗེ་བྱིན་རླབས་ཀྱིས་འབད་ཞིནམ་ད་ཏེ་ཚར་རིམ་བཏབ་མི་འདི་ཚུ་ཡང་ཏེ་ཚར་རིམ་གྱི་ནད་གཞི་ལས་སངས་པས་ཟེར། ཏེ་ཨ་ནི་སྦེ་བཤད་སྲོལ་འདུག་ལགས་སློབ་དཔོན། བྱོན་གེ་སྨོ་ལགས། ལགས་སོ། ལགས་སོ། ད་ད་རེས་ང་བཅས་ལམ་འགྲུལ་ཉིནམ་གཉིས་པམ་འདི་ཏེ་ད་ལྟོ་ནཱ་ཏེ་འཕྲིན་ལས་ཁང་གི་ཏེ་ལྷ་ཁང་ནང་ལུ་ལྷོད་དེ་ཡོད་པའི་ཡོད་ཟེར་ཞུ་ནི་ལགས། ད་སྟོདཔ་ཆ་ད་ནང་སོངམ་ད་ལུ་ད་ཨ་ནི་ཧེ་མ་དུས་རབས་15པ་གུ་ཆ་ལུ་ཏེ་ང་བཅས་ར་གི་ཏེ་བཀའ་དྲིན་ཅན་གྱི་བླ་མ་ཏེ་བླམ་འབྲུག་པ་ཀུན་ལེགས་ཀྱིས་འབད་ཞིནམ་ད་ཡར་བོད་སྣ་དཀར་རྩེ་ལས་ལགས། ཡར་བོད་སྣ་དཀར་རྩེ་ལས་མར་འབད་ཞིནམ་ད་ཏེ་མཁའ་འགྲོ་ཁོ་གི་གདུང་སྲས་འཁྲུངས་ཏེ་ནཱ་ལས་མར་འབད་ཞིནམ་ད་བསྟན་པ་སྤེལ་བའི་གི་ལུང་བསྟན་ཅིག་ག་ཏེ་ཡོདཔ་ཨིན་ན་ཟེར། ཏེ་ཡར་ལས་བོད་སྣ་དཀར་རྩེ་ལས་སྣ་དཀར་རྩེ་ཟེར་བ་ཅིན་ཕ་རི་གི་རྒྱབ་ཁར་ཨིན་ལགས། ཏེ་ཡར་ལས་མར་སྦེ་ཐུགས་སྨོན་གནང་སྟེ་གི་སྦེ་ཕྱག་མདའ་གནང་བའི་གི་སྐབས་ལུ་ཏེ་ཕྱག་མདའ་ཕོག་ས་འདི་ད་མར་ཡར་ལྟག་ལུ་ལྷ་ཁང་སྦེ་འོག་ལུ་ཁྱིམ་འབདཝ་ད་ལུ་ཨ་ནི་འོག་གི་ཁྱིམ་འདི་ཨིན་ལགས། དེ་ལས་བླམ་འབྲུག་པ་ཀུན་ལེགས་ཤུལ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 ་བདའ་སྟེ་སྦེ་ཁོ་གི་ཕྱག་མདའ་འདི་ག་ཏེ་འདུག་ག་གཟིགས་ཞིབ་གནང་སྦེ་སྦེ་ཡར་ལས་མར་བྱོན་འབདཝ་ད་ལུ་ཏེ་ནཱ་ཡོད་པའི་འབད་ཞིནམ་ད་ཏེ་ཨ་ནཱ་ལུ་དེ་ལས་ཏེ་དཔལ་བཟང་པོ་ཁྲིད་ད་འབད་ཞིནམ་ད་ཏེ་དེ་ལས་ཏེ་ཁོང་གཉིས་ཏེ་ལུས་ཀྱི་འབྲེལ་བ་མཛད། ཏེ་ཨ་ནཱ་ལས་འབད་ཞིནམ་ད་གདུང་སྲས་ངག་དབང་བསྟན་འཛིན་འདི་འཁྲུངས་ས་འདི་ཏེ་ཨ་ནཱ་ལས་སྦེ་ཨིན་ཟེར་ཞུ་ནི་ཨིན་ལགས། འཛེགས་ཨ་ནཱ་ལས་འབད་ཞིནམ་ད་ཡར་ལས་འཛེགས་ཡར་ལས་སྦེ་སྦེ་ཏེ་ཡར་ལབ་ཙ་ཁ་ལས་སྦེ་འཐོན་འགྱོ་དགོ་ལགས། ལགས་སོ་ལགས། རྡོ་གཉིསཔོ་འདི་ཁོ་ར་ལྟོ་ཡི་སྦུག་ནང་ཕར་ཁྲིད་ཁྲིདཔ་སྦེ་སྨོ་ཤིག་ལགས་ལམ་འདི། ལམ་འདི་ཨ་ནི་སྦེ་བཟོ་བཞག་བཞགཔ་བཟུམ་ཡོད་སྨོ་ཤིག་ལགས། ཨིན་མས་ལགས། ད་ཨ་ནི་འདི་ལོ་རྒྱུས་དང་མ་པ་དཔེ་ཆ་དང་ཨ་ནེམ་འདི་ཚུ་ནང་ག་ནི་ཡང་མ་མཇལ་ལགས། ད་ཁོང་མི་རྒས་ཤོས་འདི་ཚུ་དང་གནའ་རྒྱུན་དེ་ལས་བཞེས་རྒྱུན་སྦེ་ད་ཨ་ནེམ་དང་འཁྲིལ་དོ་ཅིག་འབད་བ་ཅིན་ཏེ་ཧེ་མ་ལམ་འབྲུག་པ་ཀུན་ལེགས་ཕར་ད་ཅི་སྟོད་པའི་ས་སྟོད་ཕྱག་ན་ནང་ལགས། ཏེ་མར་ཕྱག་ན་ནང་མེ་ནང་ལུ་བཞུགས། ཏེ་ཕར་ལས་ཚུར་འབད་ཞིནམ་ལས་ཏེ་ནཱ་ལས་ཕར་ཐེད་ཁ་ཐུག་ལུ་བྱོན་ནི་སྦེ་སྤུ་ན་ཁ་ཁ་ཐུག་བྱོན་ནི་སྦེ་བྱོན་སྦེ་ད་ཨ་ནཱ་ལུ་ཕེབས་ཕེབསཔ་ཨིན་ཟེར་མས་པ་ལགས། ད་ཨ་ནཱ་ཕེབས་པའི་སྐབས་ལུ་ཏེ་ཨ་ནཱ་ལབ་ཙ་ཁ་གི་བདུདམོ་འདི་གིས་ཏེ་སྦུལ་གུ་སྤྲུལ་སྦེ་ཞིནམ་ཏེ་ཨ་ནི་ལམ་བཀག་བཞག་སྦེ་ལམ་བཏང་མ་བཏུབ་པས་ཟེར་མས་ལགས། ཏེ་འབྲུག་པ་ཀུན་ལེགས་ཀྱིས་ཏེ་ཐུགས་སྨོན་གནང་སྦེ་ཞིནམ་ཏེ་ཁོ་གི་ཕྱག་བཞེས་འདི་གིས་སྦེ་ནཱ་ལས་བཏོག་ནཱ་ལས་བཏོག་སྦེ་འབད་ཞིནམ་ལས་སྦུག་ན་འདི་བཏོན་བཀོ་སྦེ་ཏེ་བྱིན་གྱིས་བརླབས་བཞག་སྦེ་ཏེ་དེ་ལས་རྡོ་ལུ་བྱིན་གྱིས་བརླབས་བདུད་འདི་དམ་ལུ་བཏགས་སྦེ་ཏེ་ལམ་འབྲུག་པ་ཀུན་ལེགས་ད་ཨ་ནཱ་ལས་ཕར་བྱོན་ནུག་ལགས། ཨ་ནི་འབད་ནི་འདི་གིས་ཨ་ནི་བླ་མ་འབྲུག་པ་ཀུན་ལེགས་དང་འབྲེལ་བའི་གི་གནས་ཨིན་ལགས། ཨོཾ་མ་ཎི་པདྨེ་ཧཱུྃ། ལགས་སོ། ད་ད་ལྟོ་ང་བཅས་འདི་ཚུ་ནཱ་ཐོབ་ཆ་ཧ་ལམ་ཏེ་ད་སྤུ་ན་ཁ་ལྷོད་དོ་ཟེར་ཞུ་ནི་ལགས། ད་ནཱ་ད་ལྟོ་ང་བཅས་ཀྱི་རྒྱབ་ཁར་ཡོད་མི་འདི་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་གདང་རིམ་ཚུ་རེམ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་ས་གནས་འདི་ཏེ་འདབ་ཆགས་སྒང་ཟེར་ཨ་ནི་སླབ་སྲོལ་འདུག་ཟེར་ཞུ་ནི། ཨ་ནི་མཆོད་རྟེན་འདི་གི་མ་པ་འདབ་ཆགས་སྒང་ཟེར། ཏེ་འདི་སྒང་ལུ་ང་བཅས་ཀྱི་འཕགས་པའི་དགེ་འདུན་ཆ་ཁྱབ་ཕར་ལྟ་གསོལ་ཐབ་བྱོན་རུང་འདྲ་ཚུར་ལྟ་གསོལ་ཐབ་བྱོན་རུང་ར་འདྲ། ཏེ་ཨ་ནི་ལུ་ལོ་རྒྱུས་དུམ་གྲ་ཅིག་ཡོད་པས་ལགས། ད་ག་དེ་སྨོ་ཟེར་བ་ཅིན་ཧེ་མ་ཕར་ཐིམ་ཕུག་ཁ་ཐུག་ལུ་ཏེ་གསོལ་ཐབ་བྱོན་པའི་གི་སྐབས་ལུ་མར་སྤུ་ན་ཁ་ལས་སྦེ་ཐོན་གྱལ་བཙགས་ཏེ་གི་སྦེ་ཨ་ནཱ་ཚུན་ཚོད་ཨིན་ཅི་མིན་ཅི་དེ་ལས་གྱལ་བཙགས་ཏེ་གི་བྱོན་དགོ་པས་ལགས། ད་ཨ་ནཱ་ལས་སྦེ་འབད་ཞིནམ་ད་དེ་ལས་ཏེ་ཨ་ཙི་ཅིག་སྟབས་སོ་སོ་སྦེ་ར་ཨ་ནི་སྦེ་བྱོན་རུང་བཏུབ་པས། དེ་ལས་ཕར་ལས་ཚུར་བྱོན་ཏེ་ཡར་འཕྲིན་ལས་སྒང་ལུ་འབད་ཞིནམ་ད་ད་རིས་བཟུམ་ཅིག་སྦེ་ལགས་དཔེ་འབད་བ་ཅིན་ད་ཨ་ནཱ་ལུ་ལྷོད་པའི་སྒང་ལས་ཆ་མཉམ་ཨ་ནཱ་བཞུགས་སྦེ་འབད་ཞིནམ་ད་དེ་ལས་ཨ་ནཱ་ལས་ལམ་དཔོན་གྱིས་འབད་ཞིནམ་ད་དབུ་ཁྲིད་ཀྱི་ཐོག་ལས་སྦེ་དེ་ལས་ཏེ་འདི་གུ་ཤུལ་ཤུལ་བདའ་སྟེ་གི་དང་པ་ར་ལམ་དཔོན་དེ་ལས་ཏེ་ང་བཅས་ར་གི་ཞབས་དྲུང་ཁམས་གསུམ་ཟིལ་གནོན་དེ་ལས་སྐུ་འབག་གི་རིགས་འདི་ཚུ་ཆ་མཉམ་གྱལ་བཙགས་ཏེ་གི་སྦེ་ད་ཨ་ནཱ་ལས་མར་ཨ་ནི་སྦེ་བྱོན་དགོ་པས་ཟེར་ཞུ་ནི་ཨིན་ལགས། ལགས་སོ། ད་མཆོད་རྟེན་འདི་སྐོར་ར་རྐྱབ་སྦེ་ས་འགྱོ་གེ་སྨོ་ཤིག་ལགས། ལགས་སོ། ད་རེས་ང་བཅས་ཏེ་ད་དམིགས་བསལ་ཏེ་ལམ་འགྲུལ་གྱི་ལས་རིམ་འདི་ད་ཉིནམ་གསུམ་པམ་ད་ལྟོ་ང་བཅས་ནཱ་ཏེ་སྤུ་ན་ཁ་རྫོང་གི་ཉེ་འདབས་ལུ་ལྷོད་སྦེ་ཏེ་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱེར་ཏེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་ཐབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤྱོད་འཕྲུལ་དགོངས་ཡངས་ཨང་ 1580-ལི་ཕུག་ལུང་ཕྱོགས་ཡིག་ཚང་། ཀླད་ཀོར་625-145-། མོང་སྒར་ལུང་ཕྱོགས་ཡིག་ཚང་། ཀླད་ཀོར་464158-། ཕུན་ཚོགས་གླིང་། ཀླད་ཀོར་5251-964། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་15ལས་22ཚུན་བདུན་ཕྲག་གཅིག་གི་རིང་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དགེ་སློང་ཞལ་གྲངས་100ལྷག་ཙམ་གྱིས་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པའི་སྐུ་རིམ་ཚུ་དྲོ་པ་ཆུ་ཚོད་5ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཨོཕ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་1761-201-5དང་7748-7283དེ་ལས་ 17584525 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.riseb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396 ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Text The Snake to Code དེ་ལས་ཨོ་ལ་དང་འུག་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་Crash Course Theatre ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཕྱི་འབྲེལ་དང་ཕྱིར་ཚོང་བློན་པོ་དང་འཁྲིལཝ་ད་ལུ་རྒྱ་འབྲུག་གཉིས་ཀྱི་བར་ན་གཅིག་བསྡོམས་སྒེག་སྲུང་འགོ་དང་པ་འདི་ཕུན་ཚོགས་གླིང་དང་ཇའི་གའོང་གི་བར་ན་ས་མཚམས་ཁར་ལུ་གཞི་བཙུགས་འབད་འོང་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཁྲིམས་སྲུང་འགག་པ་སྡེ་ཚན་ཅིག་བཏང་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། ཐིམ་ཕུག་ལུ་ཇ་པཱན་གྱི་འཕྲུལ་རིག་ཚུ་ལག་ལེན་འཐབ་སྟེ་སྦེ་བཙོག་ཆུ་ལེགས་བཅོས་འབད་ནི་གི་མོ་བཏབ་ཀྱི་ལས་འགུལ་ཅིག་འགོ་བཙུགས་ཏེ་འདུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་དང་རྒྱ་གར་གྱི་བར་ན་ཅ་ཆས་ཚུ་སྐྱེལ་འདྲེན་འདི་ཚུ་ཐོགས་ཆགས་མེད་པར་འབད་ཚུགས་པའི་གི་ཐབས་ལུ་རྒྱལ་ཁབ་གཉིས་ཀྱིས་ཕུན་ཚོགས་གླིང་དང་ཇའི་གའོང་གི་བར་ན་གཅིག་བསྡོམས་སྒེག་སྲུང་འགོ་དང་པ་འདི་གཞི་བཙུགས་འབད་ནི་སྦེ་མཁྱེན་བརྒྱབ་ནུག། དེ་ཡང་ཁ་ཙ་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་ཡི། ཏེ་དེ་དང་གཅིག་ཁར་གཞུང་གིས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་ལུ་ཡང་དེ་བཟུམ་མའི་གི་སྒེག་སྲུང་ཚུ་རྐྱབ་ནི་ཨིན་མས། བློན་པོ་གིས་འབད་བ་ཅིན་འབྲུག་པའི་ཕྱིར་ཚོང་འཐབ་མི་དང་ཊརཀ་བཏང་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོད་མི་ཚུ་མར་ཕབ་འབད་ཐབས་ལུ་གཞུང་གིས་རྒྱ་གར་གྱི་གཞུང་ལམ་བདའ་སྟེ་སྦེ་ལམ་ཐེབས་གནང་ཟེར་ཞུ་བ་འབད་དེ་ཡོདཔ་ཨིན་མས། ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་རྒྱ་གར་གཞུང་གིས་གསལ་བསྒྲགས་མ་འབད་མི་ཚོང་ལམ་དང་གཞུང་ལམ་ལེ་ཤ་ཡོདཔ་ལས་དེ་ཚུ་གིས་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ཨིན་མས། དེ་འབདཝ་ལས་འབྲུག་ལས་སྡེ་ཚན་གཅིག་གིས་རྒྱ་གར་དང་བང་ལ་དེཤ་ལུ་འབྲུགཔ་ཚུ་གི་ཚོང་གི་དོན་ལུ་ལག་ལེན་འཐབ་མི་གཞུང་ལམ་ག་ར་ལྟ་རྟོག་འབད་ནུག། ད་རེས་ལྷན་ཁག་གིས་ལྷོ་ཁ་ཐུག་གི་ས་མཚམས་བདའ་སྟེ་རྒྱ་གར་དང་གཅིག་ཁར་ཚོང་ལམ་གྱི་ས་གོ་ཚུ་གཞུང་འབྲེལ་སྦེ་བཟོ་བའི་བསྒང་ཨིན་མས། ད་རུང་བློན་པོ་གིས་གསུངས་མི་ནང་བལ་པོ་གིས་རྒྱ་གར་དང་གཅིག་ཁར་གཅིག་བསྡོམས་སྒེག་སྲུང་གསུམ་ཡོདཔ་ཨིན་རུང་འབྲུག་རྒྱལ་ཁབ་ཀྱིས་ཕུད་རྡོག་ཅིག་ཡང་མེད་ཟེར་ཨིན་མས། So these integrated check posts will allow the smooth གཅིག་བསྡོམས་སྒེག་སྲུང་ཚུ་གིས་རྒྱལ་ཁབ་གཉིས་ཀྱི་བར་ན་ཅ་ཆས་ཐོགས་ཆགས་མེད་པར་སྐྱེལ་འདྲེན་འབད་ཚུགས། དེ་གི་དོན་ལུ་རྒྱ་གར་དང་འབྲུག་གིས་ཕུན་ཚོགས་གླིང་དང་ཇའི་གའོང་གི་བར་ན་གཅིག་བསྡོམས་ཀྱི་སྒེག་སྲུང་དང་པ་འདི་གཞི་བཙུགས་འབད་ནི་སྦེ་ཁ་འཆམ་ཅི། Do same thing with Gelephu and Samdrup Jongkhar and then subsequently with Samtse la. དེ་བཟུམ་སྦེ་སུ་བི་དྷ་ཟེར་མི་འགྲུལ་འཕྲིན་རིམ་ལུགས་དང་རྒྱ་གར་གྱི་གཞུང་ལམ་ཚུ་བདའ་སྟེ་གཞུང་འབྲེལ་མེན་པའི་ཁྲལ་བསྡུ་མི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཐབས་ལུ་ལྷན་ཁག་གིས་རྒྱ་གར་གཞུང་ལུ་གཞུང་ལམ་བདའ་སྟེ་ལམ་ཐེབས་དགོཔ་སྦེ་ཞུ་བ་འབད་ནུག། སུ་བི་དྷ་ཟེར་མི་འགྲུལ་འཕྲིན་རིམ་ལུགས་འདི་ཡང་འབྲུག་པའི་སྣུམ་འཁོར་ཊརཀ་བཏང་མི་ཚུ་རྒྱ་གར་དང་བང་ལ་དེཤ་གི་ས་མཚམས་བདའ་སྟེ་ཡོད་པའི་སྒེག་སྲུང་ཚུ་ནང་ལས་ཆོག་ཐམ་མེད་པར་རྒྱུན་འགྲུལ་འཐབ་ཚུགས་ནིའི་དོན་ལས་ཝེསཊ་བེང་གཱལ་གཞུང་གིས་འགོ་བཙུགས་བཙུགསཔ་ཨིན་མས། We've also requested for ང་བཅས་ཀྱིས་བསམ་རྩེ་གི་སྦོ་ལོགས་ཁར་ཡོད་མི་ཅི་ལ་ཧ་ཏི་དང་ཧལ་དི་བ་རི་གི་རེལ་གྱི་ལམ་འདི་ལག་ལེན་འཐབ་ནི་སྦེ་ཡང་ཞུ་བ་འབད་ཡི། རེལ་གྱི་ལམ་འདི་ལག་ལེན་འཐབ་ཚུགས་པ་ཅིན་ང་བཅས་ཀྱི་ཕྱིར་ཚོང་འཐབ་མི་ཚུ་དེ་ཁ་ལས་རྒྱུན་འགྲུལ་འཐབ་ཚུགས་ནི་ཨིནམ་ལས་གཞུང་ལམ་བདའ་སྟེ་ཁྲལ་བསྡུ་མི་དང་སུ་བི་དྷ་རིམ་ལུགས་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཚུགས། Our truckers will not face problems if we use the railroad. བློན་པོ་དང་འཁྲིལ་བ་ཅིན་བང་ལ་དེཤ་དང་གཅིག་ཁར་སྐྱེལ་འདྲེན་གྱི་ཆིངས་ཡིག་འདི་མཚན་རྟགས་བཀོད་དེ་ཡོདཔ་ལས་ཨ་སམ་གྱི་ས་གནས་ཀོག་ར་ཇར་དང་དགེ་ལེགས་ཕུག་གི་བར་ན་རེལ་གྱི་ལམ་འདི་མཐུད་ད་པ་ཅིན་གཞུང་གིས་བང་ལ་དེཤ་དང་གཅིག་ཁར་ཚོང་ལམ་ཐེབས་ཅིག་བལྟ་དོ་ཟེར་ཨིན་མས། བློན་པོ་གིས་གསུངས་མི་ནང་ཀོག་ར་ཇར་གྱི་རེལ་གྱི་ལམ་འདི་བང་ལ་དེཤ་དང་གཅིག་ཁར་ཕྲང་ཕྲང་ས་མཐུད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་བདུན་ཕྲག་དག་པ་ཅིག་གི་ཧེ་མ་འཛམ་གླིང་སྤྱི་ཚོགས་ཀྱི་དབང་པོ་སྐྱོན་ཅན་ཚུའི་ཐོབ་དབང་གི་རྒྱལ་སྤྱིའི་མཐུན་གྲོས་འདི་ཆ་འཇོག་གནང་ཡོདཔ་ཨིན། ཏེ་མཐུན་གྲོས་འདི་ཡང་ལོ་10་དེ་ཅིག་གི་རྒྱབ་ལས་དགག་བྱ་བཞི་དང་སྦྲགས་ཏེ་སྦེ་རྒྱབ་སྣོན་ཆ་འཇོག་འབད་ནུག། ཏེ་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་གྱིས་མཐུན་གྲོས་འདི་གི་ཡན་ལག་དོན་ཚན་བཞི་གུ་ལུ་གཞུང་གི་ཁ་ཐུག་ལས་དགག་བྱ་བཀོད་དགོ་མི་འདི་ཡང་འབྲུག་གི་རྩ་ཁྲིམས་ཆེན་མོ་དང་རྒྱལ་ཁབ་ཀྱི་གཞན་མི་ཁྲིམས་ལུགས་ཚུ་ལས་འགལ་བ་ཡོད་ནི་དེ་གིས་ཨིན་ཟེར་གསུངས་ཡི། མཐུན་གྲོས་འདི་ཡང་འགྲོ་འགྲུལ་དང་མི་ཁུངས་ཀྱི་བདེ་དབང་སྡོད་གནས་དང་བཟའ་ཚང་ལུ་བརྩི་བཀུར་དེ་ལས་ལཱ་དང་གཡོག་དང་སྲིད་དོན་དང་མི་མང་འབྲེལ་གཏོགས་ཀྱི་རྩ་ཚན་ཚུ་གུ་ལུ་དགག་བྱ་བཞི་བཀོད་དེ་སྦེ་ཆ་འཇོག་གནང་ནུག། བློན་ཆེན་གྱིས་ཁོང་གི་ཁ་ཐུག་ལས་དེ་སྦེ་དགག་བྱ་བཀོད་དགོ་མི་འདི་ཡང་ཁྲིམས་ཀྱི་དགོངས་དོན་ཚུ་དང་འཁྲིལ་ཏེ་ཨིན་ཟེར་གསུངས་ཡི། དེ་ཡང་བློན་ཆེན་གྱིས་གསུངས་མི་ནང་མཐུན་གྲོས་འདི་གི་རྩ་ཚན་23་པའི་ནང་ཨ་ལུ་རྩིས་ཏེ་དབང་པོ་སྐྱོན་ཅན་ཚུ་ལུ་གཞན་དང་འདྲ་མཉམ་གྱི་བཀོད་ནིའི་ཐོབ་དབང་ཡོདཔ་སྦེ་བཀོད་དེ་འདུག་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་མཐུན་གྲོས་འདི་དང་འཁྲིལཝ་ད་ཨ་ལུ་འདི་སྐྱེས་ལོ་16་མན་ཆད་ཨིན་མི་ཅིག་ལུ་བརྩི་དོ་ཡོད་རུང་འབྲུག་གི་ཁྲིམས་ལུགས་ནང་ཨ་ལུ་འདི་སྐྱེས་ལོ་18་མན་ཆད་ཨིནམ་སྦེ་བརྩི་དོ་ཟེར་ཨིན་མས། The reservation is not དཔེ་འབད་བ་ཅིན་རྩ་ཚན་23་པ་གུ་ལུ་དགག་བྱ་དག་པ་ཅིག་བཀོད་བཀོདཔ་མ་གཏོགས་དོན་ཚན་ཡོངས་རྫོགས་གུ་ལུ་དགག་བྱ་བཀོད་བཀོདཔ་མེད། དོན་ཚན་ག་ར་གིས་དབང་པོ་སྐྱོན་ཅན་ཚུ་ལུ་ཐོབ་དབང་འདི་གཞན་མི་ཚུ་དང་འདྲ་མཉམ་སྦེ་ར་བྱིནམ་ཨིན་མས། དེ་ཡང་ཁོ་དང་མོ་ག་འབད་རུང་གཉེན་རྐྱབ་ནི་དང་མི་རྐྱབ་ནི་གི་ཐོབ་དབང་དང་ཨ་ལུ་ག་དེམ་ཅིག་སྐྱེ་རུང་སྐྱེ་ཆོགཔ་སྦེ་དང་ཡང་ཅིན་བུ་ཚཝ་གསོ་ཆོག་ཟེར་ཨིན་མས། འབད་ཐག་ཆོདཔ་སྦེ་བཟོ་དགོ་ཟེར་ཡོད། ད་རུང་བློན་ཆེན་གྱིས་གསུངས་མི་ནང་གཞུང་གི་ཁ་ཐུག་ལས་སྲིད་དོན་དང་མི་མང་འབྲེལ་གཏོགས་ཀྱི་སྐོར་ལས་འཁོད་དེ་ཡོད་མི་རྩ་ཚན་29པ་གུ་ལུ་ཡང་དགག་བྱ་བཀལ་ཏེ་ཡོདཔ་ཨིན་མས། Everyone will have the right, irrespective of one's disability. དབང་པོ་སྐྱོན་ཅན་ཨིན་རུང་མེན་རུང་ཚོགས་རྒྱན་བཙུགས་ནི་གི་ཐོབ་དབང་ཡོད། གཞུང་གི་རྩ་ཚན་29པའི་ཡན་ལག་དོན་ཚན་ཀ་པ་གི་གཉིས་པ་གི་ཐད་ཁར་ལུ་དགག་བྱ་བཀོད་དེ་ཡོད། དེ་ནང་ལུ་དབང་པོ་སྐྱོན་ཅན་ག་ར་ལུ་ཚོགས་རྒྱན་བཙུགས་བཅུག་དགོཔ་སྦེ་ཡོདཔ་ལས་བཙག་འཐུའི་བཅའ་ཁྲིམས་དང་འཁྲིལཝ་ད་མི་གཅིག་ལུ་སེམས་ཁམས་ཀྱི་སྟབས་མ་བདེཝ་རེ་ཡོད་པ་ཅིན་ཚོགས་རྒྱན་བཙུགས་བཅུག་ནི་ཨིན་ན་དང་མེན་ན་འདི་བཙག་འཐུ་ལྷན་ཚོགས་ཀྱིས་ཐག་བཅད་འོང་ཟེར་འཁོད་དེ་འདུག། དེ་ཡང་ག་དེམ་ཅིག་སྦེ་མི་ངོམ་དེ་གིས་ཁོང་ར་གིས་ཐག་བཅད་མ་ཚུགས་པ་ཅིན་བཙག་འཐུ་ལྷན་ཚོགས་ཀྱིས་ཚོགས་རྒྱན་བཙུགས་མི་བཅུག། ECB will not allow that person to vote. ད་རུང་གཞུང་གི་མཐུན་གྲོས་འདི་གིས་རྩ་ཚན་18ཀྱི་དོན་ཚན་གཉིས་གུ་ལུ་ཡང་དགག་བྱ་བཀལ་ཏེ་ཡོདཔ་ད་དེ་ནང་ཨ་ལུ་འདི་སྐྱེ་བའི་ཉིནམ་ལས་མི་ཁུངས་ཆགས་ནི་དང་མི་ཁུངས་གསོ་ནི་གི་ཐོབ་དབང་ཡོདཔ་སྦེ་འཁོད་དེ་ཡོདཔ་ཨིན་མས། དེ་ལུ་བློན་ཆེན་གྱིས་གསུངས་མི་ནང་མི་ཁུངས་ཀྱི་ཐོབ་དབང་འདི་རྩ་ཁྲིམས་ཆེན་མོ་དང་འཁྲིལ་ཏེ་སྤྱི་ཚོགས་ཀྱིས་ཐག་བཅད་ནི་མ་གཏོགས་དབང་པོ་སྐྱོན་ཅན་སྦེ་སྐྱེཝ་ཅིག་གིས་ར་མི་ཁུངས་ཀྱི་ཐོབ་ལམ་འདི་ངེས་བདེན་མེད་ཟེར་ཨིན་མས། ད་རུང་གཞུང་གི་ཁ་ཐུག་ལས་དབང་པོ་སྐྱོན་ཅན་ཚུ་ལུ་ལས་མི་དང་ཚོང་འབྲེལ་ཚོགས་པའི་ཐོབ་དབང་འདི་གཞན་དང་འདྲ་མཉམ་སྦེ་སྤྱོད་ནི་གི་སྐོར་ལས་ཡོད་མི་འདི་རྩ་ཚན་27པ་གུ་ལུ་ཡང་དགག་བྱ་བཀལ་ཏེ་འདུག། ཏེ་བློན་ཆེན་གྱིས་གསུངས་མི་ནང་འབྲུག་ལུ་ཁྲིམས་ལུགས་དང་འཁྲིལཝ་ད་ལས་མི་དང་ཚོང་འབྲེལ་ཚོགས་པ་འདི་མ་ཆོགཔ་སྦེ་ཡོད་ཟེར་ཨིན་མས། འབྲུག་རྒྱལ་ཁབ་ཀྱི་མཐུན་གྲོས་འདི་གུ་ལུ་མཚན་རྟགས་འདི་ཡང་གཞན་མི་རྒྱལ་ཁབ་190དེ་ཅིག་དང་གཅིག་ཁར་སྤྱི་ལོ་2010ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་65པ་ཚོགས་པའི་སྐབས་བཀལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རེས་རྒྱལ་ཁབ་ནང་ལུ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་གི་སློབ་སྟོན་པ་150དེ་ཅིག་ལང་མ་ཚུགས་པར་ཡོད་མི་དང་བསྟུན་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་123ནང་ལུ་སློབ་སྟོན་པ་ཚུ་མེདཔ་ཨིན་མས། ཏེ་དེ་གིས་སྦེ་སློབ་སྟོན་པ་མ་ལང་པའི་དཀའ་ངལ་སེལ་ཐབས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་གྲོས་འཆར་ཁག་བཞི་ཕུལ་ཏེ་ཡོདཔ་ཨིན་མས། ཏེ་ཁ་ཙ་གནས་ཚུལ་ཞལ་འཛོམས་ཐེངས་50པའི་གི་ནང་ལུ་བློན་པོ་ཇའི་བིར་རའི་གིས་གསུངས་མི་ནང་ལྷན་ཁག་གི་ཁ་ཐུག་ལས་ད་རེས་ཡོད་པའི་གི་སློབ་སྟོན་པ་ཚུ་ལོག་སྟེ་བགོ་བཀྲམ་འབད་ནི་དང་གཞི་རྟེན་ཤེས་ཡོན་གྱི་སློབ་སྟོན་པ་ཚུ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་རྒྱབ་སྐྱོར་འབད་བཅུག་ནི། དེ་ལས་མགྱོགས་པ་ར་སློབ་སྟོན་པ་ཐེབས་ཚུ་བཙུགས་ནི་གི་ལཱ་འགོ་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ད་རེས་ཁོང་གི་ཁ་ཐུག་ལས་སློབ་སྟོན་པ་ཚུ་བཙུགས་ནི་གི་ཐད་ཁར་ལུ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ཁ་སླབ་པའི་བསྒང་ར་ཡོདཔ་ཨིན་མས། Almost 30 facilitators that we will be redeploying to ཡོདཔ་ཅིག་སློབ་སྟོན་པ་30མ་ལངམ་ཅིག་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་སོ་སོ་ཚུ་ནང་བཏང་ནི་སྦེ་ཡོད། ཁོང་སློབ་སྟོན་པ་43དེ་ཅིག་གིས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་ཨ་ལུ་དང་གཞི་རྟེན་ཤེས་ཡོན་གྱི་སློབ་སྟོན་གཉིས་ཆ་ར་འབད་དགོཔ་ཨིན། ད་རུང་གཞི་རྟེན་ཤེས་ཡོན་གྱི་སློབ་སྟོན་པ་25གིས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་ཨ་ལུ་ཚུ་ལུ་སློབ་སྟོན་འབད་བཅུག་ནི་ཨིན། དེ་བཟུམ་སྦེ་སློབ་སྟོན་པ་གསརཔ་58དེ་ཅིག་བཙུགས་ནི་གི་ལཱ་འགོ་ཡང་ཡོད། And new recruitment that we will be doing would be 58 of them. རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འཕྲལ་ཁམས་ཅིག་ཁར་གསལ་བསྒྲགས་ཅིག་འབད་མི་དང་འཁྲིལཝ་ད་ད་ལས་ཕར་ཁྲིམས་དོན་གྱི་སློབ་ཕྲུག་ཚུ་གིས་ཞི་གཡོག་གི་སྔོན་འགྲོའི་ཆོས་རྒྱུགས་ཀྱི་དོན་ལས་གཙུག་ལག་འོག་མའི་ཤེས་ཚད་ཀྱི་ལག་ཁྱེར་སྟོན་དགོཔ་སྦེ་ཨིན་མས། ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་གིས་ཁྲིམས་དོན་གྱི་སློབ་སྦྱོང་འདི་ཤུལ་བཞག་པའི་ཤུལ་མ་དུས་ཅི་སྤྱི་ཟླ་8པ་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་དོན་སློབ་གྲྭ་གིས་གཙུག་ལག་འོག་མའི་གི་སློབ་སྦྱོང་འདི་བྱིན་ནི་འགོ་བཙུགས་ནི་སྦེ་འདུག། ཨིན་རུང་སློབ་ཕྲུག་ཚུ་གིས་སློབ་སྦྱོང་དེ་གི་དོན་ལུ་སློབ་སྟོན་དང་བཞེས་སྒོ་དེ་ལས་སྡོད་སའི་མཐུན་རྐྱེན་གྱི་དོན་ལས་འཐུས་དངུལ་ཀྲམ་འབུམ་ལྷགཔ་ཅིག་སྤྲོད་དགོ་ནི་ཨིན་མས། འཕྲལ་ཁམས་ཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་དེ་ནང་འབྲུག་གི་རྒྱབ་མི་ཚོགས་སྡེ་དང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་ཁྲིམས་ལྷན་སྡེ་དང་འཇིགས་མེད་སེང་གེ་དབང་ཕྱུག་ཁྲིམས་དོན་སློབ་གྲྭ་དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཚུ་གི་བར་ན་ཞལ་འཛོམས་ཚུ་ཚོགས་ཏེ་གྲོས་ཆོད་བཅད་ནུག། ཏེ་སློབ་སྡེ་གཉིས་ཀྱིས་ཁྲིམས་དོན་སློབ་སྦྱོང་གི་དོན་ལུ་སློབ་སྟོན་གྱི་འཐུས་དངུལ་ཀྲམ་འབུམ་ལྷགཔ་ཅིག་དང་སྡོད་སའི་འཐུས་ཟླཝ་རེ་ནང་དངུལ་ཀྲམ་སྟོང་ཕྲག་རེ་དེ་ལས་བཞེས་སྒོ་གི་དོན་ལུ་ཡང་ཟླ་རིམ་དངུལ་ཀྲམ་3500སྤྲོད་དགོཔ་ཨིན་མས། ཨིན་རུང་འཐུས་དེ་སྦེ་སྤྲོད་དགོ་མི་དེ་གིས་སློབ་ཕྲུག་ཚུ་ཚ་གྱང་ལང་སྟེ་འདུག། དེ་ཚུ་གི་གྲས་ལས་གཅིག་དགེ་ལེགས་ཕུག་ལུ་སྡོད་མི་སྐྱེས་ལོ་22ལང་མི་བདེ་ཆེན་རྣམ་འགྱུར་ཨིན་མས། ཏེ་མོ་གིས་མོ་རའི་ཆ་རོགས་ཅིག་དང་གཅིག་ཁར་ཐིམ་ཕུག་ལུ་ཁྲིམས་དོན་སློབ་ཕྲུག་ཚུ་གི་ཧོངས་ལས་ཚ་གྱང་ཡོད་པའི་སྐོར་ལས་ཞུ་བ་ཕུལ་བར་ལྷོད་ནུག། ཏེ་ང་བཅས་ཀྱིས་འབད་བ་ཅིན་ད་ལྟོ་བསམ་པ་འདི་མ་བཟོ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ར་ཨིན། མར་བལྟ་མི་འདི་མངམ་ར་ཕམ་ཉམ་ཆུང་གི་ཨ་ལོ་ཨིན་ལགས། ཏེ་ལ་ལུ་ཏེ་སྐྱིད་སྡུག་ནང་ལས་སྦེ་འོང་མི་སྨོ་ལགས། ཏེ་ཨ་ནི་བཟུམ་སྦེ་ལ་ལུ་མངམ་ར་ཕམ་ཡ་ཅིག་ཡང་མེད་ལགས། ཏེ་ཨ་ནི་འདི་ད་ཕིསི་འདི་མཐོ་ར་མཐོ་སོ་ནུག། ཡང་ཅིན་གཞུང་གིས་སྐྱིད་སྡུག་ཅིག་གཟིགས་ཏེ་སྦེ་སྨོ་ལགས། ཌིག་རི་ཅིག་འབད་ནི་ཡང་ཡོད་པ་ཅིན་ཡང་སེམས་དགའ་ནི་མས་ཟེར་ཨིན་ལགས། ཏེ་མེན་ཀོན་སཱན་འདི་ར་ཨ་ནི་ལགས། ད་རུང་སློབ་ཕྲུག་ཅིག་གིས་ཁོང་རའི་ངོ་མ་སྟོན་པར་ང་བཅས་རྒྱང་བསྒྲགས་ལུ་སླབ་མིའི་ནང་ཁྲིམས་དོན་ནང་ལས་མཐར་འཁྱོལ་ཏེ་ཡོད་རུང་སྐུགས་ཚད་60%འོག་འཇུག་འབད་མི་ཚུ་ལུ་འཐུས་སོ་སོ་སྦེ་སྤྲོད་དགོ་མི་འདི་མཐོ་སུ་འདུག་ཟེར་ཨིན་མས། དེ་ཡང་སྐུགས་ཚད་60%འོག་འཇུག་འབད་མི་ཚུ་ལུ་སློབ་སྟོན་གྱི་འཐུས་དངུལ་ཀྲམ་སྟོང་ཕྲག་10ལྷགཔ་ཅིག་དང་སྡོད་སའི་འཐུས་ཟླཝ་རེ་ནང་དངུལ་ཀྲམ་500། དེ་ལས་བཞེས་སྒོ་གི་དོན་ལུ་ཡང་ཟླ་རིམ་དངུལ་ཀྲམ་1750སྤྲོད་དགོཔ་ཨིན་མས། ད་ཨ་ནི་ང་བཅས་ལུ་མི་བཏུབ་པས། ང་བཅས་ལུ་ཨན་ཕེར་འདུག། ང་བཅས་ལུ་ཌིསི་ཀི་རི་མི་ནེཊ་འབད་དོ་བཟུམ་སྦེ་ཡར་སོ་ནུག་ཟེར་སླབ་སྦེ་ང་བཅས་ནཱ་བོའིསི་རེསི་འབད་འོང་སྦེ་ང་བཅས་BNM ནང་ལས་མར་འགྱོ་སྟེ་ཨིན་དེ་འབད་རུང་ར་གོངམ་འདི་ཚུ་གིས་ར་གནམ་མེད་ས་མེད་རྒྱབ་སྐྱོར་ཅིག་མིན་འདུག་ཞུ་ནི་ལགས། ཏེ་ཁོང་གིས་ད་འབདན་འདི་བློ་ད་ནང་ན་བློ་ལེགས་ཤོམ་སྦེ་ནན་ཏན་འབད་བ་ཅིན་ཁོང་གིས་ད་འབདན་འདི་ཏི་རུ་རེ་ཡོད་པ་ཅིན་ཕྱི་ཁར་འགྱོ་བ་ཅིན་དྲག་དོ་བཟུམ་ཅིག་སྦེ་ང་བཅས་ལུ་ཨ་ནི་སྦེ་ང་བཅས་ལུ་ཨིན་ཀ་རེཇ་བཟུམ་སྦེ་ཅིག་འགྱོ་ཡི་ཞུ་ནི་ལགས། དེ་བཟུམ་སྦེ་གཞན་མི་སློབ་ཕྲུག་ཚུ་གིས་ཡང་འཐུས་ཀྱི་ཐད་ཁར་བསྐྱར་ཞིབ་འབད་བ་ཅིན་དེ་གིས་ཁོང་ཁྲིམས་ལྡན་སློབ་ཕྲུག་ཚུ་ལུ་ཕན་ཐོགས་ནི་མས་ཟེར་བཤད་ཅི། ཨེཌ་མི་ཤཱན་ཕིསི་ཟེར་རུང་འདྲ་ཊུ་ཤཱན་ཕིསི་ཟེར་རུང་འདྲ་ལགས། ཙི་ཅིག་མང་ར་མང་སོ་ནུག་ཟེར་ཞུ་ནི་ལགས། དེ་ནང་གི་སི་ལོཊ་ཟེར་མས་པ་ལགས། ད་སི་ལོཊ་ཨིན་ཊེཀ་40རེ་ཨིན་མས་ལགས། ཏེ་དེ་ཉུང་སོ་ནུག་ཟེར་ཞུ་ནི་ལགས། ཊུ་ཤཱན་ཕི་འདི་ཨ་ཙི་ཅིག་ག་དེ་ཉུང་ཉུང་ཅིག་མར་ཕབ་ཚུགས་པ་ཅིན་ཏེ་ང་བཅས་བཟུམ་ཅིག་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ང་ར་མཐོ་རིམ་ཤེས་ཚད་འདི་ཏེ་སློབ་གཉེར་གྲོགས་རམ་གྱི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་མཐོ་རིམ་ཤེས་ཚད་འདི་མཇུག་བསྡུ་ཚུགས་ཅི་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་ཏེ་ནཱ་ལྷོདཔ་ད་ལུ་གཙུག་ལག་གོང་མའི་གི་ཤེས་ཚད་འདི་ཏེ་སྦྱང་དགོ་པས། དེ་ནང་ལུ་ཏི་རུ་ཅིག་བཏབ་དགོ་པས་ད་ལུ་ཏི་རུ་འདི་ཐོན་མ་ཐོན་ཟེར་མིན་འདུག་ལགས། ཀོརསི་གི་ཕིསི་འདི་གནམ་མེད་ས་མེད་མང་མས་ལགས། For a normal citizen like us སྨོ། དེ་ལས་འདི་དང་གཅིག་ཁར་slots, it's only 40 seats ལོ། འདི་ཡང་first come first. So ཨ་ནི་ཀེསི་ནང་འདི་སྨོ་ཨ་ཙི་it's ང་ར་གིས་འབད་བ་ཅིན་ཨ་ཙི་ཨན་ཕེར་བཟུམ་ཅིག་མཐོང་མས་ལགས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འཐུས་ཀྱི་ཐད་ཁར་ཁོང་གི་ཧོངས་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་གྱིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་དགོས་མཁོ་དང་བསྟུན་ཁྲིམས་ལྡན་སློབ་ཕྲུག་ཚུ་འཇིགས་མེད་སེང་གེ་དབང་ཕྱུག་ཁྲིམས་ལྡན་སློབ་གྲྭ་ནང་གཙུག་ལག་གི་ཤེས་ཡོན་སྦྱང་ནི་གི་དོན་ལས་སློབ་གཉེར་གྲོགས་རམ་བྱིན་ཏེ་ཡོད་ཟེར་ཨིན་མས། ཨིན་རུང་ཕྱི་ལས་ཁྲིམས་ལྡན་གྱི་མཐོ་རིམ་ཤེས་ཚད་མཐར་འཁྱོལ་ཏེ་ཁྲིམས་ལྡན་གྱི་ཤེས་ཡོན་སྦྱང་ནི་སྦེ་ཡོད་པ་ཅིན་དེ་ཚུ་ཧེ་མ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་སློབ་སྦྱོང་བྱིན་པའི་བསྒང་བཟུམ་སྦེ་ར་ཡོད་ཟེར་ཨིན་མས། དེ་ཡང་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་བ་ཅིན་དེ་ཚུ་ལུ་གཞུང་གི་སློབ་གཉེར་གྲོགས་རམ་དང་གཞན་མི་ཚུ་གི་འཐུས་སྤྲོད་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ཀྱིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཁྲིམས་སྲུང་འགག་པ་སྡེ་ཚན་ཅིག་བཏང་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། ཏེ་ད་རེས་འབྲུག་ལུ་ལྷོད་དེ་ཡོད་མི་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ཀྱི་ཡོངས་ཁྱབ་དྲུང་ཆེན་དང་འཁྲིལཝ་ད་སྡེ་ཚན་འདི་སྲུང་སྐྱོབ་མ་འདྲཝ་ཚུ་གི་དོན་ལས་དགོས་མཁོ་དང་འཁྲིལ་ཏེ་གིས་སྦེ་བཏང་འོང་ཟེར་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་འཁྲིལཝ་ད་ཡོངས་ཁྱབ་དྲུང་ཆེན་འདི་གིས་ད་རེས་འབྲུག་ལུ་འོང་མི་འདི་འཛམ་གླིང་སྤྱི་ཚོགས་ཡིག་ཚང་གི་ཞི་བའི་སྲུང་སྐྱོབ་ལས་ཁུངས་ནང་ལས་ཆེ་རིམ་གནས་ཚད་ཀྱི་ལྟ་སྐོར་འགོ་དང་པ་ཨིན་ཟེར་བཤད་ཅི། ཏེ་མི་དབང་མངའ་བདག་རིན་པོ་ཆེ་གིས་ཡོངས་ཁྱབ་དྲུང་ཆེན་འདི་ལུ་མཇལ་འཕྲད་གནང་ནུག། དེ་བཟུམ་སྦེ་ཡོངས་ཁྱབ་དྲུང་ཆེན་འདི་གིས་བློན་ཆེན་བློ་གྲོས་ཚེ་རིང་དང་ཕྱི་འབྲེལ་དང་ཕྱིར་ཚོང་བློན་པོ་རྟ་མགྲིན་རྡོ་རྗེ། དེ་ལས་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་གུང་བློན་གོངམ་བག་གྲོ་ཚེ་རིང་དང་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་དེ་ཡོདཔ་ཨིན་མས། ཏེ་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ཡོངས་ཁྱབ་དྲུང་ཆེན་འདི་འབྲུག་ལུ་ལྟ་སྐོར་ནང་འོང་མི་འདི་གིས་རྒྱལ་སྤྱིའི་སྲུང་སྐྱོབ་དང་ཉེན་སྲུང་གི་ལས་དོན་ཚུ་ནང་འཛམ་གླིང་སྤྱི་ཚོགས་དང་འབྲུག་གི་བར་ན་མཉམ་འབྲེལ་གྱི་ལཱ་ཚུ་ཧེང་སྐལ་ར་ཡར་དྲག་བཏང་ཚུགས་ཟེར་ཨིན་མས། ཏེ་དེ་ཡང་འབྲུག་རྒྱལ་ཁབ་ཀྱིས་ན་ཧིང་Central African Republic ལུ་ཞི་བའི་སྲུང་སྐྱོབ་ཀྱི་དོན་ལས་འགོ་དང་པ་བསྟན་སྲུང་དམག་མི་180བཏང་མི་འདི་བརྩིས་ཏེ་སྤྱི་ལོ་2014ལས་ཚུར་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་རྒྱབ་སྐྱོར་འབད་དེ་ར་ཡོདཔ་ཨིན་མས། གསར་སྤང་སྟག་རི་ཐང་རྒེད་འོག་ནང་ལུ་འཕྲལ་ཁམས་ཅིག་ཁར་མཆོད་གནས་ཐོན་ཏེ་ཡོད་པའི་སྙན་ཞུ་ཡོདཔ་ད་མཆོད་གནས་ཐོབ་སྟེ་ཡོད་པའི་རོ་ཁྱི་གཅིག་གིས་སྤྱི་ཟླ་ལྔ་པའི་གི་སྤྱི་ཚེས་31ལུ་ཕོ་རྒས་གཅིག་དང་བ་གཉིས་ལུ་སོ་བཏབ་ཡོདཔ་ཨིན་མས། ཏེ་བ་གཅིག་འདི་ཧེ་མའི་ཟླཝ་ནང་ཤི་ཡོདཔ་ད་གཞན་མི་གཅིག་འདི་ད་རིས་ཤི་སོཔ་ཨིན་མས། སྒོ་ནོར་འགོ་དཔོན་ཚུ་དང་འཁྲིལཝ་ད་ད་རིས་ཤི་མི་བ་འདི་ག་ཅི་ལས་བརྟེན་ཏེ་ཤི་ཡོདཔ་ཨིན་ན་ཤེས་མ་ཚུགས་པར་ཡོད་ཟེར་ཨིན་མས། ཏེ་ཕོ་རྒས་འདི་ད་རེས་དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་བའི་བསྒང་ར་འདུག། སྒོ་ནོར་དང་གསོ་བའི་འགོ་དཔོན་ཚུ་གིས་ཞིབ་དཔྱད་འབད་ནི་དང་གནས་སྡུད་བསྡུ་ལེན་འབད་ནི་གི་དོན་ལས་མཆོད་གནས་ཐོན་ས་གི་ས་གོ་ནང་ལུ་སོང་སྟེ་ཡོདཔ་ད་ཡུལ་ཟེ་སྒང་གཡུས་ཚན་ནང་ལུ་མི་100ལྷགཔ་ཅིག་ལུ་མཆོད་གནས་བཀག་ཐབས་ཀྱི་སྨན་ཁབ་ཚུ་བཙུགས་ནུག། ཏེ་གནས་ཚུལ་དང་མི་མང་གསལ་བསྒྲགས་འདི་ཚུ་ཕུལ་ཚར་བའི་གི་ཤུལ་ལས་ཏེ་གནད་དོན་འདི་གི་སྐོར་ལས་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཨིནམ་ལས་གཟིགས་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་གཞལམ་སྒང་ཁྲོམ་ཁ་ལུ་ཡོད་པའི་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་ས་གི་མཐུན་རྐྱེན་འདི་ཤུལ་མའི་ཟླཝ་ནང་ལས་གཡོག་བཀོལ་ཚུགས་ཟེར་ཨིན་མས། ཏེ་མཐུན་རྐྱེན་འདི་ཟླཝ་དྲུག་དེ་ཅིག་གི་ཧེ་མ་ལས་རྐྱབ་ཚར་ཏེ་འབད་རུང་ལག་ལེན་འཐབ་ནི་འགོ་མ་བཙུགསཔ་ཨིན་མས། དེ་གིས་སྦེ་གློག་ཤུགས་ལུ་བརྟེན་པའི་གི་སྣུམ་འཁོར་བཏང་མི་ཚུ་གིས་མཐུན་རྐྱེན་འདི་དུས་འཕྲལ་ལས་ར་ལག་ལེན་འཐབ་བཅུག་དགོཔ་འདུག་ཟེར་བཤད་ཅི། འགོ་དང་པ་ལྟཝ་ཅིག་ར་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་སའི་མཐུན་རྐྱེན་འདི་ ས་གོ་སྟབས་བདེ་ཏོག་ཏོ་ཅིག་ནང་རྐྱབ་སྟེ་ཡོད་མི་དང་བསྟུན་ཡུདཔ་ཅིག་ཅ་ཆས་ག་ར་གྲ་སྒྲིག་ཚུད་ཚུདཔ་བཟུམ་སྦེ་མཐོངམ་ཨིན་མས། ཨིན་རུང་མཐུན་རྐྱེན་འདི་ལག་ལེན་འཐབ་ཚུགས་ཚུགས་ལུ་ད་རུང་འབད་དགོཔ་བཅའ་དགོཔ་ཚུ་ལེ་ཤ་ཅིག་ར་ཡོདཔ་ཨིན་མས། མ་གཞི་མཐུན་རྐྱེན་འདི་དུས་ཅི་སྤྱི་ཟླ་གསུམ་པའི་ནང་གྲ་སྒྲིག་ཚུད་དགོཔ་ཅིག་ཨིན་རུང་ལཱ་ཚུ་སྤུས་ཚད་དང་ལྡནམ་སྦེ་མ་འབད་མི་དང་ལག་ཤེས་ལེགས་ཤོམ་སྦེ་སྟོན་མ་ཚུགས་མི་ལུ་བརྟེན་ཁག་འབག་འདི་ཆ་མེད་བཏང་དགོཔ་ཐོན་ནུག། ད་རེས་གཞལམ་སྒང་ལུ་གློག་ཤུགས་ལས་བརྟེན་པའི་སྣུམ་འཁོར་བཏང་མི་ཚུ་སྣུམ་འཁོར་གྱི་འཕྲུལ་རྟོག་ཚུ་ཁོང་རའི་ཁྱིམ་ནང་སྦེ་འབད་དགོཔ་ཐོན་ཏེ་འབད་འདུག། ཨི་ལེག་ཊིག་གི་ག་རི་གི་ཨ་ནི་ཅཱརཇ་རྐྱབ་ནི་གི་འདི་ད་ལྟོ་ཡང་ད་ཕྱི་ཁ་ལས་བལྟཝ་ད་འདི་གྲུབ་དོ་བཟུམ་སྦེ་ར་འདུག་ལགས། ཨིན་དེ་འབད་རུང་ལག་ལེན་མ་འཐབ་པར་ད་ལོ་སྦེ་ཡར་ལངས་སྦེ་ཨ་ནེ་སྦེ་ར་མཇལ་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཕར་ལས་ཚུར་རོགས་ག་རི་ཨི་ལེག་ཊིག་གི་ག་རི་ཨིནམ་འདི་ཚུ་ནཱ་ཁྱིམ་སྡོད་ས་གི་ཁྱིམ་མ་ཐོབ་ཅར་ཇར་མ་ཐོབ་སྦེ་རོགས་ཀྱི་ཧོ་ཊེལ་ནང་སྡོད་ཡར་མར་སྦེ་སྦེ་ཅརཇ་རྐྱབ་སྟེ་གིས་ར་གནང་དོ་སྦེ་ར་སྡོད་ནུག་ཟེར་ཞུ་ནི་ལགས། ནཱ་ལྷོདཔ་ད་ལུ་ཏེ་ཡར་འདི་བཟོ་ནུག་ལགས། བཟོཝ་ད་ལུ་ཏེ་ཨ་ནི་མིན་འདུག། ཏེ་ཁྱིམ་ནང་ལས་འཐེན་ཏེ་ཚུགས་དགོ་པས། ཏེ་ལེགས་ཤོམ་སྦེ་ཁྱིམ་ནང་ལས་ལེགས་ཤོམ་སྦེ་མི་འགྱོ་བས། དེ་ནང་འཁོད་ལས་ཐགཔ་ཡང་བསྡུ་མི་ཚུགས་པས། ཏེ་པོརོབ་ལེམ་ལགས། ནཱ་ལས་ཏེ་ཨ་ས་རེ་འབད་མི་འདི་འབད་ཡར་ཀྲོང་གསར་ཨ་ས་ཅིག་འབད་དེ་ལས་དབང་འདུས་ཨ་ས་ཅིག་འབད་དེ་ལས་ཐིམ་ཕུག་འབད་དེ་ཨ་ནི་སྦེ་པོརོབ་ལེམ་སྦེ་ཡོད་པས་ཞུ་ནི་ལགས། ཚར་གཉིས་འོང་ཡི་ལགས། ཚར་གཉིས་ལགས་ང་ར་གི་ཁྱིམ་ནང་ལས་ནི་ཅཱརཇ་འབད་དེ་ཨིན་པས་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལས་འགོ་དཔོན་ཅིག་གིས་སླབ་མིའི་ནང་མཐུན་རྐྱེན་འདི་ནང་ཅ་ཆས་བཙུགས་ནི་གི་ལཱ་ཚུ་མཇུག་བསྡུ་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་ལཱ་དུམ་གྲ་རེ་འབད་དགོཔ་ཡོད་མི་ཚུ་ཡང་མགྱོགས་པ་ར་འབད་འོང་ཟེར་ཨིན་མས། ཏེ་མཐུན་རྐྱེན་འདི་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་གཉིས་ལྷགཔ་ཅིག་བགོ་བཀྲམ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་ཐིམ་ཕུག་ལུ་སྦེ་ཇ་པཱན་གྱི་འཕྲུལ་རིག་ཚུ་ལག་ལེན་འཐབ་སྟེ་སྦེ་བཙོག་ཆུ་ལེགས་བཅོས་འབད་ནི་གི་མོ་བཏབ་ཀྱི་ལས་འགུལ་ཅིག་འགོ་བཙུགས་ནུག། ཏེ་འཕྲུལ་རིག་གསརཔ་དེ་གིས་ཁྱིམ་གུང་གི་གནས་ཚད་ཁར་ལུ་བཙོག་ཆུ་ལེགས་བཅོས་འབད་དེ་སྦེ་བཙོག་ཆུ་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་ནང་ལུ་ཕན་ཐོགས་ནི་ཨིན་མས། འབྲུག་གསང་སྤྱོད་ལས་ཚོགས་ཀྱིས་ཐིམ་ཕུག་ཁྲོམ་སྡེ་དང་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་མི་ལས་འགུལ་དེ་གིས་རྒྱལ་ཁབ་ནང་ལུ་བཙོག་ཆུ་དང་འབྲེལ་བའི་དཀའ་ངལ་དེ་ཚུ་སེལ་ནི་གི་ནང་ལུ་དམིགས་གཏད་བསྐྱེདཔ་ཨིན་མས། མོ་བཏབ་ཀྱི་ལས་འགུལ་འདི་ཐིམ་ཕུག་མོ་ཏི་ཐང་གི་ས་གོ་ནང་ཁྱིམ་གུང་པ་གཉིས་ནང་གཞི་བཙུགས་འབད་ཡོདཔ་ད་ལས་འགུལ་འདི་འགོ་འདྲེན་འཐབ་ཚར་ས་ལུ་ཉིནམ་གཉིས་འགོར་ནུག། ཏེ་འབྲུག་གསང་སྤྱོད་ལས་ཚོགས་དང་འཁྲིལཝ་ད་འཕྲུལ་རིག་འདི་གིས་བཙོག་ཆུ་ཚུ་ཉེ་འདབས་ཀྱི་རོང་ཆུ་ཚུ་ནང་ལུས་མི་འདི་ཁྱིམ་གུང་པ་ཚུ་ལུ་གདམ་ཁ་ཅིག་འོང་ནི་ཨིནམ་ད་བཙོག་ཆུ་དང་འབྲེལ་བའི་སྟབས་མ་བདེཝ་ཚུ་མར་ཕབ་འབད་ཚུགས་ཟེར་ཨིན་མས། ཇོ་ཀ་སུ་ཊེངཀ་ཟེར་མི་འདི་ཁོ་ར་གིས་ར་ཨ་ནི་ཊི་རིཊ་མེནཊ་རྐྱབ་ཚུགས་པས་ཟེར། སེབ་ཊིཀ་ཊེངཀ་བཟུམ་སྦེ་ར་ཨིན་པས་པ། བཊ་ང་བཅས་ནཱ་ལུ་འདི་སེབ་ཊིཀ་ཊེངཀ་སླབ་ད་ས་ནང་བཙུགས་སྦེ་བཞག་མས་སྨོ། རུང་ཁོང་ཕར་འབདཝ་ལས་སེབ་ཊིཀ་ཊེངཀ་ནང་འགྱོ་ས་ལས་ཊི་རིཊ་མེནཊ་རྐྱབ་དེ་ལས་ཀི་ལིན་ཝ་ཊར་འདི་འཐེན་སྦེ་ཌེན་ནང་འགྱོ་དགོ་པས་པ། ཏེ་ཨ་ནི་འབག་འོང་ཚུགས་པའི་གི་ཊེཀ་ནོ་ལོ་ཇི་ཅིག་ཨིན་པས། ཏེ་ཨ་ནི་ང་བཅས་ནཱ་ལུ་ད་ལྟོ་ཊེསཊ་འབད་ཡི་ལགས། པའི་ལོཊ་ཅིག་འབད་བལྟ་བས། ད་རུང་ཁོ་གིས་སླབ་མི་ནང་འཕྲུལ་རིག་འདི་ལག་ལེན་འཐབ་སྟེ་ལེགས་བཅོས་འབད་མི་ཆུ་འདི་གོ་ལ་འཁྱུ་ནི་དང་ཚོས་གཞི་ཚུ་ནང་ལས་ཕར་བླུག་བཏུབ་ཟེར་ཨིན་མས། ད་རུང་གི་ཇ་པ་ནིས་ཀྱི་ཊེཀ་ནོ་ལོ་ཇི་སྦེ་སྦེ་ང་བཅས་ནཱ་ལུ་བཙུགས་འབདཝ་ད་ལུ་ང་བཅས་ནཱ་ཝརཀ་མེན་ཤིཔ་ར་ཨ་ཙི་ཅིག་མིན་འདུག། ལཱ་ཁག་རྐྱབ་མས་ང་བཅས་ཀྱིས་ཨ་ནི་བཙུགས་ནི་གི། ད་དེ་ལས་འདི་བཙུགས་ཚརཝ་ད་ལུ་ཅིག་ག་ཅི་ནམ་ལས་ལཱ་ཁག་རྐྱབ་འོང་ཟེར་མནོ་དོ་ཟེར་བ་ཅིན་ད་ནཱ་ནང་ལུ་ཁྱིམ་ནང་ལས་མར་ཆབ་གསང་ནང་ལུ་བཀོ་བཏུབ་མ་བཏུབ་ག་ར་འདུག་པ། ང་བཅས་ནཱ་འདི་བལྟ་ནི་མེད་སྨོ་ཤིག་ལགས། ར་རོགས་བཙུགས་བཏང་འབད་དོ་པ། ཆབ་གསང་ནང་ཨ་ནི་བཟུམ་བཙུགས་པ་ཅིན་འཕྲུལ་ཆས་ཨ་ནི་བཟུམ་མེདཔ་བཏང་ནི་གི་ཉེན་ཁ་ཡོད་དོ། མཛོད་ཁང་གིས་མཐུན་རྐྱེན་གཅིག་ལུ་འགྲོ་སོང་དངུལ་ཀྲམ་120,000དེ་ཅིག་གནོད་དོ་ཡོདཔ་ལས་འགྲོ་སོང་གི་ཐད་ཁར་གདོང་ལེན་འབྱུང་ནི་བཟུམ་ཅིག་ཡོད་ཟེར་ཨིན་མས། ཨིན་རུང་འཕྲུལ་རིག་འདི་ཡུན་བརྟན་གྱི་དོན་ལས་ཁྱིམ་གུང་པ་དང་མི་སྡེ་ཚུ་གིས་ཁོང་རའི་བཙོག་ཆུ་ཚུ་ཁོང་ར་གིས་ལེགས་བཅོས་འབད་ནི་ནང་ཁེ་ཕན་འདུག་ཟེར་བཤད་ཅི། ཏེ་འབྲུག་གསང་སྤྱོད་ལས་ཚོགས་དང་འཁྲིལཝ་ད་ཇོའི་ལེཊ་ཇ་པཱན་ཟེར་མི་ལས་སྡེ་འདི་གིས་འབྲུག་ལུ་མཛོད་ཁང་གི་མཐུན་རྐྱེན་ཚུ་མང་སུ་ཅིག་སྦེ་རྒྱབ་སྐྱོར་འབད་ནི་ནང་མ་དངུལ་ཚུ་འཚོལ་བའི་བསྒང་ཡོདཔ་མ་ཚད་རྒྱལ་ཁབ་ནང་མཛོད་ཁང་བཟོ་སྐྲུན་འབད་ནི་གི་དོན་ལས་འཕྲུལ་ཁང་ཅིག་ཡང་གཞི་བཙུགས་འབད་ནི་གི་ཐབས་ལམ་ཚུ་ཡང་བལྟ་དོ་ཡོདཔ་སྦེ་ཨིན་མས། ཏེ་ཐབས་ལམ་འདི་ལུ་མ་དངུལ་རྒྱབ་སྐྱོར་འབད་ནི་ནང་གནང་སྦྱིན་ཆུང་བའི་ལས་རིམ་བརྒྱུད་དེ་འཛམ་གླིང་མཐའ་འཁོར་མ་དངུལ་དང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་གཞུང་གིས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་གྱི་རྩ་བ་ལུ་མུའེ་ཐའི་ཟེར་མི་ཐའི་ལེནཌ་གྱི་མཛོ་ཁལ་བྱེ་ཐང་དང་རིག་རྩལ་ཚུ་འགྲེམས་སྟོན་འབད་ས་ལུ་ལྟདམོ་བལྟ་མི་བརྒྱ་མ་ལངམ་ཅིག་འཛོམས་ནུག། ཏེ་རིག་རྩལ་ཚུ་འགྲེམས་སྟོན་འབད་ནི་གི་དོན་ལས་ཐའི་ལེནཌ་གྱི་མཛོ་ཁལ་བྱེ་མི་གསུམ་འབྲུག་ལུ་འབོ་ཡོདཔ་ཨིན་མས། འབྲུག་ལུ་ཐའི་ལེནཌ་གྱི་སྐུ་ཚབ་ཀྱིས་སླབ་མི་ནང་མཇུག་ལས་མཇུག་སུ་འབྲུག་ལུ་མུའེ་ཐའི་གི་སློབ་སྟོན་པ་ཚུ་འཁྱིད་འོང་སྟེ་སྦེ་ཚོགས་པ་ཅིག་གཞི་བཙུགས་འབད་ནི་གི་འཆར་གཞི་ཡོད་ཟེར་ཨིན་མས། We still have many areas that we can work together. རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཡར་དྲག་བཏང་ནི་དང་དམིགས་བསལ་གྱིས་ར་མི་དང་མི་གི་བར་ན་འབྲེལ་བ་འཐབ་ནི་གི་དོན་ལས་ས་གོ་ལེ་ཤ་ཅིག་ར་མཐོངམ་ཨིན་མས། དེ་གིས་སྦེ་ད་རེས་ཐའི་གི་གཞུང་ཚབ་ཡིག་ཚང་དང་ཐིམ་ཕུག་ལུ་ཡོད་པའི་དོན་གཅོད་ཡིག་ཚང་གཉིས་མཉམ་འབྲེལ་འབད་དེ་འབྲུག་ལུ་མུའེ་ཐའི་གི་ལས་རིམ་ཅིག་འགོ་འདྲེན་འཐབ་ཅི། མུའེ་ཐའི་འདི་ཐའི་ལེནཌ་ལུ་དུས་རབས་ལས་རྩེད་དེ་སྡོད་ཡོདཔ་མ་ཚད་རྒྱལ་ཡོངས་ཀྱི་རྩེདམོ་ཅིག་ཡང་ཨིན། ཏེ་འབྲུག་མི་ཚུ་གིས་མུའེ་ཐའི་འདི་ལྷབ་པ་ཅིན་ཐའི་ལེནཌ་ཀྱི་མི་ཚུ་གི་སྐོར་ལས་མང་སུ་ཅིག་ཧ་གོ་ཚུགས། མུའེ་ཐའི་འདི་རང་གི་ཉེན་སྲུང་དང་ལུས་སྦྱོང་གི་ལས་རིམ་ཅིག་སྦེ་ཡང་འགྱོ་བཏུབ་ཨིན། Program and self defense. གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཕྱི་འབྲེལ་དང་ཕྱིར་ཚོང་བློན་པོ་དང་འཁྲིལཝ་ད་རྒྱ་འབྲུག་གཉིས་ཀྱི་བར་ན་གཅིག་བསྡོམས་འགེགས་སྲུང་འགོ་དང་པ་དེ་ཕུན་ཚོགས་གླིང་དང་རྒྱལ་ཁོངས་ཀྱི་ས་མཚམས་ཁར་གཞི་བཙུགས་འབད་འོང་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཁྲིམས་སྲུང་འགག་པ་སྡེ་ཚན་ཅིག་བཏང་ནི་གི་དོན་ལས་གྲ་སྒྲིག་འབད་བའི་སྒང་ར་ཡོདཔ་ཨིན་མས། ཐིམ་ཕུག་ལུ་ཇ་པཱན་གྱི་འཕྲུལ་རིག་ཚུ་ལག་ལེན་འཐབ་སྟེ་བཙོག་ཆུ་ལེགས་བཅོས་འབད་ནི་གི་མོ་བཏབ་ཀྱི་ལས་འགུལ་ཅིག་འགོ་བཙུགས་ཏེ་འདུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞི་ཚད་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་ལྔ་པའི་གི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མགྱོན་འབོད་གཏོང་ཚོགས་ཕུལ་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་ཕུལ་ནི་དང་དམག་སྦྱོང་འགོ་བཙུགས་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་6་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་15་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་སྨན་བཟོ་ནི་དང་བསྟེན་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་4་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་ཐབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤྱོད་འཕྲུལ་དགོངས་ཡངས་ཨང་15800། དགེ་ལེགས་ཕུག་ལུང་ཕྱོགས་ཡིག་ཚང་*625145*། མོང་སྒར་ལུང་ཕྱོགས་ཡིག་ཚང་*461580། ཕུན་ཚོགས་གླིང་*52519640། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་15་ལས་22་ཚུན་བདུན་ཕྲག་གཅིག་གི་རིང་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དགེ་སློང་ཞལ་གྲངས་100་ལྷག་ཙམ་གྱིས་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པའི་སྐུ་རིམ་ཚུ་དྲོ་པ་ཆུ་ཚོད་5་ལས་ཕྱི་རུ་ཆུ་ཚོད་6་ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1་ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཨོཕ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176125་དང་77487283་དེ་ལས་ 17584525 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21 གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396 ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་ཁེངས་རེ་བྱུངམ་ད་མི་ཚེ་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Text The Snake to God དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་Crash Course Theatre ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེ་བོ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེ་བོ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡོད་མནོ་དོ་འོང་། དེ་འབདཝ་ལས་བརྟེན་ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་གྱི་རིམ་ལུགས་ECMS ཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMS འདི་རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདུན་བསྐྱེད་མི་མི་ངོམ་ཚུ་གིས་ECMS རིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ། ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་འབུམ་གཅིག་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017 མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། དགོས་མཁོ་དང་འཁྲིལ་འགྲུལ་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་དགོ། གསུམ་པ། མཐུན་འབྲེལ་སྡེ་ཁང་ཅན་མི་ཨིན་པ་ཅིན་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017 ཅན་མའི་ནང་བཀོད་ཡོད་པའི་དགོས་གལ་དང་འཁྲིལ་ཞུ་ཚིག་བཙུགས་མི་གིས་དགོས་གལ་གྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་འབག་ཚུན་འཛོམས་ཏེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་གིས་སྡོད་ཁང་ཅན་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017 ཅན་མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་ཅན་མི་ཚོང་འབྲེལ་ཆོག་ཐམ་དགོ། ཁྲལ་སྤྲོད་ནིའི་ཨང་དགོ། དངུལ་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་84 པ་དང་འཁྲིལ་ འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30་དང་འཁྲིལ་སྡོད་ཁང་སྤྱོད་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་དགོ། ཁྱོད་ར་གནས་སྐབས་ཅིག་གི་རིང་ལུ་ཟས་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་བཀལ་ས་རྡོ་ཕབ་ས་དང་གནས་སྐབས་ཅིག་གི་རིང་ལུ་རྡོ་ཚུ་བསགས་བཞག་སའི་ཟས་ཁང་ཡང་བཟོ་བཏུབ། གོང་གི་དགོས་གལ་ཚུ་ཚང་པའི་ཤུལ་ལུ་ཁྱོད་ར་རེ་མིསི་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་ཨིན། ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེ་མིསི་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། ཚོང་གི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་སུཝིཆ་པོརོ་ཕའིལ་ལུ་ཨེབ་ཞིནམ་ལས་འབྲེལ་བ་ཡོད་པའི་ཚོང་གི་འབབ་ཁུངས་ཀྱི་ཁྲལ་སྤྲོད་ཨང་གདམ་ཁ་མཛད་གནང་། དེ་ལས་མའི་པོརོ་ཕའིལ་ནང་འགྱོ་ཞིནམ་ལས་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་གུ་ཨེབ་གནང་། ཁྱོད་ཀྱི་ཁ་གསལ་ཚུ་དུས་མཐུན་བཟོ་ཞིནམ་ལས་དགོས་གལ་ཅན་གྱི་ཡིག་ཆ་ཚུ་བཙུགས་ཏེ་སབ་མིཊ་འབད་གནང་། ཞུ་ཚིག་གི་གནས་ཚད་བལྟ་ནིའི་དོན་ལུ་ཁྱོད་ཀྱིས་ཡིག་ཨང་ཅིག་ཐོབ་འོང་། ཁྲལ་ལྟ་རྟོག་འབད་མི་འགོ་དཔོན་ཚུ་གིས་ཁ་གསལ་ཚུ་ངོས་ལེན་འབད་དེ་དོན་གཅོད་འབད་ཚར་བའི་ཤུལ་ལུ་ཁ་གསལ་ཚུ་དུས་མཐུན་བཟོ་འོང་། ད་ཞུ་ཚིག་བཙུགས་མི་ཚུ་གིས་Microsoft Edge, Google Chrome, Firefox, Safari, Internet Explorer གང་རུང་ཅིག་ནང་བྱོན་ཏེ་ཡོངས་འབྲེལ་འཆར་སྒོ་www.ecms.gov.bt ཨེབ་གནང་། དེ་ལས་འོག་ལུ་བཀོད་མི་ཤོག་ལེབ་འདི་ཐོན་འོང་། དེའི་ཤུལ་ལས་ཧོམ་པེཇ་ནང་ཐོ་བཀོད་གདམ་ཁ་འདི་ཨེབ་གནང་། འདི་གིས་ཁྱོད་ལུ་ཚར་གཅིག་ལག་ལེན་འཐབ་བཏུབ་པའི་གསང་ཡིག་OTP་དོན་གཅོད་ཤོག་ལེབ་ནང་འགྱོ་ཟེར་སླབ་འོང་། དེ་ལས་དོན་གཅོད་འབད་ནིའི་དོན་ལུ་ཁྱོད་ལུ་ཁྲལ་སྤྲོད་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཡང་ན་བརྒྱུད་འཕྲིན་ཨང་གྲངས་བཙུགས་ཟེར་སླབ་འོང་། ཁྱོད་ཀྱི་ཁ་གསལ་ཚུ་བདེན་པ་ཅིན་ཁྱོད་ཀྱིས་ཚར་གཅིག་གི་གསང་ཡིག་ཐོབ་འོང་། དེ་ལས་ཨ་ནི་གསང་ཡིག་འདི་ཌའི་ལོག་བོགསི་ནང་བཙུགས་གནང་། གལ་སྲིད་དོན་གཅོད་འདི་འབད་མ་ཚུགས་པ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་རེ་མིསི་ནང་བྱོན་ཏེ་ཁྱོད་ཀྱི་གློག་འཕྲིན་ཁ་བྱང་དང་བརྒྱུད་འཕྲིན་ཨང་འདི་དུས་མཐུན་བཟོ་གནང་། དེ་ལས་ལོག་སྟེ་ར་ཐོ་བཀོད་མཛད་གནང་། དེ་ལས་དོན་གཅོད་འདི་འབད་ཚར་ཞིནམ་ལས་ཁྱོད་ཀྱི་ཐོ་བཀོད་འདི་ག་དེ་སྦེ་འབད་ནི་ཨིན་ན་གདམ་ཁ་ཚུ་གི་ཤོག་ལེབ་འདི་ཐོན་འོང་། གདམ་ཁ་ཚུ་ཡང་། དང་པ། ཚོང་འབྲེལ་པའི་ཐོ་བཀོད། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཀྱི་ཐོ་བཀོད། གསུམ་པ། མཐུན་འབྲེལ་སྡོད་ཁང་སྤྱོད་མིའི་ཐོ་བཀོད། བཞི་པ། གནས་སྐབས་ཀྱི་མཛོད་ཁང་སྤྱོད་མིའི་ཐོ་བཀོད་ཚུ་ཨིན། ཁྱོད་ཀྱིས་ཞུ་ཚིག་ཕུལ་ནིའི་གདམ་ཁ་དང་འཁྲིལ་ཏེ་ཤོག་ལེབ་མ་འདྲཝ་ནང་ཁྱོད་ཀྱི་ཁ་གསལ་ཚུ་བཙུགས་དགོ། དཔེར་ན་ཁྱོད་ཀྱིས་ཚོང་འབྲེལ་པའི་ཐོ་བཀོད་གདམ་ཁ་རྐྱབ་པ་ཅིན་འོག་ལུ་བཀོད་ཡོད་པའི་ཁ་གསལ་ཚུ་ཐོ་བཀོད་གྲུབ་ནིའི་དོན་ལུ་བྱིན་དགོཔ་དང་གཞན་ཞུ་ཚིག་ཕུལ་མི་ཚུ་གི་དོན་ལས་ཡང་ཐོ་བཀོད་ཀྱི་བྱ་རིམ་འདི་ཅོག་ར་འཐདཔ་སྦེ་ཨིན། ཐོ་བཀོད་ཀྱི་དོན་ལུ། དང་པ་ཚོགས་པ་གི་ཁ་གསལ། འདི་ནང་ཚོང་སྡེ་དང་འབྲེལ་བའི་ཁ་གསལ་ཚུ་བྱིན་དགོ། ཁ་གསལ་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་ར་མིསི་ལུ་བྱིན་མི་དང་འཁྲིལ་ཏེ་ཐོབ་ཨིན། གཉིས་པ་ཞུ་ཚིག་ཕུལ་མིའི་ཁ་གསལ། འདི་ནང་ཚོང་སྡེའི་ཁ་ཐུག་ལས་རིམ་ལུགས་ལག་ལེན་འཐབ་ནི་ཨིན་མི་གི་ཁ་གསལ་དང་སྤྱོད་མིང་བཙུགས་དགོ། གསུམ་པ་ཡིག་ཆའི་ཁ་གསལ། འདི་ནང་ཞུ་ཚིག་ཕུལ་མི་མ་འདྲཝ་གིས་ཐོ་བཀོད་འབད་ནིའི་དོན་ལུ་ཁག་ཆེ་བའི་ཡིག་ཆ་ཚུ་རིམ་ལུགས་ནང་བཙུགས་དགོ། བཞི་པ་སྤྱི་དོན་ཁ་གསལ། འདི་གིས་ཁ་གསལ་བཙུགས་མི་ཚུ་གཅིག་བསྡུ་སྟེ་སྟོན་འོང་། དེ་ལས་ཁ་ཚིག་དང་གནད་ཚིག་ལུ་ངོས་ལེན་འབདཝ་ཨིན་ཟེར་མི་ལུ་ཨིན་རྟགས་བཀོད་ཞིནམ་ལས་སབ་མིཊ་གུ་ཨེབ་གནང་། ཞུ་ཚིག་འདི་ཕུལ་ཚར་བའི་ཤུལ་ལུ་ཐོ་བཀོད་ཨང་གྲངས་འདི་ཐོབ་འོང་། ཐོ་བཀོད་ཨང་གྲངས་འདི་ཞུ་ཚིག་གི་གནས་སྟངས་བལྟ་ནིའི་དོན་ལུ་ཨིན། ཅ་དམ་ཡིག་ཚང་ལས་ལན་གསལ་མ་ལྷོད་པའི་ཧེ་མ་ཁྱོད་རའི་ཞུ་ཚིག་གི་གནས་ཚད་ལྟ་རྟོག་འབད་ནིའི་དོན་ལུ་ཧོམ་པེཇ་ལུ་འགྱོ་ཞིནམ་ལས་Track Your Application ཟེར་བའི་གདམ་ཁ་ལུ་ཨེབ་གནང་། དེའི་ནང་ལས་ཁྱོད་རའི་ཞུ་ཚིག་འདི་ཁྱོད་ར་ཚོང་འབྲེལ་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་མཐུན་འབྲེལ་སྡོད་ཁང་སྤྱོད་མི་ཡང་གནས་སྐབས་ཀྱི་མཛོད་ཁང་སྤྱོད་མི་ལས་ག་ཨིན་ན་ཁ་གསལ་བྱིན་ནིའི་དོན་ལུ་དང་ཁྱོད་རའི་ཞུ་ཚིག་བཙུགས་པའི་སྐབས་ཐོབ་སྟེ་ཡོད་པའི་ཞུ་ཚིག་ཨང་བཙུགས་དགོ་སའི་ཤོག་ལེབ་ཅིག་ནང་ལྷོད་འོང་། འདི་ཚུ་ག་ར་བཙུགས་ཚར་བའི་ཤུལ་ལུ་ཁྱོད་རའི་ཞུ་ཚིག་གི་གནས་ཚད་ཀྱི་སྐོར་ལས་ཤེས་ཚུགས། དེ་ལས་ཁྱོད་ཀྱི་ཞུ་ཡིག་འདི་ཅ་དམ་ཡིག་ཚང་གི་གནང་བ་གི་དོན་ལུ་ཐོབ་འོང་། གནང་བ་འདི་བྱིན་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གློག་རིག་གསང་ཡིག་གློག་འཕྲིན་ནང་ཐོབ་འོང་། ཨ་ནི་ཁེ་གཙང་ཚུ་ལག་ལེན་འཐབ་སྟེ་ཡོངས་འབྲེལ་འཆར་སྒོ་www.ecms.gov.bt འདི་ལོག་སྟེ་ཨེབ་ཞིནམ་ལས་ECMS རིམ་ལུགས་ནང་ནང་འཛུལ་གུ་ཨེབ་སྟེ་ནང་འཛུལ་འབད་གནང་། འདི་ནང་ཁྱོད་ཀྱིས་གློག་འཕྲིན་ནང་ཐོབ་མི་སྤྱོད་མིང་དང་བློ་རིག་གསང་ཡིག་འདི་ལག་ལེན་འཐབ་དགོ། ནང་འཛུལ་ཤོག་ལེབ་ནང་གསང་ཡིག་གསརཔ་བཟོ་ནིའི་གདམ་ཁ་ཡང་ཡོདཔ་ཨིན། འདི་ནང་ཁྱོད་ཀྱིས་ནང་འཛུལ་ཤོག་ལེབ་གུ་སྟོན་དོ་བཟུམ་གསང་ཡིག་གི་ཚད་གཞི་འདི་སྒྲུབ་དགོ། དེ་ལས་དོན་ཅི་འདི་འབད་ཚར་བའི་ཤུལ་ལུ་ཁྱོད་ཀྱིས་སྤྱོད་མིང་དང་གསང་ཡིག་གསརཔ་ལག་ལེན་འཐབ་སྟེ་ནང་འཛུལ་འབད་ཟེར་སླབ་འོང་། ཁྱོད་ཀྱིས་སྟོན་སྟེགས་ནང་ལགས་སོ་སྐུ་གཟུགས་བཟང་པོ་ལགས། ད་རེས་ཀྱི་དམིགས་བསལ་གྱི་ལས་རིམ་འདི་ནང་ལུ་གཟིགས་གནང་མི་ག་ར་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི། ཏེ་ད་རེས་ང་བཅས་དེ་སྦེ་དམིགས་བསལ་གྱི་ལས་རིམ་ཅིག་དངོས་མཐོང་སྦེ་བཟོ་ཕུལ་དགོ་མི་འདི་ཡང་ཏེ་ད་རུང་མར་གསར་སྤང་རྫོང་ཁག་གི་སྟག་རི་ཐང་རྒེད་འོག་གི་གཡུས་ཚན་ཚུ་ནང་ལས་ཕར་ཏེ་རོ་ཁྱི་འཆུ་ནི་གི་ནད་གཞི་ཅིག་ཐོན་ནི་གི་སྦེ་ཏེ་མི་དང་ཏེ་སྒོ་ནོར་སེམས་ཅན་གྱི་འཚོ་བ་གནས་སྟངས་ལུ་ད་ལྟོ་ཨ་ཙི་ཐོ་ཕོག་སྟེ་གི་སྦེ་གློ་བུར་གྱི་གནས་སྟངས་ཅིག་གུ་བྱུང་སྟེ་ཡོདཔ་ལས་བརྟེན་ཏེ་གི་སྦེ་ད་རེས་ལས་རིམ་དེ་སྦེ་བཟོ་སྟེ་ཕུལ་དོ། ཏེ་ད་ལས་མར་ད་རེས་ཀྱི་ལས་རིམ་ནང་ལུ་ཤེས་རབ་རྡོ་རྗེ་ང་གིས་སྦེ་ཏེ་ད་ལྟོ་ང་དང་གཅིག་ཁར་ནཱ་གསོ་བའི་ལྷན་ཁག་གི་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་རིག་འཛིན་རྒྱ་མཚོ་ཡོད། ཏེ་ཁོ་དང་གཅིག་ཁར་སྦེ་དྲུང་འཚོ་སངས་རྒྱས་རིན་ཆེན་ལགས་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལས་ཁོང་གཉིས་ནཱ་བྱོན་ཏེ་གི་སྦེ་ཡོད། ཏེ་ཁོང་གཉིས་དང་གཅིག་ཁར་གསུང་གྲོས་གནང་བཞིན་དུ་ཏེ་ནཱ་ལས་མར་ད་ལྟོ་མར་སྟག་རི་ཐང་རྒེད་འོག་ནང་བཟུམ་ཅིག་འབད་བ་ཅིན་གནས་སྟངས་ག་དེ་སྦེ་ཡོད་ག། ཏེ་ད་ལས་ཕར་ཨ་ནི་གློ་བུར་གྱི་གནས་སྟངས་འདི་མར་ཕབ་རྐྱབ་ཚུགསཔ་གི་དོན་ལས་ད་ལས་རིམ་དང་དེ་ཚུ་ག་དེ་སྦེ་བརྩམས་ཏེ་ར་ཡོད་ག། ཏེ་རོ་ཁྱི་འཆུ་ནི་གི་ནད་གཞི་དེ་ཚུ་བཀག་ཐབས་འབད་ནི་གི་དོན་ལས་ལཱ་དང་ལཱ་འགོ་དེ་ཚུ་ག་དེ་སྦེ་ར་སྒྲིག་སྟེ་ཡོད་ག། ག་ཅི་ར་འབད་དགོཔ་ཨིན་ན་དེ་ཚུ་གི་སྐོར་ལས་གསུང་གྲོས་ཚུ་གོ་རིམ་སྒྲིག་སྟེ་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ནཱ་གཉིས་ལུ་འབྲུག་རྒྱང་བསྒྲགས་ནང་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་དང་པ་ར་ད་ལས་རིམ་གཙོ་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་པས་ལགས། ད་ལྟོ་མར་སྟག་རི་ཐང་ལུ་གནས་སྟངས་ཅིག་ག་དེ་སྦེ་ཡོད་ག་ལགས། མི་མང་འཕྲོད་བསྟེན་གྱི་ཐད་ཁར་ལྷོདཔ་ད་ལགས། ལགས། ད་དང་པ་ར་ད་རྒྱང་མཐོང་གཟིགས་བཞུགས་མི་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་དང་བཅས་ཏེ་ད་རེས་ནཱ་རྒྱང་བསྒྲགས་ལས་འཛིན་ལུ་ཏེ་ཨ་ནེ་སྦེ་འཆུ་ནི་གི་སྐོར་ལས་གོ་བརྡ་སྤྲོད་ཅིག་ཕུལ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ཏེ་ནཱ་གི་ལན་འདི་ཞུ་བ་ཅིན་ལགས། ད་མ་པ་ད་རོ་ཁྱི་འཆུ་ནི་འདི་ད་འགོ་བཙུགསཔ་ད་ལུ་ད་རོ་ཁྱི་གིས་སྦེ་ད་སེམས་ཅན་འདི་ཚུ་ནོར་སེམས་ཅན་འདི་ཚུ་སོ་བཏབ་ད་དེ་ལས་སྦེ་འགོ་བཙུགས་ནུག་ཟེར་ཞུ་ནི་ལགས། ད་སེམས་ཅན་གྱི་གནས་སྟངས་འདི་ཚུ་ག་དེ་སྦེ་འགོ་བཙུགས་ཡི་ག་ད་ལྟོ་གི་གནས་སྟངས་ག་དེ་སྦེ་ཡོད་ག་ད་དེ་གི་སྐོར་ལས་ང་བཅས་ནཱ་ད་རུང་སྒོ་ནོར་གྱི་ཌོག་ཊར་གྱིས་སྦེ་ཏེ་མ་བཏུབ་བཏུབ་སྦེ་ཞུ་འོང་ཟེར་ཞུ་ནི་ལགས། ལགས་སོ། ད་ང་བཅས་མི་ལུ་ལྷོདཔ་ད་ལུ་ད་མི་འདི་སོ་བཏབ་མི་འདི་ད་སོ་བཏབ་མི་འདི་ང་བཅས་སྨན་ཁང་ནང་ལུ་ད་སྤྱི་ཚེས་24་དེ་ཨ་ནེམ་ཅིག་ཁར་དེ་སྦེ་གི་ཟླཝ་ནང་ལགས། ཨིན་ལགས། དེ་སྦེ་གི་ཟླཝ་ནང་ལུ་ཏེ་ཨ་ནི་གི་ཚེ་མར་དགེ་ལེགས་ཕུག་ལུ་འོང་ནུག་ཟེར་ཞུ་ནི་ལགས། ལགས། ཏེ་དགེ་ལེགས་ཕུག་ལུ་འོང་སྟེ་སྨན་ཁང་ནང་སྨན་བཅོས་ཀྱི་དོན་ལས་བཙུགས། ཏེ་ད་ལྟོ་གི་གནས་སྟངས་འདི་འབད་བ་ཅིན་ད་ཨ་ཙི་ཅིག་ད་ནདཔ་འདི་ད་ཚབས་ཆེན་ཅིག་སྦེ་ར་ལགས། ཝེན་ཊི་ལེ་ཤཱན་ནང་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ད་མ་པ་ད་ཁོ་ར་ད་ང་བཅས་ཀྱིས་ཐད་ཀར་འབད་དགོཔ་འདི་ཏེ་སྨན་ཁབ་འདི་བཙུགས་དགོཔ་ཨིན་ཟེར་ཞུ་ནི་ལགས། ཏེ་འདི་བཙུགས་ཡང་བཙུགས་ནུག། ཏེ་དེ་འབདཝ་ད་ལུ་ད་ཁོ་གི་རྟགས་མཚན་འདི་ཨ་ཙི་ཅིག་གོ་ལེ་སྦེ་མར་སྨན་ཁང་ནང་ལྷོདཔ་ད་ལུ་བརྟེན་ཏེ་ད་ལྟོ་ཨ་ཙི་ཚབས་ཆེན་ཅིག་སྦེ་ཏེ་འགྱོ་ནུག་ཟེར་ཞུ་ནི་ལགས། ཏེ་མ་པ་ད་ལྟོ་ཚུན་ཚོད་ཀྱི་ད་གནས་སྟངས་འདི་འབད་བ་ཅིན་ད་ང་བཅས་མི་འདི་ཚུ་ལུ་འདི་ད་མི་འདི་ད་ལྟོ་མངམ་སྦེ་འདི་རྟགས་མཚན་སྟོན་ཏེ་མེད་ཟེར་ཞུ་ནི་ལགས། ད་ལྟོ་འདི་ཁོ་གཅིག་ར་ཨིན། དེ་འབདཝ་ད་ལུ་ཉེན་ཁ་ག་ཅི་ཡོད་ཟེར་བ་ཅིན་ད་ནད་འབུབ་འདི་ཏེ་ཨིང་སྐད་ནང་ལུ་བཱའི་རཱསི་ཟེར། ཏེ་ཨ་ནི་བཱའི་རཱསི་ཨིན། ད་འདི་གིས་ད་རྟགས་མཚན་སྟོན་པ་ལུ་ད་འདི་ཨིན་འབད་བ་ཅིན་ཞག་གྲངས་10་ཉུང་ཤོས་ར་ཞག་གྲངས་10་དེ་ཅིག་དགོ་པས་ལགས། ད་ཨ་ནི་འབད་ནི་འདི་གིས་ཏེ་ད་ལྟོ་ང་བཅས་ཀྱིས་གནམ་མེད་ས་མེད་སླབ་མ་ཤེས་མི་ཅིག་འདི་ཨ་ནི་འབད་ནི་འདི་གིས་ད་རོ་ཁྱི་འདི་འབད་རུང་འདྲ་ད་སེམས་ཅན་འདི་ཚུ་འབད་རུང་འདྲ་ད་གཞན་ས་གནས་གཞན་ཁ་ལས་ཕར་འགྱོ་རྫོང་ཁག་གཞན་ཁ་ནང་ལས་གཞན་ཁ་ལས་ཕར་འགྱོ་ཏེ་སེམས་ཅན་འདི་ཚུ་སོ་བཏབ་མི་འདི་ཚུ་སོ་བཏབ་ཨ་ནི་སྦེ་ཏེ་དར་ཁྱབ་འགྱོ་ནི་གི་ཉེན་ཁ་ཡོད་ནི་འདི་གིས་ཏེ་ད་རེས་ང་བཅས་ལས་རིམ་བཟོ་མི་འདི་ཏེ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས་ལགས། ལ་ལུ་གིས་ད་མ་ཤེས་པར་རོ་ཁྱི་སོ་བཏབ་ད་རུང་ཁྱིམ་ནང་སྡོད་མི་ཡོད་དོ་འོང་། ཏེ་དེ་ཚུ་གིས་ད་སོ་བཏབ་སོང་ཅིན་གསོ་བའི་ཞབས་ཏོག་ལྟེ་བ་ནང་ལྷོད་དགོཔ་ཨིན་ན་ཡང་ཅིན་ད་ཞག་10་འདི་རྟགས་མཚན་སྟོན་ཚུགས་ས་ཨ་ནི་ཅིག་དགོ་འོང་ཟེར་མས་པ་སྨོ་ལགས། ད་དུས་འཕྲལ་ལུ་འོང་དགོཔ་ཨིན་ན་ཨ་ནི་ཅིག་གསུང་གནང་པ་ཅིན་ད་ག་དེམ་ཅིག་སྦེ་ད་མར་རྒེད་འོག་སྦོམ་ཨིན་པས་ས་གོ་མར་ལྷོ་ཕྱོགས་རྫོང་ཁག་གི་ས་གོ་སྦོམ་ཨིན་པས་མི་ཚུ་གིས་ད་ཨ་ནི་གི་གོ་བ་ཅིག་ལགས། ལགས་ལགས་ལགས། ད་སོ་བཏབ་ཚརཝ་ཅིག་ད་སྨན་ཁང་ནང་ལྷོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ ད་རོགས་ཅིག་གིས་སོ་བཏབ་ད་ལུ་ད་མཆོད་གནས་རྐྱངམ་ཅིག་མེན། ད་གཞན་མི་ནད་གཞི་ཨིན་འདི་གི་དོན་ལས་ཡང་ད་ང་བཅས་སྨན་ཁང་བཙུགས་ནི་ཡོད་ཟེར་ཞུ་ནི་ལགས། ཏེ་ལ་ལུ་འདི་དེ་འཕྲལ་ལས་དགོ་པའི་གི་ཨ་ནི་ཡོད། ཨ་ནི་འབད་ནི་འདི་གིས་ད་དེ་འཕྲལ་ལས་ཏེ་སྨན་ཁང་ནང་ལྷོད་དགོཔ་འདི་ཁག་ཆེ། ཏེ་ག་ནི་འབད་མ་དགོ་འབད་དགོཔ་ཅིག་འདི་ར་ད་མི་འདི་སོ་བཏབ་ཅི་གླང་ལེབ་འདི་ད་གླང་ལེབ་ཀྱིས་སྦེ་ད་ཆུ་སྐར་མ་10་དང་15་དེ་ཅིག་ཆུ་ཞིནམ་ལས་ད་དེ་འཕྲལ་ལས་མར་སྨན་ཁང་ནང་ལྷོད་དགོ་ཟེར་ཞུ་ནི་ལགས། ལ་ལུ་གིས་ད་ཐབ་ཀྱི་འདམ་ཏེ་རྨ་དང་ཏེ་སྨན་འདི་ཚུ་དབུར་ཏེ་ཨ་ནི་སྦེ་འབད་ས་ཡོད་ཚུ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་ག་ནི་ཡང་འབད་མ་དགོ་པར་ཏེ་དེ་འཕྲལ་ལས་ཏེ་ཆུ་ཞིནམ་ལས་ཏེ་སྨན་ཁང་ནང་ར་ལྷོད་དགོཔ་འདི་ཁག་ཆེ་ཟེར་ཞུ་ནི། ལགས་ལགས། ཏེ་དེ་ད་ལྟོ་མར་སྟག་རི་ཐང་དང་གསར་སྤང་གི་སྟག་རི་ཐང་གི་ཉེ་འདབས་ཀྱི་གཡུས་ཚན་ཚུ་གི་མི་ཚུ་ལུ་གོ་བ་བཟུམ་ཅིག་མས། ཏེ་ག་དེམ་ཅིག་སྦེ་དེ་སྦེ་གི་བདུན་ཕྲག་དང་ཉིནམ་དག་པ་ཅིག་གི་ནང་འཁོད་ལུ་རོགས་ཅིག་གིས་སོ་བཏབ་བཏབ་ཡོད་པ་ཅིན་དེ་འཕྲལ་ལས་སྨན་ཁང་ནང་ལུ་ཁབ་བཙུགས་པར་བྱོན་གནང་ཟེར། ཅིག་ད་ཁྲམ་ཁྲ་ས་དྲུང་འཚོ་སངས་རྒྱས་རིན་ཆེན་ལུ་ཞུ་དགོ་པས་ལགས། ད་མི་གི་ཐད་ཁར་ལྷོདཔ་ད་འདི་ད་ལྟོ་གནད་དོན་ཅིག་ལས་མ་ཐོན་མས་སྨོ་ལགས། ད་སེམས་ཅན་གྱི་ཐད་ཁར་ལྷོདཔ་ད་གནས་སྟངས་ཅིག་ག་དེ་སྦེ་ཡོད་ག་ལགས། ལགས་སོ་ལགས། ཏེ་དང་པ་ར་རྒྱང་བསྒྲགས་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་འདི་བསྟུན་ཤེས་དང་འདི་ར་ཏེ་ང་བཅས་ད་རིས་གནད་དོན་གཙོ་བོ་མཆོད་གནས་ཀྱི་སྐོར་ལས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་བརྩམས་གནང་མི་འདི་ལུ་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཐད་ཀར་དུ་ནཱ་གི་ལན་སྦེ་ཞུ་བ་ཅིན་ཏེ་ང་བཅས་ད་ལྟོ་སེམས་ཅན་གྱི་ཁ་ཐུག་འབད་བ་ཅིན་ཏེ་སེམས་ཅན་གྱི་ཀེསི་ཟེར་སླབ་མས་པ་ལགས། ཏེ་ནད་གཞི་ཐོབ་སྟེ་ཡོད་མི་གི་ངོས་འཛིན་འདི་འགོ་དང་པ་དབྱིན་ཟླ་ལྔ་པ་གི་དབྱིན་ཚེས་31་ལུ་སྦེ་ཏེ་ནོར་བུ་ཅིག་ནང་སྦེ་བྱུང་ནུག་ཟེར་ཞུ་ནི་ཨིན་ལགས། ཏེ་དེ་ལས་དེ་རྟིང་ད་འདི་ར་ཏེ་དབྱིན་ཟླ་དྲུག་པ་གི་ནང་ལུ་ཏེ་བ་ཐམ་ཅིག་ནང་ལུ་སྦེ་ཏེ་དེ་ག་ཏེ་ལས་བྱུང་ནུག་ཟེར་བ་ཅིན་ཏེ་ང་བཅས་ར་གཡུས་སྒོ་ནང་ལུ་སྡོད་མི་རོ་ཁྱི་ཨ་རྟག་འཁྱམས་ཏེ་སྡོད་མི་འདི་མེན་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་མར་སྟག་རི་ཐང་འདི་ཏེ་རྒྱ་གར་གྱི་ས་མཚམས་ནང་འབད་ནི་འདི་གིས་ཏེ་རོ་ཁྱི་ཡར་རྒྱུག་མར་རྒྱུག་སྦེ་ར་སྡོདཔ་མས་པ་ལགས། ཏེ་ཨ་ནི་ཨིན་པས་ཟེར་བའི་གི་ཏེ་དོགས་པ་སྦོམ་ཅིག་སྐྱེས། ཏེ་མི་སྡེ་ནང་གི་མི་ཚུ་གིས་ཏེ་ཧེ་མ་མཐོང་མ་མྱོང་མི་གི་རོ་ཁྱི་ཅིག་ཨིན་པས། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ནོར་དང་སེམས་ཅན་ཚུ་སོ་བཏབ་ཅི་ཟེར་མི་གི་ཏེ་ལོ་རྒྱུས་ཚུ་ཡང་དེ་སྦེ་ཤེསཔ་མས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་གི་གནས་ཚད་ནང་འབད་བ་ཅིན་ཏེ་ནོར་བུ་ཅིག་དང་འདམ་བམ་འདི་ཐོབ་མི་འདི་དང་ཏེ་ད་ལྟོ་བ་ཐམ་ཅིག་དེ་ཤི་ཅི་ལགས། ཏེ་ད་ལྟོ་གི་གནས་ཚད་ནང་འབད་བ་ཅིན་རོ་བྱི་ལི་བཞི་དེ་ཅིག་ཏེ་རོ་ཁྱི་འདི་གིས་སོ་བཏབ་ལས་བརྟེན་ཏེ་ཤི་ཤིཝ་གི་ལོ་རྒྱུས་འདུག། ད་འདི་དང་བསྟུན་ཏེ་སྦེ་ད་རིས་འབདཝ་ད་ད་རུང་ནོར་བུ་ཅིག་ཤི་ཤིཝ་གི་ལོ་རྒྱུས་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ད་རུང་ད་རིས་ང་བཅས་ར་མཉམ་འབྲེལ་གྱི་ཐོག་ལས་སྦེ་མར་སྟག་རི་ཐང་རྒེད་འོག་ནང་ལུ་ཨོམ་གླིང་དང་ཨ་ནི་ཚུ་གི་ནང་ལུ་ཞིབ་དཔྱད་འབད་བལྟཝ་ད་ལུ་ཏེ་ལུག་གསུམ་དེ་ཅིག་ཏེ་རོ་ཁྱི་མཆོད་གནས་བཟུང་སྟེ་ཡོད་པའི་གི་དོགས་པ་ཡོད་མི་རོ་ཁྱི་གིས་སོ་བཏབ་སྟེ་ཏེ་གཉིས་ལུ་འདི་ཤི་རྐྱེན་བྱུང་། ཏེ་གཅིག་ལུ་འདི་ད་ལྟོ་ནདཔ་ཚབས་ཆེན་སྦེ་ར་ཡོད་ཟེར། ཏེ་གནས་སྟངས་ཨ་ནི་སྦེ་ཡོད་ཟེར་ཏེ་མར་ད་ལྟོ་སྟག་རི་ཐང་གི་ས་གོ་འདི་ག་དེ་སྦེ་བཞག་སྟེ་ཡོད་ལགས། ད་ལྟོ་ད་ང་བཅས་ནི་ནད་གཞི་འདི་ད་ཏེ་ཨ་ནི་སྦེ་ཕོ་ཚོད་ཅིག་བལྟ་བ་ཅིན་ད་ཟླཝ་གཅིག་ལྷག་ཙམ་ཅིག་ཡར་སོ་ནུག་པ་ལགས། ཏེ་སེམས་ཅན་ནང་ནད་གཞི་ཐོན་ཏེ་གིས། ཏེ་ཨ་ནི་འདི་ཧ་གོ་ཅི། ཏེ་ང་བཅས་ར་མར་ལུང་ཕྱོགས་ཀྱི་སྒོ་ནོར་སྨན་ཁང་གི་ཁ་ཐུག་ལས་ཏེ་ང་བཅས་ར་སྒོ་ནོར་སྡེ་ཚན་མར་གསར་སྤང་སྒོ་ནོར་སྡེ་ཚན་གྱི་ཁ་ཐུག་ལས་སྦེ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་མར་གྱི་རོ་ཁྱི་ཡོད་ཚད་ཅིག་ཏེ་ང་བཅས་ར་རིང་ཝེག་སི་ནེ་ཤཱན་ཟེར་མཱསི་ཌོག་ཝེག་སི་ནེ་ཤཱན་ཟེར་ཏེ་རོ་ཁྱི་ཚུ་ག་ར་སྨན་ཁབ་མཆོད་གནས་མ་ཐོབ་མི་གི་སྨན་ཁབ་བཙུགས། ཏེ་ད་ལྟོ་སྟག་རི་ཐང་གི་ནང་ལས་ཏེ་གཞན་མི་སྒོ་ནོར་སེམས་ཅན་འདི་དང་འདྲ་བའི་སྒོ་ནོར་སེམས་ཅན་ལས་ཐོན་པའི་གི་ཐོན་སྐྱེད་ཚུ་ཡང་ཏེ་ཕར་ཚུར་འགྲོ་འགྲུལ་འབད་ནི་མེདཔ་སྦེ་བཀག་དམ་འབད་དེ་ཡོད་ཟེར་ཞུ་ནི། རོ་ཁྱི་ཚུ་ལུ་ར་འདི་ད་མཆོད་གནས་མ་ཐོབ་ནི་གི་སྨན་ཁབ་བཙུགས་ནི་འདུག། ཏེ་དེ་བཟུམ་སྦེ་ད་བྱི་ལི་དང་ནོར་ཨིན་པས། ད་ད་རེས་བ་ཐམ་བ་གཉིས་བྱུང་སོང་ནུག་སྨོ་ལགས། བ་དེ་ཚུ་ལུ་སོ་སོ་སྦེ་མཆོད་གནས་མ་ཐོབ་ནི་གི་ཁབ་བཙུགས་ནི་གི་ཐབས་ཤེས་ཅིག་མེད་པ་ལགས། ད་རོ་ཁྱི་བཟུམ་སྦེ་ར་ཏེ་ད་རོ་ཁྱི་རྐྱངམ་ཅིག་མེན། ཏེ་ང་བཅས་མི་ནང་ཡང་དེ་སྦེ་ར་ཨིན་ལགས། ད་སྤྱིར་བཏང་ལུ་ང་བཅས་ར་ principle of protection ཟེར་ཏེ་ང་བཅས་ར་སྔོན་འགོག་ལས་ཚད་བཀག་འཛིན་འབད་ནི་གི་འདི་སྨན་ཁབ་ར་ཨིན་པ་ལགས། ཏེ་སྤྱིར་བཏང་ལུ་རོ་ཁྱི་རྐྱངམ་ཅིག་མེན་པར་གཞན་མི་སེམས་ཅན་ཚུ་ནང་ཡང་བཙུགས་ནི་ཡོད་ཟེར་ཞུ་ནི་ཨིན་ལགས། ཏེ་བྱི་ལི་ནང་འདི་ཨ་རྟག་ར་རོ་ཁྱི་དང་འདྲ་འདྲ་སྦེ་ར་བཙུགས་དོ། ཏེ་སེམས་ཅན་བ་དང་གླང་ཨ་ནི་ཚུ་ནང་འབད་བ་ཅིན་ཏེ་གནམ་མེད་ས་མེད་ཅིག་ཁོང་ནད་གཞི་མ་ཐོབ་ནི་འདི་གིས་ང་བཅས་གནམ་མེད་ས་མེད་བཙུགས་ནི་མེད་ལགས། ཏེ་ཨིན་དེ་སྦེ་ཟེར་རུང་བཙུགས་ནི་གི་གོ་སྐབས་རོགས་བཙུགས་ནི་ཟེར་བ་ཅིན་ཏེ་ང་བཅས་བཙུགས་བྱིན་དོ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་མར་མི་དེ་ཚུ་ལུ་གནམ་མེད་ས་མེད་ཐོ་མ་ཕོག་ནི་གི་དོན་ལས་ཁོང་ད་མཆོད་གནས་ཡོད་མི་དང་མཆོད་གནས་ཡོད་མི་གི་རོ་ཁྱི་ཚུ་གིས་སོ་བཏབ་སྟེ་ཡོད་མི་གཞན་མི་སེམས་ཅན་ཚུ་དང་འབྲེལ་བ་མ་འཐབ་ནི་གི་དོན་ལས་མར་ལུ་ལཱ་ཁག་ཚུ་ག་དེ་སྦེ་ར་སྒྲིག་སྟེ་ཡོད་ག། ཨ་ནི་ཅིག་གསུང་གནང་ལགས། ལགས་སོ་ལགས། ད་མ་པ་ད་ང་བཅས་ཀྱི་མར་གྱི་མི་སེར་འདི་ཚུ་རོགས་ཨ་ཙི་ཅིག་སེམས་ཅན་དང་གཅིག་ཁར་འབྲེལ་བ་འཐབ་འགྱོ་མི་འདི་ཚུ་ཏེ་སྨན་ཁབ་ག་ར་བཙུགས་ནུག་ཟེར་ཞུ་ནི་ལགས། ཏེ་འདི་རྐྱངམ་ཅིག་མེན་པར་ཏེ་ང་བཅས་ཀྱིས་ད་ལྟོ་སྙན་ཞུ་ཐོབ་དང་འཁྲིལ་བ་ཅིན་ད་སེམས་ཅན་འདི་ཚུ་ཡང་ཏེ་ད་ཁོང་འབྲེལ་བ་ཡོདཔ་འདྲཝ་ཅིག་འབད་བ་ཅིན་ད་ཨ་ནི་འདི་ཚུ་ག་ར་ད་ ཏེ་སྨན་ཁང་འདི་བཙུགས་ནུག་ཟེར་ཞུ་ནི་ལགས། ཏེ་སྨན་ཁང་བཙུགས་ཞིནམ་ལས་འདི་ཏེ་གནམ་མེད་ས་མེད་ཏེ་འབྲེལ་བ་འཐབ་རུང་ར་ཏེ་ཉེན་ཁ་གནམ་མེད་ས་མེད་མེད་པའི་གི་ཚུལ་ཅིག་ཨིན་མས་ཟེར་ཞུ་ནི། ལགས་ལགས། ཏེ་ཨ་ནི་འབདཝ་ད་ད་དྲུང་འཚོ་གིས་འབད་རུང་ལས་རིམ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་འབད་རུང་ད་རོ་ཁྱི་འདི་དང་པ་བཟུམ་ད་ཨ་ཕི་སེམས་ཅན་འདི་ཆོས་ཉིད་ཐོབ་ནུག་ཟེར་མི་གི་རྟགས་མཚན་ག་བཟུམ་སྦེ་སྟོནམ་ཨིན་ན། ད་མོ་ཤེས་མི་གིས་ཤེས་མི་ཤེས་མི་ཡོད་དོ་འོང་། མ་ཤེས་མི་ཚུ་ལུ་དྲན་གསོ་བཟུམ་ཅིག་སྦེ་ཨ་ནི་ཅིག་གསུང་གནང་ལགས། ཏེ་ག་འབད་རུང་ཅིག། ལགས། ད་རོ་ཁྱི་ནང་འབད་བ་ཅིན་ཏེ་ང་བཅས་ད་རྟགས་མཚན་གཉིས་སྦེ་སྟོན་ནི་ཨིན་ལགས། ད་ཌམ་ཕོརམ་དང་ཕིའུ་རི་ཡས་ཕོརམ་ཟེར། ཏེ་ཌམ་ཟེར་མི་འདི་ཨ་ཙི་ཅིག་ང་བཅས་ར་སྐད་སྒྱུར་འབད་དེ་ཞུ་དགོ་པ་ཅིན་ཨ་ཙི་རྩ་འགེངས་ཙམ་ཅིག་སྦེ་འགྱོཝ་མས་པ་ལགས། སེམས་ཅན་འདི། ཏེ་རྩ་འགེངས་ཙམ་ཅིག་འགྱོ་སྟེ་སྦྱིན་བདག་འགྱོ་ད་ཨིན་མི་འབད་བ་ཅིན་འབོ་རུང་མ་དགོ། ཨ་རྟག་ཨ་རྟག་ཧ་ལུགས་མེད་མི་གི་འབད་བཞག། ཏེ་ཨ་ཙི་བཙག་བཏང་གཟུགས་ཁ་ལས་ཕར་འགྱོ་སྟེ། ཏེ་དེ་འབདཝ་ད་ལུ་ཏེ་སྤྲོ་བ་ཅིན་སོ་བཏབ་ཅི་ར་ད་ཏེ་ཨ་ནི་བཟུམ་སྦེ། ཏེ་དེ་ནང་ལས་ད་ཅིག་ད་སོ་སོ་ཁ་ཐུག་འགྱོ་སྦེ་ད་ང་བཅས་ཕིའུ་རི་ཡས་ཕོརམ་ཨ་ཙི་ཅིག་ཕིའུ་རི་ཡས་ཟེར་མི་གནམ་མེད་ས་མེད་ཙིགཔ་ཟ། ཏེ་ཨ་ཙི་ཏོག་ཅིག་སོ་བཏབ་སྟེ་ཨ་རྟག་ཧ་ལུགས་མེན་པར་འགྱོ་འགྱོ་ས་དེ་མི་རྐྱངམ་ཅིག་མེན་སེམས་ཅན་རྐྱངམ་ཅིག་མེན། ཏེ་ད་ཨ་ནི་ཅ་ལ་དང་ཅ་ཆས་ཚུ་མཐོང་རུང་དེ་ཚུ་སོ་བཏབ། ཏེ་ཁ་ནང་ལས་སྦ་ག་འཐེན། ཏེ་ཚིག་མ་ཟ། མིག་ཏོ་ཚུ་དམརཔོ་སྦེ་འགྱོ། ཏེ་མཇུག་མ་འདི་ཨ་ཙི་མ་རྐངམ་གཉིས་ཀྱི་སྦུག་ན་ཚུ་ཚུ་ཅིག་སྦེ་འགྱོ་འགྱོ་ས་དེ་སྦེ་ཟེར་ཞུ་ནི་ལགས། ཏེ་ད་ཨ་ནི་ཚུ་གིས་སྦེ་ད་ཧ་གོ་ཚུགས་ཟེར་ཞུ་ནི་ལགས། ཏེ་ང་བཅས་སྒོ་ནོར་སེམས་ཅན་ནང་འབད་བ་ཅིན་ཏེ་སྤྱིར་བཏང་ལུ་ཞུ་དགོ་པ་ཅིན་དེ་ནང་ཡང་ཁ་ལས་སྦ་ག་འཐེན་ནི། ཏེ་ང་བཅས་ནོར་དང་གླང་ཚུ་འབད་བ་ཅིན་སྐད་རྐྱབ་རྐྱབ་ས་དེ་ནི་ཅིག། ཏེ་ཆབ་གསང་ཚུ་དུས་ཚོད་ཁར་མ་བཏང་། ཏེ་ད་ཁྲེ་ཁྲེ་སོ་བཏབ་ནི། ཁྲེ་ཁྲེ་མི་དང་ཇོ་བདག་ཚུ་བརྡུང་ནི། ཏེ་ཨ་ནི་བཟུམ་སྦེ་གནོད་པ་མེད་པའི་གི་ལཱ་ཚུ་འབད་ནི་འདུག་པ་ལགས། ག་ཅི་སྨོ་འདི་ཏེ་གཙོ་བོ་ར་ང་བཅས་ར་ནད་འབུབ་བཱའི་རཱསི་གི་འདི་ཏེ་ང་བཅས་ར་ཀླདཔ་དང་ཏེ་རྩ་ཡི་ཚིགས་ཚུ་མེདཔ་བཏང་ནི་འདི་གིས་ཏེ་རྒྱུ་མཚན་འདི་ལས་བརྟེན་ཏེ་གནོད་པ་མེད་པའི་གི་རྟགས་མཚན་ཚུ་སྟོན་འོང་ཟེར་ཞུ་ནི། ལགས་ལགས། ཏེ་ད་ལྟོ་མར་སྟག་རི་ཐང་རྒེད་འོག་ནང་ལས་སྒོ་ནོར་དང་སྒོ་ནོར་གྱི་རིགས་ཀྱི་ཨོམ་དང་མར་དར་ཚིལ་འདི་ཚུ་མར་ལས་ཡར་བཏོན་ནི་དང་བཙོང་ནི་གི་ཐད་ཁར་ལྷོདཔ་ད་ག་དེ་སྦེ་བཞག་སྟེ་ཡོད་ལགས། ད་ལྟོ་ཨ་ནི་སྤྱིར་བཏང་སྦེ་ང་བཅས་ར་རྒེད་འོག་ག་ར་ནང་ལས་ནད་གཞི་ཁྱབ་སྤེལ་ག་དེ་སྦེ་ཡོད་མི་ནང་གི་གནས་ཚད་ཅིག་ཧ་མ་གོ་ཚུན་ཚོད་ཀྱི་བར་ན་འདི་ཏེ་སྤྱིར་བཏང་སྦེ་ང་བཅས་ད་ལྟོ་བཀག་དམ་འབད་དེ་ཡོད་ཟེར་ཞུ་ནི་ལགས། ལགས། ཏེ་ཨིན་དེ་འབད་ཟེར་ཅི་རུང་ཏེ་ང་བཅས་མཁྱེན་དགོཔ་ཅིག་འདི་ཚན་རིག་པ་ཚུ་གིས་འབད་བ་ཅིན་ང་བཅས་ར་ཨོམ་དང་ཨ་ནི་ཚུ་ཏེ་ནད་གཞི་དོགས་པ་ཡོད་མི་ནང་ལས་ཏེ་འཐུང་ད་རུང་ཡང་གནམ་མེད་ས་མེད་ཅིག་ཁྱད་མེད་ཟེར་ཨིན་པས་ལགས། ཨིན་དེ་འབད་ཟེར་ཅི་རུང་ད་ལྟོ་གི་གནས་སྟངས་ནང་འདི་ཏེ་ང་བཅས་མར་ཚབས་ཆེན་ཅིག་སྦེ་ཨིན་དེ་གིས་ཏེ་དོགས་པ་ཡོད་པ་ཅིན་འདི་ཚུ་བཟའ་བཅའ་འབད་ནི་འདི་ཕར་བཞག་སྟེ་གནམ་མེད་ས་མེད་གདོང་ལེན་ར་ལག་ལེན་ར་འབད་མ་གནང་ཟེར་ཞུ་ནི་ཨིན་ལགས། ལགས། ཏེ་ཨ་ནི་གནས་ཚད་ཅིག་ཧ་གོ་ཅིན་ཏེ་ང་བཅས་ར་ནད་གཞི་ག་ཏེ་ལུ་ཐོན་ཡི་ག་ཏེ་ག་ཏེ་ལས་གཞན་ཁར་ཁྱབ་སྤེལ་འགྱོ་ནི་ཉེན་ཁ་འདུག་ག་འདི་དང་བསྟུན་ཏེ་གིས་སྦེ་ཨ་ཙི་ཅིག་ཏེ་ཚོད་འཛིན་འབད་ནི་གི་ལག་ལེན་དེ་སྦེ་འཐབ་ནི་ཟེར་ཞུ་ནི། ལགས་ལགས། ལས་རིམ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ད་མར་ཟེར་བཞག་དགོ་པས། ད་ལྟོ་ཐོན་ཚུལ་འདི་སྟག་རི་ཐང་འབད་ནི་གི་དེ་འབདཝ་ད་ཉེན་ཁ་འདི་བསམ་གྲུབ་ལྗོངས་མཁར་བྲག་ཕུག་ལས་བརྒྱུད་དེ་གིས་སྦེ་བསམ་རྩེ་བསྟན་འབྲུག་ནོར་རྒྱས་སྒང་ཚུན་ཚོད་ག་ར་ཉེན་ཁ་ཡོད་པའི་གི་ས་གོ་ནང་ར་ཚུདཔ་མས་ལགས། ད་ཅི་གསུངས་དོ་བཟུམ་སྦེ་ད་རོ་ཁྱི་འདི་ཚུ་ད་ང་བཅས་ནཱ་ནང་འཁོད་ཀྱི་རོ་ཁྱི་འདི་ཚུ་ག་ར་ཁབ་རྐྱབ་གཤག་བཅོས་འབད་སྨན་བཅོས་འབད་ག་ར་ཧ་ལམ་འབད་ཚར་ཚརཝ་གི་ལས་རིམ་འདི་ཚུ་ག་ར་གོ་རིམ་སྒྲིག། ཏེ་ད་ས་མཚམས་བརྒྱུད་དེ་གིས་སྦེ་ནང་ན་འོང་སྦེ་སྦེ་རོ་ཁྱི་གཞན་མི་ཚུ་ལུ་སོ་བཏབ་འདི་ཚུ་གི་ཉེན་ཁ་གཙོ་བོ་ར་དེ་ལས་ཐོན་འབདཝ་ད་ད་མར་སྡོད་མི་གི་མི་ཚུ་གིས་ག་ཅི་ར་འབད་དགོཔ་ཡོད་ག་ཨ་ནི་ཅིག། ལགས་ལགས། ད་གཙོ་བོ་ར་མ་པ་ད་ང་བཅས་ཀྱི་ད་རོ་ཁྱི་འདི་ཚུ་འདི་ནང་ད་ཅི་ཌོག་ཊར་གྱིས་གསུངས་དོ་བཟུམ་སྦེ་ཏེ་རོ་ཁྱི་འདི་ཚུ་འདི་ད་ང་བཅས་མི་བཟུམ་སྦེ་ཏེ་ཞིབ་འཚོལ་འབད་ནི་དང་ཏེ་བརྟག་དཔྱད་འབད་ནི་འདི་མིན་འདུག། ཏེ་ཨི་མི་གེ་ཤཱན་ཟེར་འདི་མིན་འདུག། ཏེ་ཨ་ནི་འབདཝ་ད་ལུ་ཏེ་ཉེན་ཁ་འདི་འདུག་ཟེར་ཞུ་ནི་ལགས། ཨ་རྟག་ར་ཡར་མར་འགྱོ་སྡོད་ནི་འདི་གིས། ཏེ་ང་མར་ལས་ཏེ་ང་བཅས་ལུ་ཨ་ནི་བཟུམ་ཅིག་འདུག་མས་ཟེར་ཏེ་སྙན་ཞུ་བཀོད་མི་ཡང་མར་ལས་མིན་འདུག་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་གཙོ་བོ་ར་ང་བཅས་ས་མཚམས་བདའ་སྟེ་བཞུགས་མི་ཏེ་འབྲུག་མི་ཡོངས་ཀྱིས་ད་ཨ་ཙི་ཅིག་ད་རོ་ཁྱི་འདི་ཚུ་མཐོངམ་ད་ལུ་ད་རོ་ཁྱི་འདི་གཙོ་བོ་ར་ད་རོ་ཁྱི་རྐྱང་ཁྱི་འདི་ཚུ་ད་དོགས་པ་ཡོད་པའི་གི་སེམས་ཅན་འདི་ཚུ་ག་ཅི་ར་འབད་རུང་ད་ཨ་ནི་ཚུ་གཅིག་ཁར་འབྲེལ་བ་མ་འཐབ་སྦེ་འབྲེལ་བ་འཐབ་ནི་མེདཔ་ཅིག་སྦེ་འཛེམ་ནི་ཅིག་ཏེ་ཨ་ནི་ཅིག་ཡོད་པ་ཨ་ནི་ཅིག་འབད་གནང་བ་ཅིན་ཟེར་ལགས། ད་ག་དེམ་ཅིག་སྦེ་ཏེ་ད་ཅི་ད་ནཱ་ཌོག་ཊར་གྱིས་གསུངས་གསུངསམ་བཟུམ་སྦེ་ད་ཨ་ནི་རྟགས་མཚན་སྟོན་མི་སེམས་ཅན་རེ་མཐོངམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་ཉེ་འདབས་ཀྱི་ཡིག་ཚང་འདི་ཚུ་ནང་ལུ་སྒོ་ནོར་གྱི་ཡིག་ཚང་འབད་རུང་ད་ང་བཅས་སྨན་ཁང་ནང་འབད་རུང་ཏེ་དེ་འཕྲོ་ལས་སྙན་ཞུ་བཀོད་ནི་ཅིག་ཡོདཔ་སྦེ་ ཏེ་ཨ་ནི་ཅིག་གཟིགས་གནང་དགོ་པས་ཟེར་ཞུ་ནི་ལགས། ལགས། ཏེ་ད་ལྟོ་མར་གྱི་གནས་སྟངས་འདི་གནམ་མེད་ས་མེད་འཚུབ་ཅན་ཅིག་སྦེ་མཇལ་མི་འདི་ཏེ་ད་རེས་ད་མི་ཅིག་སྨན་ཁང་ནང་སྦེ་ད་ཝེན་ཊི་ལེ་ཊར་བཙུགས་ཏེ་ར་ཡོད་ཟེར་དེ་སྦེ་གསུངས་ཏེ་ཨ་ནི་འབད་ནི་འདི་གིས་ཨིན་ན་ཡང་ཅིན་མར་ལུ་ད་ཨ་ཙི་ས་གོ་ར་རྒྱ་ཆེཝ་སྦེ་སྦེ་རོ་ཁྱི་འཚོ་ཉར་གྱི་ནད་གཞི་འདི་སྤེལ་ཡར་སོ་བས་ན་ཅིག་ཨ་ནི་ཅིག་གསལ་གནང་ལགས། ལགས་སོ་ལགས། མ་པ་གོང་ལུ་ཞུ་དོ་བཟུམ་སྦེ་ད་མར་རོགས་ང་བཅས་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཏེ་ནི་བཟུམ་ནད་ཡམས་སྦོམ་སྦེ་ཐོན་ཡོདཔ་ཨིན་ན་ཏེ་ཨ་ནི་ག་ཅི་ཨིན་ན་ད་ང་བཅས་ཀྱིས་ཧ་གོ་མ་ཚུགས་པས་ལགས། ཏེ་ཨ་ནི་འདི་ད་ཧེ་མ་ལས་ར་ཐོན་ཐོནམ་གྱི་ཏེ་ལོ་རྒྱུས་བཟུམ་ཅིག་ཨིན་མས། ག་ཅི་སྨོ་ཟེར་བ་ཅིན་ད་མདང་ཞག་ཨ་ལུ་ཅིག་ཡང་ཏེ་ཨ་ནི་སྦེ་བྱོན་ནི་རོ་ཁྱི་ལུ་སྦྱིན་པའི་གི་བྱོན་ནི་འདི་ཐོབ་ཐོབ་པའི་གི་རྒྱ་གར་གྱི་ས་མཚམས་ནང་ཨིན་ལགས། རྒྱ་གར་རྒྱལ་ཁབ་ནང་ལུ་ལགས། ལགས། ད་ཨ་ནི་འབདཝ་ད་ལུ་ད་ཁོང་གིས་ནཱ་ཨ་ཙི་ཅིག་སྦོམ་སྦེ་ར་ད་ནད་ཡམས་འདི་སྦོམ་སྦེ་ར་ཐོན་ཐོནམ་གྱི་ཏེ་དོགས་པ་ཅིག་འདུག་ཟེར་ཞུ་ནི་ལགས། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཁྲོམ་འདི་ཏེ་ག་ར་མངམ་ར་ཏེ་ད་ཁོང་དང་གཅིག་ཁར་ཨིན་ནི་འདི་གིས་ཏེ་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི། ལགས་ལགས། དྲུང་འཚོའི་ཁ་ཐུག་ལས་ཨ་ནི་ད་སེམས་ཅན་འདི་ཚུ་གི་ཐད་ཁར་ལྷོདཔ་ད་ལུ་སེམས་ཅན་འདི་ཚུ་ད་འཚོ་ཉར་འདི་མ་ཐོབ་ནི་གི་ཐབས་ལམ་ཅིག་གི་ཐད་ལས་ལྟཝ་འདྲཝ་ཅིག་འབད་བ་ཅིན་ལགས། ད་མར་གྱི་མི་སྡེ་ནང་སྡོད་མི་ཚུ་གིས་སོ་ནམ་པ་འདི་ཚུ་གིས་མི་སེར་འདི་ཚུ་གི་ཁ་ཐུག་ལས་འཚོ་ཉར་འདི་སེམས་ཅན་ཚུ་ལུ་སྤེལ་མ་བཅུག་ནི་གི་དོན་ལས་ཐབས་ལམ་དང་འདི་ཚུ་ལོགས་སུ་སྦེ་འབད་ཚུགས་ཀྱི་ས་གོ་ཅིག་ཡོད་ག་ལགས། ཡོད་ལགས། ད་འཚོ་ཉར་འདི་ང་བཅས་ལེགས་ཤོམ་སྦེ་མཇལ་བལྟ་བ་ཅིན་ཏེ་འཚོ་ཉར་འདི་ད་བཅོ་ཐབས་མེད་དེ་འབད་ས་ཅིག་རུང་ཏེ་སྔོན་འགོག་གི་བཀག་ལམ་འབད་ཐངས་འདི་ཏེ་བརྒྱ་ཆ་ལས་བརྒྱ་ཆ་ཡོད། ཏེ་འདི་ག་ཅི་སྦེ་སྨོ་ཟེར་བ་ཅིན་ཏེ་ང་བཅས་སྨན་ཁབ་འདི་ཡོད་པ་ལགས། ཏེ་སྨན་ཁབ་འདི་བཙུགས་ད་པ་ཅིན་ཏེ་བརྒྱ་ཆ་ལས་བརྒྱ་ཆ་སྦེ་བཀག་འཛིན་འབད་ཚུགས་ལགས། ཏེ་ང་བཅས་སེམས་ཅན་ཚུ་ཡང་ཏེ་ཅོག་ར་གཅིག་ལགས། མི་དང་ཅོག་ར་གཅིག། ཏེ་ང་བཅས་ད་ལྟོ་དེང་སང་གི་གནས་སྟངས་ནང་མར་ཏ་རེ་ཐང་ལུ་བཟུམ་ཅིག་སྦེ་གཞི་བཞག་སྟེ་འབད་བ་ཅིན་ཏེ་ང་བཅས་ར་མར་བཞུགས་མི་མི་སེར་ཚུ་ལུ་གིས་ཏེ་རང་རང་སོ་གི་སོ་ཁྱི་ཡོད་པ་ཅིན་ཏེ་འདི་ལོ་ལྟར་བཞིན་དུ་ཁབ་རྐྱབ་དགོཔ་སྦེ་ཨིན། ཏེ་ཨ་ནི་མ་རྐྱབ་སྟེ་འབད་བ་ཅིན་ཏེ་དེ་འཕྲོ་ལས་ར་ང་བཅས་ར་ལགས། སྒོ་ནོར་རྒྱ་སྐྱེད་ལྟེ་བ་ཡོད། ཏེ་འདི་ད་འདི་གིས་མ་དོ་བར་ང་བཅས་ར་རྫོང་ཁག་སྒོ་ནོར་གྱི་སྨན་ཁང་ཡོད། ཏེ་ང་བཅས་ར་ལུང་ཕྱོགས་ཀྱི་སྨན་ཁང་ཡང་མར་ཡོད། ཏེ་ཨ་ནི་ཚུ་ནང་ག་ཏེ་འགྱོ་སྟེ་འབད་རུང་ཡང་ཏེ་སྨན་ཁབ་ཚུ་ཨ་རྟག་ཧ་ལུགས་སྦེ་ར་ཐོབ་སྟེ་ཕུལ་དོ་ཟེར་ཞུ་ནི་ལགས་ཞབས་ཏོག། ལགས། ད་འདི་དང་བསྟུན་ཏེ་སྦེ་ཏེ་ད་ལྟོ་ཨ་ཙི་ཙི་ད་གནས་སྟངས་འདི་ཚབས་ཆེན་ཅིག་འདུག། ཏེ་ང་བཅས་ར་སྒོ་ནོར་སེམས་ཅན་ནོར་དང་སེམས་ཅན་ཚུ་ཡང་སྨན་ཁབ་ཅིག་ཞུ་དགོ་པས་ཟེར་རུང་ཏེ་ང་བཅས་མར་ལས་ཏེ་ཞབས་ཏོག་འདི་ཕུལ་འོང་ཟེར་ཞུ་ནི་ལགས། ལགས། ཏེ་སྤྱིར་བཏང་ལུ་ནོར་སེམས་ཅན་ཚུ་འདི་ཏེ་ང་བཅས་ར་ཏེ་བདག་འཛིན་འདི་ལེགས་ཤོམ་སྦེ་ཏེ་རོ་ཁྱི་གནམ་མེད་ས་མེད་བཤས་ཁྱི་དང་ཨ་ནི་སྤྱང་ཀི་ཚུ་དང་གཅིག་ཁར་གནམ་མེད་ས་མེད་འབྲེལ་བ་འཐབ་ནི་མེདཔ་ཅིག་སྦེ་བཞག་པ་ཅིན་ཏེ་འདི་གིས་ར་འཐུས་ཟེར་ཞུ་ནི་ལགས། ལགས་ལགས། ཏེ་ད་ལྟོ་ང་བཅས་རྫོང་ཁག་གི་ལས་རིམ་འདི་མཇུག་མ་བསྡུ་བའི་ཧེ་མ་ལས་རིམ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ད་ག་ཅི་ལོ་རོ་ཁྱི་འཚོ་ཉར་འདི་ད་ད་ཅི་དྲུང་འཚོ་གིས་གསུངས་དོ་བཟུམ་སྦེ་ནོར་སེམས་ཅན་དང་རོ་ཁྱི་འདི་ཚུ་ལུ་ད་ར་འདི་ལོགས་སུ་སྦེ་ཁབ་རྐྱབ་ནི་འདུག་སྨོ་ལགས། ཏེ་མི་ཚུ་གི་ཐད་ཁར་ལྷོདཔ་ད་ད་རྒྱལ་ཡོངས་ཀྱི་དམིགས་གཏད་ཅིག་2030ལུ་འཚོ་ཉར་འདི་རྩ་མེད་བཏང་ནི་གི་སྦེ་འབདཝ་ད་ལུ་ཏེ་དེ་གིས་ད་ཨ་ནི་དམིགས་གཏད་བསྐྱེད་དེ་ཡོད་མི་འདི་ལུ་ཐོ་ཅིག་མི་ཕོག་ག་ཟེར་མི་ཅིག་གསུང་གནང་ལགས། ལགས་སོ་ལགས། མ་པ་ད་ང་བཅས་ཀྱིས་འདི་དམིགས་གཏད་དང་འཁྲིལ་ཏེ་གིས་སྦེ་ད་ང་བཅས་ཀྱི་ཞབས་ཏོག་འདི་ཚུ་ཡང་ག་ར་ཡོད་ཟེར་ཞུ་ནི། ད་ང་བཅས་སྨན་ཁང་འདི་ཚུ་སྨན་ཁང་གི་ད་དྲུང་འཚོ་འདི་ཚུ་འདི་ག་ར་སྦྱོང་བརྡར་འབད་འབདཝ་ཨིན་ལགས། ད་ནདཔ་འདི་ཐོན་པ་ཅིན་ད་དེ་འཕྲལ་ལས་ག་དེ་སྦེ་སྨན་བཅོས་འབད་ནི་ཨིན་ན་ཨ་ནི་ཚུ་ག་ར་ད་ཁོང་གིས་ཤེས་ཟེར་ཞུ་ནི། ལགས། ཏེ་གཉིས་པར་དུ་ད་སྨན་ཁབ་བཙུགས་ནི་གི་ཞབས་ཏོག་དང་ཏེ་སྨན་བཅོས་འབད་ནི་གི་ཞབས་ཏོག་འདི་ཚུ་འདི་ཏེ་ང་བཅས་མར་སྨན་ཁང་ཆུང་བ་གཡུས་སྒོ་ནང་གི་སྨན་ཁང་ཆུང་བ་འདི་ཚུ་ནང་ཡང་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་གོ་བ་བརྡ་སྤྲོད་ལེགས་ཤོམ་སྦེ་འགྱོ་དགོཔ་ཅིག་འདི་ད་གཡུས་སྒོ་ནང་ལས་ཕར་འབད་རུང་འདྲ་ཁྲོམ་ཁ་ལས་ཕར་འབད་རུང་འདྲ་ག་ཡ་ར་ག་འབད་རུང་ད་རོ་ཁྱི་འདི་སོ་བཏབ་ཅིག་ཉེ་འདབས་ཀྱི་སྨན་ཁང་ནང་ག་ཏེ་ར་འབད་རུང་མཇལ་ནི་ཡོདཔ་ཅིག་དང་ཏེ་ཨ་ནི་བཟུམ་ད་རོ་ཁྱི་འདི་རྟགས་མཚན་ཡོདཔ་སྦེ་ཏེ་མཐོངམ་འདྲཝ་ཅིག་འབད་བ་ཅིན་ད་ཉེ་འདབས་ཀྱི་རོགས་སྒོ་ནོར་གྱི་ད་སྒོ་ནོར་གྱི་སྨན་ཁང་དང་ད་ང་བཅས་ཀྱི་སྨན་ཁང་ནང་འབད་རུང་ད་སྙན་ཞུ་བཀོད་ནི་གི་ཅིག་ད་ཨ་ནི་ཅིག་གསལ་འདེབས་ཅིག་ཕུལ་དགོ་པས་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་ལྟོ་རྫོང་ཁག་གི་ལས་རིམ་ནང་ལུ་དུས་ཚོད་གང་མེདཔ་ལས་བརྟེན་ཏེ་གིས་སྦེ་གནས་ཅིག་སྦེ་མཚམས་འཇོག་འབད་ཞིནམ་ད་དྲུང་འཚོ་སངས་རྒྱས་རིན་ཆེན་དང་ལས་རིམ་གཙོ་འཛིན་འགོ་དཔོན་རིག་འཛིན་རྒྱ་མཚོ་དང་གཅིག་ཁར་ལྟ་མ་ཨིང་སྐད་ཀྱི་གནས་ཚུལ་དང་ཏེ་མི་མང་གསལ་བསྒྲགས་ཚུ་མཇུག་བསྡུ་དང་འབྲེལ་སྦེ་རོ་ཁྱི་འཚོ་ཉར་དང་འཚོ་ཉར་དང་འབྲེལ་བའི་གི་བརྟག་ཞིབ་ཚུ་ག་དེ་སྦེ་འབད་དོ་ག་མར་ཏ་རེ་ཐང་ལུ་གནས་སྟངས་ཚུ་ག་དེ་སྦེ་ཡོད་ག་ཏེ་ལྟ་མ་ཨིང་སྐད་ནང་བཟུམ་ཅིག་འབད་བ་ཅིན་ག་དེམ་ཅིག་སྦེ་སོ་བཏབ་མི་འདི་ཨམ་སྲུ་བཟུམ་ཅིག་འབད་བ་ཅིན་ཨ་ལུ་སྐྱེ་ནི་ཡོད་མི་ཨམ་སྲུ་བཟུམ་ཅིག་འབད་བ་ཅིན་ཡང་ཅིན་ཨ་ལུ་ཨོམ་བྱིན་མི་ག་འབད་མི་ཨམ་སྲུ་དེ་ཚུ་བཟུམ་ཅིག་འབད་བ་ཅིན་ དེ་ཚུ་ལུ་གནས་སྟངས་ཚུ་ག་དེ་སྦེ་ཡོད་ག་ག་ཅི་ར་འབད་དགོཔ་ཡོད་ག་དེ་ཚུ་གི་སྐོར་ལས་ང་བཅས་ཁ་གསལ་སྦེ་འབྲེལ་བ་འཐབ་སྟེ་ཕུལ་གེ། འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི་ཨིན་ལགས། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེཝ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེཝ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡོད་མནོ་དོ་འོང་། དེ་འབདཝ་ལས་བརྟེན་ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་གྱི་རིམ་ལུགས་ECMS་ཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMS་འདི་རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདུན་བསྐྱེད་མི་མི་ངོམ་ཚུ་གིས་ECMS་རིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ་ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་འབུམ་གཅིག་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། དགོས་མཁོ་དང་འཁྲིལ་འགྲུལ་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་དགོ། གསུམ་པ་མཐུན་འབྲེལ་སྡེ་ཁག་བཅད་མི་ཨིན་པ་ཅིན་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མའི་ནང་བཀོད་ཡོད་པའི་དགོས་གལ་དང་འཁྲིལ་ཞུ་ཚིག་བཙུགས་མི་གིས་དགོས་གལ་སྒྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་བག་ཚིམ་འཇོམས་ཏེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་གིས་སྡོད་ཁང་བཅད་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་བཅད་མི་ཚོང་འབྲེལ་ཆོག་ཐམ་དགོ། ཁྲལ་སྤྲོད་ནིའི་ཨང་དགོ། དངུལ་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་84པ་དང་འཁྲིལ་འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30་དང་འཁྲིལ་སྡོད་ཁང་བཅད་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་དགོ། ཁྱོད་ར་གནས་སྐབས་གཅིག་གི་རིང་ལུ་ཟས་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་བཀལ་ས་རྡོ་ཕབ་ས་དང་གནས་སྐབས་གཅིག་གི་རིང་ལུ་རྡོ་ཚུ་བསགས་བཞག་སའི་ཟས་ཁང་ཡང་བཟོ་བཏུབ། གོང་གི་དགོས་གལ་ཚུ་ཚང་བའི་ཤུལ་ལུ་ཁྱོད་ར་རེམིས་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་ཨིན། ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེམིས་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། ཚོང་གི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་སུཝིཆ་པོརོ་ཕའིལ་ལུ་ཨེབ་ཞིནམ་ལས་འབྲེལ་བ་ཡོད་པའི་ཚོང་གི་འབབ་ཁུངས་ཀྱི་ཁྲལ་སྤྲོད་ཨང་གདམ་ཁ་མཛད་གནང་། དེ་ལས་མའི་པོརོ་ཕའིལ་ནང་འགྱོ་ཞིནམ་ལས་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་གུ་ཨེབ་གནང་། ཁྱོད་ཀྱི་ཁ་གསལ་ཚུ་དུས་མཐུན་བཟོ་ཞིནམ་ལས་དགོས་གལ་ཅན་གྱི་ཡིག་ཆ་ཚུ་བཙུགས་ཏེ་སབ་མིཊ་འབད་གནང་། ཞུ་ཚིག་གི་གནས་ཚད་བལྟ་ནིའི་དོན་ལུ་ཁྱོད་ཀྱིས་ཡིག་ཨང་ཅིག་ཐོབ་འོང་། ཁྲལ་ལྟ་རྟོག་འབད་མི་འགོ་དཔོན་ཚུ་གིས་ཁ་གསལ་ཚུ་ངོས་ལེན་འབད་དེ་དོན་གཅོད་འབད་ཚར་བའི་ཤུལ་ལུ་ཁ་གསལ་ཚུ་དུས་མཐུན་བཟོ་འོང་། ད་ཞུ་ཚིག་བཙུགས་མི་ཚུ་གིས་Microsoft Edge, Google Chrome, Firefox, Safari, Internet Explorer གང་རུང་ཅིག་ནང་བྱོན་ཏེ་ཡོངས་འབྲེལ་འཆར་སྒོ་www.ecms.gov.bt ཨེབ་གནང་། དེ་ལས་འོག་ལུ་བཀོད་མི་ཤོག་ལེབ་འདི་ཐོན་འོང་། དེའི་ཤུལ་ལས་ཧོམ་པེཇ་ནང་ཐོ་བཀོད་གདམ་ཁ་འདི་ཨེབ་གནང་། དེ་གིས་ཁྱོད་ལུ་ཚར་གཅིག་ལག་ལེན་འཐབ་བཏུབ་པའི་གསང་ཡིག་OTP་དོན་གཅོད་ཤོག་ལེབ་ནང་འགྱོ་ཟེར་སླབ་འོང་། དེ་ལས་དོན་གཅོད་འབད་ནིའི་དོན་ལུ་ཁྱོད་ལུ་ཁྲལ་སྤྲོད་ཨང་ཡང་ན་ཐོ་བཀོད་འབད་ཡོད་པའི་ གློག་འཕྲིན་ཁ་བྱང་ཡང་ན་བརྒྱུད་འཕྲིན་ཨང་གྲངས་ཚུ་ཟེར་སླབ་འོང་། ཁྱོད་ཀྱིས་ཁ་གསལ་ཚུ་འདེམས་པ་ཅིན་ཁྱོད་ཀྱིས་ཚར་གཅིག་གི་གསང་ཡིག་ཐོབ་འོང་། དེ་ལས་ཨ་ནི་གསང་ཡིག་འདི་ཌའི་ལོག་བོགསི་ནང་བཙུགས་གནང་། གལ་སྲིད་དོན་ཅིག་འདི་འབད་མ་ཚུགས་པ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་རེ་མིས་ནང་བྱོན་ཏེ་ཁྱོད་ཀྱི་གློག་འཕྲིན་ཁ་བྱང་དང་བརྒྱུད་འཕྲིན་ཨང་འདི་དུས་མཐུན་བཟོ་གནང་། དེ་ལས་ལོག་སྟེ་ར་ཐོ་བཀོད་མཛད་གནང་། དེ་ལས་དོན་ཅིག་འདི་འབད་ཚར་ཞིནམ་ལས་ཁྱོད་ཀྱི་ཐོ་བཀོད་འདི་ག་དེ་སྦེ་འབད་ནི་ཨིན་ན་གདམ་ཁ་ཚུ་གི་ཤོག་ལེབ་འདི་ཐོན་འོང་། གདམ་ཁ་ཚུ་ཡང་དང་པ་ཚོང་འབྲེལ་པའི་ཐོ་བཀོད། གཉིས་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཀྱི་ཐོ་བཀོད། གསུམ་པ། Hi there, you're watching the English News Bulletin of the BBS News with me, Sherab Dorji. Let's look at our top stories for the day. Foreign Affairs and External Trade Minister say the first integrated check post between India and Bhutan to be set up at Phuentsholing-Jaigaon border. Bhutan readying to deploy police unit to UN peacekeeping missions. UN's Undersecretary for Peace Operations, who is in the country, says deployment will be done as and when needed. A pilot project to manage wastewater at household level inaugurated in the capital. Now let's look at the details. To allow for smooth transit of goods between Bhutan and India, the two countries have agreed to set up the first integrated check post between Phuentsholing and Jaigaon. This was announced by the Foreign Affairs and External Trade Minister Doctor Tandi Dorji during the recent Meet the Press session. Subsequently, the government will also set up similar checkup points in Gelephu, Samdrup Jongkhar and Samtse. According to the minister, the government has requested additional routes on the Indian highways to minimize problems faced by Bhutanese exporters and truckers. The foreign minister said there were so many formal and informal trade routes and highways that were not notified by the government of India, which gives lot of problems. Therefore, a team from Bhutan visited all the highways in India that Bhutanese use for trade to India and Bangladesh. The ministry is in the process of formalizing the exit and entry points of trade with India along the southern border. He added that unlike Nepal, which has three, Bhutan do not have a single integrated check post with India. So these integrated check posts will allow the smooth transit of goods between our two countries. And towards that, India and Bhutan, we have agreed, and we are going to set up the first integrated check post, Phuentsholing Jaigaon ki pana lu, because that is our biggest hub. Subsequently, we will do same thing with Gelephu and Samdrup Jongkhar, and then subsequently with Samtse la. Similarly, the ministry has also requested for additional routes on highways to the Government of India to reduce problems related to Suvidha app and informal taxes, which is collected on Indian highways. The Suvidha app is a web-based system started by the West Bengal government to make it easier for Bhutanese truckers to get clearance and smooth movement of vehicles through various integrated check posts on the Indo-Bangladesh border. We've also requested to use the Chilahati Haldibari railroad that is very close to Samtse. If they allow us to use that railroad, then all our exporters can use that, and it will minus the problem with Suvidha app and minus the gunda tax that takes place along the highways. Our truckers will not face problems if we use the railroad. According to the minister, with the transit agreement with Bangladesh signed, the government is looking at additional trade routes to Bangladesh if the railway between Kokrajhar in Assam and Gelephu is connected. He added that the Kokrajhar railway is directly connected to Bangladesh. For Karma Wangdi, Devika Pradhan for BBS News. The National Assembly adopted the United Nations Convention on the Rights of Persons with Disabilities a few weeks ago. The convention was ratified after almost a decade with four reservations. During the Meet the Press session yesterday, the Prime Minister clarified why the government had reservations regarding four sub-clauses in the convention. He said it was against the constitution and other laws in the country. The convention was adopted with four reservations on articles regarding liberty of movement and nationality, respect for home and family, work and employment, and participation in political and public life. The Prime Minister shared that they had reservations due to certain legal provisions. According to the Prime Minister, the Article 23 of the Convention states that the person with disabilities, including children, must have the right to fertility. He added that in the convention, children are considered those who are below the age of 16, whereas the country law says those under the age of 18 are considered children. The reservation is not on the whole clause. The whole clause gives every person with disability the same right as anybody else. He or she can marry, he or she can have any number of children, he or she can choose to marry or not to marry or adopt or ག་ར་འབད་དགོ་འབད་ཐག་ཆོད་སྦེ་བཟོ་དགོ་ཟེར་ཡོད། The Prime Minister further added that the government had reservations regarding Article 29 on participation in political and public life. Everyone will have the right, irrespective of one's disability, will have the right to vote, except ང་བཅས་ཀྱི་ཨ་ནི་A2ནང་ལུ་reservation ཆུང་ཀུ་ཅིག་བཀོད་བཞག་ཡི། Where one says one should be unconditionally, all persons with disability should be allowed to vote and choose for public space lives སླབ་མས་པ་ལགས། ཨ་ནཱ་ལུ་because ང་བཅས་ECB གི་act ནང་is very clear. ECB will decide who all not to give the voting rights if that person is of mental disorder ཡོད་པ་ཅིན, capable to decide on his or own capability ནང་decide འབད་མ་ཚུགས་པ་ཅིན, ECB will not allow that person to vote. The government also had reservations regarding two clauses in Article 18 of the Convention, which talks about right to nationality immediately after birth and right to change nationality. According to the Prime Minister, the right to nationality is decided by the Parliament as per the Constitution, and just because someone is born disabled cannot be guaranteed nationality. The government also said that it will not be bound by a clause in Article 27 of the Convention, which gives persons with disabilities rights to exercise labor and trade union. The Prime Minister said Bhutan does not allow trade and labor union by law. Bhutan signed the convention with around 190 other countries during the 65th UN General Assembly in 2010. Devika Pradhan for BBS News. Now, the country is short of over 150 early childhood care and development facilitators, which has left 132 ECCD centers vacant as of now. To help address the ECCD facilitator shortage, the Ministry of Education and Skills Development has submitted four proposals to the Royal Civil Service Commission. Talking to the members of the media during the 50th Meet the Press session yesterday, Minister Jai Bir Rai said that the ministry plans to redeploy the existing ECCD facilitators, allow non-formal education instructors to facilitate in ECCD centers, and recruit additional facilitators soon. The minister added that they are in talks with the RCSC regarding recruitment of new facilitators. Almost 30 facilitators that we will be redeploying to different ECCD centers, and 43 of them, we will be basically, it will be a job enlargement. In other words, job enlargement means basically this facilitator will be teaching both NFE students as well as ECCD children. We have put a proposal to RCSC. We are also redeploying, deploying NFE instructor to teach ECCD children, 25 of them, and new recruitment that we will be doing would be 58 of them. Law students who have studied outside the country will now have to produce a postgraduate diploma certificate in order to sit for the RCSC's preliminary examination. This change comes following a recent RCSC notification. After discontinuing the program at the Royal Institute of Management, the JSW School of Law will now provide the postgraduate diploma in national law starting August of this year. Students will have to pay fees amounting to over 100,000 ngultrum for tuition, meals and accommodation. According to a recent RCSC notification, the change was decided after a series of meetings held among the Bar Council of Bhutan, Bhutan National Legal Institute, the Judiciary, JSW Law School, and the RCSC. For the two-semester PGDNL program, the tuition fee amounts to 103,000 ngultrum. Additionally, students will have to pay 1,000 ngultrum for accommodation and 3,500 ngultrum for meals every month. This has left law graduates worried. Among them is 22-year-old Dechen Namjur, who currently resides in Gelephu. She traveled all the way to Thimphu with her friend, who is also a law graduate, to appeal her concerns on behalf of the law graduates. We are not satisfied with how this has turned out for us. Most of us do not have a strong financial background. Some of us are recipients of KIDU, while others have single parents looking after them. The fees are really too much for us. It would help us if the fees could be decreased in any way. Another student who requested anonymity also shared that the fees of the bridging course for students who have scored below 60% are costly for law graduates. The tuition fee for the 2-week bridging course is 10,300 ngultrum. Additionally, students will have to pay 1,750 ngultrum for meals and 500 ngultrum for accommodation. ད་ཨ་ནི་ང་བཅས་ལུ་མི་བཏུབ་པས། ང་བཅས་ལུ་ཨན་ཕེར་འདུག། ང་བཅས་ལུ་ཌིསི་ཀི་རི་མི་ནེཊ་འབད་དོ་བཟུམ་སྦེ་ཡར་སོ་ནུག་ཟེར་སླབ་སྦེ་ང་བཅས་ Since we felt this was unfair and even discriminatory, we came here to raise our voices. However, officials from agencies concerned have refused to support us. The officials are encouraging us to go abroad. ཕྱི་ཁར་འགྱོ་བ་ཅིན་དྲག་དོ་བཟུམ་ཅིག་སྦེ་ང་བཅས་ལུ་ཨ་ནི་སྦེ་ང་བཅས་ལུ་ཨིན་ཀ་རེཇ་བཟུམ་སྦེ་ཅིག་འགྱོ་ཡི་ཟེར་ཞུ་ནི་ལགས། Others said that if the fee structure could be reviewed, it would relieve the burden of affordability for law graduates. Admission fee ཟེར་བའི་གྲས་ཊུ་ཤཱན་ཕི་ཟེར་བའི་གྲས་ལགས་ཙི་ཅིག་མང་ར་མང་སོ་ནུག། I want to request a decrease in the tuition fees, which is too much for us. This would really help students like us who do not come from a strong financial background. I've been a scholarship student. Now, after completion, it is mandatory for us to go through the program, and there is no way we can afford it. ནཱ་ལུ་ཏི་རུ་ཅིག་བཏབ་དགོཔ་འབདཝ་ད་ལུ་ཏི་རུ་འདི་ཐོན་མ་ཐོན་ཟེར་མིན་འདུག་ལགས། ཀོརསི་གི་ཕིསི་འདི་གནམ་མེད་ས་མེད་མང་མས་ལགས། The cost is really high for normal citizens like us. On top of that, there are only 40 seats available, and that too on a first come, first served basis. I feel it is really unfair for us. ང་ར་གིས་འབད་བ་ཅིན་ཨ་ཙི་ཨན་ཕེར་བཟུམ་ཅིག་མཐོང་མས་ལགས། The RCSC said that the fee structure is not under their jurisdiction. The Prime Minister, during the Meet the Press session, said that the RCSC's requirement for law graduates are given scholarships to study Bachelors of Law at the JSW Law School. As for the law graduates from colleges outside the countries, the provision to take a postgraduate diploma in national law at the school is as same as when the course was offered at the Royal Institute of Management, wherein only those who get through the civil service examination got government scholarship and others had to pay for the same course. Meanwhile, the JSW Law did not comment on the matter. Tashi Yangden, BBS News. Now, Bhutan is readying to deploy a police unit to the United Nations peacekeeping mission. The Under Secretary General for Peace Operations of the UN, who is in the country, said the unit will be deployed according to the needs of various peacekeeping missions. According to the Foreign Affairs and External Trade Ministry, this visit marks the first high-level visit to Bhutan from the Department of Peace Operations of the United Nations Secretariat. The Under Secretary General was granted an audience with His Majesty the King and called on Prime Minister Dr. Lotay Tshering, Foreign Minister Dr. Tandi Dorji, Lieutenant General Batu Tshering, the Chief Operations Officer of the Royal Bhutan Army, and other senior government officials. According to a news release, the visit will further strengthen the close working partnership between the United Nations and Bhutan in the maintenance of international peace and security. Bhutan has been a proud contributor to the UN's peacekeeping efforts since 2014 and over the years has made meaningful contributions, including the deployment of the first full contingent of 180 peacekeepers to support the multidimensional integrated stabilization mission in the Central African Republic last year. We have a system whereby we sort of register units pledged by our member states, and there are different level of readiness for deployment. And we agreed with the Bhutanese authorities that we will work together so that we can further elevate the level of readiness for deployment. And then we would also, of course, look at where the possibility of deploying this unit would materialize. It's always unpredictable in the sense that the needs of our missions change, because we want to make sure that the capacities of our missions are consistent with the needs. Now in Sarpang, a recent outbreak of rabies was reported in Tarethang Gewog in Sarpang. A man and two cows were bitten by a rabid dog on 31st of May. One of the cows died last month and the other died today. Livestock officials are yet to confirm the cause of the death and the cow that died today. The man is undergoing treatment at the Gelephu Central Regional Referral Hospital. Livestock officials and villagers said they could not trace the rabid dog for now. Livestock and health officials also visited the site to investigate and collect data. Over 100 individuals of Yezagang village in Tarethang Gewog were vaccinated against rabies. Rabies is a viral disease that affects the nervous system of mammals, including humans, and is a serious public health concern. BBS will bring the continuation of the live panel discussion on the rabies outbreak after the news and announcements, so keep watching. In Zhemgang town, the electric vehicle charging station will become operational from next month. This is according to the Bhutan Construction and Transport Authority's office in the district. The facility has not been functioning after it was built around 6 months ago. Electric vehicle owners want it to be put to use immediately. At first sight, everything looks okay with the charging station. The location looks convenient and the charging points look like they are ready to use. However, there is more to it than meets the eye. The station was supposed to be ready by March this year. Because of poor work quality and slow progress, the project's contract has been terminated. Currently, electric vehicle drivers who visit Zhemgang have to charge their cars in private homes. It looks like the charging station is functional. However, it has been about a year that it has remained non-operational. Electric vehicle owners coming from other districts are charging their cars from private homes and hotels, which is very inconvenient for them. Charging batteries at home is not an appropriate way and requires long cables, which is inconvenient. When we go to Thimphu, we have to charge our cars on the way at Trongsa and Wangdue Phodrang, as the battery doesn't last much when charged at home. We came here twice, and on both occasions, we had to charge the car at home. According to an official from Bhutan Construction and Transport Authority, the installations of equipment has been completed. The remaining rectification works will be carried out soon. More than 2 million ngultrum has been allocated for the installation of the station. For Pema Samdrup, Singye Dema, BBS News. A pilot project to treat wastewater on a small scale using Japanese technology known as Johkasou water treatment tanks was started in the capital yesterday. The new technology can address wastewater issues with its ability to treat wastewater at the household level. The project, implemented by the Bhutan Toilet Organization in collaboration with the Thimphu Thromde, aims to tackle wastewater issues in the country. The pilot project installed first Johkasou wastewater treatment tanks in two households in Upper Motithang. The installation works took 2 days to complete. The pilot initiative started when the JALI Japan introduced the tanks and by sponsoring six tanks along with technical support for installation and maintenance. According to the Bhutan Toilet Organization, the Johkasou wastewater tanks will serve as an option for households whose wastewater overflows into nearby streams, which will help reduce wastewater-related environmental pollution. ཇོ་ཀ་སུ་ཊེངཀ་ཟེར་མི་འདི། These Johkasou tanks can treat wastewater itself, which is similar to the septic tank. We keep our septic tanks underground. However, in Japan, the wastewater in the septic tanks gets treated and comes out as clean water. So we are working on this pilot project to see the results of the technology in our country. ཏེ་ཨ་ནི་ང་བཅས་ནཱ་ལུ་ད་ཊེསཊ་འབད་བའི་ལགས། པའི་ལོཊ་ཅིག་འབད་ད་བའི། He added that the resulting treated water from the Johkasou tanks is suitable for washing clothes and gardening purposes. ད་རུང་གི་ཇ་པ་ནིས་ཀྱི་ཊེཀ་ནོ་ལོ་ཇི་འབད་འབད་ང་བཅས་ནཱ་ལུ། Since it is a Japanese technology, we are facing issues with the workmanship while installing, and we are worried that the people might dump even solid waste, which will damage the tank. འཕྲུལ་ཆས་མེདཔ་བཏང་ནི་གི་ཉེན་ཁ་ཡོད་དོ། The executive director added that the cost of the tanks remains a challenge, with the tanks costing around 120,000 ngultrum each. However, he said that the tanks are beneficial in the long run, allowing households and communities to independently manage their wastewater. According to the Bhutan Toilet Organization, the JALI Japan is exploring funds to give more tanks to Bhutan, while also considering setting up a factory to manufacture the tanks in the country to make it affordable. The initiative also received support from the GEF Small Grants Program, UNDP Bhutan, and the government. Tashi Dekar, BBS News. About 100 people crowded at the clock tower in Thimphu today to witness the Muay Thai fight and technique demonstrations by Thai masters. Muay Thai or Thai boxing is martial arts of Thailand. Three boxing masters from the north of Thailand were invited to the country to exhibit the art of Muay Thai. The ambassador of Thailand to Bhutan says they have future plans to bring a Muay Thai instructor to Bhutan to start a club. We still have many areas that we can work together to promote further cooperation, especially people-to-people contact. So this time, the Royal Thai Embassy, in cooperation with the Thai Honorary Consulate General in Thimphu, organized this event. I think that when the Bhutanese people see and learn more about Muay Thai, you will know more about Thai people. Muay Thai has been existing in Thailand for centuries. At first, it is like a combat sport, but right now it is an alternative to use Muay Thai for fitness program and self-defense. Quite interesting visuals there. Now let's take a look at a recap of our main stories. Foreign Affairs and External Trade Minister says the first integrated check post between India and Bhutan to be set up at Phuentsholing-Jaigaon border. Bhutan readying to deploy police units to UN peacekeeping missions. UN Undersecretary for Peace Operations, who is in the country, says deployment will be done as and when needed. A pilot project to manage wastewater at household level inaugurated in the capital. In weather updates from the National Centre for Hydrology and Meteorology, cloudy weather with light rain is expected over the country, with moderate rain over southern parts of the country tomorrow and on Monday. And on Tuesday, mostly cloudy weather with light rain is likely over the country. That is all we have from the news desk tonight. All our stories on our website, bbs.bt. You can also follow us on Facebook, Twitter, Instagram, and YouTube. Keep watching as I will continue the discussion on rabies and rabies outbreak in Tarethang after the announcements. The National CSI Development Bank Limited informs all its valued customers that the bank is in possession of loan repayment deposit without any details such as CID or valid mobile numbers required to identify the depositor, so that the bank is able to credit the respective loan accounts. This has resulted in delaying customers' loan account update and non-reconciliation of bank's account at the end of the month. In order to address these issues, all valued customers are requested to kindly visit or contact the following toll-free numbers or its nearest offices to check the status of your loan account and confirm the balance in order to avoid any future complications. Toll-free number 1580, Gelephu Regional Office 06251450, Mongar Regional Office 04641580, Phuentsholing Regional Office 05251964. For those residing in gewogs, please contact the nearest community service centers. Though prices of goods and services are dependent on the market forces and not fixed by the government, charging exorbitantly high prices to maximize profit without valid justification is unethical and a violation of the Consumer Protection Act 2012. Therefore, businesses are asked to refrain from raising prices of goods and services in anticipation of the increase in the salary of civil servants. Furthermore, it is mandatory for all businesses to clearly display prices of all goods and services. Consumers are advised to be mindful of prevailing prices, compare prices amongst businesses when in doubt, and insist on purchase receipts. In the event that consumers come across a business charging irrational prices, not displaying price information, or refusing to give purchase receipts on demand, they must complain to the Competition and Consumer Affairs Authority using the toll-free numbers 1214. The CCAA urges all businesses and consumers to kindly cooperate to ensure a free, transparent, and a competitive marketplace for everyone's benefit. The Druk PNB Bank Limited notifies that they will be issuing right shares in the ratio of 1:1 at ngultrum 17 per share, ngultrum 10 face value and ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. The admissions are open for 2023 session at Chitkara University in Punjab, which offers an inspiring students' experience at a leading university in the region. The university's unique approach to education, known as the Global Education Interface Study Method, equips students with practical skills for the real world and prepares them for a successful career. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, please contact its information center at Edu Bhutan Education Consultancy at 17116699. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixarbhutan.com/jobperson20opening. For more details, please call 17340774. Homemade toys, make and play, sock puppet, Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome back to the program where we are discussing about the current outbreak of rabies in Sarpang Tarethang Gewog and the measures that are being taken to prevent the outbreak from spreading. For those who have been watching the Dzongkha program, you all already know that we have the Chief Program Officer from the Department of Public Health, Mr. Rinzin Jamtsho, and we, on the far left, we have Dr. Sangay Richen, who is from the National Center for Animal Health. We will continue discussion about the rabies outbreak in the south in Tarethang. And for viewers, usually at this time of the week on Saturday at 8:30 and 9:30, we bring our weekly news magazine program, Bhutan This Week. But for today, we had to reschedule the Bhutan This Week program for Sunday, that is tomorrow. Since this program, we thought it's a public health concern, and we thought we have to discuss this and talk about rabies and how it can be prevented and what should people do if they come into contact or get bitten by a rabid dog. So we'll continue the discussion. Of course, we did discuss about the current situation, the status of what is happening in Tarethang right now. If the Chief Program Officer could update on that again, la. Yes, thank you, sir. Well, the rabies actually started with the contact of the dogs. So the dogs has bitten some domestic animals. That will be, I think, explained by our Dr. Sangay here. For the human cases, it was reported only on 24th, and so far we have only one rabies case reported, and the patient is admitted at the Regional Referral Hospital in Gelephu, and he is in ICU with the ventilation. So the case is quite critical. Now it is a very serious, and then there is risk because we have been trying to eliminate, and our target for elimination is 2030, and we had the last case only in 2020, and we did not have. That was in Samtse, right? That was in Samtse. But so even one case being reported is considered as the outbreak, and the risk here is since the rabid dog can bite other animals and also the human beings, and it becomes restless and go anywhere, everywhere, and then there is risk of biting many animals and human beings, transmitting to many people and the animals. So there can be a widespread outbreak. So for this reason, I think the advocacy at this time is very, very important. Lastly, we'll come back to the national aim of eliminating rabies by 2030. Dr. Sangay, if you could maybe tell us about how the outbreak happened in Tarethang, given we have done quite a lot of extensive work when it comes to dog population management and vaccination and sterilization and all? Thank you. It's true that we have extensively covered, especially in terms of neutering and vaccinating the stray dog population. And in fact, Sarvang is one among the 14 dzongkhags that have declared 100% achievement in terms of sterilizing the stray dog, free roaming stray dog population. So in these terms, that's one reason where we are feeling safe, because it indicates that we have vaccinated a high number of dogs in that area. So, and through our investigation in the ground, where our colleagues are currently working together to pinpoint the source, it has come to our notice that the dog that has initially spread or transmitted the infection to cattle was not seen in the locality before, so it was suspected to have come from across the border. So at this stage, especially in the southern district, not only in Sarpang, but we have so many other dzongkhags alike, like Samtse, Chukha, Samdrup Jongkhar, Zhemgang and all. So one of the potential threat that we always face is the threat of outbreak relating to cross-border movement of free roaming dogs. Yes. So this is also a case of a suspected dog coming across the border. So right now, what is the National Center for Animal Health doing there? Currently, we are coordinating the response measure in close coordination with the Ministry of Health. We have Bhutan Food and Drug Authority. We have the local government in actively participating along with the allied agencies or the field offices of Department of Livestock, that's Regional Veterinary Hospital and Epidemiology Center, as well as the Dzongkhag Livestock Center, Sector Sarpang. So as soon as there has been a report of outbreak in cattle, we have initiated ring vaccination, which is also called as responsive vaccination, to form an immune buffer so that we avoid or prevent the disease from spilling over to other animals, other dog, or to prevent the wider spread of the infection to other areas. So, since you mentioned about vaccination, what's the immunity of the vaccine? Do the dogs have to be vaccinated yearly or half yearly or once in 2 years? So what's the immunity? With the current vaccine that we use, the vaccine provides protection of 1 year. So, in that sense, we have to annually vaccinate the dog population there. But since we have been vaccinating the dogs for over a period of time, so one dog must have got at least two or three rabies vaccine in their lifetime. So in that case, if the dog has received more than one dose of vaccine, the protective immunity or the duration that the vaccine confer can go as long as 3 years. So, but we are assuming the protective duration to be 1 year, and we follow the annual mass vaccination. If the Chief Program Officer can also tell us what the Ministry of Health is doing on the ground right now to stop further spread of the outbreak in Tarethang la. Well, this rabies, we have been actually targeting for elimination. We have all the preventive measures in place actually. It is considered as a notifiable disease, and we have the system of early warning reporting. The moment the hospital admit the patient suspected of the rabies, then they report through Royal Center of Disease Control, and every one of us get that report, and we trigger that action as soon as we get the report. And we have the guideline in place for the rabies management, and actually all the doctors are actually trained for this rabies management la. And of course, we also have the rapid response team at the district to be activated, and going forward, now we have a program called One Health. That is the involvement of the relevant sectors, especially the veterinary, the environment, and the BFRA. So that has not been really activated, and especially at the district level. So that needs to be really strengthened. And we are also planning to, of course, the advocacy and sensitization is very important for the public, so that we are going to do it very aggressively and strengthen our advocacy also. Nice. And we are also planning to resensitize our staff on rabies management and the advocacy. Yes. Maybe before we talk about how people can report, if you could mention a little bit about the symptoms that that animal, maybe a doctor can tackle that, the symptoms that the animal would show if they have contacted the rabies virus la. The symptoms can be shown particularly relating to the dysfunction of the nervous system, because the rabies virus is neurotropic in nature, and as it multiplies in the body, it causes damage to the brain and the other nervous systems in the body, like spinal cord and peripheral nerves. So in animal, it's typically shown in two forms, a dumb form and a furious form. So dumb form of the disease is typically displayed by symptoms like being very shy, not obeying to the command of owners, getting into the corner and not eating food, something like that. And also, since there is paralysis of the muscles due to the damage in brain, so there will be drooling saliva, and relatively the animal is going to be very aloof and it does not behave normally. Yes. So on the furious side, I think it's just the opposite. So there is irritation because of the damage in the nerve as well. The animal is very irritable. It keeps on moving. It bites whatever comes on its way, and for that matter, it can be inanimate objects. And one typical symptoms that we can relate to is drooling of saliva, yes, ropey saliva, and then tucking of its tail between the hind limbs. So this was what we tell to school going children to understand it very properly. And there are variation of symptoms, but these are two symptoms that can, you know, signs that can be linked particularly to the dogs suffering from Yes. Rabies. So all these symptoms, if the CPO can answer this, what is the first thing that a person, an individual can do if they see an animal with the symptoms the doctor just mentioned? Well, I think if anybody finds any animal, a dog, if they are found like this, I think people should avoid touching or maybe should anyway avoid it. Or importantly, what we have to know is to report such cases to the nearby veterinary hospital or our human hospital, human hospital. And if happen to be bitten by this animal, it is very important that we wash the bitten site immediately with the soap and water for 10 to 15 minutes and rush to the hospital for vaccination. Vaccination. We don't have to tie with the string or apply anything, apply any ointments or anything on the wound, because that will just facilitate the penetration of the virus more. So these are the immediate things we have to do in case we get bitten by the dogs, or if we find such symptomatic animals, then they have to report to us and to our veterinary officer. One thing that we have been taught in schools is that if we are ever bitten by a dog, then we need to observe that dog for 10 days, because the rabies, it takes some 10 days to show the symptoms and all. So let's say I'm bitten by a dog and I observe the dog for 10 days. Meanwhile, I'm taking my vaccines. So after 10 days, the dog doesn't show any signs. So should I continue the vaccine? The science behind the 10 days is, if the dog is rabid on the day of biting someone, then it's going to die by at least 5 or 7 days. So there is a safe period of around 3 days. So that's why we tell it 10 days. Yes. But if the dog does not die after 10 days, it indicates that the dog didn't have rabies on the day that it bit someone. So it's very safe to discontinue the vaccine that you have or someone has taken. So, yeah, the point of the fact here is, it determines whether the dog was infected. It could be infected, but it must not be shedding the virus on the day that it has bitten someone. So if that 10-day observation is completed and nothing happens to dog, then I think it's safe to discontinue the vaccine. Yes. What about, I know that that dog has been vaccinated against the rabies vaccine and it is in its immunity period, and if that dog bites me, should I again go take the vaccine for rabies? For that, I think it would depend upon a lot many other factors. Firstly, whether the dog, which epidemiological unit the dog is. For instance, if the dog is in the southern part of Bhutan, like where the rabies is very prevalent and endemic, we would suggest the patient that's being bitten to go to the health care center and get the vaccine. Whereas if the dog is vaccinated and it's in the northern part of the country where there is no incidence of report, we would also advise them not to take vaccines. It would really depend upon, again, it would depend upon the manner in which the pet animal is kept. If it's in-house, inbound, and no much of exposure with other dogs, this is further safe. It gives a further safety net to advise for not taking vaccine. So there are so many other factors to make a call on this. Yes, so I don't know if the CPO can answer this or the doctor. Let's say we have a pregnant woman or a woman who is breastfeeding. So if they are bitten by a dog, let's say rabid dog or a dog, what sort of treatments should they go through? In case of pregnant women, as far as we know, one of the safest vaccine is the rabies vaccine. So in pregnant women, it's recommended as very safe. So if a pregnant woman is bitten by a suspected rabid dog or any other livestock species, it's very safe for the woman to take the rabies vaccine. Yes, yes. So, earlier we talked about the national aim of eliminating rabies by 2030. Yes. But somehow we are in mid-2023 and we are still seeing cases popping up. Yes. And this was today, and there was also some incidences in Patsakha in Phuentsholing last time. Yes. And as you mentioned, prior to that, it was in Samtse in 2020. So what's the current status or situation when it comes to achieving, realizing the 2030 target? Yes, that's true. We have lots of challenge ahead, and it is very known that the biggest challenge we are facing is, of course, with the cross-border issues, and because we do not have the mechanism for report sharing and the case investigation, nothing is there to work together. So that is the biggest challenge. But then still, from us within the country, we are trying our best, and the challenges is confined to the south. Why I'm saying is, 80% of the cases are all reported from the southern districts. Yes. And among them, 60% are actually the children. Among children. So that means if our general public have to support us in the rabies elimination, and I think it should be a common goal. So I think they should avoid contacting with the, or touching or dealing with this domestic animal, any, you know, let it be dogs or pet dogs or any animal from the other side of the country coming into the Bhutan. And if any animal is having signs and symptoms of this rabies, I think they should help us by giving us timely report. And if they are getting bitten, then, as already discussed, they have to go to the hospitals. So we, of course, individual responsibility apart. Yes, yeah. From the ministry side, what is the ministry doing to, since you have mentioned that there is no cross-border bilateral sharing of information and data and communication going on, what can the ministry do to avoid rabid dogs from crossing the border? Well, in this regard, very lately we have started kind of border cross collaboration with the villages of the other side of the country, and that has been actually functioning because most of the settlements are very remote, and now our program people, and then the people working at the other side of the country, they are now actually sharing some kind of information when there is outbreak on other side of the countries la. So we just discussed yesterday that we should include this same kind of program or the collaboration even for the rabies. So we have already discussed with our people and then share the information la. Nice. And I think our health minister was very, very much concerned. She was coordinating all this and then inform even the home ministries to keep the security personnel at the border towns very vigilant on all these animals, especially the dogs coming into Bhutan through the gate la. Nice la. So with six and a half years to go, is the 2030 goal achievable? How is the ministry seeing it la? Well, comparing to the past, in the past from 2006, number of cases is only 18. So by this maybe it will become 19 now. And till 2011, the cases used to be not less than two to five. Nice. And I think highest being the 2009, where we had five deaths. Nice. So this, I think, we had on, in 2013, then 17 and 20, and I think one is being reported this year. So we have come a long way, and with the strengthening of all this One Health and all these preventive measures, and especially we have to do something with the cross-border issues. So with all these measures, we are hopeful that we should be able to eliminate by 2030. So we are hoping la. Now, since you already mentioned that in the past we had human deaths from rabies, Doctor, if you could tell us, we understand that rabies is fatal, and this has been the advocacy from the ministry sides and the concerned agencies. If you could explain the nature of the virus la. Sure. Thank you la. I think rabies, unlike other disease, is like preventable 100%. You know when you are exposed to the virus, particularly if you are talking about a flu, you don't know when you are particularly getting exposed to that flu virus. But rabies, you need to have contact, potential contact. So bites, scratches, or, you know, abrasion on your skin from a suspected rabid animal. So, firstly, you know that you have a potential exposure to the virus. Secondly, even after exposure, you are going to have that opportunity to prevent the infection from occurring. So we have pre-exposure vaccination for human being as well as all the animal species. So we can, even after once you are exposed to a suspected or a confirmed rabid animal, you can prevent it through proper practice of medical advisory, wound washing, using of vaccine and rabies immunoglobulins. And the problem here is even before exposure, not the problem, another benefit here is we can have vaccine before the exposure. So there's pre-exposure vaccination in high-risk groups like veterinarians, animal handlers, people like slaughterhouses and all. So before you are exposed, you can get the vaccine and have your titer high so that if you are exposed unknowingly, you can be protected. Nice. But the sad thing with rabies is once you are exposed, you don't take these preventive measures, and if you develop the disease and express the clinical signs, then it's a 100% fatal disease, except for one or two cases globally. There have been no cases where people have recovered or, you know, got treated of this disease. Yes. Thank you so much, Doctor Sangay Rinchen and Sir Rinzin Jamtsho la. That was the doctor from the National Center for Animal Health and the Chief Program Officer from the Ministry of Health, Department of Public Health. So we are talking about rabies outbreak in Tarethang and the causes and how fatal rabies can be if preventive precautions are not taken, if necessary vaccines are not taken when someone is exposed to the virus. Thank you so much for taking the time to come here and talk about this really pertinent issue. And for all of you at home, thank you for watching. The National CSI Development Bank Limited informs all its valued customers that the bank is in possession of loan repayment deposit without any details such as CID or valid mobile numbers required to identify the depositor, so that the bank is able to credit the respective loan accounts. This has resulted in delaying customers' loan account update and non-reconciliation of bank's account at the end of the month. In order to address these issues, all valued customers are requested to kindly visit or contact the following toll-free numbers or its nearest offices to check the status of your loan account and confirm the balance in order to avoid any future complications. Toll-free number 1580, Gelephu Regional Office 06251450, Mongar Regional Office 04641580, Phuentsholing Regional Office 05251964. For those residing in gewogs, please contact the nearest community service centers. Though prices of goods and services are dependent on the market forces and not fixed by the government, charging exorbitantly high prices to maximize profit without valid justification is unethical and a violation of the Consumer Protection Act 2012. Therefore, businesses are asked to refrain from raising prices of goods and services in anticipation of the increase in the salary of civil servants. Furthermore, it is mandatory for all businesses to clearly display prices of all goods and services. Consumers are advised to be mindful of prevailing prices, compare prices amongst businesses when in doubt, and insist on purchase receipts. In the event that consumers come across a business charging irrational prices, not displaying price information, or refusing to give purchase receipts on demand, they must complain to the Competition and Consumer Affairs Authority using the toll-free numbers 1214. The CCAA urges all businesses and consumers to kindly cooperate to ensure a free, transparent, and a competitive marketplace for everyone's benefit. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. The admissions are open for 2023 session at Chitkara University in Punjab, which offers an inspiring students' experience at a leading university in the region. The university's unique approach to education, known as the Global Education Interface Study Method, equips students with practical skills for the real world and prepares them for a successful career. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, please contact its information center at Edu Bhutan Education Consultancy at 17116699. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixabhutan.com/jobperson20opening. For more details, please call 17340774. Home. Hi there, you're watching the English News Bulletin of the BBS News with me, Sherab Dorji. Let's look at our top stories for the day. Foreign Affairs and External Trade Minister say the first integrated check post between India and Bhutan to be set up at Phuentsholing-Jaigaon border. Bhutan readying to deploy police unit to UN peacekeeping missions. UN's Undersecretary for Peace Operations, who is in the country, says deployment will be done as and when needed. A pilot project to manage wastewater at household level inaugurated in the capital. Now let's look at the details. To allow for smooth transit of goods between Bhutan and India, the two countries have agreed to set up the first integrated check post between Phuentsholing and Jaigaon. This was announced by the Foreign Affairs and External Trade Minister Doctor Tandi Dorji during the recent Meet the Press session. Subsequently, the government will also set up similar checkup points in Gelephu, Samdrup Jongkhar and Samtse. According to the minister, the government has requested additional routes on the Indian highways to minimize problems faced by Bhutanese exporters and truckers. The foreign minister said there were so many formal and informal trade routes and highways that were not notified by the government of India, which gives lot of problems. Therefore, a team from Bhutan visited all the highways in India that Bhutanese use for trade to India and Bangladesh. The ministry is in the process of formalizing the exit and entry points of trade with India along the southern border. He added that unlike Nepal, which has three, Bhutan do not have a single integrated check post with India. So these integrated check posts will allow the smooth transit of goods between our two countries. And towards that, India and Bhutan, we have agreed, and we are going to set up the first integrated check post, Phuentsholing Jaigaon ki pha nang lu, because that is our biggest hub. Subsequently, we will do same thing with Gelephu and Samdrup Jongkhar, and then subsequently with Samtse la. Similarly, the ministry has also requested for additional routes on highways to the Government of India to reduce problems related to Suvidha app and informal taxes, which is collected on Indian highways. The Suvidha app is a web-based system started by the West Bengal government to make it easier for Bhutanese truckers to get clearance and smooth movement of vehicles through various integrated check posts on the Indo-Bangladesh border. We've also requested to use the Chilahati Haldibari railroad that is very close to Samtse. If they allow us to use that railroad, then all our exporters can use that, and it will minus the problem with Suvidha app and minus the gunda tax that takes place along the highways. Our truckers will not face problems if we use the railroad. According to the minister, with the transit agreement with Bangladesh signed, the government is looking at additional trade routes to Bangladesh if the railway between Kokrajhar in Assam and Gelephu is connected. He added that the Kokrajhar railway is directly connected to Bangladesh. For Karma Wangdi, Devika Pradhan for BBS News. The National Assembly adopted the United Nations Convention on the Rights of Persons with Disabilities a few weeks ago. The convention was ratified after almost a decade with four reservations. During the Meet the Press session yesterday, the Prime Minister clarified why the government had reservations regarding four sub-clauses in the convention. He said it was against the constitution and other laws in the country. The convention was adopted with four reservations on articles regarding liberty of movement and nationality, respect for home and family, work and employment, and participation in political and public life. The Prime Minister shared that they had reservations due to certain legal provisions. According to the Prime Minister, the Article 23 of the Convention states that the person with disabilities, including children, must have the right to fertility. He added that in the Convention, children are considered those who are below the age of 16, whereas the country law says those under the age of 18 are considered children. The reservation is not on the whole clause. The whole clause gives every person with disability the same right as anybody else. He or she can marry, he or she can have any number of children, he or she can choose to marry or not to marry or adopt or ག་ར་འབད་དགོ་འབད་ཐག་ཆོདཔ་སྦེ་བཟོ་དགོ་ཟེར་ཡོད། The Prime Minister further added that the government had reservations regarding Article 29 on participation in political and public life. Everyone will have the right, irrespective of one's disability, will have the right to vote, except ང་བཅས་ཀྱིས་ཨ་ནི་A2ནང་ལུ་reservation ཆུང་ཀུ་ཅིག་བཀོད་བཞག་ཡི། Where one says one should be unconditionally, all persons with disabilities should be allowed to vote and choose for public space life ཟེར་སླབ་མས་པ་ལགས། ཨ་ནཱ་ལུ་because ང་བཅས་ECB གི་act ནང་is very clear. ECB will decide who all not to give the voting rights if that person is of mental disorder ཡོད་པ་ཅིན, capable to decide on his or her own capability ནང་decide འབད་མ་ཚུགས་པ་ཅིན, ECB will not allow that person to vote. The government also had reservations regarding two clauses in Article 18 of the Convention, which talks about right to nationality immediately after birth and right to change nationality. According to the Prime Minister, the right to nationality is decided by the Parliament as per the Constitution, and just because someone is born disabled cannot be guaranteed nationality. The government also said that it will not be bound by a clause in Article 27 of the Convention, which gives persons with disabilities rights to exercise labor and trade union. The Prime Minister said Bhutan does not allow trade and labor union by law. Bhutan signed the convention with around 190 other countries during the 65th UN General Assembly in 2010. Devika Pradhan for BBS News. Now, the country is short of over 150 early childhood care and development facilitators, which has left 132 ECCD centers vacant as of now. To help address the ECCD facilitator shortage, the Ministry of Education and Skills Development has submitted four proposals to the Royal Civil Service Commission. Talking to the members of the media during the 50th Meet the Press session yesterday, Minister Jai Bir Rai said that the ministry plans to redeploy the existing ECCD facilitators, allow non-formal education instructors to facilitate in ECCD centers, and recruit additional facilitators soon. The minister added that they are in talks with the RCSC regarding recruitment of new facilitators. Almost 30 facilitators that we will be redeploying to different ECCD centers, and 43 of them, we will be basically, it will be a job enlargement. In other words, Job environment means basically this facilitator will be teaching both NFE students as well as ECCD children. We have put a proposal to RCSC. We are also deploying NFE instructor to teach ECCD children. There are 25 of them, and new recruitment that we will be doing would be 58 of them. Law students who have studied outside the country will now have to produce a postgraduate diploma certificate in order to sit for the RCSC's preliminary examination. This change comes following a recent RCSC notification. After discontinuing the program at the Royal Institute of Management, the JSW School of Law will now provide the postgraduate diploma in national law starting August of this year. Students will have to pay fees amounting to over 100,000 ngultrum for tuition, meals and accommodation. According to a recent RCSC notification, the change was decided after a series of meetings held among the Bar Council of Bhutan, Bhutan National Legal Institute, the Judiciary, JSW Law School, and the RCSC. For the two-semester PGDNL program, the tuition fee amounts to 103,000 ngultrum. Additionally, students will have to pay 1,000 ngultrum for accommodation and 3,500 ngultrum for meals every month. This has left law graduates worried. Among them is 22-year-old Dechen Namjur, who currently resides in Gelephu. She traveled all the way to Thimphu with her friend, who is also a law graduate, to appeal her concerns on behalf of the law graduates. We are not satisfied with how this has turned out for us. Most of us do not have a strong financial background. Some of us are recipients of KIDU, while others have single parents looking after them. The fees are really too much for us. It would help us if the fees could be decreased in any way. Another student who requested anonymity also shared that the fees of the bridging course for students who have scored below 60% are costly for law graduates. The tuition fee for the 2-week bridging course is 10,300 ngultrum. Additionally, students will have to pay 1,750 ngultrum for meals and 500 ngultrum for accommodation. ད་ཨ་ནི་ང་བཅས་ལུ་མི་བཏུབ་པས། ང་བཅས་ལུ་ཨན་ཕེར་འདུག། ང་བཅས་ལུ་ཌིསི་ཀི་རི་མི་ནེཊ་འབད་དོ་བཟུམ་ཡང་ནུག་ཟེར་སླབ་སྦེ་ང་བཅས། Since we felt this was unfair and even discriminatory, we came here to raise our voices. However, officials from agencies concerned have refused to support us. The officials are encouraging us to go abroad. ཕྱི་ཁར་འགྱོ་བ་ཅིན་དྲག་དོ་བཟུམ་ཅིག་སྦེ་ང་བཅས་ལུ་ཨ་ནི་སྦེ་ང་བཅས་ལུ་ཨིན་ཀ་རེཇ་བཟུམ་སྦེ་ཅིག་འགྱོ་ཡི་ཟེར་ཞུ་ནི་ལགས། Others said that if the fee structure could be reviewed, it would relieve the burden of affordability for law graduates. Admission fee ཟེར་རུང་འདྲ་ཊུ་ཤཱན་ཕིསི་ཟེར་རུང་འདྲ་ལགས་ཙི་ཅིག་མང་ར་མང་སུ་ནུག། I want to request a decrease in the tuition fees, which is too much for us. This would really help students like us who do not come from a strong financial background. I've been a scholarship student. Now, after completion, it is mandatory for us to go through the program, and there is no way we can afford it. འདི་ནང་ལུ་ཏི་རུ་ཅིག་བཏབ་དགོཔ་འབདཝ་ད་ལུ་ཏི་རུ་འདི་ཐོན་མ་ཐོན་ཟེར་མིན་འདུག་ལགས། ཀོརསི་གི་ཕིསི་འདི་གནམ་མེད་ས་མེད་མང་མས་ལགས། The cost is really high for normal citizens like us. On top of that, there are only 40 seats available, and that too on a first come, first served basis. I feel it is really unfair for us. ང་ར་གིས་འབད་བ་ཅིན་ཨ་ཙི་ཨན་ཕེར་བཟུམ་ཅིག་མཐོང་མས་ལགས། The RCSC said that the fee structure is not under their jurisdiction. The Prime Minister, during the Meet the Press session, said that the RCSC's requirement for law graduates are given scholarships to study Bachelors of Law at the JSW Law School. As for the law graduates from colleges outside the countries, the provision to take a postgraduate diploma in national law at the school is as same as when the course was offered at the Royal Institute of Management, wherein only those who get through the civil service examination got government scholarship and others had to pay for the same course. Meanwhile, the JSW Law did not comment on the matter. Tashi Yangden, BBS News. Now, Bhutan is readying to deploy a police unit to the United Nations peacekeeping mission. The Under Secretary General for Peace Operations of the UN, who is in the country, said the unit will be deployed according to the needs of various peacekeeping missions. According to the Foreign Affairs and External Trade Ministry, this visit marks the first high-level visit to Bhutan from the Department of Peace Operations of the United Nations Secretariat. The Under-Secretary General was granted an audience with His Majesty the King and called on Prime Minister Dr. Lotay Tshering, Foreign Minister Dr. Tandi Dorji, Lieutenant General Batu Tshering, the Chief Operations Officer of the Royal Bhutan Army, and other senior government officials. According to a news release, the visit will further strengthen the close working partnership between the United Nations and Bhutan in the maintenance of international peace and security. Bhutan has been a proud contributor to the UN's peacekeeping efforts since 2014 and over the years has made meaningful contributions, including the deployment of the first full contingent of 180 peacekeepers to support the multidimensional integrated stabilization mission in the Central African Republic last year. We have a system whereby we sort of register units pledged by our member states, and there are different level of readiness or deployment. And we agreed with the Bhutanese authorities that we will work together so that we can further elevate the level of readiness for deployment. And then we would also, of course, look at where the possibility of deploying this unit would materialize. It's always unpredictable in the sense that the needs of our missions change, because we want to make sure that the capacities of our missions are consistent with the needs. Now in Sarpang, a recent outbreak of rabies was reported in Tarethang Gewog in Sarpang. A man and two cows were bitten by a rabid dog on 31st of May. One of the cows died last month and the other died today. Livestock officials are yet to confirm the cause of the death and the cow that died today. The man is undergoing treatment at the Gelephu Central Regional Referral Hospital. Livestock officials and villagers said they could not trace the rabid dog for now. Livestock and health officials also visited the site to investigate and collect data. Over 100 individuals of Yezagang village in Tarethang Gewog were vaccinated against rabies. Rabies is a viral disease that affects the nervous system of mammals, including humans, and is a serious public health concern. BBS will bring the continuation of the live panel discussion on the rabies outbreak after the news and announcements, so keep watching. In Zhemgang town, the electric vehicle charging station will become operational from next month. This is according to the Bhutan Construction and Transport Authority's office in the district. The facility has not been functioning after it was built around 6 months ago. Electric vehicle owners want it to be put to use immediately. At first sight, everything looks okay with the charging station. The location looks convenient and the charging points look like they are ready to use. However, there is more to it than meets the eye. The station was supposed to be ready by March this year. Because of poor work quality and slow progress, the project's contract has been terminated. Currently, electric vehicle drivers who visit Zhemgang have to charge their cars in private homes. It looks like the charging station is functional. However, it has been about a year that it has remained non-operational. Electric vehicle owners coming from other districts are charging their cars from private homes and hotels, which is very inconvenient for them. Charging batteries at home is not an appropriate way and requires long cables, which is inconvenient. When we go to Thimphu, we have to charge our cars on the way at Trongsa and Wangdue Phodrang, as the battery doesn't last much when charged at home. We came here twice, and on both occasions, we had to charge the car at home. According to an official from Bhutan Construction and Transport Authority, the installations of equipment has been completed. The remaining rectification works will be carried out soon. More than 2 million ngultrum has been allocated for the installation of the station. For Pema Samdrup, Singye Dema, BBS News. A pilot project to treat wastewater on a small scale using Japanese technology known as Johkasou water treatment tanks was started in the capital yesterday. The new technology can address wastewater issues with its ability to treat wastewater at the household level. The project, implemented by the Bhutan Toilet Organization in collaboration with the Thimphu Thromde, aims to tackle wastewater issues in the country. The pilot project installed the first Johkasou wastewater treatment tanks in two households in Upper Motithang. The installation works took 2 days to complete. The pilot initiative started when the Joylet Japan introduced the tanks and by sponsoring six tanks along with technical support for installation and maintenance. According to the Bhutan Toilet Organization, the Johkasou wastewater tanks will serve as an option for households whose wastewater overflows into nearby streams, which will help reduce wastewater-related environmental pollution. Johkasou tanks ཟེར་མི་འདི། These Johkasou tanks can treat wastewater itself, which is similar to the septic tank. We keep our septic tanks underground. However, in Japan, the wastewater in the septic tanks gets treated and comes out as clean water. So we are working on this pilot project to see the results of the technology in our country. ཏེ་ཨ་ནི་ང་བཅས་ནཱ་ལུ་ད་ལྟོ་ཊེསཊ་འབད་བའི་ལགས། པའི་ལོཊ་ཅིག་འབད་ད་པས། He added that the resulting treated water from the Johkasou tanks is suitable for washing clothes and gardening purposes. ད་རུང་གི་ཇ་པ་ནིསི་གི་ཊེཀ་ནོ་ལོ་ཇི་འབད་འབད་ང་བཅས་ནཱ་ལུ། Since it is a Japanese technology, we are facing issues with the workmanship while installing. And we are worried that the people might dump even solid waste, which will damage the tank. འཕྲུལ་ཆས་ཚུ་མེདཔ་བཏང་ནི་གི་ཉེན་ཁ་ཡོད་དོ། The executive director added that the cost of the tanks remains a challenge, with the tanks costing around 120,000 ngultrum each. However, he said that the tanks are beneficial in the long run, allowing households and communities to independently manage their wastewater. According to the Bhutan Toilet Organization, the Joylet Japan is exploring funds to give more tanks to Bhutan, while also considering setting up a factory to manufacture the tanks in the country to make it affordable. The initiative also received support from the GEF Small Grants Program, UNDP Bhutan, and the government. Tashi Dekar, BBS News. About 100 people crowded at the clock tower in Thimphu today to witness the Muay Thai fight and technique demonstrations by Thai masters. Muay Thai or Thai boxing is martial arts of Thailand. Three boxing masters from the north of Thailand were invited to the country to exhibit the art of Muay Thai. The ambassador of Thailand to Bhutan says they have future plans to bring a Muay Thai instructor to Bhutan to start a club. We still have many areas that we can work together to promote further cooperation, especially people-to-people contact. So this time, the Royal Thai Embassy, in cooperation with the Thai Honorary Consulate General in Thimphu, organized this event. I think that when the Bhutanese people see and learn more about Muay Thai, you will know more about Thai people. Muay Thai has been existing in Thailand for centuries. At first, it is like a combat sport, but right now it is an alternative to use Muay Thai for fitness program and self-defense. Quite interesting visuals there. Now let's take a look at a recap of our main stories. Foreign Affairs and External Trade Minister says the first integrated check post between India and Bhutan to be set up at Phuentsholing-Jaigaon border. Bhutan readying to deploy police units to UN peacekeeping missions. UN Undersecretary for Peace Operations, who is in the country, says deployment will be done as and when needed. A pilot project to manage wastewater at household level inaugurated in the capital. In weather updates from the National Center for Hydrology and Meteorology, cloudy weather with light rain is expected over the country, with moderate rain over southern parts of the country tomorrow and on Monday. And on Tuesday, mostly cloudy weather with light rain is likely over the country. That is all we have from the news desk tonight. All our stories on our website, bbs.bt. You can also follow us on Facebook, Twitter, Instagram, and YouTube. Keep watching as I will continue the discussion on rabies and rabies outbreak in Tarethang after the announcements. The National CSI Development Bank Limited informs all its valued customers that the bank is in possession of loan repayment deposit without any details such as CID or valid mobile numbers required to identify the depositor, so that the bank is able to credit the respective loan accounts. This has resulted in delaying customers' loan account update and non-reconciliation of bank's account at the end of the month. In order to address these issues, all valued customers are requested to kindly visit or contact the following toll-free numbers or its nearest offices to check the status of your loan account and confirm the balance in order to avoid any future complications. Toll-free number 1580, Gelephu Regional Office 06251450, Mongar Regional Office 04641580, Phuentsholing Regional Office 05251964. For those residing in gewogs, please contact the nearest community service centers. Though prices of goods and services are dependent on the market forces and not fixed by the government, charging exorbitantly high prices to maximize profit without valid justification is unethical and a violation of the Consumer Protection Act 2012. Therefore, businesses are asked to refrain from raising prices of goods and services in anticipation of the increase in the salary of civil servants. Furthermore, it is mandatory for all businesses to clearly display prices of all goods and services. Consumers are advised to be mindful of prevailing prices, compare prices amongst businesses when in doubt, and insist on purchase receipts. In the event that consumers come across a business charging irrational prices, not displaying price information, or refusing to give purchase receipts on demand, they must complain to the Competition and Consumer Affairs Authority using the toll-free numbers 1214. The CCAA urges all businesses and consumers to kindly cooperate to ensure a free, transparent, and a competitive marketplace for everyone's benefit. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. The admissions are open for 2023 session at Chitkara University in Punjab, which offers an inspiring students' experience at a leading university in the region. The university's unique approach to education, known as the Global Education Interface Study Method, equips students with practical skills for the real world and prepares them for a successful career. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, please contact its information center at Edu Bhutan Education Consultancy at 17116699. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixarbhutan.com/jobperson20opening. For more details, please call 17340774. Homemade toys, make and play. Sock puppet, Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome back to the program where we are discussing about the current outbreak of rabies in Sarpang Tarethang Gewog and the measures that are being taken to prevent the outbreak from spreading. For those who have been watching the Dzongkha program, you all already know that we have the Chief Program Officer from the Department of Public Health, Mr. Rinzin Jamtsho, and we, on the far left, we have Dr. Sangay Richen, who is from the National Center for Animal Health. We will continue discussion about the rabies outbreak in the south in Tarethang. And for viewers, usually at this time of the week on Saturday at 8:30 and 9:30, we bring our weekly news magazine program, Bhutan This Week. But for today, we had to reschedule the Bhutan This Week program for Sunday, that is tomorrow. Since this program, we thought it's a public health concern, and we thought we have to discuss this and talk about rabies and how it can be prevented and what should people do if they come into contact or get bitten by a rabid dog. So we'll continue the discussion. Of course, we did discuss about the current situation, the status of what is happening in Tarethang right now. If the Chief Program Officer could update on that again, la. Yes, thank you, sir. Well, the rabies actually started with the contact of the dogs. So the dogs has bitten some domestic animals. That will be, I think, explained by our Dr. Sangay here. For the human cases, it was reported only on 24th, and so far we have only one rabies case reported, and the patient is admitted at the Regional Referral Hospital in Gelephu, and he is in ICU with the ventilation. So the case is quite critical. Now it is a very serious, and then there is risk because we have been trying to eliminate, and our target for elimination is 2030, and we had the last case only in 2020, and we did not have. That was in Samtse, right? Yeah, that was in Samtse. But so even one case being reported is considered as a outbreak, and the risk here is since the rabid dog can bite other animals and also the human beings, and it becomes restless and go anywhere, everywhere, and then there is risk of biting many animals and human beings, transmitting to many people and the animals. So there can be a widespread outbreak. So for this reason, I think the advocacy at this time is very, very important. Lastly, we'll come back to the national aim of eliminating rabies by 2030. Dr. Sangay, if you could maybe tell us about how the outbreak happened in Tarethang, given we have done quite a lot of extensive work when it comes to dog population management and vaccination and sterilization and all? ལགས་thank you ལགས། It's true that we have extensively covered, especially in terms of neutering and vaccinating the stray dog population. And in fact, Sarvang is one among the 14 Dzongkhags that have declared 100% achievement in terms of sterilizing the free roaming stray dog population. So in these terms, that's one reason where we are feeling safe, because it indicates that we have vaccinated a high number of dogs in that area. So, and through our investigation in the ground, where our colleagues are currently working together to pinpoint the source, it has come to our notice that the dog that has initially spread or transmitted the infection to cattle was not seen in the locality before, so it was suspected to have come from across the border. So at this stage, especially in the southern district, not only in Sarpang, but we have so many other Dzongkhags alike, like Samtse, Chukha, Samdrup Jongkhar, Zhemgang and all. So one of the potential threat that we always face is the threat of outbreak relating to cross-border movement of free roaming dogs. Yes. So this is also a case of a suspected dog coming across the border. So right now, what is the National Center for Animal Health doing there? Currently, we are coordinating the response measure in close coordination with Ministry of Health. We have Bhutan Food and Drug Authority. We have the local government in actively participating along with the allied agencies or the field offices of Department of Livestock, that's Regional Veterinary Hospital and Epidemiology Center, as well as the Dzongkhag Livestock Center, Sector Sarpang. So as soon as there has been a report of outbreak in cattle, we have initiated ring vaccination, which is also called as responsive vaccination, to form an immune buffer so that we avoid or prevent the disease from spilling over to other animals, other dog, or to prevent the wider spread of the infection to other areas. So, since you mentioned about vaccination, what's the immunity of the vaccine? Do the dogs have to be vaccinated yearly or half yearly or once in 2 years? So what's the immunity? With the current vaccine that we use, the vaccine provides a protection of 1 year. So, in that sense, we have to annually vaccinate the dog population there. But since we have been vaccinating the dogs for over a period of time, so one dog must have got at least two or three rabies vaccine in their lifetime. So in that case, if the dog has received more than one dose of vaccine, the protective immunity or the duration that the vaccine confer can go as long as 3 years. So, but we are assuming the protective duration to be 1 year, and we follow the annual mass vaccination. If the Chief Program Officer can also tell us what the Ministry of Health is doing on the ground right now to stop further spread of the outbreak in Tarethang la. Well, this rabies, we have been actually targeting for elimination. We have all the preventive measures in place actually. It is considered as a notifiable disease, and we have the system of early warning reporting. The moment the hospital admit the patient suspected of the rabies, then they report through Royal Center of Disease Control, and every one of us get that report, and we trigger that action as soon as we get the report. And we have the guideline in place for the rabies management, and actually all the doctors are actually trained for this rabies management. And of course, we also have the rapid response team at the district to be activated, and going forward, now we have a program called One Health. That is the involvement of the relevant sectors, especially the veterinary, the environment, and the BFRA. So that has not been really activated, and especially at the district level. So that needs to be really strengthened. And we are also planning to, of course, the advocacy and sensitization is very important for the public, so that we are going to do it very aggressively and strengthen our advocacy also. Nice. And we are also planning to resensitize our staff on rabies management and the advocacy. Yes. Maybe before we talk about how people can report, if you could mention a little bit about the symptoms that that animal, maybe a doctor can tackle that, the symptoms that the animal would show if they have contacted the rabies virus la. The symptoms can be shown particularly relating to the dysfunction of the nervous system, because the rabies virus is neurotropic in nature, and as it multiplies in the body, it causes damage to the brain and the other nervous systems in the body, like spinal cord and peripheral nerves. So in animal, it's typically shown in two forms, a dumb form and a furious form. So dumb form of the disease is typically displayed by symptoms like being very shy, not obeying to the command of owners, getting into the corner and not eating food, something like that. And also, since there is paralysis of the muscles due to the damage in brain, so there will be drooling saliva, and relatively the animal is going to be very aloof and it does not behave normally. Yes. So on the furious side, I think it's just the opposite. So there is irritation because of the damage in the nerve as well. The animal is very irritable. It keeps on moving. It bites whatever comes on its way, and for that matter, it can be inanimate objects. And one typical symptoms that we can relate to is drooling of saliva, yes, ropey saliva, and then tucking of its tail between the hind limbs. So this was what we tell to school going children to understand it very properly. And there are variation of symptoms, but these are two symptoms that can, you know, signs that can be linked particularly to the dogs suffering from Yes. Rabies. So all these symptoms, if the CPO can answer this, what is the first thing that a person, an individual can do if they see an animal with the symptoms the doctor just mentioned? Well, I think if anybody finds any animal, a dog, if they are found like this, I think people should avoid touching or maybe should anyway avoid it. Or importantly, what we have to know is to report such cases to the nearby veterinary hospital or our human hospital. And if happen to be bitten by this animal, it is very important that we wash the bitten site immediately with the soap and water for 10 to 15 minutes and rush to the hospital for vaccination. Vaccination. We don't have to tie with the string or apply anything, apply any ointments or anything on the wound, because that will just facilitate the penetration of the virus more. So these are the immediate things we have to do in case we get bitten by the dogs, or if we find such symptomatic animals, then they have to report to us and to our veterinary officer. One thing that we have been taught in schools is that if we are ever bitten by a dog, then we need to observe that dog for 10 days, because the rabies, it takes some 10 days to show the symptoms and all. So let's say I'm bitten by a dog and I observe the dog for 10 days. Meanwhile, I'm taking my vaccines. So after 10 days, the dog doesn't show any signs. So should I continue the vaccine? The science behind the 10 days is, if the dog is rabid on the day of biting someone, then it's going to die by at least 5 or 7 days. So there is a safe period of around 3 days. So that's why we tell it 10 days. Yes. But if the dog does not die after 10 days, it indicates that the dog didn't have rabies on the day that it bit someone. So it's very safe to discontinue the vaccine that you have or someone has taken. So, yeah, the point of the fact here is, it determines whether the dog was infected. It could be infected, but it must not be shedding the virus on the day that it has bitten someone. So if the 10-day observation is completed and nothing happens to dog, then I think it's safe to discontinue the vaccine. Yes. What about, I know that that dog has been vaccinated against the rabies vaccine and it is in its immunity period, and if that dog bites me, should I again go take the vaccine for rabies? For that, I think it would depend upon a lot many other factors. Firstly, whether the dog, which epidemiological unit the dog is. For instance, if the dog is in the southern part of Bhutan, like where the rabies is very prevalent and endemic, we would suggest the patient that's being bitten to go to the health care center and get the vaccine. Whereas if the dog is vaccinated and it's in the northern part of the country where there is no incidence of report, we would also advise them not to take vaccines. It would really depend upon, again, it would depend upon the manner in which the pet animal is kept. If it's in-house, inbound, and no much of exposure with other dogs, this is further safe. It gives a further safety net to advise for not taking vaccine. So there are so many other factors to make a call on this. Yes, sir. So I don't know if the CPO can answer this or the doctor. Let's say we have a pregnant woman or a woman who is breastfeeding. So if they are bitten by a dog, let's say rabid dog or a dog, what sort of treatments should they go through? In case of pregnant women, as far as we know, one of the safest vaccine is the rabies vaccine. So in pregnant women, it's recommended as very safe. So if a pregnant woman is bitten by a suspected rabid dog or any other livestock species, it's very safe for the woman to take the rabies vaccine. Yes, yes. So, earlier we talked about the national aim of eliminating rabies by 2030. Yes. But somehow we are in mid-2023 and we are still seeing cases popping up. Yes. And this was today, and there was also some incidences in Pasakha in Phuentsholing last time. Yes. And as you mentioned, prior to that, it was in Samtse in 2020. So what's the current status or situation when it comes to achieving, realizing the 2030 target? Yes, that's true. We have lots of challenge ahead, and it is very known that the biggest challenge we are facing is, of course, with the cross-border issues, and because we do not have the mechanism for report sharing and the case investigation, nothing is there to work together. So that is the biggest challenge. But then still, from us within the country, we are trying our best, and the challenges is confined to the south. Why I'm saying is, 80% of the cases are all reported from the southern districts. Yes. And among them, 60% are actually the children. Among children. So that means if our general public have to support us in the rabies elimination, and I think it should be a common goal. So I think they should avoid contacting with the, or touching or dealing with this domestic animal, any, you know, let it be dogs or pet dogs or any animal from the other side of the country coming into the Bhutan. And if any animal is having signs and symptoms of this rabies, I think they should help us by giving us timely report. And if they are getting bitten, Then, as already discussed, they have to go to the hospitals. So we, of course, individual responsibility apart. Yes, yeah. From the ministry side, what is the ministry doing to, since you have mentioned that there is no cross-border bilateral sharing of information and data and communication going on, what can the ministry do to avoid rabid dogs from crossing the border? Well, in this regard, very lately we have started kind of border cross collaboration with the villages of the other side of the country, and that has been actually functioning because most of the settlements are very remote, and now our program people, and then the people working at the other side of the country, they are now actually sharing some kind of information when there is outbreak on other side of the countries la. So we just discussed yesterday that we should include this same kind of program or the collaboration even for the rabies. So we have already discussed with our people and then share the information la. Nice. And I think our health minister was very, very much concerned. She was coordinating all this and then inform even the home ministries to keep our security personnel at the border towns very vigilant on all these animals, especially the dogs coming into Bhutan through the gate la. Nice la. So with six and a half years to go, is the 2030 goal achievable? How is the ministry seeing it la? Well, comparing to the past, in the past from 2006, number of cases is only 18. Yes. So by this maybe it will become 19 now. And till 2011, the cases used to be not less than two to five. Yes. And I think highest being the 2009, where we had five deaths. Yes. So this, I think, we had on in 2013, then 17 and 20, and I think one is being reported this year. So we have come a long way, and with the strengthening of all this One Health and all these preventive measures, and especially we have to do something with the cross-border issues. So with all these measures, we are hopeful that we should be able to eliminate by 2030. So we are hoping la. Now, since you already mentioned that in the past we had human deaths from rabies, Doctor, if you could tell us, we understand that rabies is fatal, and this has been the advocacy from the ministry sides and the concerned agencies. If you could explain the nature of the virus la. Sure. Thank you la. I think rabies, unlike other disease, is like preventable 100%. You know when you are exposed to the virus, particularly if you are talking about a flu, you don't know when you are particularly getting exposed to that flu virus. But rabies, you need to have contact, potential contact. So bites, scratches, or, you know, abrasion on your skin from a suspected rabid animal. So, firstly, you know that you have a potential exposure to the virus. Secondly, even after exposure, you are going to have that opportunity to prevent the infection from occurring. So we have pre-exposure vaccination for human being as well as all the animal species. So we can, even after once you are exposed to a suspected or a confirmed rabid animal, you can prevent it through proper practice of medical advisory, wound washing, using of vaccine and rabies immunoglobulins. And the problem here is even before exposure, not the problem, another benefit here is we can have vaccine before the exposure. So there's pre-exposure vaccination in high-risk groups like veterinarians, animal handlers, people like slaughterhouses and all. So before you are exposed, you can get the vaccine and have your titer high so that if you are exposed unknowingly, you can be protected. But the sad thing with rabies is once you are exposed, you don't take these preventive measures, and if you develop the disease and express the clinical signs, then it's a 100% fatal disease, except for one or two cases globally. There have been no cases where people have recovered or, you know, got treated of this disease. Yes. Thank you so much, Doctor Sangay Rinchen and Sir Rinzin Jamtsho la. That was the doctor from the National Center for Animal Health and the Chief Program Officer from the Ministry of Health, Department of Public Health. So we are talking about rabies outbreak in Tarethang and the causes and how fatal rabies can be if preventive precautions are not taken, if necessary vaccines are not taken when someone is exposed to the virus. Thank you so much for taking the time to come here and talk about this really pertinent issue. And for all of you at home, thank you for watching.